ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། ཨོ་རྒྱན་པའི་བསྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀླུ་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཁབ་ནང་ཆུའི་དཀའ་ཚེགས་དེ་སྐམ་མི་ཚ་གྱང་ལུ་བརྟེན་ཏེ་རྒྱལ་ཁབ་ནང་འཁོད་ལུ་ཆུའི་དཀའ་ཚེགས་ཀྱི་ཞིབ་འཇུག་ཅིག་འབད་བའི་སྒང་དུ་ཏེ་འགོ་དཔོན་ཚུ་གིས་སླབ་མི་ནང་ཞིབ་འཇུག་དེ་གིས་གསར་སྤང་རྫོང་ཁག་ཤོང་སྤང་ཁ་རྒེད་འོག་ནང་ལུ་ཏེ་ཀམ་ལི་ཁོ་ལ་ཟེར་མི་རོང་ཆུ་དེ་སྐམ་དོ་བཟུམ་སྦེ་ཏེ་གཞན་མི་ཆུའི་རྐ་སྐམ་མི་ཚུ་གི་ཐོ་བཞག་ནི་དང་ཆུའི་རྐ་མང་ཤོས་ཅིག་ཏེ་གནད་དོན་ག་ཅི་ལུ་བརྟེན་ཏེ་སྐམ་དོ་ཡོདཔ་ཨིན་ན་ཧ་གོ་ཚུགས་ནི་མས་ཟེར་མས། ཧེ་མ་ཚར་གཅིག་གསར་སྤང་རྫོང་ཁག་ཤོང་སྤང་ཁ་རྒེད་འོག་ནང་ཀམ་ལི་རོང་ཆུ་དེ་ཆུའི་རྐ་གཙོ་བོ་ཅིག་ཨིན་རུང་ད་རེས་ཆུའི་རྐ་དེ་སྐམ་འགྱོ་དོ་ཡོདཔ་ལས་ཆུང་སུ་ཅིག་ལས་བརྒལ་མེདཔ་ཨིན་མས། ཏེ་ཚོགས་པ་དང་འཁྲིལ་བ་ཅིན་ཆུའི་རྐ་དེ་ནང་ལུ་འཐུང་ཆུ་རྐྱངམ་ཅིག་མེན་པར་ཞིང་ཆུ་གི་དོན་ལུ་ཡང་ལག་ལེན་འཐབ་དོ་ཡོད་ཟེར་བཤད་ཅི། 4 महिना 5 महिनामा चाहिँ सम्म चाहिँ पानीको एकदमै दुःख। གནམ་སྐམ་པའི་དུས་ཚོད་ཁར་ང་བཅས་ཟླཝ་4་དང་5་དེ་ཅིག་འཐུང་ཆུ་མ་ལང་པའི་དཀའ་ངལ་བྱུངམ་མས། ཨིན་རུང་གནམ་བྱཱར་ལུ་ཆར་ཆུ་ལུ་བརྟེན་ཨ་ཙི་དྲག་པས། ཏེ་ཆརཔ་མ་རྐྱབ་པའི་སྐབས་ཆུ་འོང་ནི་མེདཔ་ལས་གཡུས་ཁར་སྡོད་མི་ཚུ་ལུ་ལཱ་ཁག་བཏངམ་མས། घाम लाग्दाखेरि चाहिँ पुरै पानीको एकदम समस्या भइरहेछ। ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་འོག་གི་ཆུའི་ལས་ཁུངས་ཀྱིས་གསར་སྤང་ལུ་རྒེད་འོག་12་ནང་ཆུའི་ཞིབ་འཇུག་འབད་ས་ལས་གཅིག་ཤོང་སྤང་ཁ་རྒེད་འོག་ཨིན་མས། ཞིབ་འཇུག་དེ་ཡང་ཆུའི་ལས་ཁུངས་ནང་གི་འགོ་དཔོན་ཚུ་གིས་རྫོང་ཁག་གི་ནགས་ཚལ་འགོ་དཔོན་ཚུ་དང་གཅིག་ཁར་མཐའ་ཟུར་གྱི་ས་གནས་དང་ནགས་ཚལ་སྦོམ་ཚུ་ནང་ལས་ཕར་ཡོད་པའི་ཆུའི་རྐ་ཚུ་ནང་ལྟ་སྐོར་འབད་དེ་སྙན་ཞུ་བསྡུ་ཡོདཔ་ཨིན་མས། ད་རུང་སྡེ་ཚན་ཚུ་གིས་ཆུའི་གནས་སྟངས་ཚུ་དབྱེ་ཞིབ་འབད་དེ་ཆུའི་ཚད་གཞི་དང་སྤུས་ཚད་བརྟག་དཔྱད་འབད་ཡོདཔ་མ་ཚད་འཐུང་ཆུ་དང་ཞིང་ཆུ་དེ་ལས་བཟོ་གྲྭ་འཕྲུལ་ཁང་ཚུ་ནང་ཆུ་ག་དེ་སྦེ་ལག་ལེན་འཐབ་དོ་ཡོདཔ་ཨིན་ན་ཚུ་ཡིག་ཐོག་ལུ་བཀོད་ནུག། ཆུ་གི་ཐོ་བཀོད་འབད་མི་དེ་གིས་ངོ་མ་ར་ང་བཅས་ད་ལྟོ་ག་ཅི་ག་ཅི་ར་འབད་དོ་ཟེར་བ་ཅིན་འཐུང་ཆུ་དེ་ལས་ཞིང་ཆུ་དེ་དེ་བཟུམ་སྦེ་ཏེ་ང་བཅས་ར་བཟོ་གྲྭ་འཕྲུལ་ཁང་ནང་ལུ་ལག་ལེན་འཐབ་མི་གི་ཆུ་གི་རྐ་དེ་ཚུ་གི་ཐོ་བཀོད་འབད་དོ་ཟེར་ཞུ་ནི་སྦེ་ལགས། ཏེ་ཐོ་བཀོད་འབད་མི་གི་དམིགས་ཡུལ་དེ་གཙོ་བོ་གཙོ་བོ་དེ་ར་ག་ཅི་གི་དོན་ལུ་སྨོ་ཟེར་བ་ཅིན་ང་བཅས་ཀྱིས་བརྟག་ཞིབ་འབད་ནི་ཅིག་ལགས། ཅིག་སྤུས་ཚད་དེ་ཚུ་ག་དེ་སྦེ་ཡོདཔ་ཨིན་ན། དེ་ལས་ཅིག་ཁག་ཆེ་ཏོག་ཏོ་ཅིག་དེ་ར་ག་ཅི་ཡོད་ཟེར་སླབ་ཅིན་ང་བཅས་ད་ལྟོ་ཆུ་གི་གནས་དེ་ཅིག་མིན་འདུག་པ་ལགས། ཆུ་རྐ་ག་ཏེ་ག་ཏེ་ར་ཡོདཔ་ཨིན་ན་ང་བཅས་རྒྱལ་ཁབ་ནང་ལུ། ཏེ་ཧེ་མའི་ཐོ་དང་འཁྲིལ་བ་ཅིན་གསར་སྤང་རྫོང་ཁག་ནང་ཆུའི་རྐ་300་དེ་ཅིག་ཡོདཔ་སྦེ་ཨིན་མས། ཏེ་ད་རེས་ཞིབ་འཇུག་འདི་གསར་སྤང་དང་དར་དཀར་ན་དེ་ལས་རྩི་རང་དང་བསམ་རྩེ་རྫོང་ཁག་བཞི་ནང་འབད་ཚར་ཏེ་ཡོད་རུང་ལོ་ལྔའི་འཆར་གཞི་13་པ་མཇུག་ཁམས་ཅིག་ལས་རྫོང་ཁག་21་ག་ར་ནང་ལུ་མཇུག་བསྡུ་ཚུགསཔ་སྦེ་འབད་ནི་ཨིན་མས། དེ་དང་གཅིག་ཁར་ཞིབ་འཇུག་འདི་མཇུག་བསྡུ་ཞིནམ་ལས་རྒྱལ་ཡོངས་ཀྱི་ཐོག་དང་ཆུའི་ཐོན་ཁུངས་ཚུ་གི་གསབ་ཁྲ་བཟོ་ཚུགས་པའི་རེ་བ་ཡོདཔ་མ་ཚད་མཁས་མཆོག་ཚུ་གིས་རྒྱལ་ཁབ་ནང་ཆུའི་རྐ་སྐམ་འགྱོ་མི་ཡར་སེང་འགྱོ་དོ་ཡོད་མི་འདི་རྐྱེན་ག་ཅི་ལུ་བརྟེན་ཏེ་ཨིན་ན་ལེགས་ཤོམ་སྦེ་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གཞུང་གིས་རྒེད་འོག་ཚུ་ནང་ལས་ཕར་ལམ་སྲོལ་དང་ཆོས་དང་འབྲེལ་བའི་སྲོལ་རྒྱུན་ཚུ་ཉམས་སྲུང་དང་ཏེ་དར་ཁྱབ་གཏང་ནི་གི་དོན་ལུ་འཆར་དངུལ་ཚུ་བགོ་བཀྲམ་འབད་དོ་ཡོདཔ་ཨིན། ཨིན་རུང་མ་དངུལ་ཚད་ཅིག་ལས་བརྒལ་མེདཔ་ལས་དེ་གིས་གྲོང་གསེབ་གཡུས་སྒོ་ཚུ་ནང་ལུ་ཏེ་དང་ཕུ་ལས་ཡོད་པའི་ལྷ་ཁང་དང་དགོན་སྡེ་ཚུ་ཉམས་སྲུང་འབད་ཚུགས་པར་ལཱ་ཁག་རྐྱབ་དོ་ཡོདཔ་ཨིན་མས། ཏེ་ཆུ་ཁ་རྫོང་ཁག་སྨད་ཐ་ཁ་རྒེད་འོག་ནང་ཡང་ས་ཕྱོགས་དགོན་པ་འདི་ཏེ་མ་དངུལ་གྱི་དཀའ་ངལ་ལུ་བརྟེན་ཉམས་གསོ་ཞུ་མ་ཚུགས་པར་ཧ་ལམ་ཉམས་ཆག་ཤོར་ཏེ་ཡོདཔ་སྦེ་བཤད་ཅི། སྨད་ཐ་ཁ་རྒེད་འོག་པ་པ་གླིང་གཡུས་ཁ་ལུ་ཡོད་མི་ས་ཕྱོགས་དགོན་པ་འདི་དུས་རབས་ལས་བཅད་དེ་སོང་ཡོད་པའི་དགོན་པ་རྩ་ཅན་ཅིག་སྦེ་བརྩི་དོ་ཡོདཔ་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་གིས་མ་དོ་བར་ཉེ་འདབས་ཀྱི་རྫོང་ཁག་སྤ་རོ་དང་ཧཱ་ལས་ཡང་མི་ཚུ་འོང་དོ་ཡོདཔ་ཨིན་མས། ཏེ་གཡུས་ཁའི་མི་ཚུ་གིས་སླབ་མིའི་ནང་ལོ་གཅིག་ནང་དགོན་པ་མཇལ་མི་མི་100་ལས་བཅད་དེ་འོང་དོ་ཡོད་རུང་ཧེ་མའི་ལོ་ཚུ་ནང་ལས་ཉམས་ཆག་ཤོར་ཡོདཔ་ལས་ཉམས་གསོ་ཞུ་དགོཔ་ཁག་ཆེཝ་སྦེ་ཐོན་ཏེ་ཡོད་ཟེར་བཤད་ཅི། དེ་དང་གཅིག་ཁར་རྒེད་འོག་དང་ས་གནས་ཀྱི་མི་སེར་ཚུ་གིས་དགོན་པ་འདི་ཚར་ལེ་ཤ་ཅིག་ར་ཉམས་གསོ་ཞུ་ནི་གི་རྩིས་རྐྱབ་ཡོད་རུང་མ་དངུལ་གྱི་དཀའ་ངལ་ལུ་བརྟེན་གྲུབ་འབྲས་འདི་ཨིན་ཟེརཝ་ཅིག་སྟོན་མ་ཚུགས་ཟེར་ཨིན་མས། ཏེ་དགོན་པ་ཉམས་གསོ་ཞུ་ནི་སྦེ་ལཱ་ཚུ་ན་ཧིང་ལས་འགོ་བཙུགས་ཡོད་རུང་མ་དངུལ་མེད་པར་ཐོག་ལུས་ཏེ་ཡོདཔ་སྦེ་བཤད་ཅི། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་རྒེད་འོག་གི་ཁ་ཐུག་ལས་ཏེ་འབད་ཚུགསཔ་ཅིག་ཏེ་ང་བཅས་ཀྱིས་འབད་དོ་ཟེར་ཞུ་ནི་ལགས། ཨིན་རུང་ད་གཞུང་གི་ལམ་ལུགས་དང་ཏེ་སྲིད་བྱུས་ལུ་བརྟེན་ཏེ་སྦེ་ཏེ་འཆར་དངུལ་འདི་ཚུ་བཏང་ཆོག་མ་ཆོག་སྦེ་ཡར་སོང་བའི་སྒང་ལས་ཏེ་ང་བཅས་ཀྱིས་ཏེ་གནམ་མེད་ས་མེད་འབད་ཐབས་ཅིག་མིན་འདུག་ཟེར། ཏེ་དེ་འབད་ནི་འདི་ང་བཅས་རྒེད་འོག་གི་ཁ་ཐུག་ལས་འབད་དེ་འབད་རུང་ད་ང་བཅས་ཀྱི་གཞུང་ལུ་ཏེ་གྲྭ་ཚང་རིམ་ཚུ་ལས་ཕར་ལུ་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་གྱི་འཆར་དངུལ་འདི་ཚུ་འཚོལ་འཚོལ་ས་ཡོད་ཟེར་ཞུ་ནི། ཏེ་དེ་འབད་ནི་འདི་གིས་ཏེ་ད་ལྟོ་ང་བཅས་ཀྱི་ལཱ་འདི་ཚུ་ཡང་ག་ར་འབད་འཕྲོ་སྦེ་ལུས་ཏེ་ཡོད་ལགས། ལྷ་ཁང་གནས་སྟངས་འབད་ཞིནམ་གནམ་མེད་ས་མེད་ཏེ་མ་ཞན་ཏེ་ཡོད་ལགས། ཅང་ཅོ་ཅོ་སྦེ་ཏེ་གནམ་མེད་ས་མེད་ཉམས་ཆག་ཤོར་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་མི་འདི་ཚུ་འབདཝ་ད་ང་བཅས་ར་གནམ་མེད་ས་མེད་ལྷ་ཁང་མ་ར་མི་ཡང་མི་འགྱོ་ག་ཟེར་མནོ་གནམ་མེད་ས་མེད་ཚ་གྱང་ཡོད་ཟེར་ཞུ་ནི་ལགས། ཏེ་གནམ་བྱཱར་འབདཝ་ད་ཏེ་ཆུ་ཨ་ནི་སྦེ་ཕར་ལས་ཚུར་ལས་རླུང་ཆརཔ་འོང་དོ་ཆུ་ནང་ན་ལས་འོང་མི་ལགས། ཏེ་ནང་ན་གི་རྩྭ་འདི་ཚུ་ག་ར་ཟམ་མ་བཟུམ་སྦེ་ཧེ་མ་ལས་ཟམ་མ་ར་མ་ནི་ཡོད་ལགས། ཏེ་ལྷ་ཁང་པུ་ར་ནང་ན་པུ་ར་གང་སྟེ་ཡོད་ལགས། ཕྱི་ལས་ནང་ལས་ག་ར་གང་དམ་བཏང་བཟུམ་སྦེ་ལྷ་ཁང་གནམ་མེད་ས་མེད་ནི་ཉམས་ཆག་ཤོར་ཏེ་ཡོད། ཏེ་རྒེད་འོག་གི་འགོ་ཁྲིདཔ་ཚུ་དང་འཁྲིལ་བ་ཅིན་ཧེ་མའི་རྩིས་ལོ་གི་འཆར་དངུལ་ནང་ལས་ཤིང་ཆས་ཀྱི་ལཱ་ཚུ་འགོ་བཙུགས་ཡོད་རུང་དགོན་པ་ཉམས་གསོ་ཞུ་ནི་གི་དོན་ལས་མ་དངུལ་ལང་མ་ཚུགས་ཟེར་ཨིན་མས། ད་རུང་ས་གནས་ཀྱི་འགོ་ཁྲིདཔ་ཚུ་གིས་ལམ་སྲོལ་དང་ཆོས་དང་འབྲེལ་བའི་སྲོལ་རྒྱུན་ཉམས་སྲུང་དང་དར་ཁྱབ་ཀྱི་དོན་ལུ་ལོ་ལྟར་གྱི་གནང་སྦྱིན་ནང་ལས་བརྒྱ་ཆ་10་ལས་བརྒལ་བགོ་བཀྲམ་འབད་མི་ཆོག་ཟེར་ཨིན་མས། དེ་འབདཝ་ལས་མ་དངུལ་གྱི་ཚད་གཞི་དེ་གིས་དགོན་པ་དེ་བཟུམ་ཉམས་གསོ་སྦོམ་ཞུ་དགོ་མི་ཚུ་གི་དོན་ལུ་མ་དངུལ་མ་པ་ལས་ལང་མི་ཚུགས་ཟེར་བཤད་ཅི། ད་རུང་རྒེད་འོག་ནང་གཞན་མི་ཆོས་ཕྱོགས་དང་འབྲེལ་བའི་ལས་རིམ་ཚུ་ནང་ཡང་མ་དངུལ་འཆར་དངུལ་དེ་ནང་ལས་བཏང་དགོཔ་ལས་མི་སྡེ་ནང་ལམ་སྲོལ་དང་ཆོས་ཕྱོགས་ཀྱི་ལས་རིམ་ཚུ་ཉམས་སྲུང་དང་དར་ཁྱབ་བཏང་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། ཏེ་ས་གནས་གཞུང་གིས་ལོ་ལྟར་གནང་སྦྱིན་གྱི་ལམ་སྟོན་ནང་ལམ་སྲོལ་དང་ཆོས་དང་འབྲེལ་བའི་སྲོལ་རྒྱུན་ཉམས་སྲུང་དང་དར་ཁྱབ་ཀྱི་དོན་ལུ་ཁག་ཆེ་ཧིང་དང་འཁྲིལ་ཏེ་བཏང་ནི་སྦེ་ཡོད་རུང་ལོ་ལྟར་གྱི་གནང་སྦྱིན་ནང་ལས་བརྒྱ་ཆ་10་ལས་བརྒལ་བགོ་བཀྲམ་འབད་མི་ཆོག་ཟེར་བཀོད་དེ་ཡོདཔ་ཨིན་མས། དེ་དང་གཅིག་ཁར་གནད་དོན་དེ་ཚུ་གུ་ཆུ་ཁ་རྫོང་ཁག་གི་རྫོང་ཁག་ཚོགས་འདུ་ལེ་ཤ་ཅིག་ནང་གསུང་གྲོས་ཚུ་ལོག་ཅི་ར་ཐོན་ཏེ་ཡོད་རུང་མ་དངུལ་ཐོབ་ཐང་གི་ཚད་གཞི་དེ་བསྐྱར་ཞིབ་འབད་མ་ཚུགས་པ་ཅིན་མི་སྡེ་ཚུ་ནང་དུས་རབས་ལས་བཅད་དེ་སོང་མི་ལྷ་ཁང་དང་དགོན་པ་ཚུ་ཉམས་གསོ་ཞུ་ཚུགས་པར་ལཱ་ཁག་བཏང་ནི་བཟུམ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་ལས་ཕར་བུམ་ཐང་རྫོང་ཁག་ནང་གི་སློབ་ཕྲུག་ཚུ་ས་གནས་ཀྱི་དུས་སྟོན་ཚུ་གི་སྐབས་ལུ་ངལ་གསོ་ཉིནམ་གཅིག་ལས་བརྒལ་མི་ཐོབ་ནི་ཨིན་མས། གནད་དོན་དེ་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་མི་སྡེའི་འགོ་ཁྲིདཔ་ཚུ་གིས་གྲོས་ཐག་བཅད་ཡོདཔ་ད་ཏེ་དེ་ཡང་སློབ་ཕྲུག་ཚུ་གི་ཤེས་ཡོན་ལུ་ཐོ་མི་ཕོག་ནིའི་དོན་ལུ་ཨིན་མས། དེ་ཡང་བུམ་ཐང་ལུ་གནས་རྩ་ཅན་དང་ལྷ་ཁང་དགོན་སྡེ་ཚུ་ལེ་ཤ་ཡོད་མི་ཚུ་ནང་ལུ་ལོ་ལྟར་གྱི་དུས་སྟོན་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ལས་ངལ་གསོ་གི་ལམ་ལུགས་གཅིག་མཚུངས་བཟོ་ནི་གི་དོན་ལུ་ཨིནམ་སྦེ་བཤད་ཅི། བུམ་ཐང་ལུ་གནས་རྩ་ཅན་དང་ལྷ་ཁང་དགོན་སྡེ་དེ་ལས་ལམ་སྲོལ་མ་འདྲཝ་ལེ་ཤ་ཅིག་ར་ཡོདཔ་ཨིན་མས། ཏེ་ཆོས་ཕྱོགས་ཀྱི་གནས་ཚུ་ནང་ལོ་ལྟར་གྱི་དུས་སྟོན་འགོ་འདྲེན་འཐབ་ནི་དང་ལམ་སྲོལ་མ་འདྲཝ་ཚུ་བརྩི་སྲུང་འབད་དོ་ཡོདཔ་ཨིན། ཨིན་རུང་ཡང་རྫོང་ཁག་ཤེས་རིག་ལས་སྡེ་གིས་མི་སྡེའི་དུས་སྟོན་ཚུ་གི་དོན་ལས་ངལ་གསོ་བྱིན་ནི་གི་ལམ་ལུགས་འདི་སློབ་གྲྭ་ག་ར་ནང་གཅིག་མཚུངས་སྦེ་མེདཔ་སྦེ་མཐོང་ནུག། དེ་འབདཝ་ལས་རྫོང་ཁག་ཤེས་རིག་ལས་སྡེ་གིས་སློབ་གྲྭ་ཚུ་ནང་ངལ་གསོ་གི་ལམ་ལུགས་གཅིག་མཚུངས་ཅིག་དགོཔ་སྦེ་ཞུ་ཡི། ཏེ་དབུ་འཛིན་ཚུ་གི་ཁ་ཐུག་ལས་འབད་དེ་འབད་རུང་ཡང་ད་ཆུ་ཐིགས་ད་ར་དྲག་སྦེ་ཏེ་ཡར་ལས་བཀའ་གནང་ཐོན་པའི་སྒང་ལས་ང་བཅས་ཀྱིས་ཡང་བཏང་དགོ་པས་ཟེར། ཏེ་ཨ་ཙི་ཅིག་ཉིན་གྲངས་གཉིས་གསུམ་དེ་ཅིག་མར་ཕབ་སྟེ་ཡོད་པ་ཅིན་སྟབས་བདེ་ཅིག་ག་དེ་སྦེ་འདུག་ག་ཟེར། ཆུ་བཏོན་པའི་ནམ་དུས་ལུ་ཡང་ངལ་གསོ་འདི་གབ་ཆེ་ར་བཏང་མི་སྒང་ལས་ཏེ་ཨ་ལུ་འདི་ཚུ་ཡང་ངལ་གསོ་འགྱོ། དོ་རུང་ལོ་འགོར་བའི་སྒང་ལས་ཏེ་ཆུ་ལེགས་ཤོམ་སྦེ་བལྟ་སྟེ་འབད་བའི་སྒང་ལས་ཡར་མར་འགྱོ་བའི་གི་ཚ་གྱང་ཅིག་ཨ་ནི་སྦེ་བཤད་གེ་ཟེར་ཞུ་ནི་མས། གནད་དོན་འདི་གི་ཐད་ཁར་མི་སྡེ་འགོ་ཁྲིདཔ་ཚུ་གིས་ཡང་ཚ་གྱང་ཚུ་ཡོདཔ་སྦེ་ཞུ་ཡི། ཤེས་རིག་འགོ་དཔོན་གྱི་བཀའ་རྒྱ་དང་འཁྲིལ་ཏེ་དེ་ལས་སྤྲོད་དོ་ཟེར་ཞུ་ནི་ལགས། ཏེ་དེ་ཚུ་ནང་ལས་རེ་ཟ་སྐབས་དེ་ཚུ་ས་དང་པོ་ལུ་ཕོག་ཅོ་ཏེ་ད་རུང་དེ་ལས་འདི་སྤྱོད་སྒོ་སྤེལ་བ་མི་འབྱུང་ཟེར་ཞུ་ནི། ཏེ་རྒྱལ་བ་གི་ཐུགས་ལས་ཧེ་མ་ལས་ར་ཏེ་ཉིནམ་གཉིས་འདི་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་གནང་དགོ་པའི་གི་དམིགས་ཡུལ་ངོ་མ་འདི་ཏེ་མ་པ་ཚེས་བཅུ་འདི་མཇལཝ་ད་ལུ་ཏེ་ང་བཅས་ར་གཞུང་གཡོག་འབད་རུང་འདྲ་སློབ་གྲྭ་གི་ཨ་ལུ་ཚུ་འབད་རུང་འདྲ་ག་ར་གིས་མཇལ་ཏེ་གི་སྦེ་ཏེ་ང་བཅས་ར་གི་སྔར་ཚུལ་སྔར་གྱི་ཆོས་འདི་མི་ཉམས་པར་གོང་འཕེལ་བཏང་ནིའི་དོན་ལུ་ཨིན་ཟེར། སློབ་གྲྭ་གི་ཐད་ཁར་ལྷོདཔ་ད་ལུ་ངལ་གསོ་ཞུ་མི་དགོ་པས་ལགས། དབུ་འཛིན་གྱིས་རོགས་ག་ཐོབ་གུ་ཐོབ་སྦེ་བཏངམ་མས། ཏེ་ཨ་ལུ་ཚུ་ལུ་དྲི་བལྟཝ་ད་ལུ་ག་དེ་སྨོ་ཟེར་ན་ང་བཅས་ངལ་གསོ་ཨིན་ཟེར་ཉིནམ་ག་ཅི་སྨོ་ཟེར་ཉིནམ་གསུམ་གསུམ་རེ་ཨིན་ཟེར་ཨ་ནི་འབདཝ་ད་ལུ་སྐྱོན་འདི་ད་ང་བཅས་རྒེད་འོག་ནང་ལས་མེན་པས་ཞུ་ནི་ལགས། ནཱ་སློབ་གྲྭ་གི་བདག་སྐྱོང་ནང་ལས་ཐོནམ་མས་ཞུ་ནི། ཏེ་རྫོང་ཁག་སྲོལ་འཛིན་འགོ་དཔོན་གྱིས་སླབ་མིའི་ནང་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ལམ་སྟོན་2024དང་འཁྲིལ་ཏེ་མི་སྡེའི་དུས་སྟོན་ཚུ་གི་དོན་ལས་གཞུང་གིས་ངལ་གསོ་སྦེ་ཉིནམ་གཅིག་བྱིན་དགོ་ཟེར་ཨིན་མས། ང་བཅས་ར་རྒེད་འོག་སོ་སོ་ཁག་ནང་ལས་ཕར་ཏེ་ཚེས་བཅུ་དེ་བཟུམ་ར་དུས་སྟོན་མ་འདྲཝ་ལེ་ཤ་ཡོད་མི་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་འདི་ད་ང་བཅས་ར་རྒེད་འོག་རང་སོ་སོ་གི་ཏེ་བདག་དབང་གི་ཐོག་ལས་སྦེ་ཚེས་བཅུ་གི་ནང་ལུ་ངལ་གསོ་ཉིན་གྲངས་རེ་རེ་ཏེ་བྱིན་ཆོག་པའི་གི་ཏེ་ལམ་སྟོན་ཅིག་ཨ་ནི་ཅིག་འདུག་ཟེར་ཞུ་ནི། ཏེ་གསུང་གྲོས་ཚུ་ཡུན་རིངམོ་སྦེ་ར་བྱུང་བའི་ཤུལ་ལུ་བུམ་ཐང་ལུ་སློབ་གྲྭ་ག་རའི་ནང་སློབ་ཕྲུག་ཚུ་གི་དོན་ལས་མི་སྡེའི་དུས་སྟོན་གྱི་ངལ་གསོ་ཉིནམ་གཅིག་བྱིན་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དང་པའི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུ་བསང་བཏང་ནི་ཀླུའི་བུམ་གཏེར་བཏང་ནི་དང་བུམ་མ་སྤྲད་ཀླུའི་བུམ་གཏེར་བཙུགས་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་རྒྱན་ཆ་བཏགས་ནི་དང་གོ་ལ་གསརཔ་གྱོན་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་26ཏེ་གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉིམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་སྡོད་གནས་སྤོ་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཤིང་དང་མེ་ཏོག་བཙུགས་ནི་གཉེན་རྐྱབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་འབད་བ་ཅིན་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་ཚོང་ལས་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་བའི་གི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&RJobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་24ལུ་སོ་ནམ་དང་སྒོ་ནོར་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་གི་སྦེ་ཡོད་པའི་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་གི་སྦེ་ཡོད་ཟེར་ཨིན་མས། རིན་བསྡུར་ཡིག་ཆ་གི་ཐུམ་ཚད་དང་པ་དང་གཉིས་པའི་གི་ནང་ལུ་བསྐྱར་ཞིབ་དུམ་གྲ་ཅིག་འབད་དེ་གི་སྦེ་ཡོདཔ་ལས་དེ་ཚུ་www.moel.gov.bt ནང་ལུ་གཟིགས་གནང་ཟེར་ཨིན་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱི་ལས་འགུལ་གྱི་ས་ཁོངས་ནང་ལུ་ཁྲལ་ར་དགོ་པའི་རྩིསཔ་བཟོ་300གི་ས་སྟོང་ཡོད་ཟེར་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིསཔ་བཟོ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696 དང་7792 2491ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་སྤྱི་ཟླ་གསུམ་པའི་གི་སྤྱི་ཚེས་18ལུ་གེ་ལེག་སི་S26སི་རིསི་སྒོ་འབྱེད་འབད་ནི་ཟེར་མས། ཚོང་འབྲེལ་པ་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་དེ་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དགེ་ལེགས་ཕུག་མགྲོན་བཞེས་ཁྲོམ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གྲོས་བསྟུན་པ་ལས་སྡེ་ཚུ་གིས་དགེ་ལེགས་ཕུག་ཌྲའི་པོརཊ་བཟོ་སྐྲུན་གྱི་དོན་ལུ་བཟོ་བཀོད་དང་ས་ཁྲ་ཟད་རྩིས་སྟོན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་26ཕྱི་རུ་ཆུ་ཚོད་5གི་ནང་འཁོད་འཛིན་སྐྱོང་མདོ་ཆེན་དང་ཡང་ན་ཨུ་རྒྱན་P@gmc.bt ནང་ལུ་བཙུགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&RJobs ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇེ་ནེ་རལ་ཀོན་སལ་ཊེནཊ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འོས་ཆོས་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་གསུམ་པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་ཤེས་རབ་G@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་15ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློང་གི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་17857764དང་17734136གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&RJobs ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེསི་ལའིན་སར་ཝེ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་གསུམ་པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་ཤེས་རབ་G@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུཀ་ཨེར་M4 དང་HP ཌེསི་ཊོབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཞུ་ནི་ཟེར་ཞུ་ནི་ལགས། ད་ཅ་ཆས་དང་ཞབས་ཏོག་གི་ཁྲལ་ཟེརཝ་ད་ལུ་ཏེ་འདི་ནང་ལུ་གཙོ་བོ་ར་ཏེ་ད་རིས་ཀྱི་ལས་རིམ་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་ཁྲལ་གསལ་སྟོན་འདི་ཚུ་འབད་ནི་གི་དུས་ཚོད་འདི་ཚུ་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲལ་གསལ་སྟོན་དང་དེ་ལས་ང་བཅས་ར་ཁྲལ་གསལ་སྟོན་འབད་བའི་གི་སྐབས་ལུ་ད་རིམ་ལུགས་འདི་ཚུ་ཏེ་ལག་ལེན་འཐབ་སྟེ་གིས་སྦེ་འབད་དོ་ཨིན་མས་ཟེར། ད་ཨ་ནི་འབདཝ་ད་ལུ་རིམ་ལུགས་འདི་ཚུ་གི་སྐོར་ལས་འབད་དེ་འབད་ཞུ་རུང་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་བཟུམ་ཅིག་སྦེ་འདི་ནང་ལུ་ལས་རིམ་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་འོང་འབབ་དང་ཅ་དམ་ལས་ཁུངས་ནང་ལས་ཏེ་ཀུན་བཟང་འཕྲིན་ལས་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཁྲལ་གསལ་སྟོན་ཏེ་ག་དེམ་ཅིག་དེ་ཅིག་འབད་ཡི་ག་ཟེར། ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་དབྱིན་ཟླ་དང་པའི་གི་ཏེ་དབྱིན་ཚེས་1་ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་འབད་བའི་སྒང་ལས་འདི་ནང་ལུ་ཏེ་ང་བཅས་ར་ཁྲལ་གསལ་སྟོན་འབད་མི་འདི་ཚུ་ཏེ་ག་དེ་སྦེ་ར་འོང་ཡི་ག་ཟེར་མི་ཅིག་ད་དང་པ་ར་ལགས། ལགས་བཀའ་དྲིན་ཆེ་སྐལ་བཟང་། ད་ང་བཅས་གཉིས་ཀྱི་ཅ་ཆས་དང་ཞབས་ཏོག་གི་ལས་རིམ་ཁག་ལེ་ཤ་ཅིག་འབད་འབདཝ་ད་ལུ་ཏེ་ལོག་ལོག་ཅིག་ར་ཡར་བི་བི་ཨེསི་ནང་ལས་རིམ་འདི་གཅིག་སྦེ་ར་ཐོན་དོ་འདྲས་ཟེར་ཐུགས་བསམ་བཞེས་མི་འོང་། ཨིན་དེ་འབད་རུང་ད་རིས་ཀྱི་ཨ་ཙི་ཙི་འདི་ད་ང་བཅས་ཀྱིས་གནས་ཚུལ་ཧན་ཙོང་ཏོ་ཅིག་ཞུ་ནི་སྦེ་ཨིན་ཟེར་ཞུ་ནི་ལགས། ལགས། ཏེ་ད་སྐལ་བཟང་གིས་གསུངས་དོ་བཟུམ་སྦེ་ཨིན། ང་བཅས་ཀྱི་ད་དབྱིན་ཟླ་དང་པའི་གི་ཅ་ཆས་དང་ཞབས་ཏོག་གི་ཁྲལ་གྱི་གསལ་སྟོན་འདི་ཏེ་དབྱིན་ཟླ་དང་པ་ནང་ལུ་བསྡུ་བསྡུ་ཡོད་མི་ཏེ་ཁྲལ་གྱི་གསལ་སྟོན་འདི་ང་བཅས་དབྱིན་ཟླ་གཉིས་པའི་གི་ཏ་རིག་1་ལས་འགོ་བཙུགས་ཏེ་སྦེ་དབྱིན་ཟླ་གསུམ་པའི་གི་ཏ་རིག་2་ཚུན་ཚོད་ནང་ལུ་ཏེ་ཚར་དགོཔ་ཨིན། ཏེ་ད་ད་རིས་འབདཝ་ད་དབྱིན་ཟླ་གསུམ་པའི་གི་ཏ་རིག་5་ནང་ལྷོད་ཅི། ཏེ་ཨ་ནི་བཟུམ་འབདཝ་ད་ལུ་ག་ར་གིས་འདི་ད་གསལ་སྟོན་འདི་ཚུ་ལྷོད་ཚར་ཡི་ཟེར་ཞུ་ནི། ཏེ་ཨ་ནི་བཟུམ་འབདཝ་ད་ལུ་ད་སྤྱིར་བཏང་གི་ང་བཅས་ཀྱི་བརྒྱ་ཆ་ལས་བཅད་པ་ཅིན་འདི་གསལ་སྟོན་གྱི་ཏེ་བརྒྱ་ཆ་འདི་ག་དེམ་ཅིག་འོང་ཡི་ཟེར་བ་ཅིན་ད་87.6་དེ་ཅིག་འོང་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་ཞུཝ་ད་ལུ་ད་ང་བཅས་ཀྱི་ད་གཞན་དེ་ཅིག་འབད་བ་ཅིན་འདི་ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ད་གསལ་སྟོན་འདི་འགོ་ཐོག་དང་པ་ཨིན་མས་ང་བཅས་ཀྱི་རྒྱལ་རབས་ནང་ལུ་ར། ཏེ་ཨ་ནི་བཟུམ་སྦེ་འབདཝ་ད་ལུ་རྒྱལ་རབས་དང་འཁྲིལ་བ་ཅིན་གཞན་རྒྱལ་ཁབ་ཀྱི་རྒྱལ་རབས་འདི་ཚུ་ད་ལྟཝ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཡོད་པའི་གི་ལོ་རྒྱུས་ཅིག་གོ་ཡི། ཏེ་ཨིན་རུང་ང་བཅས་ཀྱི་ནང་ན་ལུ་ང་བཅས་ཀྱིས་ད་རིས་ནཱ་འབད་ལྟཝ་ད་ལུ་ཏེ་བརྒྱ་ཆ་87་དེ་ཅིག་གི་ལྷགཔ་ཅིག་འོངམ་ད་ལུ་ཏེ་ང་བཅས་ར་འདི་ཚུ་གི་ཁ་ཐུག་ལས་འབད་བ་ཅིན་འདི་གནམ་མེད་ས་མེད་ད་འབྲུག་རྒྱལ་ཁབ་ནང་ལུ་མི་སེར་ག་ར་ཏེ་དཔའ་ཉམས་སྐྱེ་དགོ་པའི་ཉིནམ་ཅིག་ཨིན་མས་ཟེར་ཞུ་ནི་ལགས། ལགས། ཏེ་འདི་སྒང་བསྒྱུར་བཅོས་ལམ་ད་བསྒྱུར་བཅོས་སྦེ་ང་བཅས་ཀྱི་ད་གཞི་བསྒྱུར་གྱི་ལས་རིམ་འདི་ཚུ་འོངམ་ད་ལུ་མང་ཆེ་ཤོས་ཅིག་ཐེ་ཚོམ་ཟ་སྦེ་ཨ་ནི་བཟུམ་སྦེ་ཞུ་ཡི། ཨིན་དེ་འབད་དེ་འབད་རུང་ག་ར་གི་སེམས་ཁ་ལུ་དྲན་པ་བསྐྱེད་དེ་གིས་སྦེ་ཏེ་གནམ་མེད་ས་མེད་གསལ་སྟོན་འདི་ཚུ་འབད་དགོ་ས་ལུ་ལེགས་ཤོམ་སྦེ་འབད། ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ག་ར་གི་གྲུབ་འབྲས་ཨ་ནི་ལས་བརྟེན་ཏེ་གིས་ལེགས་ཤོམ་ཐོན་ཐོནམ་ཨིན་མས་ཟེར་ཞུ་ནི། ལགས། ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཁྲལ་གསལ་སྟོན་འདི་ཚུ་འབདཝ་ད་ལུ་ད་འདི་དང་བསྟུན་པའི་གི་དཀའ་ངལ་སྨོ་ལགས་གདོང་ལེན་འདི་ཚུ་བྱུང་དོ་འོང་ཟེར། ད་ཨ་ནི་འབདཝ་ད་ལུ་ད་ང་བཅས་ར་ཁྲལ་གསལ་སྟོན་འབད་མི་འདི་ད་རིས་ཏེ་ང་བཅས་ར་ཐོ་བཀོད་གྲུབ་མི་གི་ཏེ་ཚོང་པ་འདི་ཚུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཁྲལ་གསལ་སྟོན་འབད་བའི་གི་ནམ་དུས་ལུ་དཀའ་ངལ་གདོང་ལེན་འདི་ཚུ་ག་ཅི་བཟུམ་ཅིག་ར་འདུག་ག་ཟེར་མི་ཅིག་ལགས། ལགས། ཨ་ནི་ད་གདོང་ལེན་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་དབྱིན་ཟླ་དང་པ་གི་གསལ་སྟོན་འདི་ང་བཅས་ནཱ་ལྷོད་ཚར་ཡི། ཏེ་ང་བཅས་ཀྱིས་ད་ལྟོ་ད་ག་ར་རིམ་པ་བཞིན་དུ་སྦེ་ཚར་གཅིག་བལྟ་དགོ་ཟེར་ཞུ་ནི་ལགས། ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱིས་ད་ལ་ལུ་ཅིག་ང་བཅས་ཀྱིས་བལྟ་ཡི། ཏེ་ཨ་ནི་བཟུམ་སྦེ་འབད་མང་ཆེ་ཤོས་ཅིག་ད་ང་བཅས་ཀྱི་ནང་ལུ་དཀའ་ངལ་ཁག་ལྔ་དེ་ཅིག་སྦེ་འདུག་ཟེར་ཞུ་ནི་ལགས། ལགས། ཏེ་ད་ད་རིས་ལས་རིམ་འདི་གི་ཐོག་ལས་སྦེ་ཏེ་ང་བཅས་ཀྱིས་ད་ཡོངས་གྲགས་ལུ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ནང་ལུ་ཏེ་འབྲེལ་གཏོགས་འབད་མི་གི་ང་བཅས་ཀྱི་ཚོང་པ་སྦོམ་འདི་ཚུ་དང་དེ་ལས་སྤྱིར་བཏང་མི་སེར་ག་ར་ལུ་ཏེ་ང་བཅས་ག་ཅི་ཞུ་ནི་སྨོ་ཟེར་བ་ཅིན་དཀའ་ངལ་ཁག་ལྔ་གི་ནང་ལུ་ཏེ་གཅིག་འདི་ཨ་ནི་ཨིན་པས་ལགས། ད་ང་བཅས་ཀྱི་ཁྲལ་གྱི་གསལ་སྟོན་ནང་ལུ་ཟི་རོ་རེ་ཊིང་ཟི་རོ་ཕའི་ལིང་ཟེར། ལགས། ཏེ་ང་བཅས་ཀྱི་ཚོང་ཐོ་བཀོད་འདི་འབད་ཡི། དེ་འབདཝ་ད་ང་བཅས་དབྱིན་ཟླ་དང་པ་ནང་ལུ་ང་བཅས་ཚོང་ཉོ་ཡང་མ་ཉོ་བཙོང་ཡང་མ་བཙོང་ཟེར། ལགས། ཏེ་ཁྲལ་གྱི་ཐད་ཁར་ལྷོདཔ་ད་ལུ་ཡང་ང་བཅས་ཁ་ཐུག་ལས་ཁྲལ་གཞུང་ལུ་བཏབ་དགོ་པས་མེད། གཞུང་ལས་ཕབ་ཆ་ལེན་དགོ་པས་མེད་ཟེར་གསལ་སྟོན་ག་ཅི་ཡང་མ་འབད་བར་བཞུགས་མི་ཏེ་བརྒྱ་ཆ་ལས་གྱངས་ཁ་ལས་བཅད་པ་ཅིན་446་དེ་ཅིག་གི་རྩིས་འདུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་འབདཝ་ད་ལུ་གཅིག་གི་གནད་དོན་འདི་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ད་ང་བཅས་446་གི་ཚོང་པ་འདི་ཚུ་གིས་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ད་ཨ་ནི་ང་བཅས་ཀྱིས་ད་ལཱ་ར་མ་འབད་ཟེར། ལགས། ཚོང་བཙོང་ར་མ་བཙོང་ཡང་ཏེ་གཞན་ཁ་ལས་ཚོང་འབག་མ་འོང་ཟེར། ཨ་ནི་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ལགས། ཏེ་ཨ་ནི་འདི་མི་བདེན་ཟེར་ཞུ་ནི། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ད་ཟེར་ཟེར་རྐྱབ་རྐྱབ་རེ་ཨིན་པ་ཅིན་ཏེ་ད་ལོག་སྟེ་གིས་ཚར་གཅིག་ད་ལྟོ་གོ་སྐབས་ཡོད། ཏེ་ཁོང་ར་གིས་གསལ་སྟོན་འབད་མི་འདི་ཚུ་ལོག་སྟེ་ཚར་གཅིག་གཟིགས་གནང་ཟེར། ལགས། ཏེ་ཨ་ནི་ཅིག་ཞུ་ནི་སྦེ་ཨིན། ཏེ་གཅིག་འདི་མང་ཆེ་ཤོས་ཅིག་ང་བཅས་ཀྱིས་ད་ཚོང་རྐྱབ་མི་དང་ང་བཅས་ཀྱི་ཐོ་བཀོད་གྲུབ་མི་ལེ་ཤ་ཅིག་གིས་མང་ཆེ་ཤོས་ཅིག་གིས་གྱངས་ཁ་ལས་བཅད་པ་ཅིན་ང་བཅས་ཀྱི་ད་3308་དེ་ཅིག་འདུག། ང་བཅས་ཀྱི་ད་ལྟོ་ད་དབྱིན་ཟླ་དང་པའི་གི་གསལ་སྟོན་འབད་དགོ་མི་གི། ལགས། དེ་འབདཝ་ད་3300་དེ་ཅིག་གི་ནང་ན་ལས་ང་བཅས་ཀྱི་1000་ལྷགཔ་ཅིག་གིས། ལགས། ཏེ་ག་ར་ད་གཞུང་ལས་ཁོང་ལུ་ལོག་སྟེ་གིས་ཏེ་ད་སླར་ཨ་ནི་རི་ཕཱནཌ་ཏེ་ད་ཕབ་ཆ་ལེན་མི་གི་གྲལ་ཁར་སྦེ་གཟིགས་ཏེ་འདུག་ཟེར། ལགས། ཏེ་ཨ་ནི་གི་ནང་ལུ་ཡང་ཏེ་ད་ཀེ་རེ་ཌིཊ་རི་ཊཱན་ཟེར་སླབ་མས་ལགས། ཏེ་རི་ཊཱན་རི་ཕཱནཌ་ལས་གཞུང་ལས་རི་ཕཱནཌ་ཨ་ནི་དགོ་མི་གི་མས་པ་ལགས། ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་འདི་ནང་ལུ་ཡང་དཀའ་ངལ་རྣམ་པ་གསུམ་དེ་ཅིག་སྦེ་འདུག་ཟེར་ཞུ་ནི་ལགས། ལགས། ཏེ་ང་བཅས་ཀྱིས་ད་རིང་ལུགས་ནང་ལུ་འགྱོ་བལྟཝ་ད་ལུ་ང་བཅས་ཀྱིས་གསལ་སྟོན་འབད་ནི་གི་ཏེ་ཁག་གསུམ་དེ་ཅིག་ཡོད། ཏེ་ཨ་ནི་བཟུམ་ནང་ལུ་བལྟཝ་ད་ལུ་ཏེ་དང་པ་དང་པ་ར་ང་བཅས་ཀྱིས་གསལ་སྟོན་ནང་ལུ་ག་ཅི་ཚུད་དགོ་ཟེར་བ་ཅིན་ནང་འདྲེན་འབད་འབདཝ་ཡོད་པ་ཅིན་ནང་འདྲེན་གྱི་ཏེ་གོང་ཚད་འདི་གནས་གོང་འདི་བཙུགས་དགོ་ཟེར་ཞུ་ནི་ལགས། ཏེ་འདི་གཅིག་འདི་ཨིན། ཏེ་གཅིག་འདི་ང་བཅས་ཀྱི་ནང་འཁོད་ནང་ལས་མཁོ་སྒྲུབ་འབད་བའི་གི་ཅ་ཆས་དང་ཞབས་ཏོག་ནང་འཁོད་ནང་ལས་མཁོ་སྒྲུབ་འབད་མི་གི་ཏེ་གནས་གོང་འདི་ཚུ་བཙུགས་ནི་གི་ས་ཁོངས་གཅིག་སྦེ་ཡོད་ཟེར་ཞུ་ནི། ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་གི་ནང་ལུ་དཀའ་ངལ་ག་ཅི་འདུག་ཟེར་བ་ཅིན་ང་བཅས་ར་གི་ད་གསལ་སྟོན་འབད་མི་ཆ་ཁྱབ་ཀྱིས་མངམ་གིས་ར་ཏེ་ནང་འཁོད་ནང་ལས་མཁོ་སྒྲུབ་འབད་མི་གི་ཅ་ལ་ནང་ལུ་ཏེ་ནང་འཁོད་ནང་ལས་མཁོ་སྒྲུབ་འབད་མི་ཡོད་ཚད་ཅིག་བཙུགས་ད་ནུག་ཟེར་ཞུ་ནི་ལགས། ཏེ་འདི་འོས་འབབ་མེད། འདི་དེ་སྦེ་བཙུགས་ནི་མི་འོང་ཟེར་ཨིན་ལགས། ད་ག་ཅི་ག་ཅི་བཟུམ་ཅིག་ར་ཚུདཔ་སྨོ་ལགས་འདི་ནང་ལུ། ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་ད་ནང་འཁོད་ནང་ལས་མཁོ་སྒྲུབ་འབད་མི་འདི་འབདཝ་ད་ཅ་ཆས་དང་ཞབས་ཏོག་གི་ནང་ལུ་ཐོ་བཀོད་གྲུབ་ཡོད་མི་ཚོང་པ་ནང་ལས་ལགས། ཏེ་ཉོ་སྒྲུབ་འབད་འབདཝ་གི་ཏེ་ད་ང་བཅས་ཀྱི་ཉོ་ཚོང་འཐབ་འཐབ་ཀྱི་ཅ་ཆས་འདི་ཚུ་རྐྱངམ་ཅིག་འདི་ནང་ལུ་ཏེ་གསལ་སྟོན་འབད་ཆོག་ཟེར་ཞུ་ནི། ཏེ་ད་ཇི་ཨེསི་ཊི་གི་ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་གྱི་རིང་ལུགས་ནང་ལུ་ར་མེད་མི་ཚོང་པ་གང་རུང་ཅིག་ནང་ལས་ཏེ་ཅ་ཆས་དང་ཞབས་ཏོག་འདི་ཚུ་ལེན་ལེནམ་ཡོད་པ་ཅིན་ཏེ་ཏི་རུ་འདི་བཏབ་བཏབ་འོང་ལགས། ཕར་ད་དེ་འབདཝ་ད་ལུ་ད་ཨ་ནི་གི་ནང་ལུ་འདི་ཏེ་ཨ་ནི་ནང་ལུ་ཏེ་ང་བཅས་ཀྱིས་ཏེ་བཙུགས་ནི་གསལ་སྟོན་འབད་བའི་སྒང་ལས་བཙུགས་མི་ཆོག་བཙུགས་མི་ཆོག་ཟེར། ལགས། གཅིག་ཨ་ནི་ཨིན་ལགས། ཏེ་གཅིག་འདི་ང་བཅས་ཀྱི་ད་ཨེགསི་པེན་སེསི་ཟེར་ད་ང་བཅས་ཀྱི་གཅིག་ཨ་ནི་ར་ཨིན་ལགས། ད་ཨེགསི་པེན་སེསི་ཟེར་སླབ་ད་ལུ་ད་ཇི་ཨེསི་ཊི་བཏབ་སྟེ་གིས་འབད་བའི་གི་ད་ང་བཅས་ཀྱི་ད་ཨ་ནི་ཟད་འགྲོ་བཏང་བཏངམ་འདི་ཚུ་སྨོ་ལགས། ལགས། དཔྱེ་མ་ཞིན་ང་བཅས་ཀྱི་ད་ཁང་གླ་བཟུམ། དེ་ལས་ང་བཅས་ཀྱི་གློག་མེ་གི་ཁྲལ་བཟུམ། དེ་ལས་ང་བཅས་ཀྱི་བརྒྱུད་འཕྲིན་གྱི་བཏང་བཏངམ་གི་ཨ་ནི་འདི་ཚུ་གུ་ང་བཅས་ཇི་ཨེསི་ཊི་ཕོག་སྟེ་སྡོད་འོང་པ་ལགས། ལགས། ཏེ་ཨ་ནི་འདི་ཚུ་རྐྱངམ་ཅིག་བཙུགས་ནི་ལགས། འདི་མེན་པའི་གི་ཨེགསི་པེན་སེསི་ཟེར་སླབ་ཅིག་ད་ཟད་སོང་བཏང་བཏངམ་གི་མེན་པ་ལགས། ཚོང་རྐྱབ་ད། འདི་མེན་པའི་གི་ཟད་སོང་གཞན་མི་རྣམས་ཨ་ནི་སྨོ་ལགས། ད་ཅ་ཆས་དང་ཞབས་ཏོག་དང་འབྲེལ་བ་མེད་པའི་གི་ཟད་སོང་བཏང་བཏངམ་ཡོད་པ་ཅིན་འདི་ཨེགསི་པེན་སེསི་གི་ནང་ན་ལུ་བཙུགས་ནི་མེད་ཟེར། ད་དཔྱེ་བཟུམ་ཅིག་སྦེ་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་ཇི་ཨེསི་ཊི་ཕོག་པའི་གི་ལགས་ཅ་ཆས་ཅིག་ང་ཉོ་བར་འགྱོ་དོ་ལགས། ཉོ་བར་འགྱོ་དོ། ད་ཨ་ནི་འབདཝ་ད་ལུ་ངེའི་ག་རི་གུ་མར་ཁུ་བླུག་སྦེ་འགྱོ་དགོ་པས་ལགས། ད་མར་ཁུ་འདི་ཚུ་ཡང་ཚུད་འོང་ག་ཟེར་ལགས། ཅིག་ང་བཅས་ར་ད་རིས་ལས་རིམ་འདི་གོ་བ་བརྡ་སྤྲོད་འབད་ནི་འདི་ཧ་གོ་ནི་ནང་ལུ་འཇམ་ནི་མེད་པ་ལགས། ད་མར་ཁུ་འདི་ཏེ་ད་ཚུད་འོང་ག་ཟེར་མི་ཅིག་ལགས། ད་ཨ་ནི་སྦེ་ཡོད་ལགས། ད་ང་བཅས་ཀྱི་ཕབ་ཆ་ད་ཨིན་པུཊ་ཊེགསི་ཟེར་ད་ཕབ་ཆ་ཐོབ་མི་གི་རིགས་རྣམས་ཡོད་ཟེར། མང་ཆེ་ཤོས་ཅིག་ཕབ་ཆ་ཐོབ་ཟེར་ལགས། དེ་འབདཝ་ད་ལུ་ད་ང་བཅས་ཀྱི་ཁྲིམས་ཀྱི་ཨ་ནི་ནང་ལུ་གཟིགསཔ་ད་ཅིག་འབད་བ་ཅིན་ད་ང་བཅས་ཀྱི་སེཀ་ཤཱན་34ཨིན་ན་ཅིག་ཨ་ནི་ནང་གཟིགས་པ་ཅིན་ཏེ་མ་ཐོབ་མི་ཡང་ཡོད་ཟེར་ཞུ་ནི། ཏེ་ཨིན་དེ་འབད་དེ་འབད་རུང་ང་བཅས་ཀྱི་ད་ག་རི་གི་མར་ཁུ་ལ་སོགས་པ་འདི་ཚུ་འབད་བ་ཅིན་འདི་ད་ཚོང་རྐྱབ་ད་ཡར་དང་མར་འགྱོ་འགྱོཝ་འབད་ནི་འདི་ཚུ་འདི་ད་ང་བཅས་ཀྱི་ཟད་འགྲོ་ད་ཚོང་དང་འབྲེལ་བ་ཡོད་མི་གི་ཟད་འགྲོ་ར་ཨིན་མས་པ་ལགས། ཏེ་འདི་གུ་ཅ་ཆས་དང་ཞབས་ཏོག་ཕུལ་ཕུལ་ད་བཏབ་བཏབ་ཡོད་པ་ཅིན་འདི་གི་ཕབ་ཆ་འདི་ཚུ་ཐོབ་ཟེར། ཏེ་ཨ་ནི་སྦེ་ཨིན་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ང་བཅས་ཀྱི་ཨ་ནི་སྦེ་འདུག་ལགས། ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་རིང་ལུགས་ནང་ལུ་ཏེ་ཅ་ཆས་དང་ཞབས་ཏོག་ལེ་ཤ་ཅིག་ཁག་ལེ་ཤ་ཅིག་ཡོདཔ་ད་ལུ་ཏེ་ལ་ལུ་ཅིག་ཁྲལ་ཕོགཔ་སྦེ་ལ་ལུ་ཅིག་ཁྲལ་མ་ཕོག་མི་ཡོདཔ་སྨོ་ཤིག་ལགས། ཏེ་ཨ་ནི་བཟུམ་འབདཝ་ད་ལུ་ད་ང་བཅས་ཀྱི་ཚོང་པ་གང་རུང་ཅིག་གིས་ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་གྱི་ནང་ན་ལུ་ཡོད་མི་ཅིག་གིས་ཁོ་གིས་ད་མིགསི་སཔ་ལའི་ཟེར་ད་ཞབས་ཏོག་གི་ཁྲལ་ཕོག་མི་དང་མ་ཕོག་མི་གཉིས་ཆ་ར་ཁོ་གིས་ཚོང་འབྲེལ་འཐབ་ཡོད་མི་མི་ཅིག་འབད་བ་ཅིན་ཏེ་འདི་གི་གསལ་སྟོན་ནང་ལུ་གཉིས་ཆ་ར་ག་ཐོབ་སྦེ་བཙུགས་ནི་མེད་ཟེར་ཞུ་ནི་ལགས། ད་རུང་གསལ་སྟོན་གྱི་སྐབས་ལུ་ཁོ་གིས་ཁྲལ་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་ཕུལ་མི་གི་ཨ་ནི་ཞབས་ཏོག་རྐྱངམ་ཅིག་བཙུགས་དགོ་ཟེར་ཞུ་ནི་ལགས། ཏེ་ལ་ལུ་ད་ལྟོ་ང་བཅས་ཀྱི་ཨ་ནི་ནང་ལུ་ད་གདོང་ལེན་ཅིག་ག་ཅི་བྱུང་སྟེ་འདུག་ཟེར་བ་ཅིན་ལགས། ཏེ་ང་བཅས་ཚོང་པ་མངམ་གིས་ར་ཏེ་ཕབ་ཆ་ཐོབ་མི་གི་ཅ་ལ་འདི་ཚུ་ག་ར་འདི་ནང་ལུ་ཀི་ལེམ་ཨ་ནི་ཀེ་རེ་ཌིཊ་ལེན་ནི་གི་དོན་ལས་འདི་བཙུགས་བཞག་ནུག་ཟེར་ཞུ་ནི་ལགས། དཔྱེ་མ་ཤེས་པ་ཅིན་དཔྱེ་སྦེ་གསུངས་པ་ཅིན་འོང་ལགས། ཨ་ནི་ཅིག་ད་ཧ་གོ་ནི་མེད་པ་ལགས། ད་འདི་ཚུ་ལགས། ལགས། ཨ་ནི་སྦེ་ཨིན་ལགས། ད་ང་བཅས་ཀྱིས་དཔྱེ་སྦེ་ཞུ་དོ་ཞུ་བ་ཅིན་ང་བཅས་ཀྱི་ཨ་ནི་ཆུམ་ཚ་ཚོ་ཏོ་འདི་ད་ང་བཅས་ཇི་ཨེསི་ཊི་མ་ཕོགཔ་ཨིན་མས་སྨོ་ཤིག་ལགས། ཏེ་ད་ཚོང་ཁང་ནང་ལུ་ཚོང་བཙོང་མི་འདི་ཚུ་གིས་རུང་ཆུམ་མར་ཁུ་ཚ་ཚོ་ཏོ་དེ་ལས་ང་བཅས་ཀྱི་ནི་ད་འདྲཝ་སྦེ་ཅ་ནམ་རྣམ་པ་ལེ་ཤ་ཅིག་ཚོང་འདི་འཐབ་འོང་མས་སྨོ་ཤིག་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ང་བཅས་ཀྱི་གསལ་སྟོན་གྱི་སྐབས་ལུ་འདི་ཏེ་མ་པ་ཆུམ་ག་དེམ་ཅིག་བཙོང་ཡི། མར་ཁུ་ག་དེམ་ཅིག་བཙོང་ཡི། ཚྭ་ག་དེམ་ཅིག་བཙོང་ཡི། འདི་ཚུ་འདི་བཞག་ནི་འདི་ཁག་ཆེ་ལགས། དེ་འབདཝ་ད་ཇི་ཨེསི་ཊི་གི་གསལ་སྟོན་གྱི་དོན་ལུ་འདི་ ཏེ་ཨ་ནི་ང་བཅས་ཀྱི་ཁྲལ་ཕོག་མི་གི་རིགས་རྣམས་རྐྱངམ་ཅིག་འབདཝ་ད་ཏེ་ད་ཆུམ་དང་ཨ་ནི་འདི་ཚུ་བཙུགས་ནི་མེད་ཟེར་ཞུ་ནི་ལགས། ཨ་ནི་འདི་བཙུགས་ནི་མི་འོང་ཟེར་ཞུ་ནི། ཏེ་ད་ལྟོ་ཨ་ནི་སྦེ་བལྟཝ་ད་ལུ་མང་ཆེ་ཤོས་ཅིག་གིས་ཏེ་ད་མ་ཤེས་པའི་དབང་གིས་སྦེ་འགྱོ་འགྱོཝ་འོང་། ཏེ་ལ་ལུ་ཅིག་གིས་ཡང་ཅིན་ཤེས་ཅི་མཐོང་ཅི་ར་ཏེ་ང་བཅས་ཕབ་ཆ་ལེན་ནི་གི་དོན་ལས་ད་གཞུང་གིས་མ་ཤེས་པ་ཅིན་ང་བཅས་ཁུ་སིམ་སིམ་བཏང་སྦེ་ལེན་ད་གེ་ཟེར་མནོ་སྟེ་བཙུགས་མི་ཡོད་འོང་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་འདི་མི་ཆོག་ཟེར་ཏེ་ཨ་ནེམ་ཅིག་ཞུ་ནི་ལགས། ཏེ་དཀའ་ངལ་གཉིས་པ་འདི་ཨ་ནེམ་ཅིག་མས་ལགས། ཏེ་དཀའ་ངལ་གསུམ་པ་གི་ཐད་ཁར་ལྷོདཔ་ད་ལུ་ཏེ་ག་ཅི་འདུག་ཟེར་བ་ཅིན་ད་ང་བཅས་ཐོ་བཀོད་གྲུབ་མི་3800ལྷགཔ་ཅིག་འདུག་ལགས། ལགས། 3300ལྷགཔ་ཅིག་འདུག་ལགས་ད་ལྟོ། ཏེ་3300ལྷགཔ་ཅིག་གི་ནང་ན་ལས་420དེ་ཅིག་གིས་ཐོ་བཀོད་འདི་འབད་ད་ནུག། 420བརྒལ་དེ་ཅིག་གིས་འདི་ཏེ་ད་གསལ་སྟོན་ག་ཅི་ཡང་མིན་འདུག་ལགས། ཨ་ནི་ཁོང་གིས་ད་ང་བཅས་ཀྱིས་ཡང་ཅིན་ཟི་རོ་རི་ཊརན་ཕའི་ལིང་ཨིན་ཟེར་འབད་འབདཝ་མིན་འདུག། ཡང་ཅིན་ཏེ་ང་ཕབ་ཆ་ཐོབ་ཟེར་གསལ་སྟོན་འབད་འབདཝ་མིན་འདུག། ཡང་ཅིན་ང་གཞུང་ལུ་ཨམ་ཅིག་ཕུལ་ནི་ཨིན་ཟེར་མི་གསལ་སྟོན་འབད་འབདཝ་མིན་འདུག་ཟེར། ཏེ་འདི་ཚུ་ལུ་ཡང་ང་བཅས་ཀྱིས་ད་ད་རིས་ཡང་བསྐྱར་དུ་ང་བཅས་ཀྱི་ཁ་ཐུག་ལས་དེ་སྦེ་ཞུ་མ་ད་ཏེ་ད་ཚར་གཅིག་ཐོ་བཀོད་གྲུབ་ཚར་ཞིནམ་ལས་འདི་ཏེ་གསལ་སྟོན་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་ད་ང་བཅས་ཀྱི་ལུང་ཕྱོགས་ཡིག་ཚང་བརྒྱད་ཡོད། ཏེ་ང་བཅས་ཀྱི་ཡིག་ཚང་བརྒྱད་ཀྱི་ནང་ལས་ང་བཅས་ཀྱི་ད་འགོ་དཔོན་འདི་ཚུ་གནམ་མེད་ས་མེད་ཐེམ་ཐེ་ཁ་ལས་ཕར་བཏང་ཡི། ཏེ་ད་རུང་འབད་རུང་ཁོང་འདི་ཚུ་ཐོན་འོང་། ཏེ་ཁོང་འདི་ཚུ་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་ཏེ་གསལ་སྟོན་འདི་མཛད་གནང་ཟེར་ཅིག་ཨ་ནི་ཞུ་ནི་ལགས། ཏེ་དཀའ་ངལ་བཞི་པ་འདི་ག་ཅི་འདུག་ཟེར་བ་ཅིན་ཐོ་བཀོད་ཀྱི་ར་ཨིན་མས་ལགས། ད་ང་བཅས་འདི་སྒང་འགོ་བཙུགསཔ་ད་ར་ཐོ་བཀོད་ཐོ་བཀོད་ཐོ་བཀོད་ཟེར་ང་བཅས་གནམ་མེད་ས་མེད་ལེ་ཤ་ཅིག་ཏེ་གོ་བརྡ་སྤེལ་ཡི། ཨིན་དེ་འབད་དེ་འབད་རུང་ད་ལྟོ་གི་གནས་ཚད་ནང་ཡང་ཏེ་ད་ཐོ་བཀོད་ཀྱི་སྐོར་ལས་ལེགས་ཤོམ་ཧ་མ་གོ་མི་ཡོདཔ་བཟུམ་ཅིག་འདུག་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཐོ་བཀོད་འབད་ཚར་བའི་གི་ཏེ་ཐོ་ནང་ལུ་མཇལ་བལྟཝ་ད་ལུ་ཏེ་ང་བཅས་ཐིམ་ཕུག་བཟུམ་ཅིག་འབད་བ་ཅིན་ད་ལྟོ་ཡང་ང་བཅས་ཀྱིས་ཚོང་སྦོམ་རྐྱབ་མི་ཏེ་ང་བཅས་ཀྱི་ཐོ་ནང་ལུ་མི་ཐོན་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་ཨ་ནི་བཟུམ་སྦེ་ཏེ་ཟུར་ཏེ་གིས་སྦེ་ཞུ་ཞུཝ་ཡོདཔ་འདྲཝ་ཅིག་འབད་བ་ཅིན། ནམ་ཅིག་གི་ཚེ་མ་པ་ལས་ནཱ་ལགས། ཏེ་ཡང་ཅིན་འབདན་མ་མཁྱེན་པར་ཞུ་ཞུཝ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་སྦེ་ཞུ་མ་ད་ཟེར། ཏེ་ཐོ་བཀོད་འདི་ངེས་པར་དུ་ར་འབད་དགོ། ཏེ་ཚོང་གི་ད་ང་བཅས་ཀྱི་ད་གནས་ཚད་འདི་སྨོ་ལགས། ས་ཡ་ལྔ་ཨིན་སྨོ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་འདི་ང་བཅས་ཀྱི་ད་ང་བཅས་འོང་འབབ་དང་ཅ་དམ་གྱི་ཁ་ཐུག་ལས་ཏེ་ག་ཏེ་ལས་ཐོབ་ཟེར་ཞུ་ནི། ཤེས་ར་ཤེས་ཟེར། ཚར་གཅིག་མེད་རུང་ཚར་གཅིག་འདི་ཤེས་ར་ཤེས་ནི། ཏེ་ཐོ་བཀོད་ད་ལྟོ་འབད་བ་ཅིན་ང་བཅས་ཀྱིས་ཆ་རོགས་འབད་སྦེ་ལེགས་ཤོམ་སྦེ་ཕུལ་འོང་ལགས། ཏེ་ནངས་པ་གནངས་ཚེ་ཁམས་ཅིག་ཁ་ལས་ཏེ་ང་བཅས་ཀྱིས་ད་ཞུ་བ་ལོག་ཅི་ལོག་ཅི་ཕུལ་མཐའ་མ་ལུ་ཏེ་དེ་སྦེ་མཛད་མ་ཚུགས་པ་ཅིན་དེ་ལས་ཏེ་ད་ཐོ་བཀོད་མ་འབད་མི་ལུ་འདི་ང་ད་ཟེར་ད་ང་བཅས་ཀྱི་ད་ཉེས་ཆད་འདི་ཚུ་ཡང་ཨ་ཙི་ཅིག་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དང་པ་ནང་ལུ་འདི་10000་དེ་ཅིག་ནང་ལས་འགོ་བཙུགས། ཏེ་དེ་ལས་ཉན་མ་བཏུབ་པ་ཅིན་དེ་ལས་འདི་འབུམ་ག་ཅི་ལོ་ལགས་50000་དང་ས་ཡ་1་གི་བར་ན་ཏེ་པེ་ནལ་ཊི་ཨ་ནི་སྦེ་ཏེ་ཉེས་ཆད་འདི་ཚུ་ཕོག་ནི་གི་ཨ་ནི་སྦེ་ཡོད། ཏེ་ཨ་ནི་འབད་ནི་དེ་སྦེ་ཞུ་མ་གནང་ཟེར་ཅིག་ཨ་ནི་ལགས། དེ་ལས་མཇུག་ར་ད་གནམ་མེད་ས་མེད་ཨ་ནི་སྦོམ་འདི་མེན་ལགས། ཨིན་དེ་འབད་རུང་ཡང་ཁྱབ་ཆེ་དྲགས་ཨ་ནི་ཅིག་འདུག་ལགས། ང་བཅས་ཀྱིས་ཧོ་ཊེལ་ནང་ལུ་ཕར་ལྟོ་རེ་བཟའ། ཏེ་ཨ་ནི་སྦེ་འབདཝ་ད་ལུ་སར་བིསི་ཅརཇ་ཟེར་མི་ཅིག། ཞབས་ཏོག་གི་ཁྲལ། ཞབས་ཏོག་གི་ཁྲལ། ཞབས་ཏོག་གི་ཨ་ནི་མས་ལགས། ཕིསི་ཅིག་མས། ད་ཨ་ནི་འདི་ག་ང་བཅས་ད་ཟ་ཁང་དང་ཨ་ནི་བཟུམ་ནང་ལུ་ཕར་ཨིན་མས། མང་ཆེ་ཤོས་ཅིག་ཞབས་ཏོག་གི་ཨ་ནི་ནང་ལུ་ཕར་ཨིན་མས། ཏེ་ཨ་ནི་འདི་ད་སར་བིསི་ཅརཇ་འབད་མི་ཡོད་པ་ཅིན་ཏེ་སར་བིསི་ཅརཇ་འདི་ཅ་ལ་གི་གོང་ཚད་གུ་བལྟབ་སྦེ་དེ་ལས་རྐྱངམ་ཅིག་བརྒྱ་ཆ་5་བཀལ་དགོ་ཟེར་ཞུ་ནི་ལགས། ཏེ་ཨ་ནི་མེན་པར་ཧེ་མ་ར་ཅ་ལ་གི་གུ་ལུ་བརྒྱ་ཆ་5་བཀལ། དེ་ལས་སར་བིསི་འདི་ཨ་ནི་སྦེ་སར་བིསི་གི་ཅར་ཇེསི་འདི་བལྟབ་འབད་བ་ཅིན་འདི་འཛོལ་བ་ཨིན་ཟེར། ཏེ་ང་བཅས་ཀྱི་ཇི་ཨེསི་ཊི་གི་ད་ཅ་ཆས་དང་ཞབས་ཏོག་གི་རིང་ལུགས་ནང་ལུ་འདི་ཏེ་ད་ཨ་ནི་འདི་ཅ་ལ་གི་གོང་ཚད་གནས་གོང་འདི་ཡར་སེང་འབད་མི་གི་ཏེ་ད་ཀམ་པོ་ནེནཊ་ག་ཅི་ཡོད་དེ་འབད་དེ་འབད་རུང་ཨ་ནི་འདི་ཏེ་མར་བལྟབ་ཞིནམ་ལས་དེ་ལས་ག་ར་གུ་ར་ཏེ་བརྒྱ་ཆ་5་སྦེ་ཨ་ནི་སྦེ་ར་འགྱོ་དགོ་ཟེར། ཏེ་ཨ་ནེམ་ཅིག་ཞུ་ནི་ལགས། ད་གདོང་ལེན་འདི་ཨ་ནི་མང་ཆེ་ཤོས་ཅིག་ཨ་ནེམ་ཅིག་འདུག་ལགས། ད་དུས་ཀྱི་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ར་གི་ཏེ་ཐོ་བཀོད་གྲུབ་མི་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་ད་ང་བཅས་ར་ཚོང་འདི་ནང་ལུ་ཁེབ་ས་ཡོད་རུང་ཏེ་རྒྱུས་ཡོད་དེ་གིས་སྦེ་ཏེ་འབད་ཞུ་རུང་ཡང་ཚོང་བཙོང་སྟེ་གིས་སྦེ་ཏེ་འབད་ཞུ་རུང་ཏེ་ཚོང་མ་བཙོང་པར་སྡོད་དེ་གིས་སྦེ་ཏེ་འབད་ཞུ་རུང་ཏེ་ཁྲལ་གསལ་སྟོན་འདི་ཏེ་མ་པ་ལས་འབད་དགོ་ཟེར་བའི་ལོ་རྒྱུས་མེན་སྨོ་ལགས། ཨིན་ལགས། ཨ་ནི་འདི་ད་ཅ་ཆས་དང་ཞབས་ཏོག་གི་ཁྲལ་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱིས་གསལ་སྟོན་འབད་ཐངས་འདི་ད་ཟླ་རིམ་གྱི་གསལ་སྟོན་འབད་མི་ཡོད། དེ་ལས་ཟླཝ་གསུམ་གསུམ་གྱི་བར་ན་ཚར་རེ་འབད་མི་ཡོད། དེ་ལས་ང་བཅས་གཞུང་གི་ལས་སྡེ་འདི་ཚུ་འབད་བ་ཅིན་ཏེ་ཟླཝ་དྲུག་དྲུག་གི་བར་ན་ཚར་རེ་འབད་དགོ་ཟེར་ཞུ་ནི། ཏེ་འདི་འབདཝ་ད་ལུ་ད་ཨ་ནི་ཟླ་རིམ་གྱི་གསལ་སྟོན་འབད་མི་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ནཱ་གིས་གསུང་དོ་བཟུམ་ར་ཨིན་ལགས། ད་ཚོང་རྐྱབ་རུང་འདྲ་ཁྲལ་ཁྲལ་སྐབས་ཏེ་སྒོ་བསྡམ་སྦེ་བཞག་དགོ་པའི་གནས་རེ་ཐོན་ཏེ་འབད་དེ་འབད་རུང་འདྲ་གསལ་སྟོན་འདི་ཨིན་ཅི་མིན་ཅི་ར་འབད་དགོ་ཟེར་ཞུ་ནི་ལགས། གསལ་སྟོན་འདི་མཛད་ར་མཛད་གནང་ཟེར་ང་བཅས་ཁ་ཐུག་ལས་གསོལ་འདེབས་ཨིན་ལགས། ཨ་ནི་འདི། ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་ད་ཅི་ནཱ་གིས་གསུང་མི་གི་ནང་ལུ་ད་ང་བཅས་ར་གི་ཏེ་ད་རིས་ཚོང་སྦོམ་སྦེ་ར་རྐྱབ་མི་འདི་ཚུ་ད་ལྟོ་ཡང་ཐོ་བཀོད་མི་འབད་ཟེར། ད་ཨ་ནི་མི་ག་དེམ་ཅིག་སྦེ་ཏེ་འདི་ནང་ལུ་ཏེ་བདའ་མ་ཟུན་འདི་ཏེ་དཔེ་མི་སྲིད་པས་ལགས། མ་པ་ལས་བདའ་ཟུན་འོང་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཡང་ ཏེ་ཐོ་བཀོད་འདི་མ་འབདཝ་འདྲཝ་ཅིག་འབད་བ་ཅིན་ད་ཉེས་བྱ་དང་ཉེས་ཁྲིམས་འདི་ཚུ་ཡང་ཡོད་ཟེར། ཏེ་ཅིག་ད་རིས་ང་བཅས་ར་ཟླ་རིམ་བཞིན་དུ་གསལ་སྟོན་འབད་མི་འདི་ཚུ་ཡང་ག་དེམ་ཅིག་སྦེ་ཏེ་ཁོང་གི་ཁ་ཐུག་ལས་ད་རིས་མ་པ་བརྒྱ་ཆ་87.6་གིས་འདི་ནང་ལུ་གསལ་སྟོན་འབད་དེ་གི་སྦེ་འདུག། ཏེ་ད་རུང་བརྒྱ་ཆ་14་དེ་ཅིག་ཏེ་འདི་ནང་ལུ་གསལ་སྟོན་མ་འབད་མི་འདུག་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ང་བཅས་ར་ག་དེམ་ཅིག་སྦེ་གསལ་སྟོན་མ་འབད་བར་དེ་སྦེ་ར་སྡོདཔ་འདྲཝ་ཅིག་འབད་བ་ཅིན་ཏེ་ཉེས་བྱ་དང་ཉེས་ཁྲིམས་འདི་ཚུ་ཡང་ག་དེ་སྦེ་ཡོད་ག། ཡང་ཅིན་ད་ལྟོ་འགོ་བཙུགསཔ་ཅིག་འབད་ནི་འདི་གིས་དུས་ཚོད་ཨ་ཙི་ཅིག་བྱིན་ནི་ཨིན་ན། འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ཨ་ནི་འདི་ད་ང་བཅས་ཁ་ཐུག་ལས་འདི་ཏེ་ད་ལོག་ཅི་ལོག་ཅི་ར་ཏེ་ད་ཞུ་བ་ཕུལ་ཡི། ཏེ་ཅ་ཆས་དང་ཞབས་ཏོག་དབྱིན་ཟླ་དང་པ་ནང་ལས་བསྟར་སྤྱོད་འབད་ནི་འགོ་བཙུགས་ཡི། ཏེ་བསྟར་སྤྱོད་མ་འབད་བའི་གི་ཧེ་མ་ལས་ར་ཏེ་ང་བཅས་ཀྱི་ཁ་ཐུག་ལས་འདི་ཏེ་ཞུ་ཞུ་ས་ར་ཡོད་ཡོད་ཟེར་ཨིན་ལགས། ཏེ་ད་ཟླཝ་ལས་བཅད་པ་ཅིན་འདི་ཏེ་ད་ཟླཝ་ད་ང་བཅས་ཀྱི་ཟླཝ་དགུ་ལྷག་སྟེ་འགྱོཝ་མས་སྨོ་ལགས། ད་ཧ་ལམ་ལོ་འགྱོ་ནི་ཡང་འབད་དོ། ཏེ་ཨིན་དེ་འབད་དེ་འབད་རུང་ད་ཁོང་ཁོང་ར་གི་དོན་དག་ཅིག་ཡོད་དོ། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་ང་བཅས་ཁ་ཐུག་ལས་འདི་ཏེ་ད་ད་ལྟོ་གི་གནས་ཚད་ནང་ལུ་འདི་ད་དོན་དག་ག་ཅི་ཨིན་བཟུམ་ཨིན་དེ་ཨིན་རུང་ཨིན་དེ་འབད་རུང་ང་བཅས་ཁ་ཐུག་ལས་འདི་ད་ལྟོ་འདི་ད་ཚོང་པ་འདི་ཚུ་ལུ་ད་ལམ་ལུགས་གསརཔ་ཅིག་འོངམ་ལས་བརྟེན་ཏེ་གིས་སྦེ་ཏེ་ཧ་མ་གོ་བའི་གནས་ཚུལ་རེ་ཡོད་པ་ཅིན་ཏེ་ང་བཅས་ཀྱིས་འདི་ཞབས་ཏོག་དང་ཏེ་ཆ་རོགས་ཀྱི་ཐད་ལས་སྦེ་ཏེ་ཨ་ནི་སྦེ་ར་འབད་ནི་གི་འཆར་གཞི་ཨིན་ཟེར་ཞུ་ནི། ཏེ་ད་ད་རིས་འབདཝ་ད་ལུ་ང་བཅས་ཀྱིས་བསྟར་སྤྱོད་འབད་དེ་གིས་ཏེ་ཟླཝ་གསུམ་པམ་ནང་ལུ་གཟིགས་ཅི། ཏེ་ད་རིས་ཡང་ང་བཅས་ཀྱིས་ལོག་ཅི་ལོག་ཅི་ར་ཞུ་དོ། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་ཨ་ནི་སྦེ་ཞུ་མ་ད་ཟེར། ལགས། ཏེ་ད་ང་བཅས་ཀྱི་ཁ་ཐུག་ལས་ཏེ་ཞུ་བ་ལོག་ཅི་ལོག་ཅི་ར་ཕུལ་དོ། ཏེ་ད་མང་དྲགས་པའི་སྒང་ལས་ཏེ་དེ་ལས་ཏེ་རོགས་ཉེས་ཆད་བཀལ་མི་འདི་ཚུ་གིས་ད་མ་ཉེས་ཆད་བཀལ་བ་ཏེ་ཨ་ནི་བཟུམ་སྦེ་ཐོན་འོང་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་རོགས་ཀྱིས་རང་འབད་ས་མ་འོངམ་ལས་ཏེ་རང་ཨ་ཙི་ཚ་ངེས་བརྟན་སུ་ཅིག་སྦེ་ཏེ་ཐོ་བཀོད་འདི་ཚུ་འབད་འབད་བ་ཅིན་ཏེ་ཁེ་ཕན་འདི་རང་ལུ་ར་འོང་ཟེར་ཞུ་ནི་ལགས། ད་ཨ་ནི་འདི། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཁྲལ་གསལ་སྟོན་འབད་མི་འདི་ཚུ་གི་ཁ་ཐུག་ལས་འབད་རུང་ད་ང་བཅས་ར་རིམ་ལུགས་ཏེ་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་རིམ་ལུགས་འདི་ནང་ལུ་ཏེ་ཁོང་གིས་གསལ་སྟོན་འབད་ནི་གི་ད་རིམ་ལུགས་ནང་འབད་བའི་སྒང་ལས་འདི་ནང་ལུ་ང་བཅས་ར་གི་ཏེ་བརྡ་དོན་དང་འཕྲུལ་རིག་གི་ཏེ་འདི་ཚུ་ཁྱད་ཚད་འདི་ཚུ་ཡང་དགོཔ་ཨིན་མས་ཟེར་ཤེས་དགོ་པས་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་གོ་བ་དང་འཁྲིལ་ཅིག་ག་དེ་སྦེ་སྦེ་སྦྱོང་བརྡར་འདི་ཚུ་ཏེ་ག་དེ་སྦེ་གནང་ཡི་ག་ཟེར་མི་ཅིག། ལགས། ཨ་ནི་ད་སྦྱོང་བརྡར་གྱི་ཐད་ཁར་ལྷོདཔ་ད་ལུ་འདི་ང་བཅས་ར་ནང་འཁོད་ཀྱི་ད་ང་བཅས་ར་གི་ལས་ཁུངས་ཀྱི་ལས་བྱེདཔ་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་དང་འདི་ཚུ་འདི་མ་བཏུབ་བཏུབ་སྦེ་ར་ཕུལ། ཏེ་ཨ་ནི་དང་གཅིག་ཁར་ལུ་ང་བཅས་ཀྱིས་ད་ཐོ་བཀོད་གྲུབ་སྟེ་ཡོད་མི་གི་འདི་ཚུ་ལུ་ང་བཅས་ཁ་ཐུག་ལས་འདི་མ་བཏུབ་བཏུབ་སྦེ་ར་ཕུལ་ཟེར་ར་ཞུ་ནི་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ཅིག་ད་ཅི་ང་གིས་ཅིག་ཞུ་བརྗེད་སོང་། ང་བཅས་ཀྱི་བརྒྱ་ཆ་87ནང་གནས་ཚད་བཀལ་དགོ་མི་ལྷོད་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་གཅིག་འདི་ང་བཅས་ཀྱི་རིམ་ལུགས་གསརཔ་འདི་ལགས། གནམ་མེད་ས་མེད་ཏེ་ལཱ་འབད་དགོ་བདེ་ཏོག་ཏོ་ཡོད་པའི་གི་གནས་ཚད་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ང་བཅས་ལུ་བརྒྱུད་འཕྲིན་གྱི་ཐོག་ལས་ལྷོད་ཅི། ཏེ་མི་ལ་ལུ་ཅིག་འདི་ང་བཅས་ཡིག་ཚང་ནང་འོང་སྦེ་ཨ་ནི་སྦེ་ང་བཅས་ལས་ཆ་རོགས་ལེན་མི་ཡང་ལྷོད་ཅི། ཏེ་མང་ཆེ་ཤོས་ཅིག་གིས་ཏེ་ཧེ་མ་གི་རིམ་ལུགས་དང་འཁྲིལཝ་ད་ལུ་ཏེ་ད་ལྟོ་གི་འདི་གནམ་མེད་ས་མེད་ལེགས་ཤོམ་འདུག་ཟེར། ཏེ་ང་ཁོང་གིས་ཏེ་གནམ་མེད་ས་མེད་དཀའ་ངལ་ག་ཅི་ཡང་མེད་པར་ཨ་ནི་སྦེ་འབད་ཚུགས་པས་ཟེར། ཏེ་ཨ་ནི་སྦེ་ང་བཅས་ལུ་སླབ་མས་ཟེར་ཞུ་ནི་ལགས། ཏེ་ཨིན་དེ་འབད་དེ་འབད་རུང་ད་རིས་ད་ཐད་ཀར་གྱི་ང་བཅས་ད་གོ་སྐབས་ཅིག་ལེན་ཏེ་གིས་སྦེ་ཞུཝ་འདྲཝ་ཅིག་འབད་བ་ཅིན་ད་གསལ་སྟོན་འདི་ཧིང་སངས་ས་སྦེ་འབད་ཐབས་ལུ་ལགས། ང་བཅས་ཚོང་པ་འདི་ཚུ་གིས་ད་ལོག་ཅི་ར་ཨིན་ལགས། ཏེ་ད་ལོག་ཅི་ལོག་ཅི་ར་ཞུ་བའི་གི་ལོ་རྒྱུས་ཨིན། ཏེ་ང་བཅས་ཚོང་པ་འདི་ཚུ་གིས་ཅ་ཆས་དང་ཞབས་ཏོག་གི་རིན་ལུ་ཡོད་ཟེར་མེན་པར་འབད་ཞིནམ་ལས་འདི་སྒང་ཡང་ང་བཅས་ཀྱིས་ཚོང་ག་དེམ་ཅིག་ཉོ་ཡི་ག་དེམ་ཅིག་གིས་བཙོང་ཡི་སྨོ་ལགས། ལགས། ཏེ་ཨ་ནི་ཅིག་འདི་ཐོ་འདི་ཏེ་ཞ་ར་ཞབས་འབད་དོ་བ་ལགས། དེ་ལས་ད་ནང་འཁོད་ནང་ལས་མཁོ་སྒྲུབ་འབད་མི་གི་སྨོ་ལགས། ལགས། ཏེ་ཕྱི་ཁ་ལས་ནང་འདྲེན་འབད་མི་ག་དེམ་ཅིག་ང་བཅས་ད་ཀོན་ཊེ་ནར་འབད་བ་ཅིན་ག་དེམ་ཅིག་ཉོ་ཡི། ཏེ་སྨོ་ལགས། ཏི་རུ་འབད་བ་ཅིན་ག་དེམ་ཅིག་གི་ཅ་ལ་ང་བཅས་ཟད་འགྲོ་བཏང་སྟེ་གིས་ནང་འདྲེན་འབད་ཡི། འདི་ཚུ་ཏེ་ང་བཅས་ཐོ་འདི་ཨ་རྟག་ར་ཞབས་བཞག་ས་འབད་དོ་བ་ལགས། ཏེ་འགྱུར་བ་ག་ཅི་ཡང་མེད་ལགས། འདི་ཚུ་དེ་སྦེ་ར་བཞག་སྟེ་ར་བཀའ་དྲིན་བསྐྱང་གནང་ཟེར། ཏེ་ཨ་ནི་ཏེ་ནང་འདྲེན་གྱི་ཐོ་བཀོད། ནང་འཁོད་ནང་ལས་མཁོ་སྒྲུབ་འབད་བའི་གི་སཔ་ལའི་གི་ཉོ་ཉོ་བའི་གི་ཐོ་བཀོད། དེ་ལས་ཏེ་ང་བཅས་ཀྱི་བཟོ་སྐྲུན་གྱི་མས་ལགས། ད་ང་བཅས་ཀྱི་མེ་ནུ་ཕེཀ་ཅར་རསི་ད་ཧེ་མ་ད་ང་བཅས་ཚོང་སྦོམ་སྦེ་རྐྱབ་མི་འདི་ཚུ་ད་ནང་ ད་ཨ་ནི་ཚུ་འདི་ཡིག་ཆ་ཨིན་ན་ལགས། ངོ་མ་ད་ང་བཅས་ར་ཏེ་ཁྲལ་གསལ་སྟོན་འབད་ནི་གི་དོན་ལས་ཡིག་ཆ་བཞག་དགོཔ་ཁག་ཆེ་ཆེ་ཤོས་འདི་ཚུ། ཡིག་ཆ་ཡང་ཁག་ཆེ། དེ་ལས་ཡིག་ཆ་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱི་ད་སིས་ཊེམ་ནང་ལུ་བཙུགས་ནི་གི་ས་གོ་ཡང་ཨ་ནི་སྦེ་ར་ཡོད་པས་ལགས། ཏེ་ས་གོ་ཁག་བཞི་དེ་ཅིག་བ་གིས་བཙུགས་དགོཔ་མེད་ལགས། གཅིག་འདི་ང་བཅས་ཀྱིས་ནང་འདྲེན་འབད་བའི་གི་ཐོ་འདི་བཙུགས་དགོ། ཨ་ནཱ་ལུ་ནང་འདྲེན་འབད་བའི་གི་གནས་ཁོངས་འདི་བཙུགས་དགོ། ལགས། གཅིག་འདི་ནང་འཁོད་ནང་ལས་མཁོ་སྒྲུབ་འབད་བའི་གི་ཨ་ནི་བཙུགས་དགོ། ཨ་ནི་ད་ལུ་དེ་ལས་ང་བཅས་ཀྱིས་ཏེ་ཚོང་གི་ཟད་སོང་རྐྱབ་རྐྱབ་ཀྱི་ཟད་སོང་བཏང་བཏངམ་གི་ཏེ་ཐོ་ཨ་ནི་གནས་ཁོངས་ཅིག་བཙུགས་དགོ། དེ་ལས་ཕྱིར་ཚོང་འབད་བའི་གི་གནས་ཁོངས་ཅིག་བཙུགས་དགོ། དེ་ལས་མཇུག་ར་ང་བཅས་ཀྱིས་ད་བཙོང་བཙོངམ་གི་ལགས། ད་ལགས། མི་ལུ་བཙོང་བཙོངམ་གི་སྨོ་ལགས། ཏེ་ཚོང་པ་གང་རུང་གི་བར་ན་བཙོང་བཙོངམ་ཨིན་ཏེ་འབད་རུང་འདྲ། B2B ཟེར་སླབ་མས། དེ་ལས་ཨ་ནི་བཟུམ་སྦེ་ང་བཅས་ཀྱི་ཚོང་པ་དང་ཏེ་ང་བཅས་ཀྱི་ད་སྨོ་ལགས། ད་ང་བཅས་ཀྱི་མི་སེར་སྤྱིར་བཏང་གི་ཚོང་ཉོ་མི་ཏེ་B2C ཟེར་སླབ་མས། ཨ་ནི་གི་ཏེ་སེལསི་ཟེར་སླབ་ཨིན་ལགས། ཏེ་ཨ་ནི་གི་ཕིལཌ་ཅིག་ཨ་ནི་ས་གོ་ཅིག་ཨ་ནི་ནང་ལུ་བཙུགས་པ་ཅིན་ཨ་ནི་ད་ང་བཅས་ཀྱི་ཁ་ཐུག་ལས་ཨ་ནི་བཞི་ཡོད་པ་ཅིན་ཏེ་སེལ་ཏེན་འབད་ནི་ཟེར་རུང་ཨ་ནེམ་ཅིག་ར་ཨིན་ཟེར་ཞུ་ནི་ལགས། གནམ་མེད་ས་མེད་ཏེ་འབད་མ་ཚུགསཔ་གི་གནམ་མེད་ས་མེད་ཨེ་ཀའུནཊ་བཟོ་སྟེ་ཨ་ནི་བཟུམ་འབད་དགོཔ་གནམ་མེད་ས་མེད་མེད་ཟེར་ཞུ་ནི་ལགས། ད་རིམ་ལུགས་ནང་ལུ་ར་ཅིག་ཞུ་དོ་ཅིག་འབད་བ་ཅིན་ད་ང་བཅས་ར་ཁྲལ་སེལ་ཏེན་འབད་བའི་གི་སྐབས་ལུ་ད་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་རིམ་ལུགས་ནང་ལུ་འབད་བའི་སྐབས་ལུ་ད་འདི་ནང་ལུ་གཡོ་སྒྱུ་དང་མགུ་སྐོར་རྐྱབ་ནི་གི་ཉེན་ཁ་ཅིག་མེད་ག་ཟེར། ད་འདི་ང་བཅས་ར་ད་སྤྱི་སྙོམས་ཟེར་སྨོ་ལགས། ད་ཨེཌ་ཇསཊ་འབད་ནི་གི་དོན་ལས་འདི་ཚུ་འབད་ནི་གི་ས་གོ་ཅིག་མེད་ག་ཟེར་མི་ཅིག་ལགས། འདི་ག་དེ་སྦེ་དབྱེ་བ་ཅིག་དཔྱད་དོ་ག་ཟེར་མི་ཅིག་ལགས། གཞན་དེ་ཅིག་འབད་བ་ཅིན་ང་བཅས་ཀྱི་རིང་ལུགས་དང་ང་བཅས་ཀྱི་ད་ལམ་ལུགས་དང་འཁྲིལ་བ་ཅིན་ཏེ་ཨ་ནི་བཟུམ་འདི་ཏེ་ག་དེ་ཉུང་ཉུང་ང་བཅས་ཀྱིས་མར་ཕབ་འབད་ནི་གི་རྩིས་སྦེ་ར་ཡོད། ཨིན་དེ་འབད་དེ་འབད་རུང་ད་ང་བཅས་ཀྱི་ཚོང་གི་ལཱ་ཨིན་མས། ཏེ་ཁེབ་ས་བཟོ་ནི་གི་ལཱ་ཅིག་ཨིན་མས། ཏེ་ཨ་ནི་ཏི་རུ་གི་ལཱ་ཅིག་ཨིན་མས། ཨ་ནི་བཟུམ་འབདཝ་ད་ང་བཅས་ཀྱི་མི་ནོར་རི་མི་ཅིག་སྦེ་སྨོ་ལགས། བྱ་སྤུ་རི་མི་ཅིག་སྦེ། ཏེ་ལ་ལུ་གིས་ད་ཨ་ནི་བཟུམ་སྦེ་མནོ་བསམ་བཏང་མི་ཐོན་སྲིད་ལགས། ཏེ་ཨིན་དེ་འབད་དེ་འབད་རུང་ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་རིམ་ལུགས་ནང་ལུ་འདི་ཏེ་གནམ་མེད་ས་མེད་ཨ་ནི་བཟུམ་འབད་ནི་གི་ས་གོ་ཅིག་མེད་ཟེར་ཞུ་ནི། ཨིན་དེ་འབད་རུང་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ཀྱི་ཕབ་ཆ་འོས་འབབ་མེད་མི་འདི་ཚུ་ཡང་ཁོང་གིས་བཙུགས་བཏང་། ཏེ་ཨ་ནི་བཟུམ་སྦེ་འབད་བ་ཅིན་དེ་ལས་ད་ཟད་འགྲོ་འདི་ཚུ་ཡང་ཏེ་ལམ་ལུགས་དང་མ་འཁྲིལ་བའི་གི་ཟད་འགྲོ་འདི་ཚུ་ཡང་ཁོང་གིས་ཨ་ནི་སྦེ་གནམ་མེད་ས་མེད་ག་ཐུབ་དགུ་ཐུབ་བཙུགས་བཏང་འབད་བ་ཅིན་དེ་ལས་ཏེ་ད་ཨ་ནི་གིས་འདི་ང་བཅས་ལུ་ལཱ་མངམ་ཐོནམ་སྨོ་ཤིག་ལགས། ཏེ་ལཱ་མངམ་ཐོན་པའི་སྒང་ལས་ཏེ་ང་བཅས་ཀྱིས་ཕབ་ཆ་འདི་ཚུ་དུས་དང་དུས་སུ་ཕུལ་མི་ཚུགས། དེ་ལས་ང་བཅས་ཀྱིས་ཏེ་ལཱ་གཞན་དང་གཞན་ནི་ལཱ་ཐོ་རྐྱབ་འོང་པ་ལགས། ཏེ་ཨ་ནི་བཟུམ་གྱི་ནང་ལུ་ཨ་ཙི་ཙི་སྟབས་མ་བདེཝ་ཐོན་འོང་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་ཨ་ནི་ལྟར་ར་བཏང་འོང་སྨོ་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་སེལ་ཏེན་འབད་མི་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ཨིན་པ་ཨིན་མེན་པ་མེན་འབད་བ་ཅིན་ཏེ་ཁེ་ཕན་འདི་ཏེ་ག་ར་ལུ་འདྲན་འདྲ་སྦེ་ཐོབ་སྟེ་འོང་ཟེར། ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་བཟུམ་གྱི་ཐུགས་འཆར་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ངེའི་ཁ་ཐུག་ལས་འབད་བ་ཅིན་དེ་སྦེ་མཛད་མ་གནང་ཟེར། ལགས། ཨ་ནི་ཅིག་ཞུ་ནི་ལགས། ད་ཅི་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་དབྱིན་ཟླ་དང་པའི་གི་ད་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ད་རིས་དབྱིན་ཟླ་གཉིས་པ་གི་ཏེ་དབྱིན་ཚེས་2ཚུན་ཚོད་ནང་ལུ་ཏེ་འདི་སེལ་ཏེན་འབདཝ་ཨིན་མས་ཟེར། ད་འབདཝ་ད་ལུ་ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ར་གི་ཁྲལ་ག་དེམ་ཅིག་དེ་ཅིག་གི་རྩིས་ཏེ་བསྡུ་སྟེ་གི་སྦེ་ཡོདཔ་ཨིན་ན་ཟེར་མི་ཅིག། མ་པ་ད་དུས་ཚོད་ཀྱི་ལས་རིམ་ནང་ལུ་ང་གིས་ཞུ་ཡི། ད་ང་བཅས་ཀྱིས་ཨ་ནི་སྦེ་ཞུཝ་ད་ལུ་མི་སེར་གྱི་སྐུ་མདུན་ལུ་ད་ང་བཅས་གནམ་མེད་ས་མེད་གཙོ་བོ་འདི་མི་སེར་ནང་ལས་ཁྲལ་ར་བསྡུ་ནི་བཟུམ་ཅིག་ བསྡུ་ནི་གི་ཨ་ནི་བཟུམ་གྱི་ལས་རིམ་བཟུམ་ཅིག་འགྱོཝ་མས། ཏེ་ད་ལྟོ་ཏེ་ད་ང་གིས་དམིགས་བསལ་ལུ་ད་དམིགས་བསལ་གྱི་ཐོག་ལས་སྦེ་ད་ང་བཅས་མི་སེར་འདི་ཚུ་ལུ་ཏེ་ད་ལྟོ་ང་བཅས་ཀྱི་ལམ་ལུགས་འདི་ར་ང་བཅས་སྒྲིང་སྒྲིང་བཟོ་ནི་གི་དམིགས་གཏད་བསྐྱེད་དོ་ཟེར། ལགས། ཏེ་ལམ་ལུགས་འདི་འཇོན་ཐང་ཅན་དྭངས་གསལ་ཅན་ཏེ་ཨ་ནི་བཟུམ་ཅིག་གི་ང་བཅས་ཀྱི་ཁྲལ་གྱི་ལམ་ལུགས་ཨིན་མས་སྨོ་ལགས། ད་ཨ་ནི་བཟུམ་འབདཝ་ད་ལུ་ཨ་ནི་ཡོད་པ་ཅིན་ཏེ་ཁྲལ་འདི་ལས་ཀྱིས་ར་ང་བཅས་ཀྱི་ཐོན་འོང་ཟེར་ཞུ་ནི་ལགས། ལགས། ཁྲལ་གྱི་འོང་འབབ་འདི་ང་བཅས་ཀྱི་གཞུང་ལུ་ལས་ཀྱིས་ར་མཁོ་སྟེ་སྡོད་འོང་། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་ཨ་ནི་སྦེ་མེན་ཟེར་ཞུ་ནི། ཁྲལ་རྐྱངམ་ཅིག་གི་ང་བཅས་ཀྱི་དམིགས་གཏད་འདི་ཁྲལ་བསྡུ་ནི་རྐྱངམ་ཅིག་མེན་ཟེར། ལམ་ལུགས་དྭངས་གསལ་བཟོ་ནི་ཀུན་ལུ་ཕན་པའི་གི་ལམ་ལུགས་ཅིག་བཟོ་ནི་གི་ཨ་ནི་ནང་གཙོ་བོ་བཏོན་དོ། ཏེ་ཨིན་དེ་འབད་དེ་འབད་རུང་ཏེ་ད་ང་བཅས་ཀྱི་ཁྲལ་གྱི་རིང་ལུགས་ཅིག་འབད་འབདཝ་ད་ལུ་ཏེ་ཁྲལ་འདི་ཏེ་ད་ང་བཅས་ཀྱི་ད་འདི་ག་ང་བཅས་ད་བཙོང་ཁྲལ་གྱི་རིང་ལུགས་ནང་ལུ་ཡང་ང་བཅས་ཀྱིས་ཁྲལ་བསྡུ་སྟེ་ར་སྡོད། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་མི་སེར་གྱི་སྐུ་མདུན་ལུ་ཨ་ནི་སྦེ་བཅརཝ་ད་ལུ་ཏེ་ལོགས་སུ་ཞུ་དགོ་པས་ལགས། ཏེ་ང་བཅས་ཀྱི་བཙོང་ཁྲལ་གྱི་རིང་ལུགས་ནང་ལུ་ཁྲལ་གྱི་ད་ལྟོ་ཟླ་རིམ་གྱི་ཁྲལ་ཐོབ་དོ་བཟུམ་སྦེ་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ནང་ལུ་ད་ལྟོ་ཨ་ནི་གི་གནས་ཚད་ནང་མ་ལྷོད་ཟེར་ཞུ་ནི། ལགས། ཏེ་ཨ་ནི་འབདཝ་ད་ལུ་བཙོང་ཁྲལ་ང་བཅས་མི་སེར་གུ་ར་མི་སེར་གྱིས་ར་ཕུལ་སྡོད་སྡོདཔ་ཅིག། ལགས། ཨ་ནི་བཟུམ་སྦེ་འབདཝ་ད་ལུ་གཞུང་གི་ཁ་ཐུག་ལས་འདི་ཏེ་གནམ་མེད་ས་མེད་ཁྲལ་ཨ་ནེམ་ཅིག་བསྡུ་ད་ནུག་ཟེར་ཐུགས་རྣམ་རྟོག་ལང་དགོཔ་མེད་ཟེར་ཞུ་ནི། གཙོ་བོ་ར་ང་བཅས་ཀུན་ལུ་ཕན་འདི་ག་ཅི་དགོཔ་སྨོ་ཟེར་བ་ཅིན་ལམ་ལུགས་དྭངས་གསལ་ཅན་ཅིག་དང་ཏེ་འཇོན་ཐང་ཅན་ཅིག་ཨ་ནི་དགོ་པས་ཟེར། ཏེ་གཙོ་བོ་ར་ཨ་ནི་གུ་ད་ང་བཅས་ཀྱིས་ཤུགས་ཨ་ནི་གུ་བཏོན་དོ་ཟེར་ཞུ་ནི་ལགས། ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཟེརཝ་ད་ལུ་མི་འདི་ཚུ་གིས་ཏེ་ངོ་མ་འདི་ཏེ་ང་བཅས་ཅ་ཆས་གུ་རྐྱངམ་ཅིག་ཏེ་མནོ་བསམ་བཏང་སྟེ་གི་སྦེ་སྡོདཔ་ཨིན་མས་ཟེར། ཚོང་ཅིག་ཉོ་སྟེ་གི་སྦེ་འབད་ཞུ་རུང་འདི་ནང་ལུ་ཏེ་ང་བཅས་ར་གི་GST ཟེར་ལགས། ཏེ་དེ་སྦེ་ར་སླབ་སྡོད་མི། དེ་འབདཝ་ད་ལུ་ཁག་ཆེ་ཤོས་ཅིག་ང་བཅས་ར་གིས་ཧ་གོ་དགོཔ་འདི་ཏེ་ཞབས་ཏོག་གི་ཁྲལ་འདི་ཚུ་ཡང་ཧ་གོ་དགོ་ནི་ཁག་ཆེ་ཟེར་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ཞབས་ཏོག་གི་འཐུས་ཟེར་འདུག། འདི་ནང་ལུ་ཏེ་ཁྲལ་གྱི་གྲལ་ཁར་ར་ཨིན་མས་ལགས། ཨིན་ནི་འདི་ཨ་ནི་འབདཝ་ད་ལུ་ཞབས་ཏོག་གི་ཁྲལ་གྱི་སྐོར་ལས་ག་ཅི་གསུང་ནི་ཡོད་ག་ཟེར་མི་ཅིག་ལགས། མང་ཆེ་ཤོས་ཅིག་གིས་དྲི་བ་ཨ་ནི་སྦེ་ར་བཀོདཔ་མས་ལགས། ད་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ད་རིང་ལུགས་ར་སོ་སོ་ཡོདཔ་བཟུམ་ཅིག་སྦེ། ལགས། ཏེ་ངེའི་ཁ་ཐུག་ལས་འབད་བ་ཅིན་ཅ་ཆས་ཨིན་དགོ་རུང་འདྲ། ཞབས་ཏོག་ཨིན་དགོ་རུང་འདྲ། ཏེ་གོང་ཚད་འདི་སྤྲོད་དེ་ར་ལེནམ་འབད་དོ་བ་ལགས། ཏེ་ཨ་ནི་གི་ཐད་ཁར་ལྷོདཔ་ད་ལུ་ད་ང་བཅས་ཀྱི་ད་འདི་ནང་ལུ་དབྱེ་བ་གནམ་མེད་ས་མེད་ཕྱེ་ནི་མི་འོང་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཧ་གོ་དགོཔ་འདི་ར་ག་ཅི་ཡོད་ཟེར་བ་ཅིན་ད་བཙོང་ཁྲལ་གྱི་རིང་ལུགས་ནང་ལས་ང་བཅས་ཅ་ཆས་དང་ཞབས་ཏོག་གི་རིང་ལུགས་ནང་ལུ་ལྷོདཔ་ད་ལུ་ཏེ་ཅ་ཆས་དང་ཞབས་ཏོག་མང་ཆེ་ཤོས་ཅིག་ཏེ་ཁྲལ་5%ཕོག་འོང་ཟེར་མི་ཅིག་ཧ་གོ་དགོ་ཟེར་ཞུ་ནི། ཨ་ནི་ལས་ཐེབས་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ཏེ་ཞབས་ཏོག་ལ་ལུ་ཅིག་ལུ་ཕབ་ཆ་ཡོད། ཅ་ཆས་ལ་ལུ་ཅིག་ལུ་ཕབ་ཆ་ཡོད་ཟེར་མི་ཅིག་ཨ་ནེམ་ཅིག་ཧ་གོ་དགོ་ཟེར་ཞུ་ནི། ཏེ་མར་རྩིས་ཁྲ་བཞག་ཐངས་དང་ཨ་ནི་འདི་ཏེ་དབྱེ་བ་ག་ཅི་ཡང་མེད་ལགས། ཅོག་ར་འཐདཔ་སྦེ་ར་ཨིན་ཟེར་ཞུ་ནི་ལགས། ཏེ་འདི་ལུ་གནམ་མེད་ས་མེད་ཁག་དབྱེ་སྟེ་གི་སྦེ་ང་བཅས་ཨ་ནི་སྦེ་ཏེ་མི་ཚུ་ལུ་ཨ་ནི་སྦེ་ཞུ་དགོཔ་མེད་ཟེར་ཞུ་ནི་ལགས། ཏེ་ཨ་ནི་སྦེ་ང་བཅས་ཀྱིས་ནཱ་ལས་ཁག་དབྱེ་སྟེ་ཞུཝ་ད་ལུ་དེ་ལས་མི་སེར་གྱི་ཐུགས་ཁ་ལུ་ཡང་ཝ་ཨ་ནི་འདི་སོ་སོ་ཨིནམ་འདྲས་ཟེར་མ་པ་ལས་ར་ཨ་ནི་བཟུམ་གྱི་དོགས་པ་ཆགས་མི་ཡང་ལེ་ཤ་ཅིག་ཐོནམ་མས་ཟེར་ཞུ་ནི་ལགས། ལགས་ལགས། ད་མཇུག་ཅིག་ལགས་ནཱ་ལུ་ད་དྲི་བ་ཟེར་མི་འདི་ད་རིས་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ད་ཁྲལ་ད་དེ་ནི་ཁྲལ་གསལ་སྟོན་འབད་ནི་གི་དུས་ཚོད་འདི་ཚུ་ད་ང་བཅས་ར་གི་ཁྲལ་གསལ་སྟོན་འབད་མི་འདི་ཚུ་གིས་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་དབྱིན་ཟླ་དང་པ་ཏེ་དབྱིན་ཚེས་1་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་བཀལ་ཏེ་གི་སྦེ་དེ་ལས་མི་སེར་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་ཚོང་ཉོ་བའི་གི་སྐབས་ལུ་ཏེ་ཐོ་བཀོད་གྲུབ་མི་ཚོང་པ་ཆ་ཁྱབ་ལུ་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་སྤྲོད་སྤྲོད་ས་ར་ཡོད་ཟེར། ད་ཨ་ནི་འབདཝ་ད་ལུ་ད་ད་རིས་ལོ་རྒྱུས་འདི་ངོ་མ་ར་ད་མི་སེར་གྱི་ཁ་ཐུག་ལས་ཁྲལ་གསལ་སྟོན་ད་ཁྲལ་སྤྲོད་དེ་གི་སྦེ་ཚོང་འདི་ཚུ་ཉོ་ཚར་ཡི་ཟེར། ད་རིས་འབད་བའི་སྒང་ལས་ད་ང་བཅས་ར་ཐོ་བཀོད་གྲུབ་མི་ཚོང་པ་འདི་ཚུ་གི་ཁ་ཐུག་ལས་སྦེ་ཏེ་གུས་ཞབས་ཀྱི་ཐོག་ལས་སྦེ་ད་ང་བཅས་ར་ཁྲལ་གསལ་སྟོན་འབད་ནི་གི་ད་འདི་དྭངས་གསལ་ཅན་སྦེ་འབད་དགོཔ་འདི་ག་ནི་བ་ཁག་ཆེ་ཟེར། ད་ཨ་ནི་འབདཝ་ད་ལུ་མཇུག་ཅིག་ག་ཅི་ར་གསུང་ནི་ཡོད་དེ་འབད་དེ་འབད་ཞུ་རོགས་ལགས། ལགས་ལགས། ད་ཨ་ནི་མཇུག་གི་ཨ་ནི་ནང་ལུ་ད་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཨ་ནི་དབྱིན་ཟླ་དང་པ་གི་འདི་ང་བཅས་ད་ལྷོད་ཚར་ཡི། ད་དབྱིན་ཟླ་གཉིས་པ་གི་ད་ང་བཅས་ཀྱི་གསལ་སྟོན་འདི་ཚུ་མི་སེར་ནང་ལས་ད་ང་བཅས་ཚོང་པ་ནང་ལས་ལྷོད་ནི་འགོ་བཙུགས་ཡི་ཟེར་ཞུ་ནི་ལགས། ལགས། ད་དབྱིན་ཟླ་གཉིས་པ་གི་ཁྲལ་གྱི་གསལ་སྟོན་འདི་དབྱིན་ཟླ་གསུམ་པའི་གི་ཏ་རིག་1་ལས་དབྱིན་ཟླ་གསུམ་པའི་གི་ཏ་རིག་30་ཚུན་ཚོད་ཡོད་ཟེར་ཞུ་ནི་ལགས། ཞག་གྲངས་30་གི་ནང་ན་ལུ་འབད་དགོ་ཟེར། ཏེ་ཨ་ནི་ཞག་གྲངས་30་གི་ནང་ན་ལུ་མཛད་པའི་སྐབས་ལུ་ཏེ་ང་གིས་ད་ཅི་གོང་ལུ་ཞུ་མི་འདི་ཚུ་ཐུགས་ཁར་བསྣམས་ཏེ་གི་སྦེ་ཏེ་མཛད་གནང་ཟེར་ཚོང་པ་འདི་ཚུ་ལུ་གཅིག་ཨ་ནི་གསལ་སྟོན་ཞུ་ནི། ཏེ་གཅིག་འདི་ང་བཅས་ཀྱི་ད་ཨ་ནི་མས་ལགས། ད་ཊེགསི་ཨིན་བོའིསི་ཟེར་ང་བཅས་ཀྱི་འབྱོར་བརྡ་འདི། ལགས། ཏེ་ཊེགསི་འབྱོར་བརྡ་འདི་མི་མང་ཆེ་ཤོས་ཅིག་གིས་ང་བཅས་ཅ་ཆས་དང་ཞབས་ཏོག་འོངམ་ད་རྐྱངམ་ཅིག་འདི་དང་གཅིག་ཁར་ལུ་འོང་མི་གི་ལམ་ལུགས་བཟུམ་ཅིག་ཡོད་ཐུགས་བསམ་བཞེས་མས། འདི་དེ་སྦེ་མེན་པས་ཟེར། འདི་དེ་སྦེ་མེན་ཟེར་ཞུ་ནི། ང་བཅས་ཀྱི་ཁྲིམས་དང་འཁྲིལ་བའི་གི་ལཱ་ཅིག་ར་ཨིན་པས་ཟེར། འདི་མཛད་ར་མཛད་དགོཔ་ཨིན་པས་ཟེར། ད་ང་བཅས་ཀྱི་རོགས་ཨ་ནི་འདུག་ལགས། ད་ང་བཅས་ཀྱི་དོ་འགྲན་དང་སྨོ་ལགས་ཉོ་སྤྱོད་དབང་འཛིན་ཟེར་ང་བཅས་CCA ཀོན་སུ་མར་པོ་ཊེག་ཤཱན་གྱི་ཁྲིམས་ནང་ལུ་ཡང་ཏེ་ད་ཅ་ལ་གི་གནས་གོང་འདི་གོང་ཚད་འདི་100་ལས་ལྷག་སྟེ་འབད་བ་ཅིན་འདི་ཚོང་པ་གི་ཁ་ཐུག་ལས་འབྱོར་བརྡ་འདི་ཨིན་ཅི་མིན་ཅི་སྤྲོད་དགོ་པའི་ཁྲིམས་ར་འདུག་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཁྲིམས་དང་འཁྲིལ་ཏེ་གི་ར་མཛད་གནང་། ཏེ་ཨ་ནི་དང་གཅིག་ཁར་ལུ་ང་བཅས་ཀྱིས་ཅིག་ཐེབས་ག་ཅི་ཞུ་ནི་ཟེར་བ་ཅིན་ད་ང་བཅས་ད་མཱལ་ཊི་སི་ཊེཇ་ཟེར་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འོངམ་ད་ལུ་ག་ར་ལུ་ཏེ་ད་ཨ་ནི་ང་བཅས་ཀྱི་ད་རྩིས་ཁྲ་ང་བཅས་ཀྱི་སྨོ་ལགས་ད་མེ་ཤིན་ད་ཌི་ཇི་ཊལ་ཨིན་བོའི་སིང་ཟེར། ཏེ་ཨ་ནི་འདི་ཏེ་ད་ང་བཅས་ཀྱི་འཕྲུལ་རིག་དང་འབྲེལ་བའི་གི་ཏེ་འབྱོར་བརྡ་གནང་ནི་འདི་ཚུ་ཏེ་མཛད་པ་ཅིན་ཏེ་འདི་ར་ཁེ་ཕན་ཆེ་ཟེར། ད་ང་བཅས་ཀྱིས་ཨ་ནི་སྦེ་སླབ་ད་ལུ་ཏེ་ལ་ལུ་ཅིག་ཨ་ནི་སྦེ་མཛད་གནང་ཟེར་སླབ་ད་ལུ་ཏེ་གནམ་མེད་ས་མེད་གོང་ཚད་འདུག་ལོ་ཡར་ལོ་མར་ལོ་ཟེར་ཨ་ནི་སྦེ་གསུངས་དོ་མས་པ་ལགས། ཏེ་གོང་ཨ་ཙི་ཙི་འདི་འོང་། ཨིན་དེ་སྦེ་དེ་སྦེ་ར་མཐའ་མཇུག་ལུ་འདི་ཚོང་པ་ཁོང་ར་ལུ་གི་ཁོང་ར་གི་ཁེ་ཕན་ལུ་དམིགས་ཏེ་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་ཏེ་ད་མཇུག་ལས་མཇུག་སུ་ང་བཅས་ཀྱི་གཞི་བསྒྱུར་གྱི་ལས་རིམ་འདི་ཚུ་འབདཝ་ད་ལུ་འདི་ཏེ་ངེས་པར་དུ་འབད་དགོ་པའི་ལཱ་བཟུམ་ཅིག་སྦེ་ཐོན་འོང་། ལགས། ཨ་ནི་སྦེ་འདི་ད་ལྟོ་ལས་ར་བཅའ་སྒྲིག་རྐྱབ་སྟེ་གི་སྦེ་ཨ་ནི་སྦེ་ར་མཛད་གནང་ཟེར་ཅིག་ཨ་ནི་ཞུ་ནི་ལགས། ང་བཅས་ཀྱི་གསལ་སྟོན་འབད་ལྷོད་མི་གི་ཏེ་ད་ང་བཅས་ཀྱི་ད་ཚོང་པ་འདི་ཚུ་གི་གསལ་སྟོན་འབད་མི་གི་ད་ཁོང་གི་རེ་ཀོཌ་འདི་ཚུ་ང་བཅས་ཀྱི་ད་ང་བཅས་འོང་འབབ་དང་ཅ་དམ་ལས་ཁུངས་ཀྱི་ལས་བྱེདཔ་འདི་ཚུ་གི་ཁ་ཐུག་ལས། ལགས། ཏེ་ད་ང་བཅས་ཀྱིས་ཞིབ་དཔྱད་འབད་ནི་འགོ་བཙུགས་ལགས། ད་འདི་ཚུ་གཅིག་ཁར་ལས་ང་བཅས་འགོ་བཙུགས་ཡི། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཕབ་ཆ་གནམ་མེད་ས་མེད་ད་ལེན་མི་དང་ཨ་ནི་ཚུ་ཡོད་དེ་འབད་འབདཝ་རེ་ཡོད་པ་ཅིན་ཏེ་ད་ཨ་ནི་ང་བཅས་ཀྱི་ལམ་ལུགས་དང་འཁྲིལ་ཏེ་འབད་ནུག་ག་མ་འབད་ནུག་ག། ལགས། ཏེ་ང་བཅས་ཀྱི་ཤུལ་ལས་འཛོལ་བ་ཨ་ནི་བཟུམ་མི་ཐོན་ནི་གི་ཐབས་ལམ་ལུ་ཆ་རོགས་འབད་དགོཔ་ག་ཅི་འདུག་ག་མིན་འདུག་ག་ང་བཅས་ག་ར་བལྟ་སྦེ་ཏེ་ཟླཝ་གཅིག་དེ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཏེ་གྲུབ་འབྲས་འདི་ཚུ་གསལ་རི་རི་སྦེ་ཏེ་ཕུལ་ཚུགསཔ་སྦེ་བཟོ་འོང་ཟེར་ཞུ་ནི། ལགས། ཏེ་མཇུག་ར་ང་བཅས་ཀྱིས་ད་ད་རིས་ང་བཅས་ཀྱི་རྒྱལ་རབས་ཅན་ཅིག་རྒྱལ་རབས་བཟུམ་ཅིག་ར་ཨིན་ལགས། ད་ང་བཅས་འགོ་ཐོག་དང་པ་ཅ་ཆས་དང་ཞབས་ཏོག་གི་གསལ་སྟོན་འདི་ 87%་དེ་ཅིག་ལྷོད་ཚུགས་མི་འདི་ཏེ་ད་ང་བཅས་ཚོང་པ་དེ་ལས་ད་ང་བཅས་ར་གི་མར་འོང་འབབ་དང་ཅ་དམ་ལས་ཁུངས་ཀྱི་ལས་བྱེདཔ་ག་ར་གིས་ཏེ་བློ་སེམས་གཅིག་ཁར་མཐུན་ཏེ་གི་སྦེ་ཏེ་ཨ་ནི་སྦེ་འབད་འབདཝ་གི་གྲུབ་འབྲས་ཅིག་ཨིན་ཟེར། ཏེ་ད་རིས་ང་བཅས་ལས་འགུལ་འགོ་འདྲེན་འཐབ་མི་ང་ར་འབད་སྦེ་ཏེ་ང་ར་གི་ང་བཅས་ར་ཆ་རོགས་འདི་ཚུ་ག་ར་གིས་ད་ཁ་ཐུག་ལས་ད་ལྷག་པར་དུ་ང་བཅས་དངུལ་རྩིས་ལྷན་ཁག་དང་ཏེ་འོང་འབབ་དང་ཅ་དམ་གྱི་ཡིག་ཚང་ལྟེ་བ་ནང་ལུ་ཏེ་ཕྱག་ཞུ་མི་འདི་ཚུ་གིས་ག་ར་གི་ཁ་ཐུག་ལས་ཏེ་ག་ར་ལུ་ང་བཅས་ཁ་ཐུག་ལས་ཏེ་ག་ཅི་དེ་བཀའ་དྲིན་ཆེ་ཟེར་ཏེ་དེ་སྦེ་ར་མཛད་གནང་ཟེར་ཨ་ནེམ་ཅིག་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་ཏེ་འདི་གཞི་བཙུགས་འབད་ཞིནམ་ལས་ཚུར་ད་ང་བཅས་ར་གི་ཏེ་ཁྲལ་འདི་ཚུ་གསལ་སྟོན་འབད་དེ་གི་སྦེ་ཏེ་ང་བཅས་ར་ཐོ་བཀོད་གྲུབ་མི་གི་ཏེ་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་རིས་ ཁག་ཆེ་ཤོས་ཅིག་ཧ་གོ་དགོཔ་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཚོང་འདི་ལས་བརྟེན་ཏེ་གིས་སྦེ་ཁེབ་ས་ཡོད་རུང་འདྲ་ཚོང་འདི་ལས་བརྟེན་ཏེ་གིས་སྦེ་ཏེ་གྱི་ཕོག་སྟེ་གིས་སྦེ་ཏེ་འབད་རུང་འདྲ་ད་ད་རིམ་བཞིན་དུ་སྦེ་ཏེ་ང་བཅས་ར་ཁྲལ་གསལ་སྟོན་འབད་དགོཔ་འདི་ཏེ་ཁག་ཆེཝ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། དགེ་ལེགས་ཕུག་དྲན་ཤེས་ཁྲོམ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གྲོས་བསྟུན་པ་ལས་སྡེ་ཚུ་གིས་དགེ་ལེགས་ཕུག་ཌའི་པོརཊ་བཟོ་སྐྲུན་གྱི་དོན་ལུ་བཟོ་བཀོད་དང་ས་ཁྲ་ཟད་རྩིས་སྟོན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་26ཕྱི་རུ་ཆུ་ཚོད་5གི་ནང་འཁོད་འཛིན་སྐྱོང་མདོ་ཆེན་དང་ཡང་ན་ཨོ་རྒྱན་P@gmc.bt ནང་ལུ་བཙུགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇེ་ནེ་རལ་ཀོན་སཱལ་ཊེནཊ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་བཅར་སྦེ་ཨིན་རུང་སྤྱི་ཟླ་3པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་ཤེས་རབ་G@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་15ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློང་གི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་17857764དང་17734136གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེསི་ལའིན་སར་ཝེ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་བཅར་སྦེ་ཨིན་རུང་སྤྱི་ཟླ་3པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་ཤེས་རབ་G@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་5པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་ཡོད་ཀྱི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་24ལུ་སོ་ནམ་དང་སྒོ་ནོར་ལྷན་ཁག་གི་ཡོངས་འབྲེལ་ནང་ལུ་འཁོད་དེ་གི་སྦེ་ཡོད་པའི་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་གི་སྦེ་ཡོད་ཟེར་ཨིན་མས། རིན་བསྡུར་ཡིག་ཆ་གི་ཐུམ་ཚད་དང་པ་དང་གཉིས་པའི་གི་ནང་ལུ་བསྐྱར་ཞིབ་དུམ་གྲ་ཅིག་འབད་དེ་གི་སྦེ་ཡོདཔ་ལས་དེ་ཚུ་www.moel.gov.bt ནང་ལུ་གཟིགས་གནང་ཟེར་ཨིན་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱི་ལས་འགུལ་གྱི་ས་ཁོངས་ནང་ལུ་ཁྲལ་ར་དགོ་པའི་རྩིསཔ་བཟོཝ་300གི་ས་སྟོང་ཡོད་ཟེར་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིསཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696དང་77922491ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་སྤྱི་ཟླ་གསུམ་པའི་གི་སྤྱི་ཚེས་18ལུ་གེ་ལེག་སི་S26སི་རིསི་སྒོ་འབྱེད་འབད་ནི་ཟེར་མས། ཚོང་འབྲེལ་པ་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་དེ་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྙན་ཞུ་ཚུ་དང་འཁྲིལ་བ་ཅིན་རི་དྭགས་སེམས་ཅན་དང་ཏེ་ནགས་ཚལ་དང་འབྲེལ་བའི་གི་ཁྲིམས་འགལ་འབད་མི་ཚུ་གི་གྲས་ལས་ཏེ་མཐོ་ཤོས་ར་ཤིང་བཏོན་ནི་དང་ཉ་བཟུང་མི་ཚུ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་བཀྲ་ཤིས་སྒང་ཁྲིམས་ཁང་གིས་དྲུང་འཚོ་ཅིག་ལུ་དབང་བཙོག་འདོད་སྤྱོད་ཀྱི་ཏེ་ཉེས་པ་མེད་པའི་འཁྲུན་ཆོད་གནང་མི་འདི་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཐོ་གཏུགས་ཞུ་ཡོདཔ་ཨིན་མས། རྒྱལ་ཁབ་ནང་ཆུའི་རྐ་ཚུ་སྐམ་དོ་ཡོད་པའི་གི་ཏེ་ཚ་གྱང་ལུ་བརྟེན་ཏེ་རྒྱལ་ཁབ་ནང་འཁོད་ལུ་ཆུའི་རྐ་ཚུ་གི་ཞིབ་འཇུག་ཅིག་འབད་བའི་བསྒང་དུ། ད་གནས་ཚུལ་ཁ་གསལ། སྤྱི་ལོ་2021ལས་2024གི་བར་ན་ལུ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་རི་དྭགས་སེམས་ཅན་དང་ནགས་ཚལ་དང་འབྲེལ་བའི་གི་ཁྲིམས་འགལ་འབད་མི་6500ལྷགཔ་ཅིག་བསལ་ཡོདཔ་ཨིན་མས། ཏེ་དེ་གི་ནང་ལས་ཤིང་བཏོན་མི་དང་ཉ་བཟུང་མི་གི་གནད་དོན་འདི་མཐོ་ཤོས་ཡོདཔ་སྦེ་བཀོད་ནུག། ཏེ་བྱ་ངན་འདི་ཞིབ་དཔྱད་ཀྱི་ལམ་ལུགས་གཅིག་མཚུངས་དང་སྒྲིང་སྒྲིང་བཟོ་ནི་གི་དོན་ལུ་ལྷན་ཁག་གིས་ཞིབ་དཔྱད་དང་ཏེ་ཁྲིམས་དོན་གྱི་ལག་དེབ་གསརཔ་ཅིག་བཟོ་ཡོདཔ་ཨིན་མས། ནགས་ཚལ་དང་རི་དྭགས་དང་འབྲེལ་བའི་ཁྲིམས་འགལ་གྱི་ལཱ་མང་ཤོས་ར་སྤྱི་ལོ་2021ལུ་བདག་འཛིན་ཡོདཔ་ད་དེ་ཡང་1900དེ་ཅིག་ཐོ་བཀོད་འབད་ཡོདཔ་ཨིན་མས། དེ་གནད་དོན་འདི་གཞན་ཧིང་750དེ་ཅིག་ལུ་མར་ཕབ་འགྱོ་སྟེ་འདུག། ཁྲིམས་འགལ་གྱི་ལཱ་ཚུ་ནང་ལས་མང་ཤོས་ར་ཤིང་བཏོག་མི་ཚུ་ཐོན་དོ་ཡོདཔ་ད་དེ་ཡང་སྤྱི་ལོ་2021ལས་2024ཚུན་གནད་དོན་3300མ་ལངམ་ཅིག་ཐོ་བཀོད་འབད་ནུག། དེ་གི་འོག་ལས་ར་ཉ་བཟུང་མི་1250ལྷགཔ་ཅིག་ཐོན་མི་འདི་ཨིན་མས། ཏེ་ཁྲིམས་འགལ་གྱི་ལཱ་གཞན་ཚུ་ནགས་ཚལ་མེ་རྐྱེན་ཤོར་མི་དང་ཤིང་ཆས་ཚུ་ལོག་སྤྱོད་འབད་མི་དེ་ལས་ཤིང་མེན་པའི་ནགས་ཚལ་གྱི་ཐོན་སྐྱེད་ཚུ་བསྡུ་མི་དང་ཤ་བདའ་མི་ཚུ་ཐོན་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་རི་དྭགས་དང་འབྲེལ་བའི་ཁྲིམས་འགལ་གྱི་ལཱ་ཚུ་བདག་འཛིན་པའི་སྐབས་ཁྲིམས་ཁང་ནང་རྩོད་གཞི་ཆེ་ནིའི་དོན་ལུ་ཞིབ་དཔྱད་ཀྱི་བྱ་རིམ་སྒྲིང་སྒྲིང་དགོ་པས་ཟེར་ཨིནམ་མ་ཚད་ཁྲིམས་ཀྱི་ཡིག་ཆ་ཚུ་ཧིང་སངས་ས་དགོ་པས་ཟེར་བཤད་ཅི། ཇུ་ཌི་ཤི་རི་དང་ང་བཅས་ཀྱི་བར་ན་ལུ་ཏེ་ང་བཅས་ཀྱི་ནགས་ཚལ་གྱི་གནོད་སྐྱོན་ལས་བརྟེན་པའི་གི་རྩོད་གཞི་འདི་ཚུ་བྱུངམ་ད་ལུ་ཏེ་ནཱ་སྟབས་བདེཝ་མ་བདེཝ་ག་ཅི་འདུག་ག། ཏེ་ག་དེ་སྦེ་ང་བཅས་ཁ་ཐུག་ལས་རི་སོལਵ་འབད་ཚུགས་པས་ག། ཏེ་ཨ་ནི་ཀོ་མཱན་སྦེ་ཇུ་ཌི་ཤི་རི་དང་ང་བཅས་གཅིག་ཁར་སྦེ་ཨི་ཤུ་འདི་སོལਵ་ག་དེ་སྦེ་འབད་ཚུགས་པས་ག། ཨ་ནི་འདི་ཚུ་གི་ཏེ་དམིགས་ཡུལ་ངོ་མ་འདི་ཏེ་ཨིན་ཟེར་ཞུ་ནི། ཏེ་ད་རེས་ཚུན་ལག་དེབ་བརྟན་ཏོག་ཏོ་ཅིག་མེདཔ་ལས་བརྟེན་ཁྲིམས་འགལ་གྱི་ལཱ་ཚུ་བདག་འཛིན་པའི་སྐབས་ནགས་ཚལ་འགོ་དཔོན་ཚུ་གིས་ཞིབ་དཔྱད་ཚུ་བྱ་རིམ་འདི་ཨིན་ཟེརཝ་ཅིག་མེད་པར་འབད་དེ་སྡོད་ནུག། དེ་འབདཝ་ལས་ཁྲིམས་གཅོད་འབད་བའི་སྐབས་ལུ་གྲུབ་རྗེས་ལུ་ཐོ་ཕོག་དོ་ཡོདཔ་ཨིན་མས། ཨིན་རུང་ད་རེས་ལག་དེབ་གསརཔ་ཅིག་བཟོ་མི་དེ་ལས་བརྟེན་རྒྱལ་ཁབ་ཀྱི་ས་གནས་ག་ཏེ་ཨིན་རུང་ཞིབ་དཔྱད་འབད་ཐངས་དང་ཡིག་ཆ་བསྡུ་ལེན་གྱི་བྱ་རིམ་ཚུ་གཅིག་མཚུངས་སྦེ་འབད་ཚུགས་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023ཅན་མ་འདི་བཟོ་བའི་ཤུལ་ལུ་ནང་འཁོད་ཀྱི་བྱ་རིམ་ཚུ་བསྐྱར་ཞིབ་འབད་ཞིནམ་ལས་ལག་དེབ་འདི་བཟོ་ཡི་ཟེར་བཤད་ཅི། ང་བཅས་ཀྱི་ནགས་ཚལ་གྱི་འབྲེལ་བའི་གི་ཁྲིམས་འགལ་གྱི་བྱ་བ་འདི་ཚུ་བྱུངམ་ད་ལུ་དེ་ནང་ལུ་ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ནགས་ཚལ་གྱི་ལས་བྱེདཔ་འདི་ཚུ་གི་ཁ་ཐུག་ལས་བྱ་སྒོ་ལམ་ལུགས་འདི་ཚུ་ག་དེ་སྦེ་ཡོད་ག། དེ་ལས་ཁྲིམས་ཁང་ནང་ཕུལཝ་ད་ལུ་དེ་དང་འཁྲིལ་འཁྲིལཝ་གི་སྒྲུབ་བྱེད་འདི་ཚུ་ཁྲིམས་ལུ་ངོས་ལེན་འབད་བཏུབ་པའི་སྒྲུབ་བྱེད་ག་ཅི་བཟུམ་ཕུལ་དགོཔ་ཨིན་ན། ཨ་ནི་ཚུ་གི་ལམ་ལུགས་འདི་ཚུ་ཧེ་མ་ལེགས་ཤོམ་མེད་པ་ལས་བརྟེན་ཏེ་སྦེ་ང་བཅས་ཀྱིས་ཨ་ནི་ལམ་ལུགས་ཅིག་བཟོ་ཡི་ཟེར་ཞུ་ནི་ལགས། ལག་དེབ་འདི་ད་རེས་སྤ་རོ་ལུ་དྲང་ཁྲིམས་ལྷན་སྡེ་གི་འཐུས་མི་དང་མཁས་མཆོག་ཚུ་གི་བར་ན་གོ་བསྡུར་ཞལ་འཛོམས་ཚོགས་ས་ལུ་གསལ་ཞུ་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་དབང་འདུས་དང་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་ལས་ཕར་བུམ་ཐང་རྫོང་ཁག་ནང་གི་སློབ་ཕྲུག་ཚུ་ས་གནས་ཀྱི་དུས་སྟོན་ཚུ་གི་སྐབས་ལུ་ངལ་གསོ་ཉིནམ་གཅིག་ལས་བརྒལ་མི་ཐོབ་ནི་ཨིན་མས། གནད་དོན་དེ་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་མི་སྡེའི་འགོ་ཁྲིདཔ་ཚུ་གིས་གྲོས་ཐག་བཅད་དེ་ཡོདཔ་ད་ཏེ་སློབ་ཕྲུག་ཚུ་གི་ཤེས་ཡོན་ལུ་ཐོ་མི་ཕོག་ནིའི་དོན་ལུ་ཨིན་མས། ཏེ་བུམ་ཐང་ལུ་གནས་རྩ་ཅན་དང་ཏེ་ལྷ་ཁང་དགོན་སྡེ་ལེ་ཤ་ཡོད་མི་ཚུ་ནང་ལུ་ལོ་ལྟར་གྱི་དུས་སྟོན་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ལས་ངལ་གསོ་གི་ལམ་ལུགས་ཚུ་གཅིག་མཚུངས་བཟོ་ནི་གི་དོན་ལུ་ཨིནམ་སྦེ་བཤད་ཅི། བུམ་ཐང་ལུ་གནས་རྩ་ཅན་དང་ལྷ་ཁང་དགོན་སྡེ་དེ་ལས་ལམ་སྲོལ་མ་འདྲཝ་ལེ་ཤ་ཅིག་ར་ཡོདཔ་ཨིན་མས། ཏེ་ཆོས་ཕྱོགས་ཀྱི་གནས་ཚུ་ནང་ལོ་ལྟར་གྱི་དུས་སྟོན་འགོ་འདྲེན་འཐབ་ནི་དང་ལམ་སྲོལ་མ་འདྲཝ་ཚུ་བརྩི་སྲུང་འབད་དོ་ཡོདཔ་ཨིན། ཨིན་རུང་རྫོང་ཁག་ཤེས་རིག་ལས་སྡེ་གིས་མི་སྡེའི་དུས་སྟོན་ཚུ་གི་དོན་ལས་ངལ་གསོ་བྱིན་ནི་གི་ལམ་ལུགས་འདི་སློབ་གྲྭ་ག་ར་ནང་གཅིག་མཚུངས་སྦེ་མེདཔ་སྦེ་མཐོང་ནུག། དེ་འབདཝ་ལས་རྫོང་ཁག་ཤེས་རིག་ལས་སྡེ་གིས་སློབ་གྲྭ་ཚུ་ནང་ངལ་གསོ་གི་ལམ་ལུགས་གཅིག་མཚུངས་ཅིག་དགོཔ་སྦེ་ཞུ་ཡི། ཏེ་དབུ་འཛིན་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ཡང་ད་ཆུ་ཐིགས་ད་ར་དྲག་སྦེ་ཏེ་ཡར་ལས་བཀའ་གནང་ཐོན་པའི་སྒང་ལས་ང་བཅས་ཀྱིས་ཡང་བཏང་དགོ་པས་ཟེར། ཏེ་ཨ་ཙི་ཅིག་ཉིན་གྲངས་གཉིས་གསུམ་དེ་ཅིག་མར་ཕབ་སྟེ་ཡོད་པ་ཅིན་སྟབས་བདེ་ཅིག་ག་དེ་སྦེ་འདུག་ག་ཟེར། ཆོས་སྟོན་པའི་ནམ་དུས་ལུ་ཡང་ངལ་གསོ་འདི་ག་ཅི་ར་བཏང་པའི་སྒང་ལས་ཏེ་ཨ་ལུ་འདི་ཚུ་ཡང་ངལ་གསོ་ཆོག། དོ་རུང་ལོ་གོང་པའི་སྒང་ལས་ཏེ་ཆོས་ལེགས་ཤོམ་སྦེ་བལྟ་སྟེ་འབད་བ་ཅིན་ར་ཡར་མར་འགྱོ་བའི་གི་ཚ་གྱང་ཅིག་ཨ་ནི་སྦེ་བཤད་གེ་ཟེར་ཞུ་ནི་མས། གནད་དོན་འདི་གི་ཐད་ཁར་མི་སྡེ་འགོ་ཁྲིདཔ་ཚུ་གིས་ཡང་ཚ་གྱང་ཚུ་ཡོདཔ་སྦེ་ཞུ་ཡི། སྲོལ་འཛིན་འགོ་དཔོན་གྱི་བཀའ་རྒྱ་དང་གཅིག་གི་དེ་ནང་སྤྲོད་དོ་ཟེར་ཞུ་ནི་ལགས། ཏེ་དེ་ཚུ་ནང་ལས་རི་སརབ་དེ་ཚུ་ས་དང་གུ་ལུ་ཕོག་ཅོ་ཏེ་ད་རུང་དེ་རིང་འདི་སྤྱི་འོག་པའི་མི་འབྱུང་བས་ཞུ་ནི། དེ་རྒྱལ་འོག་གི་དུས་ལས་ཧེ་མ་ལས་ར་ཏེ་ཉིནམ་གཉིས་འདི་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་གནང་དགོ་པའི་འདི་དམིགས་ཡུལ་ངོ་མ་འདི་ཏེ་མ་པ་ཚེས་བཅུ་འདི་མཇལཝ་ད་ལུ་ཏེ་ང་བཅས་ར་གཞུང་གཡོགཔ་འབད་རུང་འདྲ་སློབ་གྲྭ་གི་ཨ་ལུ་ཚུ་འབད་རུང་འདྲ་ག་ར་གིས་མཇལ་ཏེ་གིས་སྦེ་ཏེ་ང་བཅས་ར་གི་སྔར་ཚུལ་སྔར་གྱི་ཆོས་འདི་མི་ཉམས་པར་གོང་འཕེལ་བཏང་ནི་དོན་ལུ་ཨིན་ཟེར། སློབ་གྲྭ་གི་ཐད་ཁར་ལྷོདཔ་ད་ལུ་ངལ་གསོ་ཞུ་མི་དགོ་པས་ལགས། དབུ་འཛིན་གྱིས་རོགས་ག་ཐོབ་གུ་ཐོབ་སྦེ་བཏངམ་མས། ཏེ་ཨ་ལུ་ཚུ་ལུ་དྲི་བལྟཝ་ད་ལུ་ག་དེ་སྨོ་ཟེར་ན་ང་བཅས་ངལ་གསོ་མེད་ཟེར་ཉིནམ་ག་ཅི་སྨོ་ཟེར་ཉིནམ་གསུམ་གསུམ་རེ་མེད་ཟེར་ཨ་ནི་འབདཝ་ད་ལུ་སྐྱོན་འདི་ད་ང་བཅས་རྒེད་འོག་ནང་ལས་མེན་པས་ཞུ་ནི་ལགས། ནཱ་སློབ་གྲྭ་གི་བདག་སྐྱོང་ནང་ལས་ཐོནམ་མས་ཞུ་ནི། ཏེ་རྫོང་ཁག་སྲོལ་འཛིན་འགོ་དཔོན་གྱིས་སླབ་མི་ནང་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ལམ་སྟོན་2024དང་འཁྲིལ་ཏེ་མི་སྡེའི་དུས་སྟོན་ཚུ་གི་དོན་ལས་གཞུང་གིས་ངལ་གསོ་སྦེ་ཉིནམ་གཅིག་བྱིན་དགོ་ཟེར་ཨིན་མས། ང་བཅས་ར་རྒེད་འོག་སོ་སོ་ཁག་ནང་ལས་ཕར་ཏེ་ད་ཚེས་བཅུ་དེ་ཚུ་གི་ར་དུས་སྟོན་མ་འདྲཝ་ལེ་ཤ་ཡོད་མི་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་འདི་ད་ང་བཅས་ར་རྒེད་འོག་རང་སོ་སོ་གི་ཏེ་བདག་དབང་གི་ཐོག་ལས་སྦེ་ཚེས་བཅུ་གི་ནང་ལུ་ངལ་གསོ་ཉིན་གྲངས་རེ་རེ་ཏེ་བྱིན་ཆོག་པའི་གི་ཏེ་ལམ་སྟོན་ཅིག་ཨ་ནི་ཅིག་འདུག་ཟེར་ཞུ་ནི། ཏེ་གསུང་གྲོས་ཚུ་ཡུན་རིངམོ་སྦེ་ར་བྱུང་བའི་ཤུལ་ལུ་བུམ་ཐང་ལུ་སློབ་གྲྭ་ག་ར་ནང་སློབ་ཕྲུག་ཚུ་གི་དོན་ལས་མི་སྡེའི་དུས་སྟོན་གྱི་ངལ་གསོ་ཉིནམ་གཅིག་བྱིན་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་དྲུང་འཚོ་ཅིག་གིས་ལོ་ཚད་མ་ལང་པའི་བུམོ་ཅིག་དབང་བཙོང་འདོད་སྤྱོད་འབད་ཡོད་པའི་རྩོད་གཞི་དེ་ཉེས་པ་མེད་པའི་འཁྲུན་ཆོད་གནང་བའི་ཤུལ་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་གནད་དོན་དེ་མཐོ་གཏུགས་ཞུ་ཡོདཔ་ཨིན་པས། དེ་ཡང་རྫོང་ཁག་ཁྲིམས་ཀྱི་འདུན་ས་ལས་དྲུང་འཚོ་དེ་ལུ་ཉེས་འཛུགས་བཀལ་མི་ཚུ་གི་སྒྲུབ་བྱེད་ཚུ་གསལ་རི་རི་ཅིག་མིན་ནུག་ཟེར་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལ་བ་ཅིན་སྐྱེས་ལོ་14ལང་མི་བུམོ་དེ་གིས་ཁྲིམས་སྲུང་དང་དཔེ་མ་བདེ་བ་ཏེ་དེ་ལས་སེམས་ཁམས་མཁས་མཆོག་ཚུ་གིས་ཞིབ་དཔྱད་འབད་མི་གི་ངག་བརྗོད་ག་ར་གི་ནང་ལུ་གནད་དོན་དེ་ཅོག་འཐདཔ་སྦེ་ར་བཀོད་ནུག་ཟེར་བཤད་ཅི། ད་རུང་ཏེ་བུམོ་དེ་གིས་དྲུང་འཚོ་དེ་ལུ་ཁག་མེད་པའི་ཉེས་འཛུགས་བཀལ་དགོ་པའི་དམིགས་པ་ཡང་མིན་ནུག་ཟེར་ཨིན་མས། དེ་མ་ཚད་བུམོ་དེ་ལུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཐོན་ནུག་ཟེར་ཨིནམ་ད་དེ་སྦེ་ཐོན་མི་དེ་ཡང་དབང་བཙོང་འདོད་སྤྱོད་ཀྱི་ཏེ་གནད་དོན་དང་འབྲེལ་བ་ཡོདཔ་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ལུ་ཏེ་ཁྲིམས་ཁང་གི་ཧོངས་ལས་སེམས་ཁམས་དང་འབྲེལ་བའི་སྒྲུབ་བྱེད་ཚུ་ངོས་ལེན་མ་འབད་བས་ཟེར་ཨིནམ་ད་དྲུང་འཚོ་དེ་གིས་ཧེ་མ་ལས་ར་ཏེ་བྱ་སྤྱོད་ངན་པ་འབད་བའི་གི་ཉོགས་བཤད་ཁག་གསུམ་སྙན་ཞུ་འབད་དེ་འདུག་ཟེར་ཨིན་མས། རྒེད་འོག་ཚུ་ནང་ལས་ཕར་ལམ་སྲོལ་དང་ཏེ་ཆོས་དང་འབྲེལ་བའི་གི་སྲོལ་རྒྱུན་ཚུ་ཉམས་སྲུང་དང་དར་ཁྱབ་བཏང་ནི་གི་དོན་ལུ་གནང་སྦྱིན་མ་དངུལ་ཐོབ་མི་ནང་ལས་བརྒྱ་ཆ་10ལས་བརྒལ་བགོ་བཀྲམ་འབད་མ་ཆོགཔ་ཨིན་མས། ཏེ་དེ་འབདཝ་ལས་མ་དངུལ་འདི་ཚད་ཅིག་ལས་བརྒལ་མེདཔ་ལས་དེ་གིས་གྲོང་གསེབ་གཡུས་སྒོ་ཚུ་ནང་ལུ་སྔོན་དང་ཕུ་ལས་ཡོད་པའི་ལྷ་ཁང་དང་དགོན་སྡེ་ཚུ་ཉམས་སྲུང་འབད་ཚུགས་པར་ལཱ་ཁག་རྐྱབ་དོ་ཡོདཔ་ཨིན་མས། ཏེ་ཆུ་ཁ་རྫོང་ཁག་སྨད་ཐ་ཁ་རྒེད་འོག་ནང་ཡང་ས་ཕྱོགས་དགོན་པ་འདི་ཏེ་མ་དངུལ་གྱི་དཀའ་ངལ་ལུ་བརྟེན་ཏེ་སྦེ་ཉམས་གསོ་ཞུ་མ་ཚུགས་པར་ཧ་ལམ་ཉམས་ཆག་ཤོར་ཏེ་ཡོདཔ་སྦེ་བཤད་ཅི། སྨད་ཐ་ཁ་རྒེད་འོག་པ་པ་གླིང་གཡུས་ཁ་ལུ་ཡོད་མི་ས་ཕྱོགས་དགོན་པ་འདི་དུས་རབས་ལས་བཅད་དེ་སོང་ཡོད་པའི་དགོན་པ་རྩ་ཅན་ཅིག་སྦེ་བརྩི་དོ་ཡོདཔ་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་གིས་མ་དོ་བར་ཉེ་འདབས་ཀྱི་རྫོང་ཁག་སྤ་རོ་དང་ཧཱ་ལས་ཡང་མི་ཚུ་འོང་དོ་ཡོདཔ་ཨིན་མས། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ལོ་གཅིག་ནང་དགོན་པ་མཇལ་མི་མི་100ལས་བཅད་དེ་འོང་དོ་ཡོད་རུང་ཧེ་མའི་ལོ་ཚུ་ནང་ལས་ཉམས་ཆག་ཤོར་ཡོདཔ་ལས་ཉམས་གསོ་ཞུ་དགོཔ་ཁག་ཆེཝ་སྦེ་ཐོན་ཏེ་ཡོད་ཟེར་བཤད་ཅི། དེ་དང་གཅིག་ཁར་རྒེད་འོག་དང་ས་གནས་ཀྱི་མི་སེར་ཚུ་གིས་དགོན་པ་འདི་ཚར་ལེ་ཤ་ཅིག་ར་ཉམས་གསོ་ཞུ་ནི་གི་རྩིས་རྐྱབ་ཡོད་རུང་མ་དངུལ་གྱི་དཀའ་ངལ་ལུ་བརྟེན་གྲུབ་འབྲས་འདི་ཨིན་ཟེརཝ་ཅིག་སྟོན་མ་ཚུགས་ཟེར་ཨིན་མས། ཏེ་དགོན་པ་ཉམས་གསོ་ཞུ་ནི་སྦེ་ལཱ་ཚུ་ན་ཧིང་ལས་འགོ་བཙུགས་ཡོད་རུང་མ་དངུལ་མེད་པར་ཐོག་ལུས་ཏེ་ཡོདཔ་སྦེ་བཤད་ཅི། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་རྒེད་འོག་གི་ཁ་ཐུག་ལས་ཏེ་འབད་ཚུགསཔ་ཅིག་ཏེ་ང་བཅས་ཀྱིས་འབད་དོ་ཟེར་ཞུ་ནི་ལགས། ཨིན་རུང་ད་གཞུང་གི་ལམ་ལུགས་དང་ཏེ་སྲིད་བྱུས་ལུ་བརྟེན་ཏེ་སྦེ་ཏེ་ཕྱག་དངུལ་འདི་ཚུ་བཏང་ཆོག་མ་ཆོག་སྦེ་ཡར་སོང་བའི་སྒང་ལས་ཏེ་ང་བཅས་ཀྱིས་ཏེ་གནམ་མེད་ས་མེད་འབད་ཐབས་ཅིག་མིན་འདུག་ཟེར། ཏེ་དེ་འབད་ནི་འདི་གིས་ང་བཅས་རྒེད་འོག་གི་ཁ་ཐུག་ལས་འབད་དེ་འབད་རུང་ད་ང་བཅས་ཀྱི་གཞུང་ལུ་ཏེ་གྲྭ་ཚང་རིམ་ཚུ་ལས་ཕར་ལུ་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་གྱི་ཕྱག་དངུལ་འདི་ཚུ་ད་འཚོལ་འཚོལ་ས་ཡོད་ཟེར་ཞུ་ནི། ཏེ་དེ་འབད་ནི་འདི་གིས་ཏེ་ད་ལྟོ་ང་བཅས་ཀྱི་ལཱ་འདི་ཚུ་ཡང་ག་ར་འབད་འཕྲོ་སྦེ་ལུས་ཏེ་ཡོད་ལགས། ལྷ་ཁང་གནས་སྟངས་འབད་ཞིནམ་ལས་གནམ་མེད་ས་མེད་ཏེ་མ་ཞན་ཏེ་ཡོད་ལགས། བྱང་ཆུབ་ཅུང་སྦེ་ཏེ་གནམ་མེད་ས་མེད་ཉམས་ཆག་ཤོར་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་ མི་འདི་ཚུ་འབདཝ་ད་ང་བཅས་ར་གནམ་མེད་ས་མེད་ལྷོ་ཁ་མར་ར་མི་ཡར་མི་འགྱོ་ག་ཟེར་མནོ་གནམ་མེད་ས་མེད་ཚ་གྱང་ཡོད་ཟེར་ཞུ་ནི་ལགས། ཏེ་གནམ་བྱཱར་འབདཝ་ད་ཏེ་ཆུ་ཨ་ནི་སྦེ་ཕར་ལས་ཚུར་ལས་རླུང་ཆརཔ་འོང་རུང་ཆུ་ནང་ན་ལས་འོང་མི་ལགས། ཏེ་ནང་ན་གི་རྩྭ་འདི་ཚུ་ག་ར་ཟམ་མ་བཟུམ་སྦེ་ཧེ་མ་ལས་ཟམ་མ་ར་མ་ནི་ཡོད་ལགས། ཏེ་ལྷོ་ཁ་པུ་ར་ནང་ན་པུ་ར་གང་སྟེ་ཡོད་ལགས། ཕྱི་ལས་ནང་ལས་ག་ར་གང་དམ་བཏང་བཟུམ་སྦེ་ལྷོ་ཁ་གནམ་མེད་ས་མེད་ཨ་ནི་གནམ་ཆརཔ་སོར་ཏེ་ཡོད། ཏེ་རྒེད་འོག་གི་འགོ་ཁྲིདཔ་ཚུ་དང་འཁྲིལ་བ་ཅིན་ཧེ་མའི་རྩིས་ལོ་གི་འཆར་དངུལ་ནང་ལས་ཤིང་ཆས་ཀྱི་ལཱ་ཚུ་འགོ་བཙུགས་ཡོད་རུང་དགོན་པ་ཉམས་གསོ་ཞུ་ནི་གི་དོན་ལས་མ་དངུལ་ལང་མ་ཚུགས་ཟེར་ཨིན་མས། ད་རུང་ས་གནས་ཀྱི་འགོ་ཁྲིདཔ་ཚུ་གིས་ལམ་སྲོལ་དང་ཆོས་དང་འབྲེལ་བའི་སྲོལ་རྒྱུན་ཉམས་སྲུང་དང་དར་ཁྱབ་ཀྱི་དོན་ལུ་ལོ་ལྟར་གྱི་གནང་སྦྱིན་ནང་ལས་བརྒྱ་ཆ་10ལས་བརྒལ་བགོ་བཀྲམ་འབད་མི་ཆོག་ཟེར་ཨིན་མས། དེ་འབདཝ་ལས་མ་དངུལ་གྱི་ཚད་གཞི་དེ་གིས་དགོན་པ་དེ་བཟུམ་ཉམས་གསོ་སྦོམ་ཞུ་དགོ་མི་ཚུ་གི་དོན་ལུ་མ་དངུལ་མ་པ་ལས་ལང་མི་ཚུགས་ཟེར་བཤད་ཅི། ད་རུང་རྒེད་འོག་ནང་གཞན་མི་ཆོས་ཕྱོགས་དང་འབྲེལ་བའི་ལས་རིམ་ཚུ་ནང་ཡང་མ་དངུལ་འཆར་དངུལ་དེ་ནང་ལས་བཏང་དགོཔ་ལས་མི་སྡེ་ནང་ལམ་སྲོལ་དང་ཆོས་ཕྱོགས་ཀྱི་ལས་རིམ་ཚུ་ཉམས་སྲུང་དང་དར་ཁྱབ་བཏང་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། ཏེ་ས་གནས་གཞུང་གིས་ལོ་ལྟར་གནང་སྦྱིན་གྱི་ལམ་སྟོན་ནང་ལམ་སྲོལ་དང་ཆོས་དང་འབྲེལ་བའི་སྲོལ་རྒྱུན་ཉམས་སྲུང་དང་དར་ཁྱབ་ཀྱི་དོན་ལུ་ཁག་ཆེ་ཧིང་དང་འཁྲིལ་ཏེ་བཏང་ནི་སྦེ་ཡོད་རུང་ལོ་ལྟར་གྱི་གནང་སྦྱིན་ནང་ལས་བརྒྱ་ཆ་10ལས་བརྒལ་བགོ་བཀྲམ་འབད་མི་ཆོག་ཟེར་བཀོད་དེ་ཡོདཔ་ཨིན་མས། དེ་དང་གཅིག་ཁར་གནད་དོན་དེ་ཚུ་གུ་ཆུ་ཁ་རྫོང་ཁག་གི་རྫོང་ཁག་ཚོགས་འདུ་ལེ་ཤ་ཅིག་ནང་གསུང་གྲོས་ཚུ་ལོག་ཅི་ར་ཐོན་ཏེ་ཡོད་རུང་མ་དངུལ་ཐོབ་ཐང་གི་ཚད་གཞི་དེ་བསྐྱར་ཞིབ་འབད་མ་ཚུགས་པ་ཅིན་མི་སྡེ་ཚུ་ནང་དུས་རབས་ལས་བཅད་དེ་སོང་མི་ལྷ་ཁང་དང་དགོན་པ་ཚུ་ཉམས་གསོ་ཞུ་ཚུགས་པར་ལཱ་ཁག་བཏང་ནི་བཟུམ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གིས་གྲོང་ཡུལ་བླམ་ཚུ་བཏང་མི་དེ་གིས་གཡུས་ཁ་ལས་ཕར་གསོན་པོའི་རིམ་གྲོ་དང་གཤིན་པོའི་དགེ་རྩ་ཏེ་དེ་ལས་གཞན་མི་ཆོས་ཕྱོགས་ཀྱི་ལས་རིམ་ཚུ་ནང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཨིན་རུང་མི་སྡེ་ལ་ལུ་ཅིག་ནང་ལུ་བླམ་མེད་པར་ཞབས་ཏོག་དེ་ཚུ་གི་དོན་ལུ་ལཱ་ཁག་རྐྱབ་དོ་ཡོདཔ་ཨིན་མས། དེ་ཡང་དབང་འདུས་ཕོ་བྲང་དར་དཀར་རྒེད་འོག་དཀར་མེ་ནང་ཧོར་རྒྱལ་སྤྱི་འོག་ནང་ལུ་ཏེ་བླམ་ཅིག་མེད་པར་གཡུས་ཁ་ལུ་ལྷ་ཁང་ཡོད་རུང་ཏེ་དུས་རྒྱུན་གྱི་འབུམ་སྡེ་དང་ཏེ་མི་སྡེའི་ཞབས་ཏོག་གི་དོན་ལུ་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། ཏེ་གནད་དོན་འདི་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་བྱུང་ནུག། དར་དཀར་རྒེད་འོག་གི་དཀར་མེ་ནང་འོ་བརྒྱལ་སྤྱི་འོག་འདི་ས་གནས་མཐའ་ཟུར་ཅིག་ནང་ཆགས་ཏེ་ཡོདཔ་མ་ཚད་མི་སྡེའི་སོ་ནམ་ཞིང་ལམ་འདི་ཡང་ཅོག་འདྲ་སྦེ་ར་ཡོདཔ་ལས་ས་གནས་འདི་ནང་སྟབས་མ་བདེཝ་ཚུ་ཐོན་པའི་སྐབས་ཉེ་འདབས་ཀྱི་ས་གནས་ཚུ་ནང་ལས་བླམ་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འཕྲལ་གྱི་རྫོང་ཁག་ཚོགས་འདུ་ནང་དར་དཀར་རྒཔོ་གིས་དབང་འདུས་རབ་སྡེ་གི་ཁ་ཐུག་ལས་མི་སྡེ་འདི་ནང་བླམ་ཅིག་ཞུ་དགོ་པའི་ཞུ་བ་ཕུལ་ཡོདཔ་ཨིན། ད་རུང་རྒཔོ་གིས་ཞུ་མི་ནང་མི་སྡེ་འདི་ནང་བླམ་ཅིག་བསྐྱལ་ད་པ་ཅིན་དེ་གིས་ཉེ་འདབས་ཀྱི་སྤྱི་འོག་ཚུ་ལུ་ཡང་ཕན་ཐོགས་ཚུགས་ཟེར་ཨིན་མས། ད་ཡར་ཧ་ག་ཅིག་ཡོད་ས་ཧ་ག་འདི་ནང་ལུ་འབད་ནི་བཅའ་ནི་འདི་ཏེ་ར་ལོ་ཟླ་རིམ་བཞིན་དུ་གི་ཏེ་ཁོང་ར་གི་རིམ་གྲོ་འབད་ནི་ཕྱི་ནང་གི་རིམ་གྲོ་འབད་ནི་ལེ་ཤ་ཡོདཔ་ད་ལུ་ཏེ་བླམ་འདི་ཏེ་ནཱ་འོང་སྟེ་རྫོང་ཁག་ལས་ཞུ་དགོཔ་ད་ཡོདཔ་ཅིག་ཧ་ལམ་ཀི་ལོ་མི་ཊར་45དེ་ཅིག་འོང་དགོཔ་སྦེ། དེ་ལས་ད་ལྟོ་མར་གྱི་ལམ་འདི་ཚུ་ཡང་གནམ་མེད་ས་མེད་ཅིག་ལེགས་ཤོམ་མེདཔ་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་དཀའ་ངལ་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ནཱ་རྫོང་ཁག་ཚོགས་འདུ་ནང་ཞུ་བ་ཕུལ་དགོ་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཨིན་རུང་དབང་འདུས་རབ་སྡེ་གིས་བཀོད་མི་ནང་གཞུང་གྲྭ་ཚང་ལྟེ་བ་ལས་གནང་བ་མེད་པར་ཁོང་གིས་བླམ་གསརཔ་བསྐྱལ་ནི་གི་འོས་འབབ་མེད་ཟེར་ཨིན་མས། ད་རུང་རབ་སྡེ་གིས་གཞན་མི་སྤྱི་འོག་ཚུ་ནང་ལས་ཡང་བླམ་མེད་པའི་དཀའ་ངལ་ཅོག་འཐདཔ་སྦེ་ཡོདཔ་ལས་ཁོང་གི་ཁ་ཐུག་ལས་གནད་དོན་འདི་གུ་ཞལ་འཛོམས་ཚུ་ཚོགས་ཏེ་གཙོ་རིམ་བཟུང་ཟེར་ཨིན་མས། དབང་འདུས་གྲྭ་ཚང་གི་བླ་སློབ་འདུས་ཚོགས་ཟེར་ཅིག་ཚོགས་ནི་ཡོད། ད་ཨ་ནཱ་ལུ་གསུང་གྲོས་གནང་སྦེ་ད་ཨ་ནི་ང་བཅས་གསུང་གྲོས་ག་ར་གཅིག་ཏུ་བསྡོམས་ཞིནམ་ལས་ཏེ་ང་བཅས་ཡར་གྲྭ་ཚང་ལྟེ་བ་ལུ་ར་དེ་སྦེ་གྲོས་སྦེ་ཕུལ་དགོ་ལགས། ཏེ་ཕུལ་སྦེ་ཏེ་ཡར་ལས་སྦེ་བཀའ་གྲོས་ཡོད་སྦེ་ཏེ་དེ་ལས་རྐྱངམ་ཅིག་ཏེ་ཨ་ནི་སྦེ་ཏེ་ཐོབ་སོང་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་གིས་གནད་དོན་འདི་དབང་འདུས་རབ་སྡེ་བརྒྱུད་དེ་གཞུང་གྲྭ་ཚང་ལུ་བླམ་གྱི་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཆུའི་དཀའ་ཚེགས་སྐམ་མི་ཚ་གྱང་ལུ་བརྟེན་ཏེ་རྒྱལ་ཁབ་ནང་འཁོད་ལུ་ཆུའི་དཀའ་ཚེགས་ཀྱི་ཞིབ་འཇུག་ཅིག་འབད་བའི་སྒང་དུ། ཏེ་འགོ་དཔོན་ཚུ་གིས་སླབ་མི་ནང་ཞིབ་འཇུག་དེ་གིས་གསར་སྤང་རྫོང་ཁག་གཤོང་སྤང་ཁ་རྒེད་འོག་ནང་ལུ་སྐམ་ལི་ཁོ་ལ་ཟེར་མི་དེ་རོང་ཆུ་འདི་སྐམ་དོ་བཟུམ་སྦེ་གཞན་མི་ཆུའི་རྐ་སྐམ་མི་ཚུ་གི་ཐོ་བཞག་ནི་དང་ཏེ་ཆུའི་རྐ་མང་ཤོས་ཅིག་ག་ཅི་ལུ་བརྟེན་ཏེ་སྐམ་དོ་ཡོདཔ་ཨིན་ན་ཧ་གོ་ཚུགས་ནི་མས་ཟེར་མས། ཧེ་མ་ཚར་གཅིག་གསར་སྤང་རྫོང་ཁག་གཤོང་སྤང་ཁ་རྒེད་འོག་ནང་སྐམ་ལི་རོང་ཆུ་འདི་ཆུའི་རྐ་གཙོ་བོ་ཅིག་ཨིན་རུང་ད་རེས་ཆུའི་རྐ་འདི་སྐམ་འགྱོ་དོ་ཡོདཔ་ལས་ཆུང་སུ་ཅིག་ལས་བརྒལ་མེདཔ་ཨིན་མས། ཏེ་ཚོགས་པ་དང་འཁྲིལ་བ་ཅིན་ཆུའི་རྐ་འདི་ནང་ལུ་འཐུང་ཆུ་རྐྱངམ་ཅིག་མེན་པར་ཞིང་ཆུ་གི་དོན་ལུ་ཡང་ལག་ལེན་འཐབ་དོ་ཡོད་ཟེར་བཤད་ཅི། 4 महिना 5 महिनामा चाहिँ सम्म चाहिँ पानीको एकदमै दुःख। གནམ་སྐམ་པའི་དུས་ཚོད་ཁར་ང་བཅས་ཟླཝ་བཞི་ཟླ་ལྔ་དེ་ཅིག་འཐུང་ཆུ་མ་ལང་པའི་དཀའ་ངལ་བྱུངམ་མས། ཨིན་རུང་གནམ་བྱཱར་ལུ་ཆར་ཆུ་ལུ་བརྟེན་ཨ་ཙི་དྲག་པས། ཏེ་ཆརཔ་མ་རྐྱབ་པའི་སྐབས་ཆུ་འོང་ནི་མེདཔ་ལས་གཡུས་ཁར་སྡོད་མི་ཚུ་ལུ་ལཱ་ཁག་བཏངམ་མས། घाम लाग्दाखेरि चाहिँ पुरै पानीको एकदम समस्या भइरहेछ। ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་འོག་གི་ཆུའི་ལས་ཁུངས་ཀྱིས་གསར་སྤང་ལུ་རྒེད་འོག་12ནང་ཆུའི་ཞིབ་འཇུག་འབད་ས་ལས་གཅིག་ཤོང་སྤང་ཁ་རྒེད་འོག་ཨིན་མས། ཞིབ་འཇུག་འདི་ཡང་ཆུའི་ལས་ཁུངས་ནང་གི་འགོ་དཔོན་ཚུ་གིས་རྫོང་ཁག་གི་ནགས་ཚལ་འགོ་དཔོན་ཚུ་དང་གཅིག་ཁར་མཐའ་ཟུར་གྱི་ས་གནས་དང་ནགས་ཚལ་སྦོམ་ཚུ་ནང་ལས་ཕར་ཡོད་པའི་ཆུའི་རྐ་ཚུ་ནང་ལྟ་སྐོར་འབད་དེ་སྙན་ཞུ་བསྡུ་ཡོདཔ་ཨིན་མས། ད་རུང་སྡེ་ཚན་ཚུ་གིས་ཆུའི་གནས་སྟངས་ཚུ་དབྱེ་ཞིབ་འབད་དེ་ཆུའི་ཚད་གཞི་དང་སྤུས་ཚད་བརྟག་དཔྱད་འབད་ཡོདཔ་མ་ཚད་འཐུང་ཆུ་དང་ཞིང་ཆུ་དེ་ལས་བཟོ་གྲྭ་འཕྲུལ་ཁང་ཚུ་ནང་ཆུ་ག་དེ་སྦེ་ལག་ལེན་འཐབ་དོ་ཡོདཔ་ཨིན་ན་ཚུ་ཡིག་ཐོག་ལུ་བཀོད་ནུག། ཆུ་གི་ཐོ་བཀོད་འབད་མི་འདི་གིས་ངོ་མ་ར་ང་བཅས་ཀྱིས་ད་ལྟོ་ག་ཅི་ག་ཅི་ར་འབད་དོ་ཟེར་བ་ཅིན་འཐུང་ཆུ་དེ་ལས་ཞིང་ཆུ་དེ་འདི་བཟུམ་སྦེ་ཏེ་ང་བཅས་ར་བཟོ་གྲྭ་འཕྲུལ་ཁང་ནང་ལུ་ལག་ལེན་འཐབ་མི་གི་ཆུ་གི་རྐ་འདི་ཚུ་གི་ཐོ་བཀོད་འབད་དོ་ཟེར་ཞུ་ནི་སྦེ། ཏེ་ཐོ་བཀོད་འབད་མི་གི་དམིགས་ཡུལ་འདི་གཙོ་བོ་གཙོ་བོ་འདི་ར་ག་ཅི་གི་དོན་ལུ་སྨོ་ཟེར་བ་ཅིན་ང་བཅས་ཀྱིས་བརྟག་ཞིབ་འབད་ནི་ཅིག་ལགས། ཅིག་སྤུས་ཚད་འདི་ཚུ་ག་དེ་སྦེ་ཡོདཔ་ཨིན་ན། དེ་ལས་ཅིག་ཁག་ཆེ་ཏོག་ཏོ་ཅིག་འདི་ར་ག་ཅི་ཡོད་ཟེར་སླབ་ཅིན་ང་བཅས་ད་ལྟོ་ཆུ་གི་གནས་འདི་ཅིག་མིན་འདུག་པ་ལགས། ཆུ་རྐ་ག་ཏེ་ག་ཏེ་ར་ཡོདཔ་ཨིན་ན་ང་བཅས་རྒྱལ་ཁབ་ནང་ལུ། ཏེ་ཧེ་མའི་ཐོ་དང་འཁྲིལ་བ་ཅིན་གསར་སྤང་རྫོང་ཁག་ནང་ཆུའི་རྐ་300དེ་ཅིག་ཡོདཔ་སྦེ་ཨིན་མས། ཏེ་ད་རེས་ཞིབ་འཇུག་འདི་གསར་སྤང་དང་དར་དཀར་ན་དེ་ལས་རྩི་རང་དང་བསམ་རྩེ་རྫོང་ཁག་བཞི་ནང་འབད་ཚར་ཏེ་ཡོད་རུང་ལོ་ལྔའི་འཆར་གཞི་13པ་མཇུག་ཁམས་ཅིག་ལས་རྫོང་ཁག་20ག་ར་ནང་ལུ་མཇུག་བསྡུ་ཚུགསཔ་སྦེ་འབད་ནི་ཨིན་མས། དེ་དང་གཅིག་ཁར་ཞིབ་འཇུག་འདི་མཇུག་བསྡུ་ཞིནམ་ལས་རྒྱལ་ཡོངས་ཀྱི་ཐོ་དང་ཆུའི་ཐོན་ཁུངས་ཚུ་གི་ས་ཁྲ་བཟོ་ཚུགས་པའི་རེ་བ་ཡོདཔ་མ་ཚད་མཁས་མཆོག་ཚུ་གིས་རྒྱལ་ཁབ་ནང་ཆུའི་རྐ་སྐམ་འགྱོ་མི་ཡར་སེང་འགྱོ་དོ་ཡོད་མི་འདི་རྐྱེན་ག་ཅི་ལུ་བརྟེན་ཏེ་ཨིན་ན་ལེགས་ཤོམ་སྦེ་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། བལ་པོ་ལུ་ཁྲོམ་སྡེ་སྤྱི་ཁྱབ་སྦེ་ཕྱག་ཞུ་ཡོད་མི་བ་ལེན་དྲ་ཤཱ་གིས་ཏེ་བལ་པོ་གི་བློན་ཆེན་གཞོན་ཤོས་ཅིག་སྦེ་བཙག་འཐུ་གྲུབ་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་བཙག་འཐུ་འགོ་འདྲེན་འཐབ་མི་ནང་ལས་ཏེ་ཁོ་གིས་བློན་ཆེན་བགྲེསཔ་ཀེ་པི་ཤར་མ་ཨོ་ལི་ལས་ཚོགས་རྒྱན་ལེ་ཤ་ཅིག་གིས་རྒྱལ་ཡོདཔ་ཨིན་མས། ཏེ་བློན་ཆེན་ཚེ་རིང་སྟོབས་རྒྱས་རྒྱལ་མི་དེ་ད་ཅི་ནངས་པ་སྦེ་བལ་པོ་གི་བློན་ཆེན་བཙག་འཐུ་གྲུབ་མི་ལུ་བཀྲ་ཤིས་ལེགས་སྨོན་ཚུ་ཞུ་ཡོདཔ་མ་ཚད་ཏེ་ད་ལས་ཕར་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་ཧེང་སྐལ་ར་རྩ་བརྟན་བཟོ་ཚུགས་པའི་རེ་བ་ཡོདཔ་སྦེ་བཀོད་ནུག། བལ་པོ་ལུ་ན་ཧིང་སྤྱི་ཟླ་7པའི་ནང་ངན་ལྷད་རྩ་མེད་གཏང་དགོ་པའི་སྐོར་ལས་ན་གཞོན་ཚུ་གིས་འགོ་ཁྲིད་འབད་དེ་ངོ་རྒོལ་འབད་བའི་ཤུལ་ལུ་གཞུང་དགོངསམ་ཞུ་འབད་དགོཔ་ཐོན་ཏེ་ཡོདཔ་ཨིན། ཏེ་རོའི་ཊརསི་གནས་ཚུལ་ཁང་གི་སྙན་ཞུ་དང་འཁྲིལ་བ་ཅིན་ངོ་རྒོལ་དེ་ལས་བརྟེན་མི་77ལུ་ཤི་རྐྱེན་བྱུང་ཡོདཔ་སྦེ་བཀོད་ནུག། ཏེ་སྐྱེས་ལོ་35ལང་མི་བ་ལེན་དྲ་ཤཱ་གིས་རཱཤྟྲི་ཡ་སྭ་ཏན་ཏྲ་ཟེར་མི་ཚོགས་པ་ནང་མ་འཛུལ་བའི་ཧེ་མ་ཀཏ་མན་ཌུ་ཁྲོམ་སྡེ་སྤྱི་ཁྱབ་སྦེ་ལོ་གསུམ་ཕྱག་ཞུ་ནུག། ཏེ་བལ་པོ་གི་བརྡ་བརྒྱུད་དང་འཁྲིལཝ་ད་ག་དེམ་ཅིག་སྦེ་ཚོགས་པ་འདི་བཙག་འཐུ་གྲུབ་པ་ཅིན་ཁོ་བློན་ཆེན་བསྐོ་ནི་གི་ཁས་ལེན་འབད་ཡོདཔ་ཨིན་མས། ཏེ་ཁས་ལེན་འབདཝ་བཞིན་དུ་ཚོགས་པ་འདི་གིས་འདེམས་ཁྲི་165འབད་ས་ལས་125བཙག་འཐུ་གྲུབ་སྟེ་གཞུང་སྐྱོང་ནི་གོ་སྐབས་ཐོབ་ནུག། ཏེ་ཚོགས་པ་འདི་བཙག་འཐུ་གྲུབ་མི་དང་བསྟུན་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁོ་ལུ་བཀྲ་ཤིས་ལེགས་སྨོན་ཚུ་ཡང་ཞུ་ནུག། དེ་དང་གཅིག་ཁར་བ་ལེན་དྲ་ཤཱ་གིས་ཡང་འབྲུག་དང་བལ་པོ་གི་བར་ན་མཐུན་ལམ་ཧེང་སྐལ་ར་སྒྲིང་སྒྲི་འགྱོ་བའི་རེ་བ་ཡོད་པའི་སྐོར་ལས་མི་སྡེ་བརྡ་བརྒྱུད་ཚུ་ནང་བཙུགས་ཡོདཔ་ཨིན། ཏེ་བལ་པོ་གི་སྲིད་འཛིན་རཱམ་ཅན་དྲ་པའུ་ཌེལ་གྱིས་མགྱོགས་པ་ར་སྤྱི་ཚོགས་ཀྱི་ཞལ་འཛོམས་ཚོགས་ཏེ་གཞུང་གསརཔ་དང་གཅིག་ཁར་ཕྱག་ལཱ་གནང་ནི་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྙན་ཞུ་ཚུ་དང་འཁྲིལ་བ་ཅིན་རི་དྭགས་སེམས་ཅན་དང་ནགས་ཚལ་དང་འབྲེལ་བའི་ཁྲིམས་འགལ་འབད་མི་ཚུ་གི་གྲས་ལས་མཐོ་ཤོས་ར་ཤིང་བཏོན་མི་དང་ཉ་བཟུང་མི་ཚུ་ཡོདཔ་སྦེ་བཀོད་ནུག། འཕྲལ་ཁམས་ཅིག་ཁར་བཀྲ་ཤིས་སྒང་ཁྲིམས་ཁང་གིས་ཏེ་དྲུང་འཚོ་ཅིག་ལུ་དབང་བཙོང་འདོད་སྤྱོད་ཀྱི་ཉེས་པ་མེད་པའི་འཁྲུན་ཆོད་གནང་མི་དེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཐོ་གཏུགས་ཞུ་ཡོདཔ་ཨིན་མས། རྒྱལ་ཁབ་ནང་ཆུའི་རྐ་ཚུ་ཏེ་སྐམ་པའི་ཚ་གྱང་ལུ་བརྟེན་ཏེ་སྦེ་རྒྱལ་ཁབ་ནང་འཁོད་ལུ་ཆུའི་རྐ་གི་ཞིབ་འཇུག་ཅིག་འབད་བའི་སྒང་དུ། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དང་པའི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུ་བསང་བཏང་ནི་ཀླུའི་བུམ་གཏེར་བཙུགས་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་རྒྱན་ཆ་བཏགས་ནི། གོ་ལ་གསརཔ་གྱོན་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ལྷ་གསོལ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་26་གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟའ་རབ་གནས་འབད་ནི་དང་སྡོད་གནས་སྤོ་ནི་བང་རྫས་བཙུགས་ནི་ཚོང་ལཱ་དང་ཁྱིམ་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཤིང་དང་མེ་ཏོག་བཙུགས་ནི་དེ་ལས་གཉེན་རྐྱབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་ཚོང་ལས་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་བའི་གི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623 དང་337624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་24ལུ་སོ་ནམ་དང་སྒོ་ནོར་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་གི་སྦེ་ཡོད་པའི་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་གི་སྦེ་ཡོད་ཟེར་ཨིན་མས། རིན་བསྡུར་ཡིག་ཆ་གི་ཐུམ་ཚད་དང་པ་དང་གཉིས་པའི་གི་ནང་ལུ་བསྐྱར་ཞིབ་དུམ་གྲ་ཅིག་འབད་དེ་གི་སྦེ་ཡོདཔ་ལས་དེ་ཚུ་www.moel.gov.bt ནང་ལུ་གཟིགས་གནང་ཟེར་ཨིན་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་གི་ལས་འགུལ་གྱི་ས་ཁོངས་ནང་ལུ་ཁྲལ་ར་དགོ་པའི་རྩིསཔ་བཟོཝ་300གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིསཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་ཨིན་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696 དང་77922491ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Trashi Electronics Samsung Bhutan གིས་སྤྱི་ཟླ་གསུམ་པའི་གི་སྤྱི་ཚེས་18ལུ་Galaxy S26 series སྒོ་འབྱེད་འབད་ནི་ཟེར་ཨིན་མས། ཚོང་འབྲེལ་པ་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་ཨིན་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་ དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་འདི་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གྲོས་བསྟུན་པ་ལས་སྡེ་ཚུ་གིས་དགེ་ལེགས་ཕུག་ཌའི་པོརཊ་བཟོ་སྐྲུན་གྱི་དོན་ལུ་བཟོ་བཀོད་དང་ས་ཁྲ་ཟེར་རྩིས་བཏོན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་26ཕྱི་རུ་ཆུ་ཚོད་5གི་ནང་འཁོད་འཛིན་སྐྱོང་མདོ་ཆེན་དང་ཡང་ན་ugyenp@gmc.bt ནང་ལུ་བཙུགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇེ་ནེ་རལ་ཀོན་སལ་ཊེནཊ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་གསུམ་པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་sherabg@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་skelzangwangmo@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་15ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློང་གི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་17857764དང་17734136གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེསི་ལའིན་སར་ཝེ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་གསུམ་པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་sherabg@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་skelzangwangmo@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4དང་HP ཌེསི་ཊོབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་འཕྲལ་གྱི་གྲོས་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་དང་པ་ར་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་སྦེ་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ད་རིས་ཏེ་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་དམིགས་བསལ་གྱི་ལས་རིམ་ཟེར་ཞུཝ་ད་ལུ་ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་རྒྱལ་འཛིན་གཙུག་ལག་སློབ་སྡེ་གི་མངའ་འོག་ལུ་ཏེ་ང་བཅས་ར་མཐོ་རིམ་སློབ་གྲྭ་མ་ཧེ་བཟུམ་ཅིག་ཡོད་པའི་གི་གྲས་ལས་ཏེ་ད་རིས་ཏེ་རིག་གཞུང་མཐོ་རིམ་སློབ་གྲྭ་གི་སློབ་སྦྱོང་ལས་རིམ་གསརཔ་ཏེ་ཁག་ལྔ་དེ་ཅིག་གཞི་བཙུགས་འབད་ནི་ཨིནམ་ལས་ད་འདི་གཞི་བཙུགས་འབད་དགོ་པའི་དམིགས་དོན་འདི་ཚུ་ག་ཅི་ཨིན་ན། ད་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་ནང་ལུ་ཏེ་ང་བཅས་ར་རིག་གཞུང་སློབ་གྲྭ་འདི་གཞི་བཙུགས་འབད་དེ་གིས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་གནང་ཡི་ག། འདི་ནང་ལས་ཐོན་མི་གི་སློབ་ཕྲུག་ཚུ་གི་ཁ་ཐུག་ལས་ཀྱི་ཏེ་ང་བཅས་ར་རྒྱལ་ཁབ་དང་ཏེ་མི་སྡེ་ལུ་ག་དེ་སྦེ་ཕན་ཐོགས་ཅི་ག། ད་ལས་ཕར་གྱི་འཆར་གཞི་ལས་རིམ་འདི་ཚུ་ཅིག་ག་དེ་སྦེ་ར་ཡོདཔ་ཨིན་ན། ད་ད་རེས་ནངས་པ་ང་བཅས་ར་རྒྱལ་ཁབ་ཀྱི་གཞི་འགྱུར་འབད་རུང་འདྲ་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་གི་ཆོས་ཚན་འདི་ཚུ་བསྒྱུར་བཅོས་རྐྱབ་དགོཔ་འདི་ཚུ་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་རིག་པ་གསརཔ་འདི་ནང་ལུ་ང་བཅས་ར་ཕྱག་ལཱ་གནང་མི་གི་ཏེ་འགོ་དཔོན་འདི་ཚུ་ཡང་གསརཔ་མང་རབས་ཅིག་བྱོན་འབདཝ་ད་ད་ལས་ཕར་གྱི་ཏེ་ང་བཅས་འབྲུག་པའི་ན་གཞོན་ཚུ་གི་དོན་ལུ་ཏེ་ང་བཅས་ར་རིག་གཞུང་ནང་ལུ་ཏེ་འགྱུར་བ་དང་བསྒྱུར་བཅོས་ཅིག་ག་དེ་སྦེ་ར་འབག་འོང་ནི་ཨིན་ན། དེ་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་རིས་ང་དང་གཅིག་ཁར་ལུ་ཏེ་ང་བཅས་ར་རྒྱལ་འཛིན་གཙུག་ལག་སློབ་སྡེ་གི་ཏེ་གཙུག་ལག་གཙོ་འཛིན་ཏེ་གྲྭ་ཚེ་དབང་རིག་འཛིན་ནཱ་བྱོན་ཏེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ཏེ་ད་རེས་ཀྱི་ང་བཅས་ཀྱི་དོན་ཚན་འདི་ཡང་གཙོ་བོ་ར་རིག་གཞུང་མཐོ་རིམ་སློབ་གྲྭ་གི་སྐོར་ལས་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྟག་འཚེར་རིག་གཞུང་མཐོ་རིམ་སློབ་གྲྭ་གི་ཏེ་གཙོ་འཛིན་ཏེ་ལུང་བསྟན་རྒྱ་མཚོ་ཏེ་ཁོང་གཉིས་ད་རེས་དུས་ཚོད་བཏོན་ཏེ་གིས་སྦེ་ནཱ་བྱོན་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ལུ་ཕྲང་ཕྲང་ས་ར་ནཱ་གཙོ་འཛིན་ལུ་ཞུ་ད་གེ་ལགས། ད་ད་ལྟོ་ང་གིས་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ད་རིག་གཞུང་མཐོ་རིམ་སློབ་གྲྭ་གི་སྤྱིར་བཏང་གི་ཏེ་ད་ལྟོ་ཚུན་ཚོད་ང་ར་ཡང་རིག་གཞུང་མཐོ་རིམ་སློབ་གྲྭ་ནང་ལས་དཔེ་ཆ་ལྟ་འོང་མི་ཅིག་ལགས། ཏེ་ཧེ་མ་ང་བཅས་གོ་དོ་བཟུམ་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཧེ་མ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་འགོ་བཙུགསཔ་ད་ལུ་ཏེ་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་གིས་ཕན་ཐོགས་པའི་གི་ཨ་ནི་ཚུ་ད་ད་ལས་ཕར་གྱི་འཆར་གཞི་འདི་ཚུ་ཡང་མ་ཧེ་བཟུམ་ཅིག་རེ་མས། ཨ་ནི་གི་ལོ་རྒྱུས་མདོར་བསྡུས་ཅིག་ད་རིག་གཞུང་མཐོ་རིམ་སློབ་གྲྭ་འདི་ད་ལས་ཕར་ག་དེ་སྦེ་འོང་ནི་ཨིན་ན་ད་ལྟོ་ཚུན་ཚོད་ཀྱི་བར་ན་གི་གནས་སྟངས་ཅིག་ག་དེ་སྦེ་ཡར་སོང་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། དང་པ་ར། ལགས་བཀའ་དྲིན་ཆེ་ལགས། དང་པ་ར་ད་ད་རིས་འབྲུག་རྒྱང་བསྒྲགས་ཀྱི་དམིགས་བསལ་གྱི་ང་བཅས་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་ཏེ་ཐད་ཀར་ང་བཅས་ར་ཀྲོང་གསར་ལུ་ཡོད་པའི་གི་ཏེ་རིག་གཞུང་མཐོ་རིམ་སློབ་གྲྭ་ཟེར་ཞུ་རུང་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ཟེར་ཞུ་རུང་ཏེ་ཐད་ཀར་ཨ་ནི་མཐོ་རིམ་སློབ་གྲྭ་འདི་གི་སྐོར་ལས་སྦེ་བསྒྱུར་བཅོས་ཀྱི་སྐོར་ལས་ཏེ་གསལ་བཤད་འབད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་མ་པ་ང་བཅས་ར་གནམ་ལོ་1961ལས་འགོ་བཙུགས་གནང་ཡོད་པའི་གི་ཏེ་ནཱ་སེམས་རྟོགས་ཁ་ལུ་སྦེ་རིག་གནས་སློབ་གྲྭ་ཟེར་དེ་ག་འབྲུག་རྒྱལ་གསུམ་པ་གི་སྐབས་ལས་འགོ་བཙུགས་གནང་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་རིག་གཞུང་མཐོ་རིམ་སློབ་གྲྭ་འདི་གིས་ཏེ་རྒྱལ་ཁབ་ལུ་མ་བཏུབ་བཏུབ་སྦེ་ར་ཏེ་ཕྱག་ཞུ་ཡོདཔ་འདི་ང་བཅས་ར་ག་ར་གིས་ཤེས་ས་ཨིན་མས་ཟེར་ཞུ་ནི་ཨིན། ཏེ་2011དེ་ཅིག་ཁ་ལས་ཕར་ཀྲོང་གསར་ལུ་སྤོ། དེ་ལས་ཡར་སྟག་རྩེ་ལུ་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ཟེར་ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་སྦེ་དེ་སྦེ་རིམ་པ་སྦེ་འོང་ནུག་ལགས། ཏེ་ད་ད་རེས་ཁར་ལྷོདཔ་ད་ལུ་ང་བཅས་སྤྱིར་བཏང་གི་ད་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ད་ལེགས་བསྒྱུར་གྱི་ཕྱག་ལཱ་རྣམ་པ་སྣ་ཚོགས་ད་མཛད་དེ་ཏེ་ལོ་དག་པ་ཅིག་ཡར་སོ་ཡི་ག་ར་གིས་མཁྱེན་སྨོ་ལགས། ཏེ་དེ་བཟུམ་སྦེ་འཛམ་གླིང་གི་གནས་ཚད་ཁར་བལྟ་རུང་ར་གནམ་མེད་ས་མེད་འགྱུར་བ་འགྱོ། ཏེ་ཚན་རིག་དང་འཕྲུལ་རིག་གི་ཐད་ཁར་ལས་འབད་རུང་སྲིད་ཀྱི་ཐད་ཁར་ལས་འབད་རུང་ད་ང་བཅས་ར་དཔལ་འབྱོར་གྱི་ཐད་ཁར་ལས་འབད་རུང་གནམ་མེད་ས་མེད་འགྱུར་བ་མ་འདྲཝ་སྦེ་འགྱོཝ་ད་ལུ་ཏེ་ང་བཅས་ར་ད་འབྲུག་རྒྱལ་འཛིན་མཐོ་རིམ་སློབ་གྲྭ་གི་འོག་ལུ་མཐོ་རིམ་སློབ་གྲྭ་11ཡོད་ལགས། ཏེ་ཨ་ནཱ་ལས་ང་བཅས་ཀྱི་ལམ་སྲོལ་དང་སྐད་ཡིག་ཟེར་སླབ་རུང་རིག་གཞུང་ཟེར་སླབ་རུང་སྲོལ་རྒྱུན་ཟེར་སླབ་རུང་ད་འདི་དང་འབྲེལ་བ་ཡོད་པའི་གི་ཏེ་སྦྱོང་བརྡར་འབད་ས་ཟེར་སླབ་རུང་སློབ་སྦྱོང་བྱིན་ས་ཟེར་སླབ་རུང་ཏེ་ང་བཅས་ཕར་ཏེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་འདི་གཅིག་རྐྱངམ་ཅིག་ཡོད་ལགས། ཏེ་ཨ་ནི་ད་ད་རེས་ང་བཅས་ཀྱིས་ཏེ་མནོ་བསམ་ཐེབས་ཅིག་བཏང་གནས་སྐབས་འདྲཝ་མ་འདྲཝ་ཚུ་བཏོན་སྦེ་ཏེ་དེང་སང་དུས་ཀྱི་འགྱུར་བ་དང་འཁྲིལ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་འཛམ་གླིང་གི་གནས་སྟངས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ད་ལེགས་བསྒྱུར་གྱི་ལཱ་འབད་ནི་འགོ་བཙུགས་ཏེ་གིས་སྦེ་ད་དུས་ཅི་འབདཝ་ད་ང་བཅས་ཀྱི་ལས་རིམ་ཧེ་མ་ཕར་ལུ་མེད་པའི་གི་ཏེ་རིག་གཞུང་དང་འབྲེལ་བའི་གི་སྲོལ་རྒྱུན་དང་འབྲེལ་བའི་གི་དེང་སང་གི་དུས་དང་ཐབས་ཤེས་གནས་སྐབས་དང་འབྲེལ་བའི་གི་ལས་རིམ་ཏེ་ཁག་དག་པ་ཅིག་ར་བརྩམས་ཏེ་གིས་སྦེ་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ཚུ་ནང་ལས་མར་ང་བཅས་ཀྱིས་རེ་རེ་སྦེ་ཁ་གསལ་སྦེ་ཞུ་འོང་ལགས། ལགས་ལགས་བཀའ་དྲིན་ཆེ། ལགས་ད་མ་པ་སྤྱིར་བཏང་གི་ལོ་རྒྱུས་ནང་དྲག་ཤོས་ཁ་ཐུག་ལས་གསུང་གནང་སྟེ་ད་ང་བཅས་ར་མཐོ་རིམ་སློབ་གྲྭའི་གཙོ་འཛིན་ལུ་ཅིག་ཨ་ནི་ད་ད་ཅི་ང་ཞུ་དོ་བཟུམ་སྦེ་ང་བཅས་རིག་གཞུང་སློབ་གྲྭ་ནང་ལས་མཐར་འཁྱོལ་ཏེ་གིས་སྦེ་ཏེ་ད་ལྟོ་རིག་གཞུང་སློབ་གྲྭ་ནང་ལས་སྦྱང་མི་གི་ཡོན་ཏན་འདི་ཚུ་གཡོག་བཀོལ་ཏེ་ར་ཡོད་ལགས། ད་ད་རེས་ཀྱི་འདི་ད་དམིགས་བསལ་གྱི་ག་བཟུམ་ཅིག་ཡོདཔ་ཨིན་ན་ད་ཨ་ནི་ཅིག་མདོར་བསྡུས་བསྡུས་སྦེ་ད་ང་བཅས་དུས་ཚོད་གང་མེད་ན་འདི་འབད་རུང་བརྟེན་ཏེ་ད་ལྟོ་ལས་ར་བཅུད་བསྡུས་བསྡུས་སྦེ་གསུང་ནི་ཅིག་ད་ཨ་ནི་ཅིག་གསོལ་བཏབ་གེ་ཟེར་ཞུ་ནི་ཨིན་ལགས། ལགས། ད་དྲག་ཤོས་ཀྱིས་ཞུ་དོ་བཟུམ་སྦེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནཱ་ང་བཅས་ར་གི་རིག་གཞུང་རྫོང་ཁ་ལམ་སྲོལ་འདི་ང་བཅས་ར་འབྲུག་རྒྱལ་ཁབ་ད་དཀོར་མཛོད་ཅན་གྱི་རྒྱལ་ཁབ་ཆུང་ཀུ་ཅིག་གི་དོན་ལུ་འདི་ད་ང་བཅས་ར་རིག་གཞུང་འདི་ངོ་རྟགས་ཡོད་ན་མེད་ན་ཅིག་འབད་འབད་ནི་འདི་གིས་ཏེ་ང་བཅས་མེད་དུ་མི་རུང་བ་ཅིག་འབད་བ་ལས་བརྟེན་ཏེ་གིས་སྦེ་ད་རིག་གཞུང་འདི་ང་བཅས་ཀྱིས་ད་གཙོ་བོ་བཏོན་ཏེ་གིས་སྦེ་སློབ་སྦྱོང་ཐོས་བསམ་འདི་མ་འབདཝ་འདྲཝ་ཅིག་འབད་བ་ཅིན་ད་ད་རིས་ནངས་པ་ད་ཨིང་སྐད་ཀྱི་ད་སྐད་ཡིག་འདི་གོང་འཕེལ་འགྱོ་བའི་གི་ནམ་དུས་ནང་ལུ་ཏེ་རྫོང་ཁ་གི་སློབ་སྦྱོང་འདི་ད་མཐོ་རིམ་སློབ་གྲྭ་གི་ཤེས་ཚད་ནང་ལུ་སློབ་སྟོན་སློབ་སྦྱོང་གི་ལས་རིམ་འདི་འགོ་མ་བཙུགསཔ་འདྲཝ་ཅིག་འབད་བ་ཅིན་ད་ལས་ཕར་རིམ་པ་བཞིན་དུ་སྦེ་ཏེ་སྐད་ཡིག་གཞན་མི་འདི་ཚུ་གི་ད་དབང་དུ་སོང་སྟེ་གིས་སྦེ་ཏེ་ཉམས་འགྱོ་ནི་གི་ཉེན་ཁ་སྦོམ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་མེད་དུ་མི་རུང་བ་ཅིག་སྦེ་དེ་འབདཝ་ད་ལུ་ད་མེད་དུ་མི་རུང་བ་ཅིག་ཨིན་མས་ཟེརཝ་ད་ལུ་འདི་གི་ལཱ་གཡོག་གི་གོ་སྐབས་ཀྱི་ཁ་ཐུག་ལས་ཡང་བལྟ་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་གཉིས་གཅིག་ཁར་མཐུད་དགོ་པས་ལགས། ད་སྐད་ཡིག་གི་རྐྱངམ་ཅིག་སློབ་སྦྱོང་བྱིན་ཏེ་གིས་སྦེ་འདི་གི་ལཱ་གཡོག་འདི་མ་ཐོབ་འདྲཝ་ཅིག་འབད་བ་ཅིན་དེ་ད་ཏེ་སློབ་སྦྱོང་འབད་མི་འདི་མི་ཐོན་ནི་མས་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་རེས་ཀྱི་མ་འདྲཝ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་དུས་ཚོད་ཨིན་མས། བཅོས་མའི་གི་རིག་ནུས་ཀྱི་དུས་ཚོད་ནང་ལུ་ད་ང་བཅས་ཀྱིས་གཙོ་བོ་ག་ཅི་སྟོན་དགོཔ་འདུག་ཟེར་བ་ཅིན་ ད་བཅོས་མའི་གི་རིག་ནུས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་འདི་ང་བཅས་མི་བ་ཡང་ལྷགཔ་སྦེ་ང་བཅས་མི་གི་ལྕོགས་གྲུབ་བ་ཡང་ལྷགཔ་སྦེ་ཆོས་ཚན་སྟོན་ནི་གི་ནང་ན་ལུ་འདི་ད་བཅོས་མའི་གི་རིག་ནུས་འདི་གིས་སྟོན་འགྱོ་ནི་མས་པ་ལགས། ད་ཨ་ནི་གི་དུས་ཚོད་ཨ་ནེམ་ཅིག་ལུ་འདི་ད་ང་བཅས་ཀྱིས་གཙོ་བོ་ག་ཅི་འབད་དགོཔ་འདུག་ཟེར་བ་ཅིན་མི་ཁོ་ར་གོང་འཕེལ་བཏང་ནི་གི་མི་ཁོ་ར་གཙོ་བོ་བཟུང་སྟེ་གི་སྦེ་ཏེ་བཅོས་མའི་གི་རིག་ནུས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གིས་འབད་མ་ཚུགསཔ་ག་ཅི་ཡོདཔ་ཨིན་ན་ཨ་ནི་འདི་ལུ་གཞི་བཞག་སྟེ་གི་འབད་ཞིནམ་ལས་ཏེ་ད་རིས་ནཱ་ང་བཅས་ཀྱི་ཆོས་ཚན་ད་མ་རིམ་པ་བཞིན་དུ་ཞུ་འོང་། ཨ་ནི་ཆོས་ཚན་འདི་ཚུ་གི་ནང་ན་ལུ་དེ་ལས་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་ཁ་ཐུག་ལས་འབད་མ་ཚུགསཔ་གི་རིག་ཐབས་ག་ཅི་ཡོདཔ་ཨིན་ན་ཨ་ནི་ལུ་གཙོ་བོ་བསྟེན་ཏེ་གི་སྦེ་ཏེ་ང་བཅས་ཀྱིས་ད་ལས་ཕར་ད་ཨ་ནི་མི་གོང་འཕེལ་བཏང་ནི་གི་ཐབས་ལམ་གུ་གཙོ་བོ་བསྟེན་ཏེ་གི་སྦེ་ད་ཨ་ནི་ལས་རིམ་ཁག་ལྔ་པོ་འདི་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། དེ་རིགས་འགྲེ་འདི་དྲག་ཤོས་ཅིག་ཞུ་ད་གེ་ལགས། ད་ནཱ་གཙོ་འཛིན་གྱིས་གསུངས་གནང་དོ་བཟུམ་སྦེ་ཏེ་ང་བཅས་ར་བཅོས་མའི་རིག་པ་གིས་ད་ང་བཅས་ར་འབད་མ་ཚུགས་པའི་གི་རིག་པ་གསརཔ་ཚུ་དང་ད་འདི་ཚུ་གུ་ལྷོདཔ་ད་ལུ་ད་ང་བཅས་ར་མཁས་མཆོག་འབད་རུང་འདྲ་ཏེ་འདི་མེན་པའི་གི་གཞན་མི་གི་རྒྱལ་ཁབ་དང་གཅིག་ཁར་ལུ་གྲོས་བསྟུན་དང་འདི་ཚུ་ཅིག་ག་དེ་སྦེ་གནང་སྟེ་གི་སྦེ་ཏེ་ཐུགས་ཐག་ཅིག་ག་དེ་སྦེ་བཅད་གནང་ཡི་ག་ཟེར་ལགས། ད་མ་པ་གཞི་འདི་ང་བཅས་ཀྱིས་ད་རེས་ལས་རིམ་གསརཔ་བརྩམས་ཏེ་ར་འབད་རུང་ལགས། ཏེ་གཞི་འདི་ང་བཅས་ར་ད་ཅི་ཞུ་དོ་བཟུམ་སྦེ་ཨིན། གཙོ་བོ་ར་འདི་ང་བཅས་ར་གི་རིག་གཞུང་ཏེ་སྲོལ་རྒྱུན་ལམ་སྲོལ་འདི་ཚུ་ར་ཨིན་ལགས། ཁ་སྐད། དེ་འབདཝ་ད་ལུ་ད་ང་བཅས་ཀྱི་རྒྱལ་ཁབ་གཞན་ཁར་བལྟ་བ་ཅིན་ཏེ་དཔེ་ཅིག་སྦེ་ཞུ་བ་ཅིན་སའུཐ་ཀོ་རི་ཡ་བཟུམ་གྱི་རྒྱལ་ཁབ་ཅིག་མས། ཏེ་ཁོང་ཡང་གནམ་མེད་ས་མེད་རོགས་ཁོང་ར་གི་ལམ་སྲོལ་དང་ག་ཅི་གི་ཐད་ཁར་ལས་འབད་རུང་ཕྱུག་པོའི་གི་རྒྱལ་ཁབ་ཅིག་སྦེ། དེ་འབདཝ་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་སྦེ་ཐབས་ཤེས་གནས་སྐབས་འདྲཝ་མ་འདྲཝ་ལག་ལེན་འཐབ། འཕྲུལ་རིག་ཚན་རིག་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཚུ་ལག་ལེན་འཐབ། དེ་གིས་སྦེ་ཁོང་ར་གི་ད་རོགས་རྒྱལ་ཁབ་ལུ་ཁག་ཆེ་བའི་གི་ལམ་སྲོལ་ཏེ་དེ་ཚུ་རྒྱལ་ཁབ་ནང་བདག་འཛིན་འབད་ནི་རྐྱངམ་ཅིག་མེན་པར་གཞན་ཁ་ལས་ཕར་ཡང་གནམ་མེད་ས་མེད་དར་ཁྱབ་འགྱོ་སྟེ་འདུག་པ་སྨོ་ལགས། ད་ཨ་ནི་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་ལུ་ཡང་ཏེ་ཁག་ཆེ་ཏོག་ཏོ་གི་ང་བཅས་ར་གི་ཐུན་མོང་མ་ཡིན་པའི་གི་ཁྱད་ཆོས་བཟངམ་འབྲུག་རྒྱལ་ཁབ་ལུ་ལེ་ཤ་ར་ཏེ་ཡོད། ཏེ་ང་བཅས་ར་གིས་ག་ཅི་ཤེས། ཏེ་དེ་ཚུ་ཡང་ལ་ལུ་དེ་ཚུ་ལས་བརྟེན་ཏེ་གི་སྦེ་ང་བཅས་ར་འབྲུག་རྒྱལ་ཁབ་འདི་འཛམ་གླིང་ནང་མིང་གཏམ་ཐོན་ག་ར་གིས་ང་བཅས་ལུ་བློ་གཏད་ཡིད་ཆེས་བྱུང་ཚུགས་པའི་གཞི་བཅོལ་ལས་འགྱུར་ཏེ་འདུག་ལགས། ད་ཨ་ནི་འབདཝ་ད་ད་ང་བཅས་ལུ་ཡང་གོ་སྐབས་སྦོམ་ཅིག་མས་པ་ལགས། ལམ་སྲོལ་ལས་བརྟེན་ཏེ་གི་དཔེར་ན་ཚོང་འབྲེལ་འབད་ནི་གི་ལམ་སྲོལ་ལས་བརྟེན་ཏེ་གི་སྦེ་འབྲུག་རྒྱལ་ཁབ་འདི་ཧེ་མ་དང་ཕྱདཔ་ད་འཛམ་གླིང་ནང་ལུ་དོ་རུང་ཧེང་སྐལ་ག་ར་གིས་ང་བཅས་ལུ་ཏེ་སེམས་དགའ་ཡིད་ཆེས་ངལ་རངས་ཚུགསཔ་གི་ཏེ་གཞི་བཅོལ་ལུ་བཟོ་ནི་གི། དེ་བཟུམ་སྦེ་ད་དཔེར་ན་ང་བཅས་ར་མངའ་བདག་རིན་པོ་ཆེ་གི་ཏེ་ད་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་ཏེ་གནམ་མེད་ས་མེད་ཧ་ལས་སི་སི་ཡིད་ཆེས་སི་སི་གི་ཏེ་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་ཏེ་གི་ཕྱག་ལཱ་ཚུ་འགོ་བཙུགས་གནང་འབདཝ་ད་ལུ་ཏེ་དེ་ནང་ཕྱི་ཁ་ལས་ཀྱི་མི་ཡང་གནམ་མེད་ས་མེད་འོང་ནི་མས། རོགས་ཚོང་ལཱ་འབད་མི་གཙུག་སྡེ་འདྲཝ་མ་འདྲཝ་ལེ་ཤ་ར་ཏེ་ས་ཡ་སྦེ་ང་བཅས་ར་རྒྱལ་ཁབ་ནང་འོང་འབདཝ་ད་ལུ་ཏེ་ཧེང་སྐལ་ཐེབས་ཅིག་གོ་སྐབས་ཨིན་མས་ཟེར། གཡོག་གི་གོ་སྐབས་རྐྱངམ་ཅིག་མེན་པར་ལགས། ཚོང་གི་གོ་སྐབས། ལགས། ང་བཅས་ར་གི་རྒྱལ་ཁབ་ལས་ཏེ་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གི་སྦེ་དེ་ཚུ་འཛམ་གླིང་ལུ་དཔེ་སྟོན་བཏུབ་སྦེ་ད་ག་ར་ལུ་ཏེ་ཁྱབ་སྤེལ་འབད་ནི་གི་ཐབས་ལམ་ལེ་ཤ་སྟོན་ནི་གི་གོ་སྐབས། ད་ཐབས་ཤེས་གནས་སྐབས་འདི་ང་བཅས་ར་གི་ཏེ་ད་གཙུག་ལག་སློབ་སྡེ་གཙུག་ལག་སློབ་སྡེ་དང་ནཱ་མཐོ་རིམ་སློབ་གྲྭ་རྐྱངམ་ཅིག་གི་བར་ན་མེན་པར་ང་བཅས་ཀྱིས་གྲོས་བསྟུན་ལེ་ཤ་ར་འབད་ཡི་ལགས། ལགས། ང་བཅས་ར་ནང་ན་ཡང་གཞུང་གི་ལས་སྡེ་འདྲཝ་མ་འདྲཝ་དེ་བཟུམ་སྦེ་ཕྱི་ཁ་གི་ཁྱད་ཆོས་འདྲཝ་མ་འདྲཝ་ང་བཅས་ཀྱིས་བསྟུན་གྲོས་ད་ལྟོ་ཚུན་ཚོད་བསྟུན་གྲོས་ལེ་ཤ་ར་རྐྱབ་ཅི་ཟེར་ཞུ་ནི་སྦེ། ལགས། ཏེ་ཨ་ནི་ཚུ་ལས་རོགས་བསམ་འཆར་བཀོད་མི་ཚུ་ཡང་ང་བཅས་ཀྱིས་བསྡུ་ལེན་འབད། ཏེ་ང་བཅས་ར་ཁ་ཐུག་ལས་ཤེས་ཤེསཔ་མཐོང་མཐོངམ་ཅིག་དེ་ནང་ཏེ་མཐོ་རིམ་སློབ་གྲྭ་ནང་གི་ཁྱད་ཆོས་ཚུ་ཡང་ག་ར་བསྟུན་གྲོས་རྐྱབ་སྦེ་ཏེ་ཨ་ནི་སྦེ་ལས་རིམ་ལགས་ལགས། བརྩམས་ཡི་ཟེར་ཞུ་ནི་སྦེ་ཨིན། ལགས་ལགས། གཙོ་འཛིན་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ར་དྲག་ཤོས་གསུངས་གནང་དོ་བཟུམ་སྦེ་ད་ན་གཞོན་ཚུ་ལུ་ཕན་པའི་གི་ལོ་རྒྱུས་ད་མ་འོངས་པ་ཏེ་ང་བཅས་ར་གི་ལམ་སྲོལ་དང་འདི་ཚུ་ཡང་ག་ར་ད་ད་རེས་རིག་པ་གསརཔ་གི་ཐོག་ལས་སྦེ་ཏེ་ལག་ལེན་འཐབ་ཚུགསཔ་སྦེ། དེ་འབདཝ་ད་ང་བཅས་ན་གཞོན་ཚུ་གིས་འདི་ངོས་ལེན་ཚུགས་པའི་གི་འོས་འབབ་ཡོད་པའི་གི་ད་ཆོས་ཚན་འབད་རུང་འདྲ་ཏེ་འདི་གི་ང་བཅས་ར་གི་སྦྱོང་བརྡར་གྱི་རིམ་པ་འདི་ཚུ་འབད་རུང་སློབ་སྟོན་གྱི་རིམ་པ་འདི་ཚུ་ག་དེ་སྦེ་ར་ཡོད་ག། ད་ད་རེས་ནངས་པ་གི་དུས་ཚོད་ཁར་ལུ་ད་འདི་ན་གཞོན་འདི་ཚུ་ཨ་ཙི་སྤྲོ་བ་བསྐྱེད་མ་ཚུགས་པ་ཅིན་འདི་ཚུ་སྣང་མེད་བཅུག་སྟེ་ལུས་ནི་གི་ཉེན་ཁ་དང་འདི་ཚུ་ཡང་མེད་ག་ལགས། ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ད་ག་ཅི་གི་ཧེ་མ་གི་རྩ་གཞུང་རྙིངམ་འདི་ཚུ་མཇུག་བསྡུ་སྦེ་ད་རེས་རྩ་གཞུང་གསརཔ་བཟོ་བའི་གི་ནམ་དུས་ནང་ལུ་ད་ཨ་ནི་ཐབས་ཤེས་གནས་སྐབས་དག་པ་ཅིག་ལགས། གཙོ་བོ་གཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་གི་མི་གཅིག་གིས་འབྲུག་རྒྱལ་ཁབ་ཀྱི་ནང་ན་ལུ་སློབ་སྦྱོང་འབད་དགོཔ་སྤྱིར་བཏང་ག་དེམ་ཅིག་འདུག་ག་ཟེར་བ་ཅིན་ང་བཅས་ཀྱི་ ད་མནོ་བསམ་ནང་ལུ་ཁག་ལྔ་དེ་ཅིག་ལགས། ཏེ་ཨ་ནི་ཁག་ལྔ་ནང་ལས་གཅིག་འདི་སྐད་ཡིག་ཨིན་མས་པ་ལགས། ད་སྐད་ཡིག་འདི་ད་མང་ཤོས་ཅིག་གིས་ར་རྫོང་ཁ་འདི་ལཱ་ཁག་མས་ཟེར་ཏེ་ཨ་ནི་གི་རྣམ་རྟོག་ཅིག་འདུག་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་ང་བཅས་ར་སློབ་སྦྱོང་གི་རིམ་པ་ནང་ན་ལུ་གཅིག་འདི་སྐད་ཡིག་གི་ཁ་ཐུག་ལས་འོང་ནི་མས། གཅིག་ལམ་སྲོལ་གྱི་ཁ་ཐུག་ལས་འོང་ནི་མས། དེ་ལས་གཅིག་འདི་རྒྱལ་རབས་ཆོས་འབྱུང་དང་འཛམ་བུ་གླིང་གི་གནས་ཚུལ་གྱི་སྐོར་ལས་འོང་ནི་མས། དེ་ལས་གཅིག་འདི་ད་ང་བཅས་ར་གི་ད་ནང་པའི་གི་རིག་གཞུང་གི་བསྟི་གནས་བཟུམ་ཅིག་ད་ང་བཅས་ཀྱི་དྲན་ཤེས་ད་སེམས་ཁམས་རིག་པ་གི་སྐོར་ལས་འོང་ནི་མས། གཅིག་འདི་ད་ལྟོ་ནཱ་དྲག་ཤོས་ཀྱིས་གསུང་དོ་བཟུམ་སྦེ་ང་བཅས་ར་གི་ལམ་སྲོལ་འདི་ཐབས་ཤེས་གནས་སྐབས་རིགས་ལམ་གསརཔ་གི་ཐོག་ལས་ད་ཡོངས་གྲགས་ཅན་ག་དེ་སྦེ་བཟོ་ནི་ཨིན་ན་འདི་ད་རིས་ནངས་པ་གི་AI གི་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ད་བཅོས་མའི་གི་རིག་ནུས་གཡོག་བཀོལ་ཏེ་གིས་སྦེ་ཏེ་དཔེར་ན་ཀོ་རི་ཡ་ལུ་བལྟ་བ་ཅིན་ལགས། ད་འདི་བཟུམ་སྦེ་ད་རྒྱལ་ཁབ་གཞན་མི་དཔེར་ན་རྒྱ་ནག་བཟུམ་ཅིག་ལུ་འབད་བ་ཅིན་ཁོང་གི་རིག་གཞུང་འདི་ད་ད་རིས་ནངས་པ་གི་ད་འཕྲུལ་རིག་གི་ཐོག་ལས་སྦེ་དར་ཁྱབ་བཏང་དོ་བཟུམ་སྦེ་ང་བཅས་ཀྱིས་ཡང་བཏང་ཚུགས་ནི་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ད་རིས་ཀྱི་སློབ་སྦྱོང་ནང་ན་ལུ་སྐད་ཡིག་གི་སློབ་སྦྱོང་ཅིག་བཞག་སྟེ་ཡོད་ལགས། Language and Heritage Studies། ཨ་ནི་འདི་རྫོང་ཁ་དང་ཨིང་སྐད་ཟུང་འབྲེལ་གྱི་ཐོག་ལས་སྦེ་སློབ་སྦྱོང་འབད་ནི་སྦེ། ཏེ་ཨ་ནཱ་ལུ་ཏེ་ང་བཅས་ཀྱིས་ད་ད་ལྟོ་ཚུན་ཚོད་འབྱུང་མ་སྲིད་པའི་གི་རྫོང་ཁ་དང་ཨིང་ལིཤ་འདི་འདྲ་མཉམ་སྦེ་སྐད་ཡིག་ཟུང་འབྲེལ་གྱི་ལྕོགས་གྲུབ་བྱིན་ནི། ད་འདི་མེན་པའི་གི་གཞན་མི་གི་རིག་སྟབས་འདི་འབྲུག་པའི་གི་གནས་སྟངས་ཨིན། འབྲུག་པའི་གི་ལོ་རྒྱུས་ཨིན། འབྲུག་པའི་གི་ཡོན་ཏན་ཨིན། དེ་འབདཝ་ད་ལུ་འདི་ཚུ་སློབ་སྦྱོང་མང་ཤོས་ཅིག་ར་ཏེ་ཨིང་སྐད་ནང་ལུ་སྦེ་ཨ་ནི་ཆོས་ཚན་སྟོན་ནི་སྦེ། ཨ་ནི་འབདཝ་ད་ལུ་ད་རིས་ནངས་པ་ང་བཅས་ར་གི་ནཱ་དྲག་ཤོས་ཀྱིས་གསུང་དོ་བཟུམ་སྦེ་དགེ་ལེགས་ཕུག་མའིནཌ་ཕུལ་ནེསི་དྲན་ཤེས་ཀྱི་ཁྲོམ་ཚོགས་འདི་གི་ནང་ལུ་བལྟ་སྟེ་འབད་དེ་འབད་ཟེར་ཞུ་རུང་མ་འོངས་པ་ལུ་ཏེ་ག་ཅི་བཟུམ་འགྱོ་ནི་མས་ཟེར་བ་ཅིན་ང་བཅས་འབྲུག་པའི་གི་གནད་དོན་འདི་ཏེ་འཛམ་བུ་གླིང་མི་དང་གཅིག་ཁར་ལུ་འབྲེལ་བ་འཐབ་ཚུགས་པའི་གི་གནད་དོན་འདི་ཚུ་ང་བཅས་ཀྱིས་གཙོ་བོ་བསྟེན་དགོ་པ་ལགས། སོ་ཨ་ནི་འབད་ནི་འདི་གིས་ད་རིས་ཀྱི་ང་བཅས་ཀྱི་ནི་ལས་རིམ་འདི་ཚུ་ནང་ལུ་བལྟ་བ་ཅིན་Bhutan Studies and Global Perspectives ཟེར་ཨ་ནི་འདི་ད་ང་བཅས་ཀྱི་འབྲུག་རིག་ཞིབ་འཇུག་དང་དེ་ནི་རྒྱལ་སྤྱིའི་ལྟ་ཕྱོགས་ཟེར་མི་ཅིག། དེ་ལས་གཅིག་འདི་Language and Heritage Studies ཨ་ནི་འདི་ད་ང་བཅས་རའི་གི་ད་སྐད་ཡིག་དང་ཏེ་སྲོལ་རྒྱུན་གྱི་སློབ་སྦྱོང་ཟེར། དེ་ལས་གཅིག་འདི་History and Global Affairs ཟེར་ཨ་ནི་འདི་ད་བྱུང་རབས་དང་རྒྱལ་སྤྱིའི་ལས་འབྲེལ་ཟེར། དེ་ལས་གཅིག་འདི་Psychology and Mindfulness ལགས། ཨ་ནི་འདི་སེམས་ཁམས་རིག་པ་དང་དྲན་ཤེས་སློབ་སྦྱོང་ཟེར། དེ་ལས་གཅིག་འདི་ད་Cultural Innovation and Entrepreneurship ལམ་སྲོལ་གསར་གཏོད་དང་ཚོང་རིག་གསར་སྐྲུན་གྱི་སློབ་སྦྱོང་ཟེར། ཨ་ནི་ཁག་ལྔ་པོ་འདི་ང་བཅས་ཀྱིས་ད་རིས་ང་ད་ཅི་ཞུ་དོ་བཟུམ་སྦེ་ད་AI དང་གཅིག་ཁར་ལུ་མཉམ་སྦེ་འཕྲུལ་རིག་ལག་ལེན་འཐབ་སྟེ་གིས་སྦེ་སློབ་སྟོན་སློབ་སྦྱོང་འདི་ཡང་ཨ་ཙི་ཅིག་ད་ཧེ་མ་གི་བཟུམ་སྦེ་མེན་པར་འགྱུར་བཅོས་རྐྱབ་སྟེ་གིས་ཡོད། ཨ་ནི་འབདཝ་ད་ལུ་ད་ན་གཞོན་འདི་ཚུ་གིས་ད་རིས་ཀྱི་འགྱུར་བཅོས་རྐྱབ་མི་འདི་སྤྲོ་བ་ཧེང་སྐལ་ར་སྐྱེ་འོང་ཟེར་བའི་གི་རེ་བ་ཡོད་ཟེར་ཞུ་ནི། ལགས། ལགས། ད་ལྟོ་ནཱ་གཙོ་འཛིན་གྱིས་གསུངས་གནངམ་ད་འདི་ང་བཅས་དོན་ཚན་འདི་ཚུ་གཅིག་བ་གཅིག་ཁག་ཆེ་ཏོག་ཏོ་གཅིག་བ་གཅིག་སྤྲོ་བ་ཆེ་ཏོག་ཏོ་སྦེ་ཨ་ནི་སྦེ་ང་ར་གིས་འདི་ཨ་ནི་སྦེ་མཇལཝ་མས་ལགས། ཨིན་དེ་འབད་ཟེར་ཅི་རུང་ང་རའི་དོགས་པ་བཟུམ་ཅིག་སྦེ་ནཱ་དྲག་ཤོས་ལུ་ཅིག་ཞུ་ད་དགོ་ནི་མས་ལགས། ད་ང་བཅས་གོ་དོ་བཟུམ་འབད་བ་ཅིན་ད་ལྟོ་ཡོད་མི་གི་རིག་གཞུང་འདི་ཏེ་གོ་དམ་ཞིནམ་ལས་སྦེ་ད་ལས་ཕར་ད་འདི་ཚུ་ག་ར་གསརཔ་སྦེ་ད་ནི་གསརཔ་ཅིག་འགོ་བཙུགསཔ་ད་ལུ་འདི་ཉེན་ཁ་དང་གོ་སྐབས་གཉིས་ཆ་ར་སྦེ་མཇལ་འོང་མས་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཨ་ལུ་ཚུ་གིས་ད་ག་དེ་སྦེ་ད་ཧེ་མ་ལས་འབད་འབདཝ་གི་མེད་ནི་འདི་གིས་འདི་ནང་ལུ་ཨ་ལུ་ཚུ་གིས་ཉེན་ཁ་འབག་སྟེ་གིས་སྦེ་ཆོས་ཚན་འདི་ཚུ་གདམ་ཁ་རྐྱབ་ནི་དང་འདི་ཚུ་ནང་ལུ་ཨ་ཙི་ཙི་དཀའ་ངལ་འོང་ནི་བཟུམ་སྦེ་མི་གཟིགས་པས་ལགས། ག་དེ་སྦེ་འདུག་ལགས། དེ་ཚུ་ཅིག་ལགས། ད་མ་པ་གཅིག་འདི་ད་རིས་ཀྱི་ལས་རིམ་གྱིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ཡི་ལགས། ཏེ་ད་སློབ་རིམ་12པ་གི་ཆོས་རྒྱུགས་ཀྱི་གྲུབ་འབྲས་གསལ་སྟོན་འབད་ཚར། ད་ཕམ་དང་སློབ་ཕྲུག་དང་ག་ར་ས་ལང་སྟེ་ད་རུང་སྐུ་ཚེ་ལེགས་ཤོམ་ཐོབ་འབད་མི་ཚུ་ད་མཐོ་རིམ་སློབ་གྲྭ་ག་ཏེ་འགྱོ་དྲག་ག་ཟེར་ད་ལྟོ་འདི་ཚུ་བསྟུན་གྲོས་རྐྱབ་པའི་གི་སྐབས་ལུ་འབདཝ་ད་ད་ང་བཅས་ར་ལས་རིམ་གཟིགས་མི་སློབ་ཕྲུག་ཕམ་འདི་ཚུ་གིས་ལེགས་ཤོམ་སྦེ་ད་རིས་ཧ་གོ་ཚུགས་ནི་མས་པ་ལགས། ད་ཅི་ཟེརཝ་ད་ལུ་ཕར་ད་ལྟོ་ང་བཅས་མཐོ་རིམ་སློབ་གྲྭ་ནང་ལུ་ཀྲོང་གསར་ལུ་སློབ་ཕྲུག་71ཁོང་ད་ཕའི་ནཱལ་བེཆ་ཡོད་ལགས། ཏེ་ང་བཅས་ཀྱི་ཨིན་ཟླ་དྲུག་པ་བདུན་པ་དེ་ཅིག་ཁ་ལས་ང་བཅས་ཀྱིས་གསརཔ་འདི་འགོ་བཙུགས་པའི་སྒང་ལས་ང་བཅས་ཀྱིས་ད་ལྟོ་ལས་རིམ་ལྔ་ནཱ་ལུ་སྦེ་གི་ཞུ་དོ་བཟུམ་སྦེ་ལས་རིམ་ལྔ་ཡོད། དེ་ནང་ལུ་ང་བཅས་ཀྱིས་ད་ལས་རིམ་རེ་ནང་ལུ་ཨ་ལུ་25དང་30གི་བར་ན་དེ་ཅིག་ལེན་ནི་གི་རྩིས་ཨིན། ལགས། ཏེ་མཐོ་ཤོས་ལུ་30རེ་ལེན་ཏེ་འབད་རུང་ལས་རིམ་ལྔ་འབདཝ་ད་ལུ་ཨ་ལུ་130དེ་ཅིག་གིས་མི་འོང་པ་ལགས། ད་ཁོང་ལུ་ད་རེས་ང་བཅས་ཀྱིས་མཐོ་རིམ་སློབ་གྲྭ་གཞན་ཁ་ལས་ཕར་སློབ་ཕྲུག་100སྦེ་ཡོད། ཏེ་ང་བཅས་ཕར་ལུ་ད་རེས་འགོ་བཙུགསཔ་ད་ལས་རིམ་ག་ར་གསརཔ་སྦེ་ཨ་ལུ་གྱངས་ཁ་ཨ་ཙི་ཉུང་སུ་ཅིག་སྦེ་འབདཝ་ད་ལུ་ཏེ་སློབ་དཔོན་ཚུ་གིས་ཁོང་ལུ་མ་བཏུབ་བཏུབ་སྦེ་བདག་འཛིན་འབད་ཚུགས་ནི་མས་པ་ལགས། ད་ཨིན་ནི་ཆོས་ཚན་འདི་ག་ར་གསརཔ་ཨིན། ཏེ་ཨིན་རུང་ད་མཐོ་རིམ་སློབ་གྲྭ་གཞན་ཁ་ལས་ཕར་འགྱོ་སྟེ་འབད་རུང་ཁོང་ཆོས་ཚན་འདི་ད་ཁོང་ལུ་འདི་ག་ར་གསརཔ་སྦེ་ར་སྡོད་འོང་པ་སྨོ་ལགས། ཁོང་ག་ར་མཐོ་རིམ་སློབ་གྲྭ་ནང་ལས་འོངམ་འབདཝ་ད་ལུ། ཏེ་ཨ་ནི་འབདཝ་ད་ད་སློབ་དཔོན་གྱིས་སློབ་ཕྲུག་ལུ་བདག་འཛིན་འབད་ནི་ སློབ་སྟོན་འབད་ནི་བསླབ་བྱ་འབད་ནི་ག་ཅི་གི་ཐད་ཁར་ལས་འབད་རུང་སློབ་ཕྲུག་150་འགོ་བཙུགསཔ་ད་ལུ་ཨ་ནེམ་ཅིག་གིས་མེད་ནི་འདི་གིས་ཁོང་ལུ་གོ་སྐབས་ཐེབས་ཅིག་ཐོབ་ཟེར། ལགས། ཏེ་དེ་གུ་ལུ་ད་ང་བཅས་ར་མཐོ་རིམ་སློབ་གྲྭ་ནང་ལུ་ད་ང་བཅས་ཀྱི་སློབ་རིམ་12པ་མཐར་འཁྱོལ་མི་ནང་ལས་མཐོ་རིམ་སློབ་གྲྭ་ནང་ལུ་ང་བཅས་ཀྱི་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་མཐོ་རིམ་སློབ་གྲྭ་ཚུ་ནང་ལུ་ཡོངས་བསྡོམས་ཀྱི་ཁོང་ཨ་ལུ་25%་དེ་ཅིག་གིས་ལེན་མི་ཚུགས་པས་མས་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ལུ་ཏེ་ད་25%ཟེར་སླབ་ད་ལུ་ཨ་ལུ་3000་དེ་ཅིག་གི་ལོ་རྒྱུས་ཨིན། ཏེ་འདི་ནང་ཁོང་ར་ལམ་སྲོལ་སྐད་ཡིག་རྫོང་ཁ་རིག་གཞུང་ཏེ་དེ་དང་འབྲེལ་བའི་གི་ཆོས་ཚན་ཚུ་ལུ་སྤྲོ་བ་ཡོད་མི་འདི་ལེ་ཤ་ར་འོང་ཟེར་མནོཝ་མས་ལགས། ལགས། ཏེ་ད་ཨ་ལུ་ཚུ་འབད་རུང་ཁོང་ར་ཕར་ལུ་ཏེ་ཨིན་ཅི་མིན་ཅི་ཁོང་ར་ཨཱཊསི་ལུ་དེ་སྦེ་སྡོད་དགོཔ་མེད་པས་ལགས། སའེནསི་ལྟ་མི་འོང་རུང་བཏུབ། ཀོ་མརསི་ལྟ་མི་འོང་རུང་བཏུབ། ཨཱཊསི་ལྟ་མི་འོང་རུང་བཏུབ། འབདཝ་ད་ལུ་ཏེ་འདི་ནང་ལས་སློབ་ཕྲུག་སྤྲོ་བ་ཡོད་མི་འདི་མ་འདྲཝ་ཅིག་མས། ད་ཧེ་མ་དང་ཕྱདཔ་ད་རྫོང་ཁ་དང་ལམ་སྲོལ་རྐྱངམ་ཅིག་མེན་པར་ད་རེས་ཐབས་ཤེས་གནས་སྐབས་གསརཔ་ལེ་ཤ་འདུག། གོ་སྐབས་ཅིག་འོང་ནི་མས་ཟེར་མནོ་མི་ཚུ་ཏེ་ད་ལེ་ཤ་ར་ཐོན་འོང་ཟེར་མནོ་དོ་ལགས། ལགས་ལགས། ཏེ་ཁོང་ལུ་ང་བཅས་ཀྱིས་འགོ་བཙུགསཔ་ད་ལུ་བདག་འཛིན་མ་བཏུབ་བཏུབ་སྦེ་བསླབ་སྟོན་མ་བཏུབ་བཏུབ་སྦེ་བྱིན་པ་ཅིན་ཏེ་ཁོང་གནམ་མེད་ས་མེད་དཀའཝ་སྤྱད་དེ་མི་སྤྱད་འོང་ཟེར། ལགས། ཏེ་ང་བཅས་ཀྱི་མཁས་མཆོག་ཚུ་ང་བཅས་ར་རྒྱལ་ཁབ་ནང་ན་གི་ད་ལྟོ་ཕར་མཐོ་རིམ་སློབ་གྲྭ་ནང་ཡོད་མི་གི་སློབ་དཔོན་ཚུ་དེ་ལས་ང་བཅས་ར་གཙུག་ལག་སློབ་སྡེ་གི་འོག་ལུ་ཡོད་མི་གི་སློབ་དཔོན་ཚུ་ནང་ལས་རེ་རེ་གཉིས་གཉིས་ང་བཅས་ཀྱིས་ཕར་གནས་སྟངས་དང་འཁྲིལ་འཁྲིལ་སྦེ་ཕར་ལེན་སྦེ་སྟོན་བཅུག་ནི་གི་གོ་སྐབས་ཡོད། ཏེ་དེ་བཟུམ་སྦེ་ང་བཅས་ཕྱི་ཁ་ལས་མཁས་མཆོག་ད་ལྟོ་ལ་ལུ་ལོག་སླབ་པའི་ག་ཡོད་ཞུ་ནི་ལགས། ལགས་ལགས་ལགས། ད་མཐོ་རིམ་སློབ་གྲྭའི་གཙོ་འཛིན་ལུ་ཨ་ནི་ཞུ་ད་གེ་ལགས། ད་ང་བཅས་ར་མཐུན་རྐྱེན་གྱི་ཐད་ཁར་ལྷོདཔ་ད་འདི་ཏེ་བདག་འཛིན་ཧེ་མ་ལས་ར་ད་ག་ཅི་ར་འབད་རུང་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་ད་གཞུང་གི་ཁ་ཐུག་ལས་གནང་སྟེ་ཡོད། ཨིན་རུང་ཡང་ད་རེས་ཆོས་ཚན་གསརཔ་སྦེ་འབདཝ་ད་འདི་ནང་ལུ་མཁས་མཆོག་འདི་ཚུ་འདི་ནང་སློབ་སྟོན་པ་འབད་རུང་འདྲ་ག་ཅི་ར་འབད་རུང་ལེག་ཅར་པ་འདི་ཚུ་འབད་རུང་འདི་ཚུ་མཐུན་རྐྱེན་ཅིག་ག་དེ་སྦེ་ཚང་སྟེ་ཡོད་ག། ད་འདི་ཚུ་ཅིག་ད་ང་བཅས་ར་སློབ་དཔོན་ཉམས་མྱོང་ཡོད་མི་སྦྱང་བ་ཡོད་མི་ད་ལྟོ་གི་ཆོས་ཚན་དང་འབྲེལ་བ་ཡོད་པའི་གི་ཏེ་མཁས་མཆོག་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ཏེ་དང་པ་ར་ང་བཅས་ཀྱི་ད་ཕྱི་གི་མཐུན་རྐྱེན་གྱི་ཁ་ཐུག་ལས་མནོ་བསམ་བཏང་པ་ཅིན་ཏེ་ད་མ་པ་ལས་ཧེ་མ་ལས་ར་སློབ་ཕྲུག་སྟོང་ཕྲག་ཤོང་པའི་གི་ས་གོ་ནང་ལུ་འབད་འབད་ནི་དེ་གིས་ཕྱི་དངོས་པོ་གི་མཐུན་རྐྱེན་ནང་ལས་ཏེ་སྟབས་མ་བདེཝ་ག་ནི་ཡང་མི་ཐོན་ལགས། ད་ནང་ན་གི་ད་ནང་གསེས་ཀྱི་ད་སློབ་ཚན་སློབ་སྦྱོང་ལས་རིམ་གསརཔ་བཙུགས་པའི་གི་ནམ་དུས་ནང་ལོ་ངོ་བཞི་གི་ནང་ན་ལུ་དེ་ལས་ང་བཅས་ཀྱི་ཆོས་ཚན་འདི་ཚུ་གསརཔ་བཙུགས་ཏེ་གི་ཡོད་པ་ལགས། ལགས། ད་ཨ་ནི་ཆོས་ཚན་གསརཔ་ནང་ལུ་སློབ་དཔོན་གསརཔ་ལེ་ཤ་དགོཔ་ཡོད་ལགས། ད་ཨ་ནི་འབད་ནི་དེ་གིས་ང་བཅས་ཀྱི་འཆར་གཞི་ལས་རིམ་ནང་ལུ་འབད་དེ་འབད་ཟེར་ཅི་རུང་དེ་ལས་ཏེ་ད་སློབ་དཔོན་གསརཔ་ད་རེས་ད་ལས་ཕར་གསར་བཙུགས་འབད་ནི་གི་ལས་རིམ་ཡོད། དེ་འབདཝ་ད་ལུ་དུས་ཅི་2026གི་སྤྱི་ཟླ་བདུན་པ་ལུ་ང་བཅས་ཀྱི་སློབ་སྦྱོང་ལས་རིམ་འགོ་བཙུགསཔ་ད་ལུ་ལོ་ངོ་དང་པ་འདི་ང་བཅས་ཀྱི་ད་ཅི་ང་ཞུ་དོ་བཟུམ་སྦེ་སློབ་སྦྱོང་ལས་རིམ་ཁག་ལྔ་ནང་ལས་གཅིག་འདི་རྫོང་ཁ་ད་རྫོང་ཁ་དང་ཨིང་སྐད་སྐད་ཡིག་གུ་གཙོ་བོ་བཏོན་ཏེ་གི་ཨ་ནི་རྫོང་ཁ་གི་ལྕོགས་གྲུབ་ཡོད་མི་ཨིང་སྐད་ཀྱི་ལྕོགས་གྲུབ་ཡོད་མི་སྤྲོ་བ་ཡོད་མི་གི་དོན་ལུ་ཨིན་ལགས། ད་གཞན་མི་གི་བཞི་པ་འདི་དོན་ཚན་འདི་ང་བཅས་འབྲུག་པའི་གི་དོན་ཚན་ཨིན། འབྲུག་པའི་གི་ལམ་སྲོལ་ཨིན། འབྲུག་པའི་གི་བྱུང་རབས་ཨིན། ཏེ་འབྲུག་པའི་གི་ནང་དོན་རིག་པ་ཨིན། དེ་འབདཝ་ད་ལུ་ཨ་ནི་འདི་ཚུ་རྫོང་ཁ་གི་ཐོག་ལས་འབདཝ་མེན་པར་འབད་ཞིནམ་ལས་ཨིང་སྐད་ཀྱི་ཐོག་ལས་སྦེ་ལྷབ་ནི་གི་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ཀྱི་འབྲུག་པའི་གི་གནད་དོན་འཛམ་བུ་གླིང་དང་གཅིག་ཁར་ལུ་འབྲེལ་མཐུད་འབད་དེ་གི་སྦེ་ད་སྤེལ་དགོ་པའི་གི་གནད་དོན་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ད་ཨ་ནཱ་ལུ་སློབ་སྟོན་འབད་མི་གི་ད་རིམ་པ་བཞིན་དུ་ད་ལས་ཕར་ང་བཅས་ཀྱིས་བཙུགས་ནི་གི་ཨིན་ལགས། ད་རེས་ལོ་ངོ་དང་པ་ནང་ལུ་ཨིང་སྐད་ཀྱི་ཆོས་ཚན་སྟོན་མི་གི་འདི་ང་བཅས་ཀྱིས་ཕྱི་ཁ་ལས་ར་ད་དྲག་ཤོས་དང་གཅིག་ཁར་བསྟུན་གྲོས་རྐྱབ་སྟེ་གི་ད་ལྟོ་ང་བཅས་བློ་སླབ་པའི་སྒང་ཡོད་ལགས། ད་ལྟོ་ངོས་འཛིན་འབད་བའི་སྒང་ཡོད་ལགས། ད་དུས་ཅི་ལོ་ངོ་དང་པ་ནང་ལུ་ད་ཕྱི་ཁ་གི་སློབ་སྟོན་པ་གཉིས་དང་གསུམ་དེ་ཅིག་ང་བཅས་དུས་ཅི་སློབ་དུས་དང་པ་ནང་ར་བཙུགས་ནི་སྦེ། ཏེ་སློབ་དུས་གཉིས་པ་ནང་ལས་ཕར་འདི་ད་རུང་ཨ་ཙི་ཅིག་ཧེང་སྐལ་བཙུགས་སྦེ། ཏེ་ང་བཅས་ཀྱི་ཧེ་མ་བཟུམ་སྦེ་མེན་པར་ད་རྒྱལ་སྤྱི་གི་མཁས་མཆོག་འདི་ཚུ་ཡང་གདན་འདྲེན་ཞུ་སྟེ་གི་སྦེ་སློབ་སྟོན་འབད་མི་གི་ཁ་ཐུག་ལས་གཅིག། དེ་ལས་འདི་མེན་པར་གེསཊ་ལེག་ཅར་འབད་མི་གི་ཁ་ཐུག་ལས་སི་པི་ཀརསི་འདི་ཚུ་གི་དཔེར་ན་ལེག་ཅར་སི་རིསི་འདི་ཚུ་འགོ་བཙུགས་ཏེ་གི་སྦེ་ང་བཅས་ལས་རིམ་ཨ་ནི་སྦེ་འགོ་འདྲེན་འཐབ་ནི་གི་གཅིག་ཨ་ནི་སྦེ་ཡོད་ཟེར་ཞུ་ནི། ལགས་ལགས་ལགས། ད་འབདན་ད་ང་བཅས་དུས་ཚོད་ད་ཅི་ཞུ་དོ་བཟུམ་སྦེ་དུས་ཚོད་ཕྲང་ཕྲང་ས་ང་བཅས་ལས་རིམ་འགོ་བཙུགསཔ་ཅིག་དུས་ཚོད་གུ་ར་བཤད་དགོ་པས་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་ཞུ་བ་ཅིན་ལེ་ཤ་ཞུ་ནི་དྲི་བ་ལེ་ཤ་ཞུ་དགོཔ་འདུག། ཨིན་རུང་ད་དྲི་བ་གནམ་མེད་ས་མེད་མ་ཞུ་བར་འབད་ཞིནམ་ལས་ཏེ་བཅུད་བསྡུ་སྟེ་གི་སྦེ་ད་རེས་ནཱ་ང་བཅས་ར་མཐོ་རིམ་སློབ་གྲྭའི་གཙོ་འཛིན་གྱིས་སྦེ་སྐར་མ་གཉིས་དེ་ཅིག་ནང་ལུ་ལགས་ད་ང་བཅས་ར་མི་སེར་ཚུ་གིས་མཁྱེན་དགོཔ་ཏན་ཏན་ཡོད་མི་ཚུ་ཡོད་པ་ཅིན་བཅུད་བསྡུ་སྟེ་གི་སྦེ་གསུང་གནང་ཟེར་ཞུ་ནི་ལགས། ལགས། ད་ཅི་ནཱ་ལས་གསུང་དོ་བཟུམ་སྦེ་ད་ལས་རིམ་འགོ་དང་པ་འབད་ནི་འདི་གིས་འདས་པའི་གི་ཉམས་མྱོང་མེད་ནི་འདི་གིས་ད་རེས་འགོ་དང་པ་འབདཝ་ད་ལུ་མི་གིས་ག་དེ་སྦེ་ཨིན་ན་ཟེར་མི་གི་ཐུགས་བཞེད་ཅིག་གནང་སྲིད་ནི་མས་པ་ལགས། དེ་འབདཝ་ད་ལུ་ད་རེས་ང་བཅས་གོ་སྐབས་ཨ་ནི་སྦེ་གནང་སྦེ་ད་ད་རེས་ནཱ་ལུ་གསལ་བསྒྲགས་འབད་ནི་གི་གོ་སྐབས་གནང་མི་འདི་གིས་ཏེ་ནཱ་སྙན་གསན་མི་འདི་ཚུ་གིས་ད་ཐུགས་ཁར་ལུ་བསྣམ་ནི་གི་དོན་ལུ་ཏེ་གོ་སྐབས་སྦོམ་ཅིག་ཨིན་མས། བཀའ་དྲིན་ཆེ། ད་ ད་ད་རིས་ཀྱི་ཨ་ནི་ལས་རིམ་འདི་ཚུ་ང་ད་ཅི་ཞུ་དོ་བཟུམ་སྦེ་ནང་དོན་འདི་ང་བཅས་འབྲུག་པའི་གི་ནང་དོན་ཨིན་ལགས། ད་ཨ་ནི་ནང་དོན་འདི་ཚུ་ང་བཅས་ཀྱིས་ད་ད་རིས་རྒྱལ་ཡོངས་སྐད་ཡིག་གི་ནང་ན་ལུ་ཡོད་མི་གི་ཆོས་ཚན་དག་པ་ཅིག་ཡོད་ལགས། ཨ་ནཱ་ལུ་དེ་འབདཝ་ད་ལུ་བརྒྱ་ཆ་ལས་བཅད་པ་ཅིན་ཨ་ནི་སློབ་སྦྱོང་ལས་རིམ་འདི་ཚུ་ནང་ལུ་རྫོང་ཁ་འདི་བརྒྱ་ཆ་20་30་དེ་20་དེ་ཅིག་མ་གཏོགས་མེད་ལགས། བརྒྱ་ཆ་80་ག་ར་ཨིང་སྐད་ཨིན། དེ་ནི་ཏེ་མཐོ་རིམ་སློབ་གྲྭ་གཞན་ཁར་ལུ་འབད་དེ་འབད་ཟེར་ཆོས་རྫོང་ཁ་ཆོས་ཚན་གཅིག་འདི་མ་པ་ལས་ལྷབ་དགོ་ལགས་ང་བཅས་འབྲུག་གི། ད་ཨ་ནི་འབད་ནི་འདི་གིས་ཆོས་ཚན་འདི་ཚུ་ག་ར་ཏེ་ང་བཅས་ཀྱིས་ཨེ་ཊེག་ཊིབ་སྦེ་ད་ཕར་སྤྲོ་བ་ཆེ་ཏོག་ཏོ་གི་བཟོ་སྟེ་གི་ཡོད་པའི་གུ་ལུ་ད་འདི་གྱངས་ཁ་འདི་ཉུང་སུ་ཅིག་སྦེ་འབད་ནི་འདི་གིས་དེ་ལས་གཉིས་པ་འདི་ང་བཅས་ཕར་ལུ་དུས་ཅི་2026་སྤྱི་ཟླ་བདུན་པ་ལས་ཨ་ལུ་གསརཔ་འོང་མི་གི་ནམ་དུས་ནང་ལུ་ཨ་ལུ་རྙིངམ་ཕུད་རྡོག་ཅིག་ཡང་ཕར་མི་སྡོད་ལགས། ལགས། ད་ཨ་ནི་འབདཝ་ད་སློབ་སྦྱོང་གི་ལམ་སྲོལ་ཀལ་ཅར་འདི་ང་བཅས་ཀྱིས་གསརཔ་ཅིག་གཞི་བཙུགས་འབད་དེ་གི་སྦེ་ཕར་ལུ་ད་སློབ་སྦྱོང་ལུ་སྤྲོ་བ་སྐྱེ་བཅུག་ནི་གི་གནས་སྟངས་ཅིག་ང་བཅས་ཀྱིས་བཟོ་ཚུགས་ཏེ་མས། གསུམ་པ་ཅིག་འབདཝ་ད་ལུ་ཨ་ནི་གི་ཆོས་ཚན་འདི་ཚུ་གི་ད་ལྟོ་ཚུན་ཚོད་འབྲུག་རྒྱལ་ཁབ་ནང་ན་ལུ་མེད་པའི་གི་ཆོས་ཚན་འབདཝ་ལས་བརྟེན་ཏེ་གི་གྱངས་ཁ་ཉུང་སུ་ཨིནམ་ལས་བརྟེན་ཏེ་གི་སྦེ་དེ་ལས་ང་བཅས་ཀྱིས་ཨ་ནི་ཆོས་ཚན་འདི་ཚུ་གྱངས་ཁ་ཉུང་སུ་འབད་དེ་གི་སྦེ་ང་བཅས་སློབ་དཔོན་འདི་ཚུ་གིས་སློབ་སྟོན་འབད་བའི་གི་ནམ་དུས་ནང་ལུ་སློབ་ཕྲུག་ཉུང་སུ་འབད་ནི་འདི་བདག་འཛིན་འཐབ་ནི་ནང་ལུ་ཏེ་ང་བཅས་གོ་སྐབས་སྦོམ་ཡོདཔ་ལས་སྤུས་ཚད་དང་ལྡནམ་སྦེ་བཟོ་ནི་གི་གོ་སྐབས་ལགས། ད་སྤུས་ཚད་དང་ལྡནམ་སྦེ་ཡོད་པའི་སྒང་ལས་ཨ་ནི་སློབ་སྦྱོང་འབད་མི་གི་འབྲུག་རྒྱལ་ཁབ་ནང་ལུ་ད་ལྟོ་ཡོད་ར་མེད། ཏེ་སྤུས་ཚད་དང་ལྡནམ་སྦེ་ཡོད་པ་ཅིན་ཨ་ནི་25་པོ་འདི་ལོ་རེ་རེ་ནང་ལུ་མི་25་གིས་གཡོག་མ་ཐོབ་པའི་གི་དཀའ་ངལ་མ་པ་ལས་ར་མི་འཐོན། ལྕོགས་གྲུབ་འདི་དགོ་པས་ལགས། ལྕོགས་གྲུབ་འདི་ཡོད་པ་ཅིན་ད་ལྟོ་ཚུན་ཚོད་འབད་བ་ཅིན་ལྕོགས་གྲུབ་ཡོད་དེ་ར་འབད་རུང་ས་གོ་མེད་པ་ལས་བརྟེན་ཏེ་གི་ལུས་སོ་ཡི་པ་ལགས། ད་ད་རིས་ཀྱི་ཨ་ནི་སློབ་སྦྱོང་འདི་ད་ལྕོགས་གྲུབ་འདི་ང་བཅས་ཀྱིས་བྱིན་ད་པ་ཅིན་ཏེ་ས་གོ་འདི་རང་བཞིན་གྱིས་ར་25་འདི་ད་ག་དེ་འབད་དེ་འབད་རུང་ཏེ་ནེམ་ཐོན་འོང་ཟེར། ཏེ་ད་ཅི་ང་ཨ་ནི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་དུས་ཚོད་ཀྱི་ནང་ན་ལུ་གཙོ་བོ་གཙོ་བོ་ར་ནང་ན་གི་མི་བཅོ་ཁ་རྐྱབ་ནི་འདི་མི་རིག་པ་ཅན་མི་ཐབས་ཤེས་གནས་སྐབས་ཅན་མི་ནང་ན་གི་བསམ་པ་སེམས་བསྐྱེད་བཟང་པོ་ཡོད་པའི་གུ་ཏེ་རང་གི་ཆོས་ཚན་དང་འབྲེལ་བའི་གི་ཡོན་ཏན་འདི་ཡོད་པ་ཅིན་ཨ་ནི་མ་དགོ་མི་འདི་ང་བཅས་བཙུགས་ཏེ་ལས་སྡེ་ག་ཏེ་ཡང་མེད་ཟེར་ཨ་ནི་འདི་གི་གོ་སྐབས་སྦོམ་ཡོད་ཟེར་ཞུ་ནི། ལགས་ལགས། ད་ནཱ་དྲག་ཤོས་ལུ་སྐར་མ་1་དང་1་ར་མས་ལགས། གོ་སྐབས་ལགས་ལགས། ལགས་ལགས། ད་མ་པ་གཙོ་བོ་ར་ང་བཅས་ཀྱིས་ཏེ་ད་རེས་སྟག་རྩེ་གི་ལས་རིམ་ཚུ་ག་ར་གསརཔ་བཟོ་ང་བཅས་ར་གསར་ལང་ཏེ་ད་སློབ་ཕྲུག་ཚུ་ཡང་གནམ་མེད་ས་མེད་ཕར་འོང་དགོ་མནོ་མི་ལེ་ཤ་ར་ཐོན་དོ་འོང་ཟེར་མནོ་དོ། ཏེ་ངོ་མ་ངོ་མ་འདི་ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཏེ་ཐུན་མོང་མ་ཡིན་པའི་གི་ཁྱད་ཆོས་བཟངམ་གཞན་དང་མ་འདྲཝ་སྦེ་ཡོད་པའི་གི་རྒྱལ་ཁབ་ཅིག་ཨིན། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་ཏེ་དགའ་སྐྱིད་དང་ཞི་བདེ་ཏེ་རང་དབང་རང་བཙན་དང་སྲུང་སྐྱོབ་ང་བཅས་ར་གཅིག་མཐུན་སྦེ་ཏེ་སྡོད་ནི་ལུ་གནམ་མེད་ས་མེད་ཁེ་ཕན་སྦོམ་ཡོད་ཟེར་ང་བཅས་ར་ག་ར་གིས་ཤེས་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ང་བཅས་ཀྱིས་ད་རེས་ད་སྟག་རྩེ་གི་མཐོ་རིམ་སློབ་གྲྭ་འདི་ལེགས་བསྒྱུར་འབད་འབདཝ་ད་ལུ་ང་བཅས་ར་ཕར་ལས་འགྱོ་མི་གི་ནཱ་ལས་ཕར་ཏེ་ལོ་ལེ་ཤ་གི་རིང་ལུ་ཕར་ལས་མཐར་འཁྱོལ་ཏེ་འགྱོ་མི་གི་སློབ་ཕྲུག་ཚུ་གིས་ང་བཅས་ར་ནང་ན་ལུ་ཏེ་འབྲུག་པའི་གི་མི་སེར་ཅིག་ཨིན་པའི་ཆ་ལས་ཏེ་འབྲུག་རྒྱལ་ཁབ་ཀྱི་ཁྱད་ཆོས་བཟང་པོ་དེ་ལས་ང་བཅས་ར་ཐ་དམ་ཚིག་ལས་རྒྱུ་འབྲས་འདི་ཚུ་བསམ་པ་སེམས་བསྐྱེད་ག་ཅི་གི་ཐད་ལས་འབད་རུང་ཏེ་ཆོས་དང་མཐུནམ་སྦེ་ཏེ་ར་ཏོ་འདི་སྒྲིང་སྒྲིང་བཟོ་ནི་ཅིག་དང་ཏེ་འཛམ་གླིང་གི་གནས་ཚད་ཁར་ལུ་འབད་དགོ་རུང་རྒྱལ་ཁབ་ག་ཏེ་འགྱོ་རུང་ཏེ་ག་ཅི་སླབ་དགོ་རུང་ག་ཅི་འབད་དགོ་རུང་ཏེ་ཐོགས་ཆགས་མེདཔ་བཟོ་ནི་གི་ད་རྒྱལ་ཁབ་ནང་ན་རྐྱངམ་ཅིག་མེན་པར་ཕྱི་ཁ་ལས་ཕར་འགྲན་བསྡུར་འབད་དགོ་རུང་ཏེ་དེ་ཚུ་དཀའ་ངལ་མེད་པར་བཟོ་ཚུགས་ནི་གི་དམིགས་ཡུལ་འདི་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ། ད་ད་རེས་ང་བཅས་ར་གཙོ་འཛིན་རྣམ་གཉིས་ཀྱིས་ཏེ་མ་ཏོག་ཏོ་སྦེ་གསུངས་གནངམ་ལུ་བཀའ་དྲིན་ཆེ། ད་ད་རེས་ཀྱི་ལས་རིམ་འདི་ང་བཅས་ངོ་སྤྲོད་རྐྱངམ་ཅིག་ཨིན་ལགས། ད་ལས་ཕར་ད་ག་དེ་སྦེ་འགྱུར་བ་དང་འགྱུར་བཅོས་དེ་ལས་གོང་འཕེལ་ག་དེ་སྦེ་འགྱོ་དོ་ག་འཆར་གཞི་ལས་རིམ་འདི་ཚུ་ང་བཅས་ཀྱིས་ཏེ་དུས་མཐུན་སྦེ་ཕུལ་ཏེ་ར་བཞུགས་འོང་ཟེར་ཞུ་ནི། ཨ་ནི་དང་གཅིག་ཁར་ལུ་ད་ལྟོ་ང་བཅས་ཀྱི་དྲི་བ་ནང་མ་ཚུད་མི་ཚུ་ལྟ་མ་ད་རུང་ང་བཅས་ཨིང་སྐད་ཀྱི་ནང་ལུ་འཕྲོ་མཐུད་དེ་ཕུལ་ནི་ལགས། ཨ་ནི་སྐབས་ལུ་ཏེ་ངེ་གི་ཆ་རོགས་རྟ་མགྲིན་ཕུན་ཚོགས་ཀྱིས་སྦེ་འཕྲོ་མཐུད་དེ་གིས་སྦེ་ད་ལྟོ་ངེའི་དྲི་བ་ནང་མ་ཚུད་མི་ཚུ་འདི་ནང་ཞུ། ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གྲོས་བསྟུན་པ་ལས་སྡེ་ཚུ་གིས་དགེ་ལེགས་ཕུག་ཌའི་པོརཊ་བཟོ་སྐྲུན་གྱི་དོན་ལུ་བཟོ་བཀོད་དང་ས་ཁྲ་ཟད་རྩིས་སྟོན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་26ཕྱི་རུ་ཆུ་ཚོད་5གི་ནང་འཁོད་འཛིན་སྐྱོང་མདོ་ཆེན་དང་ཡང་ན་ugyenp@gmc.bt ནང་ལུ་བཙུགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇེ་ནེ་རལ་ཀོན་སལ་ཊེནཊ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འོས་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་3པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་sherabg@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་skelzangwangmo@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་15ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློང་གི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་17857764དང་17734136 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེསི་ལའིན་སར་ཝེ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་3པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་sherabg@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་skelzangwangmo@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་5པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་བའི་གི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་Thai Airways དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་24ལུ་སོ་ནམ་དང་སྒོ་ནོར་ལྷན་ཁག་གི་ཡོངས་འབྲེལ་ནང་ལུ་འཁོད་དེ་གི་སྦེ་ཡོད་པའི་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་གི་སྦེ་ཡོད་ཟེར་ཨིན་མས། རིན་བསྡུར་ཡིག་ཆ་གི་ཐུམ་ཚད་དང་པ་དང་གཉིས་པའི་གི་ནང་ལུ་བསྐྱར་ཞིབ་དུམ་གྲ་ཅིག་འབད་དེ་གི་སྦེ་ཡོདཔ་ལས་དེ་ཚུ་www.moal.gov.bt ནང་ལུ་གཟིགས་གནང་ཟེར་ཨིན་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱི་ལས་འགུལ་གྱི་ས་ཁོངས་ནང་ལུ་ཁྲལ་ར་དགོ་པའི་རྩིསཔ་བཟོཝ་300གི་ས་སྟོང་ཡོད་ཟེར་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིསཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696དང་77922491ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་སྤྱི་ཟླ་3པའི་གི་སྤྱི་ཚེས་18ལུ་གེ་ལེག་སི་S26སི་རིསི་སྒོ་འབྱེད་འབད་ནི་ཟེར་མས། ཚོང་འབྲེལ་པ་ཚུ་གིས་སྤྱི་ཟླ་3པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་དེ་སྤྱི་ཟླ་5པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ ལྷན་ཁག་དང་ལས་སྡེ་ས་གནས་གཞུང་གིས་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་ད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ཀྱི་དཔལ་འབྱོར་གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྙན་ཞུ་ཚུ་དང་འཁྲིལ་བ་ཅིན་རི་དྭགས་སེམས་ཅན་དང་ནགས་ཚལ་དང་འབྲེལ་བའི་ཁྲིམས་འགལ་འབད་མི་ཚུ་གི་གྲས་ལས་མང་ཤོས་ར་ཤིང་བཏོག་མི་དང་ཉ་བཟུང་མི་ཚུ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་བཀྲ་ཤིས་སྒང་ཁྲིམས་ཁང་གིས་དྲུང་འཚོ་ཅིག་ལུ་དབང་བཙོང་འདོད་སྤྱོད་ཀྱི་ཉེས་པ་མེད་པའི་འཁྲུན་ཆོད་གནང་མི་དེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཐོ་གཏུགས་ཞུ་ཡོདཔ་ཨིན་མས། རྒྱལ་ཁབ་ནང་ཆུའི་དཀའ་ཚེགས་དེ་སྐམ་མི་ཚ་གྱང་ལུ་བརྟེན་ཏེ་རྒྱལ་ཁབ་ནང་འཁོད་ལུ་ཆུའི་དཀའ་ཚེགས་ཀྱི་ཞིབ་འཇུག་ཅིག་འབད་བའི་བསྒང་དུ། ད་གནས་ཚུལ་ཁ་གསལ། སྤྱི་ལོ་2021དང་2024གི་བར་ན་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་རི་དྭགས་སེམས་ཅན་དང་ནགས་ཚལ་དང་འབྲེལ་བའི་ཁྲིམས་འགལ་འབད་མི་6500ལྷགཔ་ཅིག་བསལ་ཡོདཔ་ཨིན་མས། ཏེ་དེ་གི་ནང་ལས་ཤིང་བཏོག་མི་དང་ཉ་བཟུང་མི་གི་གནད་དོན་དེ་མཐོ་ཤོས་ཅིག་སྦེ་ཡོདཔ་སྦེ་བཀོད་ནུག། ཏེ་བྱ་ངན་དེ་ཞིབ་དཔྱད་ཀྱི་ལམ་ལུགས་གཅིག་མཚུངས་དང་སྒྲིང་སྒྲི་བཟོ་ནི་གི་དོན་ལུ་ལྷན་ཁག་གིས་ཞིབ་དཔྱད་དང་ཏེ་ཁྲིམས་དོན་གྱི་ལག་དེབ་གསརཔ་ཅིག་བཟོ་ཡོདཔ་ཨིན་མས། ནགས་ཚལ་དང་རི་དྭགས་དང་འབྲེལ་བའི་ཁྲིམས་འགལ་གྱི་ལཱ་མང་ཤོས་ར་སྤྱི་ལོ་2021ལུ་བདག་འཛིན་ཡོདཔ་ད་དེ་ཡང་1900དེ་ཅིག་ཐོ་བཀོད་འབད་ཡོདཔ་ཨིན་མས། ཏེ་གནད་དོན་དེ་གཞན་ཧིང་750དེ་ཅིག་ལུ་མར་ཕབ་འགྱོ་སྟེ་འདུག། ཁྲིམས་འགལ་གྱི་ལཱ་ཚུ་ནང་ལས་མང་ཤོས་ར་ཤིང་བཏོག་མི་ཚུ་ཐོན་དོ་ཡོདཔ་ད་དེ་ཡང་སྤྱི་ལོ་2021ལས་2024ཚུན་གནད་དོན་3300མ་ལངམ་ཅིག་ཐོ་བཀོད་འབད་ནུག། དེ་གི་འོག་ལས་ར་ཉ་བཟུང་མི་1250ལྷགཔ་ཅིག་ཐོན་མི་དེ་ཨིན་མས། ཏེ་ཁྲིམས་འགལ་གྱི་ལཱ་གཞན་ཚུ་ནགས་ཚལ་མེ་རྐྱེན་ཤོར་མི་དང་ཤིང་ཆས་ཚུ་ལོག་སྤྱོད་འབད་མི་དེ་ལས་ཤིང་མེན་པའི་ནགས་ཚལ་གྱི་ཐོན་སྐྱེད་ཚུ་བསྡུ་མི་དང་ཤ་བདའ་མི་ཚུ་ཐོན་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་རི་དྭགས་དང་འབྲེལ་བའི་ཁྲིམས་འགལ་གྱི་ལཱ་ཚུ་བདག་འཛིན་པའི་སྐབས་ཁྲིམས་ཁང་ནང་རྩོད་གཞི་ཆེ་ནིའི་དོན་ལུ་ཞིབ་དཔྱད་ཀྱི་བྱ་རིམ་སྒྲིང་སྒྲི་དགོ་པས་ཟེར་ཨིནམ་མ་ཚད་ཁྲིམས་ཀྱི་ཡིག་ཆ་ཚུ་ཧིང་སངས་ས་དགོ་པས་ཟེར་བཤད་ཅི། ཇུ་ཌི་ཤི་རི་དང་ང་བཅས་ཀྱི་བར་ན་ལུ་ཏེ་ང་བཅས་ཀྱི་ནགས་ཚལ་གྱི་གནོད་སྐྱོན་ལས་བརྟེན་པའི་གི་རྩོད་གཞི་འདི་ཚུ་བྱུངམ་ད་ལུ་དེ་ནང་སྟབས་བདེཝ་མ་བདེཝ་ག་ཅི་འདུག་ག། ཏེ་ག་དེ་སྦེ་ང་བཅས་ཁ་ཐུག་ལས་རི་སོལਵ་འབད་ཚུགས་པས་ག། ཏེ་ཨ་ནི་ཀོ་མོན་སྦེ་ཇུ་ཌི་ཤི་རི་དང་ང་བཅས་གཅིག་ཁར་སྦེ་ཨི་ཤུ་འདི་སོལਵ་ག་དེ་སྦེ་འབད་ཚུགས་པས་ག། ཨ་ནི་འདི་ཚུ་གི་ཏེ་དམིགས་ཡུལ་ངོ་མ་འདི་དེ་ཨིན་ཟེར་ཞུ་ནི། ཏེ་ད་རེས་ཚུན་ལག་དེབ་བརྟན་ཏོག་ཏོ་ཅིག་མེདཔ་ལས་བརྟེན་ཁྲིམས་འགལ་གྱི་ལཱ་ཚུ་བདག་འཛིན་པའི་སྐབས་ནགས་ཚལ་འགོ་དཔོན་ཚུ་གིས་ཞིབ་དཔྱད་ཚུ་བྱ་རིམ་འདི་ཨིན་ཟེརཝ་ཅིག་མེད་པར་འབད་དེ་སྡོད་ནུག། དེ་འབདཝ་ལས་ཁྲིམས་གཅོད་འབད་བའི་སྐབས་ལུ་གྲུབ་འབྲས་ལུ་ཐོ་ཕོག་དོ་ཡོདཔ་ཨིན་མས། ཨིན་རུང་ད་རེས་ལག་དེབ་གསརཔ་ཅིག་བཟོ་མི་དེ་ལས་བརྟེན་རྒྱལ་ཁབ་ཀྱི་ས་གནས་ག་ཏེ་ཨིན་རུང་ཞིབ་དཔྱད་འབད་ཐངས་དང་ཡིག་ཆ་བསྡུ་ལེན་གྱི་བྱ་རིམ་ཚུ་གཅིག་མཚུངས་སྦེ་འབད་ཚུགས་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023ཅན་མ་དེ་བཟོ་བའི་ཤུལ་ལུ་ནང་འཁོད་ཀྱི་བྱ་རིམ་ཚུ་བསྐྱར་ཞིབ་འབད་ཞིནམ་ལས་ལག་དེབ་དེ་བཟོ་ཡི་ཟེར་བཤད་ཅི། ང་བཅས་ཀྱི་ནགས་ཚལ་གྱི་འབྲེལ་བའི་གི་ཁྲིམས་འགལ་གྱི་བྱ་བ་འདི་ཚུ་བྱུངམ་ད་ལུ་དེ་ནང་ལུ་ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ནགས་ཚལ་གྱི་ལས་བྱེདཔ་འདི་ཚུ་གི་ཁ་ཐུག་ལས་བྱ་སྒོ་ལམ་ལུགས་འདི་ཚུ་ག་དེ་སྦེ་ཡོད་ག། དེ་ལས་ཁྲིམས་ཁང་ནང་ཕུལཝ་ད་ལུ་དེ་དང་འཁྲིལ་འཁྲིལཝ་གི་གྲུབ་འབྲས་འདི་ཚུ་ཁྲིམས་ལུ་ངོས་ལེན་འབད་བཏུབ་པའི་གྲུབ་འབྲས་ག་ཅི་བཟུམ་ཕུལ་དགོཔ་ཨིན་ན། ཨ་ནི་ཚུ་གི་ལམ་ལུགས་འདི་ཚུ་ཧེ་མ་ལེགས་ཤོམ་མེད་པ་ལས་བརྟེན་ཏེ་སྦེ་ང་བཅས་ཀྱིས་ཨ་ནི་ལམ་ལུགས་ཅིག་བཟོ་ཡི་ཟེར་ཞུ་ནི་ལགས། ལག་དེབ་འདི་ད་རེས་སྤ་རོ་ལུ་དྲང་ཁྲིམས་ལྷན་སྡེ་གི་འཐུས་མི་དང་མཁས་མཆོག་ཚུ་གི་བར་ན་གོ་བསྡུར་ཞལ་འཛོམས་ཚོགས་ས་ལུ་གསལ་ཞུ་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་དབང་འདུས་དང་ཀརྨ་བསམ་གཏན་དབང་དར་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་ལས་ཕར་བུམ་ཐང་རྫོང་ཁག་ནང་གི་སློབ་ཕྲུག་ཚུ་གིས་ས་གནས་ཀྱི་དུས་སྟོན་ཚུ་གི་སྐབས་ལུ་ངལ་གསོ་ཉིནམ་གཅིག་ལས་བརྒལ་མི་ཐོབ་ནི་ཨིན་མས། གནད་དོན་དེ་འཕྲལ་གྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་མི་སྡེའི་འགོ་ཁྲིདཔ་ཚུ་གིས་གྲོས་ཐག་བཅད་ཡོདཔ་ད་ཏེ་དེ་སློབ་ཕྲུག་ཚུ་གི་ཤེས་ཡོན་ལུ་ཐོ་ཕོག་མི་འགྱོ་ནི་གི་དོན་ལུ་ཨིན་མས། ཏེ་དེ་བུམ་ཐང་ལུ་གནས་རྩ་ཅན་དང་ཏེ་ལྷ་ཁང་དགོན་སྡེ་ལེ་ཤ་ཡོད་མི་ཚུ་ནང་ལུ་ལོ་ལྟར་གྱི་དུས་སྟོན་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ལས་ངལ་གསོ་གི་ལམ་ལུགས་ཚུ་གཅིག་མཚུངས་བཟོ་ནི་གི་དོན་ལུ་ཨིན་པས་བཤད་ཅི། བུམ་ཐང་ལུ་གནས་རྩ་ཅན་དང་ལྷ་ཁང་དགོན་སྡེ་དེ་ལས་ལམ་སྲོལ་མ་འདྲཝ་ལེ་ཤ་ཅིག་ར་ཡོདཔ་ཨིན་མས། ཏེ་ཆོས་ཕྱོགས་ཀྱི་གནས་ཚུ་ནང་ལོ་ལྟར་གྱི་དུས་སྟོན་འགོ་འདྲེན་འཐབ་ནི་དང་ལམ་སྲོལ་མ་འདྲཝ་ཚུ་བརྩི་སྲུང་འབད་དོ་ཡོདཔ་ཨིན། ཨིན་རུང་རྫོང་ཁག་ཤེས་རིག་ལས་སྡེ་གིས་མི་སྡེའི་དུས་སྟོན་ཚུ་གི་དོན་ལས་ངལ་གསོ་བྱིན་ནི་གི་ལམ་ལུགས་འདི་སློབ་གྲྭ་ག་ར་ནང་གཅིག་མཚུངས་སྦེ་མེདཔ་སྦེ་མཐོང་ནུག། དེ་འབདཝ་ལས་རྫོང་ཁག་ཤེས་རིག་ལས་སྡེ་གིས་སློབ་གྲྭ་ཚུ་ནང་ངལ་གསོ་གི་ལམ་ལུགས་གཅིག་མཚུངས་ཅིག་དགོཔ་སྦེ་ཞུ་ཡི། ཏེ་དབུ་འཛིན་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ཡང་ད་ཆུ་ཚོད་ད་ར་དྲག་སྦེ་ཏེ་ཡར་ལས་བཀའ་གནང་ཐོན་པའི་སྒང་ལས་ང་བཅས་ཀྱིས་ཡང་བཏང་དགོ་པས་ཟེར། ཏེ་ཨ་ཙི་ཅིག་ཉིན་གྲངས་གཉིས་གསུམ་དེ་ཅིག་མར་ཕབ་སྟེ་ཡོད་པ་ཅིན་སྟབས་བདེ་ཅིག་ག་དེ་སྦེ་འདུག་ག་ཟེར། ཆོས་སྟོན་པའི་ནམ་དུས་ལུ་ཡང་ངལ་གསོ་འདི་ག་ཅི་ར་བཏང་མི་སྒང་ལས་ཏེ་ཨ་ལུ་འདི་ཚུ་ཡང་ངལ་གསོ་ཆོག། དོ་རུང་ལོ་གོང་པའི་སྒང་ལས་ཏེ་ཆོས་ལེགས་ཤོམ་སྦེ་བལྟ་སྟེ་འབད་བའི་སྒང་ལས་ར་ཡར་མར་འགྱོ་བའི་གི་ཚ་གྱང་ཅིག་ཨ་ནི་སྦེ་བཤད་གེ་ཟེར་ཞུ་ནི་ཨིན། གནད་དོན་འདི་གི་ཐད་ཁར་མི་སྡེའི་འགོ་ཁྲིདཔ་ཚུ་གིས་ཡང་ཚ་གྱང་ཚུ་ཡོདཔ་སྦེ་ཞུ་ཡི། སྲོལ་རྒྱུན་འགོ་དཔོན་གྱི་བཀའ་རྒྱ་དང་འཁྲིལ་ཏེ་དེ་སྦེ་ར་གྲོས་བསྡུར་འོང་ཟེར་ཞུ་ནི་ལགས། ཏེ་དེ་ཚུ་ནང་ལས་རེས་སྐབས་དེ་ཚུ་ས་དང་གུ་ལུ་ཕོག་འགྱོ། དེ་ཁར་ལུ་དེ་ལས་འདི་སྤྱི་འོག་སྦེ་མི་འབྱུང་ཟེར་ཞུ་ནི། དེ་རྒྱལ་ཁབ་ཀྱི་ཐོག་ལས་ཧེ་མ་ལས་ར་ཏེ་ཉིནམ་གཉིས་འདི་གནང་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་གནང་དགོ་པའི་འདི་དམིགས་ཡུལ་ངོ་མ་འདི་ཏེ་མ་པ་ཚེས་བཅུ་འདི་མཇལཝ་ད་ལུ་ཏེ་ང་བཅས་ར་གཞུང་གཡོག་འབད་རུང་འདྲ་སློབ་གྲྭ་གི་ཨ་ལུ་ཚུ་འབད་རུང་འདྲ་ག་ར་གིས་མཇལ་ཏེ་གིས་སྦེ་ཏེ་ང་བཅས་ར་གི་སྔར་ཚུལ་སྔར་གྱི་ཆོས་འདི་མི་ཉམས་པར་གོང་འཕེལ་བཏང་ནིའི་དོན་ལུ་ཨིན་ཟེར། སློབ་གྲྭ་གི་ཐད་ཁར་ལྷོདཔ་ད་ལུ་ངལ་གསོ་ཞུ་མི་དགོ་པས་ལགས། དབུ་འཛིན་གྱིས་རོགས་ག་ཐོབ་གུ་ཐོབ་སྦེ་བཏངམ་མས། ཏེ་ཨ་ལུ་ཚུ་ལུ་དྲི་བལྟཝ་ད་ལུ་ག་དེ་སྨོ་ཟེར་ན་ང་བཅས་ངལ་གསོ་མེད་ཟེར་ཉིནམ་ག་ཅི་སྨོ་ཟེར་ཉིནམ་གསུམ་གསུམ་རེ་མེད་ཟེར་ཨ་ནི་འབདཝ་ད་ལུ་སྐྱོན་འདི་ད་ང་བཅས་རྒྱལ་ཁབ་ནང་ལས་མེན་པས་ཞུ་ནི་ལགས། ནཱ་སློབ་གྲྭ་གི་བདག་སྐྱོང་ནང་ལས་ཐོནམ་མས་ཞུ་ནི། ཏེ་རྫོང་ཁག་སྲོལ་འཛིན་འགོ་དཔོན་གྱིས་སླབ་མི་ནང་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ལམ་སྟོན་2024དང་འཁྲིལ་ཏེ་མི་སྡེའི་དུས་སྟོན་ཚུ་གི་དོན་ལས་གཞུང་གིས་ངལ་གསོ་སྦེ་ཉིནམ་གཅིག་བྱིན་དགོ་ཟེར་ཨིན་མས། ང་བཅས་ར་རྒེད་འོག་སོ་སོ་ཁག་ནང་ལས་ཕར་ཏེ་ད་ཚེས་བཅུ་དེ་བཟུམ་ར་དུས་སྟོན་མ་འདྲཝ་ལེ་ཤ་ཡོད་མི་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་འདི་ད་ང་བཅས་ར་རྒེད་འོག་རང་སོ་སོ་གི་ཏེ་བདག་དབང་གི་ཐོག་ལས་སྦེ་ཚེས་བཅུ་གི་ནང་ལུ་ངལ་གསོ་ཉིན་གྲངས་རེ་རེ་ཏེ་བྱིན་ཆོག་པའི་གི་ཏེ་ལམ་སྟོན་ཅིག་ཨ་ནི་ཅིག་འདུག་ཟེར་ཞུ་ནི། ཏེ་གསུང་གྲོས་ཚུ་ཡུན་རིངམོ་སྦེ་ར་བྱུང་བའི་ཤུལ་ལུ་བུམ་ཐང་ལུ་སློབ་གྲྭ་ག་ར་ནང་སློབ་ཕྲུག་ཚུ་གི་དོན་ལས་མི་སྡེའི་དུས་སྟོན་གྱི་ངལ་གསོ་ཉིནམ་གཅིག་བྱིན་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་དྲུང་འཚོ་ཅིག་གིས་ལོ་ཚད་མ་ལང་མི་བུམོ་ཆུང་ཅིག་དབང་བཙོང་འདོད་སྤྱོད་འབད་ཡོད་པའི་རྩོད་གཞི་འདི་ཏེ་ཉེས་པ་མེད་པའི་འཁྲུན་ཆོད་གནང་མི་ཤུལ་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་གནད་དོན་འདི་མཐོ་གཏུགས་ཞུ་ཡོདཔ་ཨིན་མས། དེ་ཡང་རྫོང་ཁག་ཁྲིམས་ཀྱི་འདུན་ས་ལས་དྲུང་འཚོ་འདི་ལུ་ཏེ་ཉེས་འཛུགས་བཀལ་མི་ཚུ་གི་སྒྲུབ་བྱེད་ཚུ་གསལ་རི་རི་མིན་འདུག་ཟེར་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལ་བ་ཅིན་སྐྱེས་ལོ་14ལང་མི་བུམོ་ཆུང་འདི་གིས་ཁྲིམས་སྲུང་དང་འབད་མ་སྟེར་བར་ཏེ་དེ་ལས་སེམས་ཁམས་མཁས་མཆོག་ཚུ་གིས་ཞིབ་དཔྱད་འབད་མི་གི་ངག་བརྗོད་ག་ར་གི་ནང་ལུ་གནད་དོན་ཅོག་ར་འཐདཔ་སྦེ་བཀོད་ནུག་ཟེར་ཨིན་མས། ད་རུང་བུམོ་ཆུང་འདི་གིས་ཏེ་དྲུང་འཚོ་འདི་ལུ་ཁག་མེད་པའི་ཉེས་འཛུགས་བཀལ་དགོ་པའི་གི་དམིགས་ཡུལ་ཡང་མིན་ནུག་ཟེར་ཨིན་མས། ཏེ་དེ་མ་ཚད་བུམོ་ཆུང་འདི་ལུ་སེམས་ཁམས་དང་འབྲེལ་བའི་གི་སྟབས་མ་བདེཝ་ཐོན་ནུག་ཟེར་ཨིནམ་ད་དེ་སྦེ་ཐོན་མི་འདི་དབང་བཙོང་འདོད་སྤྱོད་ཀྱི་ཏེ་གནད་དོན་དང་འབྲེལ་བ་ཡོདཔ་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཏེ་ཁྲིམས་ཁང་གི་ཧོངས་ལས་སེམས་ཁམས་དང་འབྲེལ་བའི་གི་སྒྲུབ་བྱེད་ཚུ་ངོས་ལེན་མ་འབད་བས་ཟེར་ཨིནམ་ད་དྲུང་འཚོ་འདི་གིས་ཧེ་མ་ལས་ར་ཏེ་བྱ་སྤྱོད་ངན་པ་འབད་བའི་གི་ཉོགས་བཤད་ཁག་གསུམ་སྙན་ཞུ་འབད་དེ་འདུག་ཟེར་ཨིན་མས། རྒེད་འོག་ཚུ་ནང་ལས་ཕར་ལམ་སྲོལ་དང་ཏེ་ཆོས་དང་འབྲེལ་བའི་གི་སྲོལ་རྒྱུན་ཉམས་སྲུང་དང་དར་ཁྱབ་བཏང་ནི་གི་དོན་ལུ་གནང་སྦྱིན་མ་དངུལ་ནང་ལས་ཏེ་ཐོབ་མི་ནང་ལས་བརྒྱ་ཆ་10ལས་བརྒལ་བགོ་བཀྲམ་འབད་མ་ཆོགཔ་ཨིན་མས། ཏེ་ཨིན་རུང་མ་དངུལ་འདི་ཚད་ཅིག་ལས་བརྒལ་མེདཔ་ལས་དེ་གིས་གྲོང་གསེབ་གཡུས་སྒོ་ནང་ལུ་ཏེ་དང་ཕུ་ལས་ཡོད་པའི་ལྷ་ཁང་དང་དགོན་སྡེ་ཚུ་ཉམས་སྲུང་འབད་ཚུགས་པར་ལཱ་ཁག་རྐྱབ་དོ་ཡོདཔ་ཨིན་མས། ཏེ་ཆུ་ཁ་རྫོང་ཁག་མེ་སྟག་ཁ་རྒེད་འོག་ནང་ཡང་ས་ཕྱོགས་དགོན་པ་འདི་ཏེ་མ་དངུལ་གྱི་དཀའ་ངལ་ལུ་བརྟེན་ཏེ་ཉམས་གསོ་ཞུ་མ་ཚུགས་པར་ཧ་ལམ་ཉམས་ཆག་ཤོར་ཏེ་ཡོདཔ་ཨིན་མས། མེ་སྟག་ཁ་རྒེད་འོག་པ་པ་གླིང་གཡུས་ཁ་ལུ་ཡོད་མི་ས་ཕྱོགས་དགོན་པ་འདི་དུས་རབས་ལས་བཅད་དེ་སོང་ཡོད་པའི་དགོན་པ་རྩ་ཅན་ཅིག་སྦེ་བརྩི་དོ་ཡོདཔ་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་གིས་མ་དོ་བར་ཉེ་འདབས་ཀྱི་རྫོང་ཁག་སྤ་རོ་དང་ཧཱ་ལས་ཡང་མི་ཚུ་འོང་དོ་ཡོདཔ་ཨིན་མས། ཏེ་གཡུས་ཁའི་མི་ཚུ་གིས་སླབ་མི་ནང་ལོ་གཅིག་ནང་དགོན་པ་མཇལ་མི་མི་100ལས་བཅད་དེ་འོང་དོ་ཡོད་རུང་ཧེ་མའི་ལོ་ཚུ་ནང་ལས་ཉམས་ཆག་ཤོར་ཡོདཔ་ལས་ཉམས་གསོ་ཞུ་དགོཔ་ཁག་ཆེཝ་སྦེ་ཐོན་ཏེ་ཡོད་ཟེར་བཤད་ཅི། དེ་དང་གཅིག་ཁར་རྒེད་འོག་དང་ས་གནས་ཀྱི་མི་སེར་ཚུ་གིས་དགོན་པ་འདི་ཚར་ལེ་ཤ་ཅིག་ར་ཉམས་གསོ་ཞུ་ནི་གི་རྩིས་རྐྱབ་ཡོད་རུང་མ་དངུལ་གྱི་དཀའ་ངལ་ལུ་བརྟེན་གྲུབ་འབྲས་འདི་ཨིན་ཟེརཝ་ཅིག་སྟོན་མ་ཚུགས་ཟེར་ཨིན་མས། ཏེ་དགོན་པ་ཉམས་གསོ་ཞུ་ནི་སྦེ་ལཱ་ཚུ་ན་ཧིང་ལས་འགོ་བཙུགས་ཡོད་རུང་མ་དངུལ་མེད་པར་ཐོག་ལུས་ཏེ་ཡོདཔ་སྦེ་བཤད་ཅི། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་རྒེད་འོག་གི་ཁ་ཐུག་ལས་ཏེ་འབད་ཚུགསཔ་ཅིག་ཏེ་ང་བཅས་ཀྱིས་འབད་དོ་ཟེར་ཞུ་ནི་ལགས། ཨིན་རུང་ད་ལྟོ་གཞུང་གི་ལམ་ལུགས་དང་ཏེ་སྲིད་བྱུས་ལུ་བརྟེན་ཏེ་སྦེ་ཏེ་ཕྱག་དངུལ་འདི་ཚུ་བཏང་ཆོགཔ་མ་ཆོགཔ་ཡར་སོང་བའི་སྒང་ལས་ཏེ་ང་བཅས་ཀྱིས་ཏེ་གནམ་མེད་ས་མེད་འབད་ཐབས་ཅིག་མིན་འདུག་ཟེར། ཏེ་དེ་འབད་ནི་འདི་གིས་ང་བཅས་རྒེད་འོག་གི་ཁ་ཐུག་ལས་འབད་དེ་འབད་རུང་ད་ལྟོ་ང་བཅས་ཀྱི་གཞུང་ལུ་ཏེ་གྲྭ་ཚང་རིམ་ཚུ་ལས་ཕར་ལུ་ཏེ་ང་བཅས་ཀྱིས་ཏེ་རྒྱབ་སྐྱོར་གྱི་ཕྱག་དངུལ་འདི་ཚུ་འཚོལ་འཚོལ་ས་ཡོད་ཟེར་ཞུ་ནི། ཏེ་དེ་འབད་ནི་འདི་གིས་ཏེ་ད་ལྟོ་ང་བཅས་ཀྱི་ལཱ་འདི་ཚུ་ཡང་ག་ར་འབད་འཕྲོ་སྦེ་ལུས་ཏེ་ཡོད་ལགས། ད་ཁོང་གནས་སྟངས་འབད་ཞིནམ་གནམ་མེད་ས་མེད་ཏེ་མ་ཞན་ཏེ་ཡོད་ལགས། བྱང་ཆུབ་ཅུ་སྦེ་ཏེ་གནམ་མེད་ས་མེད་ཉམས་ཆག་ཤོར་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་མི་འདི་ཚུ་འོངམ་ད་ང་བཅས་ར་གནམ་མེད་ས་མེད་ལྷོ་ཁ་མར་ར་མི་ཡང་མི་འགྱོ་ག་ཟེར་མནོ་གནམ་མེད་ས་མེད་ཚ་གྱང་ཡོད་ཟེར་ཞུ་ནི་ལགས། ཏེ་གནམ་བྱཱར་འབདཝ་ད་ཏེ་ཆུ་ཨ་ནི་སྦེ་ཕར་ལས་ཚུར་ལས་རླུང་ཆམ་འོང་རུང་ཆུ་ནང་ན་ལས་འོང་མི་ལགས། ཏེ་ནང་ན་གི་རྩྭ་འདི་ཚུ་ག་ར་ཟམ་མ་བཟུམ་སྦེ་ཧེ་མ་ལས་ཟམ་མ་ར་མ་ནི་ཡོད་ལགས། ཏེ་ལྷོ་ཁ་པུ་ར་ནང་ན་པུ་ར་གང་སྟེ་ཡོད་ལགས། ཕྱི་ལས་ནང་ལས་ག་ར་གང་རམ་བཏང་བཟུམ་སྦེ་ལྷོ་ཁ་གནམ་མེད་ས་མེད་ཨ་ནི་ཉམས་ཆག་སོང་སྟེ་ཡོད། ཏེ་རྒེད་འོག་གི་འགོ་ཁྲིདཔ་ཚུ་དང་འཁྲིལ་བ་ཅིན་ཧེ་མའི་རྩིས་ལོ་གི་འཆར་དངུལ་ནང་ལས་ཤིང་ཆས་ཀྱི་ལཱ་ཚུ་འགོ་བཙུགས་ཡོད་རུང་དགོན་པ་ཉམས་གསོ་ཞུ་ནི་གི་དོན་ལས་མ་དངུལ་ལང་མ་ཚུགས་ཟེར་ཨིན་མས། ད་རུང་ས་གནས་ཀྱི་འགོ་ཁྲིདཔ་ཚུ་གིས་ལམ་སྲོལ་དང་ཆོས་དང་འབྲེལ་བའི་སྲོལ་རྒྱུན་ཉམས་སྲུང་དང་དར་ཁྱབ་ཀྱི་དོན་ལུ་ལོ་ལྟར་གྱི་གནང་སྦྱིན་ནང་ལས་བརྒྱ་ཆ་10ལས་བརྒལ་བགོ་བཀྲམ་འབད་མི་ཆོག་ཟེར་ཨིན་མས། དེ་འབདཝ་ལས་མ་དངུལ་གྱི་ཚད་གཞི་དེ་གིས་དགོན་པ་དེ་བཟུམ་ཉམས་གསོ་སྦོམ་ཞུ་དགོ་མི་ཚུ་གི་དོན་ལུ་མ་དངུལ་མ་པ་ལས་ལང་མི་ཚུགས་ཟེར་བཤད་ཅི། ད་རུང་རྒེད་འོག་ནང་གཞན་མི་ཆོས་ཕྱོགས་དང་འབྲེལ་བའི་ལས་རིམ་ཚུ་ནང་ཡང་མ་དངུལ་འཆར་དངུལ་དེ་ནང་ལས་བཏང་དགོཔ་ལས་མི་སྡེ་ནང་ལམ་སྲོལ་དང་ཆོས་ཕྱོགས་ཀྱི་ལས་རིམ་ཚུ་ཉམས་སྲུང་དང་དར་ཁྱབ་བཏང་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། ཏེ་ས་གནས་གཞུང་གིས་ལོ་ལྟར་གནང་སྦྱིན་གྱི་ལམ་སྟོན་ནང་ལམ་སྲོལ་དང་ཆོས་དང་འབྲེལ་བའི་སྲོལ་རྒྱུན་ཉམས་སྲུང་དང་དར་ཁྱབ་ཀྱི་དོན་ལུ་ཁག་ཆེ་ཧིང་དང་འཁྲིལ་ཏེ་བཏང་ནི་སྦེ་ཡོད་རུང་ལོ་ལྟར་གྱི་གནང་སྦྱིན་ནང་ལས་བརྒྱ་ཆ་10ལས་བརྒལ་བགོ་བཀྲམ་འབད་མི་ཆོག་ཟེར་བཀོད་དེ་ཡོདཔ་ཨིན་མས། དེ་དང་གཅིག་ཁར་གནད་དོན་འདི་ཚུ་གུ་ཆུ་ཁ་རྫོང་ཁག་གི་རྫོང་ཁག་ཚོགས་འདུ་ལེ་ཤ་ཅིག་ནང་གསུང་གྲོས་ཚུ་ལོ་གཅིག་ར་ཐོན་ཏེ་ཡོད་རུང་མ་དངུལ་ཐོབ་ཐང་གི་ཚད་གཞི་འདི་བསྐྱར་ཞིབ་འབད་མ་ཚུགས་པ་ཅིན་མི་སྡེ་ཚུ་ནང་དུས་རབས་ལས་བཅད་དེ་སོང་མི་ལྷ་ཁང་དང་དགོན་པ་ཚུ་ཉམས་གསོ་ཞུ་ཚུགས་པར་ལཱ་ཁག་བཏང་ནི་བཟུམ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གིས་གྲོང་ཡུལ་བླམ་ཚུ་བཏང་མི་དེ་གིས་གཡུས་ཁ་ལས་ཕར་གསོན་པོའི་རིམ་གྲོ་དང་ཏེ་གཤིན་པོའི་དགེ་རྩ་དེ་ལས་གཞན་མི་ཆོས་ཕྱོགས་ཀྱི་ལས་རིམ་ཚུ་ནང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཨིན་རུང་མི་སྡེ་ལ་ལུ་ཅིག་ནང་ལུ་ཏེ་བླམ་མེད་པར་ཞབས་ཏོག་འདི་ཚུ་གི་དོན་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་དར་དཀར་རྒེད་འོག་དཀར་མེ་ནང་ཧོ་རྒྱལ་སྤྱི་འོག་ནང་ལུ་ཡང་ཏེ་བླམ་ཅིག་མེད་པར་གཡུས་ཁ་ལུ་ལྷ་ཁང་ཡོད་རུང་ཏེ་དུས་རྒྱུན་གྱི་འབུམ་སྡེ་དང་མི་སྡེའི་ཞབས་ཏོག་གི་དོན་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་གནད་དོན་འདི་འཕྲལ་ཁམས་ཀྱི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་བྱུང་ནུག། དར་དཀར་རྒེད་འོག་གི་དཀར་མེ་ནང་འོ་བརྒྱལ་སྤྱི་འོག་འདི་ས་གནས་མཐའ་ཟུར་ཅིག་ནང་ཆགས་ཏེ་ཡོདཔ་མ་ཚད་མི་སྡེའི་སོ་ནམ་ཞིང་ལམ་འདི་ཡང་ཅོག་འདྲ་སྦེ་ར་ཡོདཔ་ལས་ས་གནས་འདི་ནང་སྟབས་མ་བདེཝ་ཚུ་ཐོན་པའི་སྐབས་ཉེ་འདབས་ཀྱི་ས་གནས་ཚུ་ནང་ལས་བླམ་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འཕྲལ་གྱི་རྫོང་ཁག་ཚོགས་འདུ་ནང་དར་དཀར་རྒཔོ་གིས་དབང་འདུས་རབ་སྡེ་གི་ཁ་ཐུག་ལས་མི་སྡེ་འདི་ནང་བླམ་ཅིག་ཞུ་དགོ་པའི་ཞུ་བ་ཕུལ་ཡོདཔ་ཨིན། ད་རུང་རྒཔོ་གིས་ཞུ་མི་ནང་མི་སྡེ་འདི་ནང་བླམ་ཅིག་བསྐྱལ་ད་པ་ཅིན་དེ་གིས་ཉེ་འདབས་ཀྱི་སྤྱི་འོག་ཚུ་ལུ་ཡང་ཕན་ཐོགས་ཚུགས་ཟེར་ཨིན་མས། ད་ཡར་ཧ་ག་ཅིག་ཡོད་ས་ཧ་ག་འདི་ནང་ལུ་འབད་ནི་ཅང་འདི་ཏེ་ར་ལོ་ཟླ་རིམ་བཞིན་དུ་གི་ཏེ་ཁོང་ར་གི་རིམ་གྲོ་འབད་ནི་ཕྱི་ནང་གི་རིམ་གྲོ་འབད་ནི་ལེ་ཤ་ཡོདཔ་ད་ལུ་ཏེ་བླམ་འདི་ཏེ་ནཱ་འོང་སྟེ་རྫོང་ཁ་ལས་ཞུ་དགོཔ་ད་ཡོདཔ་ཅིག་ཧ་ལམ་ཀི་ལོ་མི་ཊར་44་5དེ་ཅིག་འོང་དགོཔ་སྦེ། དེ་ལས་ད་ལྟོ་མར་གྱི་ལམ་འདི་ཚུ་ཡང་གནམ་མེད་ས་མེད་ཅིག་ལེགས་ཤོམ་མེདཔ་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་དཀའ་ངལ་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ནཱ་རྫོང་ཁག་ཚོགས་འདུ་ནང་ཞུ་བ་ཕུལ་དགོ་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཨིན་རུང་དབང་འདུས་རབ་སྡེ་གིས་བཀོད་མི་ནང་གཞུང་གྲྭ་ཚང་ལྟེ་བ་ལས་གནང་བ་མེད་པར་ཁོང་གིས་བླམ་གསརཔ་བསྐྱལ་ནི་གི་འོས་འབབ་མེད་ཟེར་ཨིན་མས། ད་རུང་རབ་སྡེ་གིས་གཞན་མི་སྤྱི་འོག་ཚུ་ནང་ལས་ཡང་བླམ་མེད་པའི་དཀའ་ངལ་ཅོག་འཐདཔ་སྦེ་ཡོདཔ་ལས་ཁོང་གི་ཁ་ཐུག་ལས་གནད་དོན་འདི་གུ་ཞལ་འཛོམས་ཚུ་ཚོགས་ཏེ་གཙོ་རིམ་བཟུང་འོང་ཟེར་ཨིན་མས། དབང་འདུས་གྲྭ་ཚང་གི་བླ་སློབ་འདུ་ཚོགས་ཟེར་ཅིག་ཚོགས་ནི་ཡོད། ད་ཨ་ནཱ་ལུ་གསུང་གྲོས་གནང་སྦེ་ད་ཨ་ནི་ང་བཅས་གསུང་གྲོས་ག་ར་གཅིག་ཏུ་བསྡོམས་ཞིནམ་ལས་ཏེ་ང་བཅས་ཡར་གྲྭ་ཚང་ལྟེ་བ་ལུ་ར་དེ་སྦེ་གྲོས་སྦེ་ཕུལ་དགོ་ལགས། ཏེ་ཕུལ་སྦེ་ཏེ་ཡར་ལས་སྦེ་བཀའ་གྲོས་སྦེ་ཏེ་དེ་ལས་རྐྱངམ་ཅིག་ཏེ་ཨ་ནི་སྦེ་ཏེ་ཐོབ་ཚུགས་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་གིས་གནད་དོན་འདི་དབང་འདུས་རབ་སྡེ་བརྒྱུད་དེ་གཞུང་གྲྭ་ཚང་ལུ་བླམ་གི་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཆུའི་རྐ་ཚུ་སྐམ་པའི་ཚ་གྱང་ལུ་བརྟེན་ཏེ་སྦེ་རྒྱལ་ཁབ་ནང་འཁོད་ལུ་ཆུའི་རྐ་གི་ཞིབ་འཇུག་ཅིག་འབད་བའི་སྒང་དུ་ཏེ་འགོ་དཔོན་ཚུ་གིས་སླབ་མི་ནང་ཞིབ་འཇུག་འདི་གིས་གསར་སྤང་རྫོང་ཁག་གཤོང་སྤང་ཁ་རྒེད་འོག་ནང་ལུ་ཀམ་ལི་ཁོ་ལ་ཟེར་མི་ཏེ་རོང་ཆུ་འདི་སྐམ་དོ་བཟུམ་སྦེ་ཏེ་གཞན་མི་ཆུའི་རྐ་སྐམ་མི་ཚུ་གི་ཐོ་བཞག་ནི་དང་ཆུའི་རྐ་མང་ཤོས་ཅིག་ཏེ་ག་ཅི་སྦེ་སྐམ་དོ་ཡོདཔ་ཨིན་ན་ཧ་གོ་ཚུགས་ནི་མས་ཟེར་མས། ཧེ་མ་ཚར་གཅིག་གསར་སྤང་རྫོང་ཁག་གཤོང་སྤང་ཁ་རྒེད་འོག་ནང་ཀམ་ལི་རོང་ཆུ་འདི་ཆུའི་རྐ་གཙོ་བོ་ཅིག་ཨིན་རུང་ད་རེས་ཆུའི་རྐ་འདི་སྐམ་འགྱོ་དོ་ཡོདཔ་ལས་ཆུང་སུ་ཅིག་ལས་བརྒལ་མེདཔ་ཨིན་མས། ཏེ་ཚོགས་པ་དང་འཁྲིལ་བ་ཅིན་ཆུའི་རྐ་འདི་ནང་ལུ་འཐུང་ཆུ་རྐྱངམ་ཅིག་མེན་པར་ཞིང་ཆུ་གི་དོན་ལུ་ཡང་ལག་ལེན་འཐབ་དོ་ཡོད་ཟེར་བཤད་ཅི། 4 महिना 5 महिनामा चाहिँ सम्म चाहिँ पानीको एकदमै दुःख। གནམ་སྐམ་པའི་དུས་ཚོད་ཁར་ང་བཅས་ཟླཝ་བཞི་དང་ལྔ་དེ་ཅིག་འཐུང་ཆུ་མ་ལང་པའི་དཀའ་ངལ་བྱུངམ་མས། ཨིན་རུང་གནམ་བྱཱར་ལུ་ཆར་ཆུ་ལུ་བརྟེན་ཨ་ཙི་དྲག་པས། ཏེ་ཆརཔ་མ་རྐྱབ་པའི་སྐབས་ཆུ་འོང་ནི་མེདཔ་ལས་གཡུས་ཁར་སྡོད་མི་ཚུ་ལུ་ལཱ་ཁག་བཏངམ་མས། घाम लाग्दाखेरि चाहिँ पुरै पानीको एकदम समस्या भइरहेछ। ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་འོག་གི་ཆུའི་ལས་ཁུངས་ཀྱིས་གསར་སྤང་ལུ་རྒེད་འོག་12ནང་ཆུའི་ཞིབ་འཇུག་འབད་ས་ལས་གཅིག་གཤོང་སྤང་ཁ་རྒེད་འོག་ཨིན་མས། ཞིབ་འཇུག་འདི་ཡང་ཆུའི་ལས་ཁུངས་ནང་གི་འགོ་དཔོན་ཚུ་གིས་རྫོང་ཁག་གི་ནགས་ཚལ་འགོ་དཔོན་ཚུ་དང་གཅིག་ཁར་མཐའ་ཟུར་གྱི་ས་གནས་དང་ནགས་ཚལ་སྦོམ་ཚུ་ནང་ལས་ཕར་ཡོད་པའི་ཆུའི་རྐ་ཚུ་ནང་ལྟ་སྐོར་འབད་དེ་སྙན་ཞུ་བསྡུ་ཡོདཔ་ཨིན་མས། ད་རུང་སྡེ་ཚན་ཚུ་གིས་ཆུའི་གནས་སྟངས་ཚུ་དབྱེ་ཞིབ་འབད་དེ་ཆུའི་ཚད་གཞི་དང་སྤུས་ཚད་བརྟག་དཔྱད་འབད་ཡོདཔ་མ་ཚད་འཐུང་ཆུ་དང་ཞིང་ཆུ་དེ་ལས་བཟོ་གྲྭ་འཕྲུལ་ཁང་ཚུ་ནང་ཆུ་ག་དེ་སྦེ་ལག་ལེན་འཐབ་དོ་ཡོདཔ་ཨིན་ན་ཚུ་ཡིག་ཐོག་ལུ་བཀོད་ནུག། ཆུ་གི་ཐོ་བཀོད་འབད་མི་འདི་གིས་ངོ་མ་ར་ང་བཅས་ཀྱིས་ད་ལྟོ་ག་ཅི་ག་ཅི་ར་འབད་དོ་ཟེར་བ་ཅིན་འཐུང་ཆུ་དེ་ལས་ཞིང་ཆུ་དེ་འདི་བཟུམ་སྦེ་ཏེ་ང་བཅས་ར་བཟོ་གྲྭ་འཕྲུལ་ཁང་ནང་ལུ་ལག་ལེན་འཐབ་མི་གི་ཆུ་གི་རྐ་འདི་ཚུ་གི་ཐོ་བཀོད་འབད་དོ་ཟེར་ཞུ་ནི་ཨིན། ཏེ་ཐོ་བཀོད་འབད་མི་གི་དམིགས་ཡུལ་འདི་གཙོ་བོ་གཙོ་བོ་འདི་ར་ག་ཅི་གི་དོན་ལུ་སྨོ་ཟེར་བ་ཅིན་ང་བཅས་ཀྱིས་བརྟག་ཞིབ་འབད་ནི་ཅིག་ལགས། གཅིག་སྤུས་ཚད་འདི་ཚུ་ག་དེ་སྦེ་ཡོདཔ་ཨིན་ན། དེ་ལས་གཅིག་ཁག་ཆེ་ཏོག་ཏོ་ཅིག་འདི་ར་ག་ཅི་ཡོད་ཟེར་སླབ་ཅིན་ང་བཅས་ད་ལྟོ་ཆུ་གི་གནས་འདི་ཅིག་མིན་འདུག་པ་ལགས། ཆུ་རྐ་ག་ཏེ་ག་ཏེ་ར་ཡོདཔ་ཨིན་ན་ང་བཅས་རྒྱལ་ཁབ་ནང་ལུ། ཏེ་ཧེ་མའི་ཐོ་དང་འཁྲིལ་བ་ཅིན་གསར་སྤང་རྫོང་ཁག་ནང་ཆུའི་རྐ་300དེ་ཅིག་ཡོདཔ་ཨིན་མས། ཏེ་ད་རེས་ཞིབ་འཇུག་འདི་གསར་སྤང་དང་དར་དཀར་ན་དེ་ལས་རྩི་རང་དང་བསམ་རྩེ་རྫོང་ཁག་བཞི་ནང་འབད་ཚར་ཏེ་ཡོད་རུང་ལོ་ལྔའི་འཆར་གཞི་13པ་མཇུག་ཁམས་ཅིག་ལས་རྫོང་ཁག་20ག་ར་ནང་ལུ་མཇུག་བསྡུ་ཚུགསཔ་སྦེ་འབད་ནི་ཨིན་མས། དེ་དང་གཅིག་ཁར་ཞིབ་འཇུག་འདི་མཇུག་བསྡུ་ཞིནམ་ལས་རྒྱལ་ཡོངས་ཀྱི་ཐོ་དང་ཆུའི་ཐོན་ཁུངས་ཚུ་གི་ས་ཁྲ་བཟོ་ཚུགས་པའི་རེ་བ་ཡོདཔ་མ་ཚད་མཁས་མཆོག་ཚུ་གིས་རྒྱལ་ཁབ་ནང་ཆུའི་རྐ་སྐམ་འགྱོ་མི་ཡར་སེང་འགྱོ་དོ་ཡོད་མི་འདི་རྐྱེན་ག་ཅི་ལུ་བརྟེན་ཏེ་ཨིན་ན་ལེགས་ཤོམ་སྦེ་ཧ་གོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། བལ་པོ་ལུ་ཁྲོམ་སྡེ་སྤྱི་ཁྱབ་སྦེ་ཕྱག་ཞུ་ཡོད་མི་བ་ལེན་དྲ་ཤཱ་གིས་ཏེ་བལ་པོ་གི་བློན་ཆེན་གཞོན་ཤོས་ཅིག་སྦེ་བཙག་འཐུ་གྲུབ་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་ལུ་ཏེ་བཙག་འཐུ་འགོ་འདྲེན་འཐབ་མི་ནང་ལས་ཁོ་གིས་བློན་ཆེན་བགྲེསཔ་ཀེ་པི་ཤར་མ་ཨོ་ལི་ལས་ཚོགས་རྒྱན་ལེ་ཤ་གིས་བཀལ་ཡོདཔ་ཨིན་མས། ཏེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཡང་མི་སྡེ་བརྡ་བརྒྱུད་ནང་སྦེ་བལ་པོ་གི་བློན་ཆེན་བཙག་འཐུ་གྲུབ་མི་ལུ་བཀྲ་ཤིས་ལེགས་སྨོན་ཞུ་ཡོདཔ་མ་ཚད་ད་ལས་ཕར་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་ཧེང་སྐལ་ར་རྩ་བརྟན་བཟོ་ཚུགས་པའི་རེ་བ་ཡོདཔ་སྦེ་བཀོད་ནུག། བལ་པོ་ལུ་ན་ཧིང་སྤྱི་ཟླ་7པའི་ནང་ངན་ལྷད་རྩ་མེད་གཏང་དགོ་པའི་སྐོར་ལས་ན་གཞོན་ཚུ་གིས་འགོ་ཁྲིད་འབད་དེ་ངོ་རྒོལ་འབད་བའི་ཤུལ་ལུ་གཞུང་དགོངསམ་ཞུ་འབད་དགོཔ་ཐོན་ཏེ་ཡོདཔ་ཨིན། ཏེ་རོའི་ཊརསི་གནས་ཚུལ་ཁང་གི་སྙན་ཞུ་དང་འཁྲིལ་བ་ཅིན་ངོ་རྒོལ་དེ་ལས་བརྟེན་མི་77ལུ་ཤི་རྐྱེན་བྱུང་ཡོདཔ་སྦེ་བཀོད་ནུག། ཏེ་སྐྱེས་ལོ་35ལང་མི་བ་ལེན་དྲ་ཤཱ་གིས་རཱཤ་ཊྲི་ཡ་སྭ་ཏན་ཏྲ་ཟེར་མི་ཚོགས་པ་ནང་མ་འཛུལ་བའི་ཧེ་མ་ཀཏ་མན་ཌུ་ཁྲོམ་སྡེའི་སྤྱི་ཁྱབ་སྦེ་ལོ་གསུམ་ཕྱག་ཞུ་ནུག། ཏེ་བལ་པོ་གི་བརྡ་བརྒྱུད་དང་འཁྲིལཝ་ད་ག་དེམ་ཅིག་སྦེ་ཚོགས་པ་དེ་བཙག་འཐུ་གྲུབ་པ་ཅིན་ཁོ་བློན་ཆེན་བཀལ་ནི་གི་ཁས་ལེན་འབད་ཡོདཔ་ཨིན་མས། ཏེ་ཁས་ལེན་འབདཝ་བཞིན་དུ་ཚོགས་པ་དེ་གིས་འདེམས་ཁྲི་165འབད་ས་ལས་125བཙག་འཐུ་གྲུབ་སྟེ་གཞུང་སྐྱོང་ནི་གོ་སྐབས་ཐོབ་ནུག། ཏེ་ཚོགས་པ་དེ་བཙག་འཐུ་གྲུབ་མི་དང་བསྟུན་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁོ་ལུ་བཀྲ་ཤིས་ལེགས་སྨོན་ཚུ་ཡང་ཞུ་ནུག། དེ་དང་གཅིག་ཁར་བ་ལེན་དྲ་ཤཱ་གིས་ཡང་འབྲུག་དང་བལ་པོ་གི་བར་ན་མཐུན་ལམ་ཧེང་སྐལ་ར་སྒྲིང་སྒྲི་འགྱོ་བའི་རེ་བ་ཡོད་པའི་སྐོར་ལས་མི་སྡེ་བརྡ་བརྒྱུད་ཚུ་ནང་བཙུགས་ཡོདཔ་ཨིན། ཏེ་བལ་པོ་གི་སྲིད་འཛིན་རཱམ་ཅན་དྲ་པའུ་ཌེལ་གྱིས་མགྱོགས་པ་ར་སྤྱི་ཚོགས་ཀྱི་ཞལ་འཛོམས་ཚོགས་ཏེ་གཞུང་གསརཔ་དང་གཅིག་ཁར་ཕྱག་ལཱ་གནང་ནི་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྙན་ཞུ་ཚུ་དང་འཁྲིལ་བ་ཅིན་རི་དྭགས་སེམས་ཅན་དང་ནགས་ཚལ་དང་འབྲེལ་བའི་གི་ཁྲིམས་འགལ་འབད་མི་ཚུ་གི་གྲས་ལས་མང་ཤོས་ར་ཤིང་བཏོན་མི་དང་ཉ་བཟུང་མི་ཚུ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་བཀྲ་ཤིས་སྒང་ཁྲིམས་ཁང་གིས་དྲུང་འཚོ་ཅིག་ལུ་དབང་གཙོ་འདོད་སྤྱོད་ཀྱི་ཉེས་པ་མེད་པའི་འཁྲུན་ཆོད་གནང་མི་དེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཐོ་གཏུགས་ཞུ་ཡོདཔ་ཨིན་མས། རྒྱལ་ཁབ་ནང་ཆུའི་རྐ་ཚུ་ཏེ་སྐམ་མི་ཚ་གྱང་ལུ་བརྟེན་ཏེ་རྒྱལ་ཁབ་ནང་འཁོད་ལུ་ཆུའི་རྐ་ཚུ་གི་ཞིབ་འཇུག་ཅིག་འབད་བའི་བསྒང་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དང་པའི་25་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུ་བསང་བཏང་ནི་ཀླུའི་བུམ་གཏེར་བཙུགས་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་རྒྱན་ཆ་བཏགས་ནི་གོ་ལ་གསརཔ་གྱོན་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། གཞན་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་26་གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་སྡོད་གནས་སྤོ་ནི་བང་མཛོད་བཙུགས་ནི་ཚོང་ལཱ་དང་ཁྱིམ་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཤིང་དང་མེ་ཏོག་བཙུགས་ནི་གཉེན་རྐྱབ་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། བཀའ་དྲིན་ཆེ་ལགས། དགེ་ལེགས་ཕུག་དྲན་ཤེས་ཁྲོམ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གྲོས་བསྟུན་པ་ལས་སྡེ་ཚུ་གིས་དགེ་ལེགས་ཕུག་ཌའི་པོརཊ་བཟོ་སྐྲུན་གྱི་དོན་ལུ་བཟོ་བཀོད་དང་ས་ཁྲ་ཟད་རྩིས་སྟོན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་26་ཕྱི་རུ་ཆུ་ཚོད་5་གི་ནང་འཁོད་འཛིན་སྐྱོང་མདོ་ཆེན་དང་ཡང་ན་ཨུ་རྒྱན་P@gmc.bt ནང་ལུ་བཙུགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇེན་ཌར་ཀོན་སལ་ཊེནཊ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འོས་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་གསུམ་པའི་སྤྱི་ཚེས་19་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་ཤེས་རབ་G@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་15་ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློང་གི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་17857764་དང་17734136་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R་ཇོབསི་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེསི་ལའིན་སར་ཝེ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་གསུམ་པའི་སྤྱི་ཚེས་19་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་ཤེས་རབ་G@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་བའི་གི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623 དང་337624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་Thai Airways དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་Thai Airways དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་24ལུ་སོ་ནམ་དང་སྒོ་ནོར་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་གི་སྦེ་ཡོད་པའི་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་གི་སྦེ་ཡོད་ཟེར་ཨིན་མས། རིན་བསྡུར་ཡིག་ཆ་གི་ཐུམ་ཚད་དང་པ་དང་གཉིས་པའི་གི་ནང་ལུ་བསྐྱར་ཞིབ་དུམ་གྲ་ཅིག་འབད་དེ་གི་སྦེ་ཡོདཔ་ལས་དེ་ཚུ་www.moel.gov.bt ནང་ལུ་གཟིགས་གནང་ཟེར་ཨིན་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་གི་ལས་འགུལ་གྱི་ས་ཁོངས་ནང་ལུ་ཁྲལ་ར་དགོ་པའི་རྩིསཔ་བཟོཝ་300གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིསཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་ཨིན་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696 དང་77922491ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་སྤྱི་ཟླ་3པའི་གི་སྤྱི་ཚེས་18ལུ་གེ་ལེག་སི་S26 སི་རིསི་སྒོ་འབྱེད་འབད་ནི་ཟེར་ཨིན་མས། ཚོང་འབྲེལ་པ་ཚུ་གིས་སྤྱི་ཟླ་3པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་ཨིན་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་དེ་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྔོན་འགྲོའི་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ནཱ་རྩི་རང་རྫོང་ཁག་གི་རྒེད་འོག་12ཀྱི་ལས་རིམ་ཚུ་རྫོང་རྒེད་འོག་གི་ཁྲི་འཛིན་སྐབས་སུ་དང་གཅིག་ཁར་དྲི་ལན་འབད་དེ་གི་སྦེ་ཕུལ་བའི་སྒང་ར་ཡོད་ཟེར། ད་ད་ལྟོ་བཟུམ་ཅིག་ཨིན་པ་ཅིན་ང་བཅས་ནཱ་སེམས་ལྗོངས་རྒེད་འོག་ནང་ལུ་ལྷོད་དེ་གི་སྦེ་ཡོད་ལགས། སེམས་ལྗོངས་རྒེད་འོག་གི་ཁྲི་འཛིན་རྒཔོ་ཀྲོབ་ནཱཐ་ཨ་ཅཱརྱ་དང་གཅིག་ཁར་ཏེ་དྲི་ལན་གྱི་གོ་སྐབས་ཅིག་ཞུ། ནཱ་གིས་དུས་ཚོད་བཏོན་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་གིས་མཐོང་དོ་བཟུམ་སྦེ་ང་བཅས་ར་གིས་གོ་དོ་བཟུམ་སྦེ་འབད་བ་ཅིན་ནཱ་སེམས་ལྗོངས་རྒེད་འོག་ནང་འདི་མི་སེར་གྱི་འཚོ་བའི་གི་གནས་སྟངས་འདི་ཏེ་ཤུགས་ཅིག་ག་ཅི་གུ་རྐྱབ་སྨོ་ཟེར་བ་ཅིན་ཚལ་ལུ་འདི་གུ་ར་ཨིན་ཟེར་ཧེ་མ་ཡོངས་གྲགས་ཨ་ནི་སྦེ་སྡོད་ནུག་ལགས། ཨིན་རུང་ད་རེས་ནཱ་ས་གོ་ནང་འོངམ་ད་ཚལ་ལུ་གི་ལཱ་རྒྱ་སྦོམ་སྦེ་འབད་མི་ཆེམ་ཅིག་མིན་འདུག་ཟེར། ཏེ་ཡོད་མི་ཚུ་ཡང་གནམ་མེད་ས་མེད་མགུ་སི་རྐྱབ་མས་ཟེར་དཀའ་ངལ་ཐོནམ་མས་ཟེར། ད་རེས་གནམ་གཤིས་འགྱུར་བའི་གི་དཀའ་ངལ་ལས་བརྟེན་ཏེ་གིས་སྦེ་ཧེ་མ་ལས་ཡོད་མི་གི་ཤིང་འདི་ཚུ་ཤི། དེ་ལས་རྡོག་མ་བཏགས་ཏེ་གིས་སྦེ་འབད་རུང་འདི་ཚུ་མ་བཏོགཔ་ལས་ར་བུད་འགྱོ། ཨ་ནི་བཟུམ་མའི་གི་དཀའ་ངལ་ལེ་ཤ་ཐོན་དོ་ཟེར། ད་ཨ་ནི་ཨིན་པ་ཅིན་ད་ཚལ་ལུ་གི་ཚང་མ་སོ་སོ་ཅིག་ལཱ་སོ་སོ་ཅིག་འབད་དགོཔ་ཁག་ཆེ་ནི་ཨིན་པས་ཟེར། ད་ཧེ་མ་ཚལ་ལུ་ལུ་ཤུགས་རྐྱབ་སྟེ་གིས་སྦེ་མི་ཚུ་གི་འཚོ་བའི་གནས་སྟངས་སྒྲིང་སྒྲིང་འགྱོ་སྟེ་གིས་སྦེ་འདུག། ཏེ་ད་རེས་འདི་ལེགས་ཤོམ་འགྱོ་མ་བཏུབ་པ་ད་མི་སེར་གྱིས་འབད་རུང་ཡང་འདྲ་རྒེད་འོག་གིས་འབད་རུང་ཡང་འདྲ་རྫོང་ཁག་ལས་འབད་རུང་ཡང་ག་ཅི་གུ་ཤུགས་རྐྱབ་སྟེ་གིས་སྦེ་འཚོ་བའི་གི་གནས་སྟངས་རང་གིས་རང་སྒྲིང་སྒྲིང་གི་སྒྲིང་སྒྲིང་སྦེ་སྡོད་ནི་གི་དོན་ལུ་ལཱ་ག་ཅི་ར་འབད་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ལགས། དང་པ་ར་ནཱ་བི་བི་ཨེསི་ལུ་བཀའ་དྲིན་ཆེ་ཞུ་ནི་ལགས། ཡང་ཆ་དུ་མ་པ་ད་ལྟོ་ནཱ་སར་གྱིས་ཞུ་དོ་བཟུམ་ར་ཨིན་ལགས། ཧེ་མ་འབད་བ་ཅིན་ང་བཅས་སེམས་ཅན་རྒེད་འོག་གི་ཆོས་ལུགས་འདི་ཧེ་མ་འབད་བ་ཅིན་ད་མིང་དང་ལྟེ་བའི་གི་ང་བཅས་ཀྱི་ཆོས་ལུགས་ཀྱི་ནཱ་རྩི་རང་རྫོང་ཁག་ནང་ལས་འབད་བ་ཅིན་སེམས་ཅན་རྒེད་འོག་གི་ཨིན་ཟེར་ཞུ་ནི་ལགས། འདི་ནང་ལུ་ད་རེས་ནངས་པ་འབད་བ་ཅིན་ལགས་འབྱོར་བའི་གནས་སྟངས་ཀྱི་ཨ་ཙི་ཅིག་སྟབས་མ་བདེ་ཡོད་ནི་འདི་གིས་ཆོས་ལུགས་ཚུ་ག་ར་ཤི་ཡར་སོ་ཡི་ཟེར་ཞུ་ནི་ལགས། འདི་ནང་ལུ་མི་སེར་འདི་ཚུ་གི་འོང་འབབ་མེདཔ་སྦེ་ར་ཨིན་ལགས། དེ་འབད་ནི་འདི་གིས་ད་རེས་ནངས་པ་འདི་མི་འདི་ཚུ་ང་བཅས་ཀྱི་རྒེད་འོག་བདག་སྐྱོང་གི་ཁ་ཐུག་དང་དེ་ལས་ང་བཅས་ཀྱི་མི་སེར་ཅིག་ཁར་ཚར་ཅིག་ཞུ་ནི་ཅིག་ནཱ་སྟབས་མ་བདེ་མི་སེར་གྱིས་དེ་སྦེ་འདུག། ད་འབདན་ག་དེ་འབད་བ་ཅིན་དྲག་ནི་མས་ག་ཟེར། འདི་ནང་ལུ་ང་བཅས་ཀྱི་ད་རུང་སྦུག་ནང་ལུ་ང་བཅས་ཀྱི་སྒོ་ནོར་ལས་རབས་ཅིག་བཅུག་སྟེ་སྦེ་ཏེ་སྒོ་ནོར་གྱི་ཐོན་ཁུངས་ཚུ་བཏོན་པ་ཅིན་མི་དྲག་ག་ཟེར། ཡང་ན་སོ་སོ་ཆོས་ལུགས་ཀྱི་ཚང་མ་ག་ཅི་བཅུག་པ་ཅིན་དྲག་ནི་མས་ག། དེ་ལས་ང་བཅས་ཀྱི་ཨ་པ་དགའ་རྡོར་དང་དེ་ལས་ཨ་ལེ་ཅིག་འདི་ཚུ་བཅུག་བཏང་ཡི་ཟེར་ཞུ་ནི་ལགས། འདི་ནང་ལུ་ཨ་ནི་སྦེ་འབདཝ་ད་ལུ་ཨ་ཙི་ཅིག་ཁོ་འདི་ཚུ་འོང་འབབ་འདི་ལེགས་ཤོམ་ཨ་པ་དགའ་རྡོར་དང་ཨ་ལེ་ཅིག་གིས་སྦེ་དེ་ནང་འབད་ཚུགས་ཅི་ཟེར་ཞུ་ནི་ལགས། འདི་མ་ཚད་ད་རུང་ང་བཅས་ཀྱི་ནཱ་པོལ་ཊི་ཕཱརམ་དང་པི་ཀ་རི་ཕཱརམ་ལུ་ཞུ་བཏང་ཡི་ཟེར་ཞུ་ནི་ལགས། འདི་ནང་ལུ་ད་ལྟོ་འབད་བ་ཅིན་ལགས་ང་བཅས་ཀྱི་ཧེ་མ་འབད་བ་ཅིན་ང་བཅས་ཀྱི་10 11 12 12 5 year 11 5 year plan 12 5 year plan ཨ་ནི་འབདཝ་ད་ལུ་གནམ་མེད་ས་མེད་ང་བཅས་ཀྱི་མེད་པ་ལགས། དེ་ལས་འདི་ང་བཅས་13 5 year ནང་ལུ་ང་བཅས་ཀྱི་ད་རུང་ཨ་ནི་མི་སེར་འདི་ཚུ་ལུ་ཨ་ནི་འོང་འབབ་ལེགས་ཤོམ་འགྱོ་ནི་མས་ཟེར། ཧེ་མ་འདི་ཚར་ཅིག་པོལ་ཊི་དང་པི་ཀ་རི་ཕཱརམ་གྱི་ལེགས་ཤོམ་ཨིན་པ་ལགས། དེ་ནང་ལུ་ང་བཅས་ཁ་ཐུག་ལས་ང་བཅས་ཁ་ཐུག་ལས་ཨ་ནི་ནང་ལུ་ག་དེ་སྦེ་ཨིན་མོ་ཟེར་བ་ཅིན་ད་ཏེ་13 5 years ནང་ད་རུང་ང་བཅས་ཀྱི་གུམ་པ་70 འདི་ཚུ་ལུ་ད་རུང་ང་བཅས་ཀྱི་ཕཱརམ་ཕགས་ཨ་ནི་ཕཱརམ་བཙུགས་ནི་ང་བཅས་ཀྱིས་ཁོ་འདི་ཚུ་ལུ་ཨ་ཙི་ཅིག་ཡར་ཐོན་ད་རུང་སབ་སི་ཌི་གི་ཁ་ཐུག་ལས་ཨ་ཙི་ཏི་རུ་བཞག་སྟེ་སྦེ་ད་རུང་ཡར་ཐོན་ཡི་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་རེས་ནངས་པ་ཨ་ཙི་ཅིག་པོལ་ཊི་དང་པི་ཀ་རི་ཕཱརམ་གྱི་སྦེ་ཁོ་འདི་ཚུ་ལུ་ཨ་ཙི་ཅིག་མ་དངུལ་གྱི་ཨ་ཙི་ཆ་རོགས་འབད་དོ་ཟེར་ཞུ་ནི་ལགས། ལགས། ཕགཔ་གསོ་སྐྱོང་འབད་བྱ་གསོ་སྐྱོང་འབད་མི་འདི་ད་ཧེ་མ་ཚལ་ལུ་གི་ཐོན་ཤུགས་ཤུགས་སྦེ་ཐོན་མི་ནི་མི་སེར་ལུ་སྟབས་ག་བདེ་ག་ཁེ་ཕན་ག་ཆེ་ག་ཟེར་མི་ཅིག། ལགས། ཁེ་ཕན་འདི་ཆོས་ལུགས་ར་ཁེ་ཕན་འདི་ཟེར་འདི་ནང་ལུ་གནམ་མེད་ས་མེད་ཁོ་འདི་ཚུ་གཞི་འགྲོ་ད་མང་པོ་འདུག་པ་ལགས། ཆོས་ལུགས་ནང་འདི་ཏེ་ནང་འདི་འབད་བ་ཅིན་ཏེ་རོགས་ནཱ་ལས་ད་རུང་ལེན་དགོ་ཕིཌ་ལེན་དགོ་འདུག། ཨ་ནི་འབདཝ་ད་ལུ་ཁེ་ཕན་འདི་ཆོས་ལུགས་ཨིན་མས་པ། འདི་འབདཝ་ད་ཏེ་ཨལ་ཊར་ནེ་ཊིབ་མེད་ནི་འདི་གིས་དེ་ལས་ཨ་བ་ཀ་ཌོ་འདི་ང་བཅས་བཙུགས་བཏང་དོ་ལགས། དེ་ལས་ད་རུང་ང་བཅས་མི་དབང་མངའ་བདག་རིན་པོ་ཆེའི་ལས་འགུལ་ཅིག་མི་ལི་ཡཱནསི་ཊི་རི་ཟེར་ཨ་ནི་ར་ནཱ་ཨིན་ཟེར་ཞུ་ནི་ལགས། འདི་ནང་ལུ་ར་མི་སེར་འདི་ཚུ་ག་ར་མི་ལི་ཡཱནསི་ཊི་རི་བཙུགས་ཏེ་འདུག་ཟེར་ཞུ་ནི་ལགས། ད་རེས་ནངས་པ་འདི་མ་ཚད་ང་བཅས་ཀྱི་རྒེད་འོག་གི་ཁ་ཐུག་ལས་ད་རུང་ང་བཅས་ཀྱི་བྷུ་ཊཱན་ཊརསཊ་ཕཱནཌ་ལུ་མ་དངུལ་ཅིག་བྱིན་ཏེ་སྦེ་ང་བཅས་ཀྱི་སེམས་ཅན་རྒེད་འོག་གི་ས་འབད་བ་ཅིན་ལགས་ཨ་ཙི་ཅིག་སི་ལོབ་ཨེ་རི་ཡ་ཨིན་ནི་འདི་གིས་ཨ་ཙི་ཅིག་སྟབས་མ་བདེ་འདུག་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་རུང་ག་ར་འབད་རུང་ང་བཅས་ཀྱིས་ལི་ག་དེམ་ཅིག་བླུག་རུང་འབད་རུང་དེ་ལས་སམ་མར་ཊའིམ་ནང་ཚབ་ཚབ་སྟེ་ག་ར་ཕར་ཆུ་ཐམ་ནང་སྐྱེ་ནི་མེན་པ་ལགས། ད་རུང་ཨ་ནི་མི་བཏུབ་པས་ཟེར་མནོ་སྟེ་སྦེ་ད་རུང་ལེནཌ་ཌིཝེ་ལོབ་མེནཊ་འབད་ག་འདུག། ད་རེས་ནངས་པ་འབད་བ་ཅིན་ལགས་ལེནཌ་ཌིཝེ་ལོབ་མེནཊ་ཇི་ཨེསི་ང་བཅས་བྷུ་ཊཱན་ཊརསཊ་ཕཱནཌ་གི་ཁ་ཐུག་ལས་ཨ་ནི་མ་དངུལ་ཅིག་ཐོབ་སྟེ་འདུག། འདི་ནང་ལུ་ང་བཅས་ཀྱིས་སྤྱི་འོག་3་དེ་ཅིག་འདི་ཀ་བར་འབད་ཡི་ཟེར་ཞུ་ནི་ལགས། ལགས། ད་ཅི་ནཱ་རྒེད་འོག་གི་ཁ་ཐུག་ལས་མི་སེར་གྱི་སྟབས་མ་བདེཝ་དང་དཀའ་ངལ་ཚུ་ལེགས་ཤོམ་སྦེ་ར་མཁྱེན་པས་ཟེར། ད་ང་བཅས་ཀྱི་ནཱ་ཁྲི་འཛིན་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་པས་ལགས། ས་གོ་ཚུ་ཨ་ནི་གྱེན་ཟ་དྲགས་ས་ཅིག་ཨིན་པས་པ་སྨོ་ལགས། ཏེ་ཚལ་ལུ་ར་འབད་བ་ཅིན་ད་མི་སེར་ལུ་ལཱ་ཡང་འཇམ་པའི་གི་ཁར་ལུ་ཏེ་ཨ་ནི་ཚལ་ལུ་འབད་བའི་སྒང་ལས་ར་ཨ་ནི་གྱེན་ཟ་དྲགས་གུ་ཚལ་ལུ་འོང་མི་བཏུབ་ཟེར་མིན་འདུག་པ་ལགས། ཨ་ནི་འབདཝ་ད་ད་རེས་ཧེ་མ་ཡོད་མི་གི་ཤིང་འདི་ཚུ་ཤི་འབད་བ་ཅིན་ད་རེས་གནམ་གཤིས་དང་འཁྲིལ་ད་རེས་ནཱ་གི་ཚ་དྲོད་བསིལ་དྲོད་དང་འཁྲིལ་ཏེ་གིས་སྦེ་ད་དུས་ཚོད་དང་བསྟུན་ཏེ་སྦེ་གི་སོན་གསརཔ་རེ་ལེན་སྦེ་སྦེ་འབད་ནི་གི་ཐབས་ཤེས་གནས་སྐབས་ཅིག་གཟིགས་དོ་ག་ཟེར། སོ་ནམ་འགོ་དཔོན་ཚུ་དང་གཅིག་ཁར་བསྟུན་གྲོས་ཞུ། རྒེད་འོག་དང་གཅིག་ཁར་བསྟུན་གྲོས། དེ་བཟུམ་སྦེ་ལྷན་ཁག་འབྲེལ་བ་ཡོད་མི་ལྷན་ཁག་ཚུ་དང་བསྟུན་གྲོས་ཞུ་སྟེ་གིས་སྦེ་ཨ་ནི་ར་འབད་བ་ཅིན་དྲག་ནི་བཟུམ་ཅིག་འདུག་ཟེར་མི་སེར་རེ་རེ་གཉིས་གཉིས་ཀྱིས་བསམ་འཆར་རེ་བཀོད་མི་འདུག། འདི་ཅིག་ག་དེ་སྦེ་གཟིགས་དོ་ཟེར་རྒེད་འོག་གིས། ལགས། འདི་ལེགས་ཤོམ་ཨིན་མས་ལགས། འདི་ང་བཅས་ཀྱིས་འབད་སྒང་ར་འདུག། ད་རེས་ནངས་པ་ཕྲང་ར་ཞུ་དགོ་པས། དེ་ལས་ད་རེས་ནངས་པ་ཨ་ནི་འགྱུར་བའི་གནས་སྟངས་ཀྱིས་འབདཝ་ད་ལུ་ཧེ་མ་ལོ་ཨལ་ཊི་ཊུཌ་ནང་སྐྱེ་ནི་འདི་ད་རེས་ནངས་པ་ཧའི་ཨལ་ཊི་ཊུཌ་ནང་སྐྱེ་དོ་ཡོད་པ་ལགས། དེ་ལས་ལོ་ཨལ་ཊི་ཊུཌ་ནང་འདི་ང་བཅས་ཀྱིས་དཔེར་ན་འབད་བ་ཅིན་ལགས། ཨ་ནི་ཨམ་སྲུ་ཀུ་ལི་ཨ་ནི་འདི་ཚུ་འདི་མར་ཧོག་ལུ་བཙུགས། དེ་ལས་ས་འདི་ཚུ་ནེ་ཅིག་འབད། དེ་ལས་ད་རུང་སོའིལ་ཊེསི་ཊིང་མི་ར་འབོ་སྦེ་ང་བཅས་ཀྱིས་ཆ་ཅིག་འབད་ཡི་ཟེར་ཞུ་ནི་ལགས། འདི་ནང་ལུ་ག་ཏེ་ནང་ག་ཅི་འགྱོ་དོ་ནི་མས་ག་ཆ་ཅིག་ང་བཅས་ཀྱིས་ཅིག་འབད་དེ། དེ་ལས་ང་བཅས་ཀྱིས་ཕར་ལས་མི་ལིཡོན་ཊི་རི་ལྷོདཔ་ད་ལུ་ཏེ་ཧའི་ཨལ་ཊི་ཊུཌ་ནང་སྐྱེ་ནི་རྐྱངམ་ཅིག་ཧའི་ཨལ་ཊི་ཊུཌ་ནང་སྐྱེ་བཏང་དོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་རེས་ནངས་པ་ད་རུང་ང་བཅས་ཀྱི་རྒེད་འོག་གི་བ་ཇེཊ་ཏེ་ད་རེས་ནངས་པ་འབད་བ་ཅིན་ད་སིཌ་ཨེནཌ་སིཌ་ལིང་གི་ད་རུང་གཞུང་གི་ཁ་ཐུག་ལས་ད་རུང་ཕའི་ནཱནསི་གི་ནོརམསི་ཁ་ཐུག་ལས་དེ་ལས་སྦྱར་ན་མེདཔ་ཅིག་ར་སྦེ་འདུག་ཟེར་ཞུ་ནི་ལགས། འདི་ནང་ལུ་ད་རུང་ང་བཅས་ཀྱིས་པྲོ་ཇེཀཊ་ཅིག་དེ་ལས་ཨ་ནི་པྲོ་ཇེཀཊ་ཁ་ཐུག་ལས་རྐྱངམ་ཅིག་ཕུལ་དོ་ཟེར་ཞུ་ནི་ལགས། དེ་ལས་13 5PR ནང་འདི་ད་རུང་སིཌ་ཨེནཌ་སིཌ་ལིང་མེདཔ་སྦེ་ར་ཨིན་མས་ཟེར་ཞུ་ནི་ལགས། ཕའི་ནཱནསི་གའིཌ་ལའིན་ནང་། ད་ཅི་ང་བཅས་རྒེད་འོག་གི་ཁྲི་འཛིན་ཚུ་དང་གཅིག་ཁར་དྲི་ལན་འབད་ནི་གི་གོ་སྐབས་ཐོབ་འབདཝ་ད་ས་གོ་གི་དཀའ་ངལ་དང་གནས་སྟངས་ཚུ་གུ་གཞི་བཞག་སྟེ་གིས་སྦེ་དྲི་བ་ཞུ་དོ། ནཱ་བཟུམ་ཅིག་འབད་བ་ཅིན་མར་ལྕང་སྐྱ་ལུ་ནང་བཟོ་དང་བཟོ་གྲྭ་ཆུང་བའི་གི་གླིང་ག་ཅིག་རྐྱབ་ཅི་པ་སྨོ་ལགས། CSI པཱརཀ་ཟེར། ད་རྐྱབ་སྦེ་སྦེ་2023 དེ་ཅིག་ཁར་མཇུག་བསྡུ། ད་རེས་ནཱ་ས་གོ་ནང་ལྷོདཔ་ད་ད་རེས་ཀྱི་བར་ན་ཡང་འདི་ག་ཏེ་རྩིས་སྤྲོད་སྤྲོད་མིན་འདུག། ག་ཏེ་ལག་ལེན་འཐབ་འཐབ་མེདཔ་བཟུམ་མའི་གི་གནས་སྟངས་སྦེ་ཏེ་ས་ཅིག་སྦེ་མཐོངམ་མས་ཟེར། ད་ས་གནས་གཞུང་གི་ཐད་ཀར་གྱི་འགན་ཁུར་འདི་མི་ཕོག་པས། ཨིན་དེ་གིས་སྦེ་འབད་རུང་ནཱ་མི་སྡེ་གི་འགོ་ཁྲིདཔ་ཅིག་སྦེ་ནཱ་གི་རྒེད་འོག་ནང་ཕོག་འབདཝ་ད་ནཱ་གི་ཁ་ཐུག་ལས་ཐུགས་ཀྱི་ས་ཆ་ཅིག་བཞེས་ཞིནམ་ད་ཏེ་བསྟུན་གྲོས་འབད་དགོ་རུང་འབད་རྩིས་བདའ་བཏང་དགོ་རུང་བཏང་འབད་ནི་གི་དུས་ཚོད་ཅིག་རན་ཆི་འདུག་ཟེར་མནོ་བསམ་ཅིག་ཨ་ནི་བཏང་དོ་ཟེར། མ་དངུལ་ལས་བཅད་སོང་པ་ཅིན་ས་ཡ་ས་ཡ་སྦེ་མི་ནང་ལུ་གཞི་བཙུགས་འབད་དེ་གིས་སྦེ་འདུག་ཟེར། དེ་ཅིག་ག་ཅི་མཛད་དོ་རྒེད་འོག་གིས་ལགས། ལགས། གནམ་མེད་ས་མེད་ལེགས་ཤོམ་དྲི་བ་ཨིན་མས་ཟེར་ཞུ་ནི་ལགས། དེ་ནང་ལུ་ཧེ་མ་ང་བཅས་ཀྱི་ཨ་ནི་བིག་ས་ལས་འགུལ་གྱི་མ་ནི་གི་ཧེ་མ་ལུ་ང་བཅས་ཀྱིས་ད་ལུ་བིག་ས་གི་ལས་འགུལ་ག་ཅི་ག་ཅི་འབད་བ་ཅིན་དྲག་ནི་མས་ག་ཟེར་ང་བཅས་ཀྱིས་ང་བཅས་ནང་ལུ་ད་རུང་རྒེད་འོག་གི་རྒཔོ་འདི་ཚུ་ག་ར་འབོ་སྟེ་ཡར་ཅིག་དེ་ལས་ལའིབ་སི་ཊོག་དང་ཨེག་རི་ཀལ་ཅར་འབད་སྦེ་ཡར་པི་ཌི་སི་ནང་ལུ་ང་བཅས་ཀྱིས་འཛོམས་འདུ་འབད་བའི་སྐབས་ལུ་ལགས། འདི་ནང་ལུ་དྲག་ཤོས་བཟུང་ད་འདི་ཚུ་ར་ཞུ་སྟེ་འདི་ཟེར་ཞུ་ནི་ལགས། འདི་ནང་ལུ་ང་གིས་ར་ཨ་ནི་ཀོ་ཤཱན་པུཊ་ཨཔ་འབད་འབདཝ་ཨིན། ད་རུང་ཨ་ནི་བཟུམ་འབད་སྦེ་ཝའིཊ་ཨེ་ལི་ཕེནཊ་བཟུམ་ལེན་ནི་མེད། གཞུང་གིས་མ་འགལ་ཧ་ལམ་ཅིག་མཛད་དེ་འདུག། ཨིནམ་ད་ལུ་ང་བཅས་ལུ་རྒེད་འོག་ལུ་ར་ཅིག་ཏིག་ཏིག་མེད། དེ་ལས་ག་གིས་ལག་ལེན་འཐབ་ན་ད་ད་ལྟོ་ཨོ་ཏོ་ཏོ་མི་ཤེས་པས་ཟེར། དེ་འབདཝ་ད་ས་གོ་འདི་ངེ་གི་སེམས་ཅན་རྒེད་འོག་གི་ཨེ་རི་ཡ་ས་གོ་ནང་ལུ་ལྷོད་དེ་འདུག། དེ་འབདཝ་ད་དེ་སྦེ་བཞག་རུང་ར་གཞུང་གིས་མ་འགལ་དེ་སྦེ་ར་ཐོག་ལས་འགྱོ་ནི་མེད། ཨ་ནི་ནང་ལུ་བཅུག་པ་ཅིན་ག་དེ་སྦེ་ཆ་མེད་མི་ཨིན་མས་ག་ཟེར་ང་གིས་དྲི་བ་ཅིག་ཕར་ལུ་ཨ་ནི་འབདཝ་ད་ལུ་དེ་ལས་ག་ར་གིས་སླབ་མས། ལ་ལུ་འདི་ཚུ་ད་ནི་ཨ་ནི་པོརཀ་ཀོལཌ་སི་ཊོ་རེཇ་ཅིག་འབད་ནི་ཡང་ན་ཨ་ནི་འདི་ཚུ་ཡང་ན་པོརོ་སེ་སིང་ཡུ་ནིཊ་ཅིག་པོརཀ་གི་འབད་རུང་ཅི་ཀེན་གྱི་འབད་རུང་འབད་ནི་ཨིན་ཟེར་ཁོ་འདི་ཚུ་འཆར་གཞི་འདི་འདུག་པ་ལགས། ཁོ་འདི་ཚུ་གི་པི་ལེན་འདི། འདི་ནང་ལུ་ཨ་ནི་ནཱ་མར་འབད་བ་ཅིན་ག་དེ་སྦེ་ཚང་ག་ཟེར་ང་གིས་ཨ་ནི་དྲི་བ་བཀོདཔ་ད་ལུ་དེ་ལས་ཨ་ནི་ས་ཅིག་བལྟ་གེ་ཟེར་སླབ་སྦེ་དེ་ལས་འཆར་གཞི་ཧེ་མ་ད་རུང་ཅིག་ང་འབད་ནི་ཟེར་སླབ་སྦེ་ཅིག་འོང་ནུག་པ་ལགས་སྦྱིན་བདག། ད་རུང་ཨ་ནི་འོང་སྦེ་འབདཝ་ད་ད་རུང་ཤུལ་ལས་ཨ་ནི་ཁོ་གིས་ལན་མི་ཐོབ་པས་འོང་ལགས། ཨ་ནི་སྦེ་འབདཝ་ད་ད་རུང་རང་གིས་ཙམ་ཅིག་མ་འགལ་གྱིས་སྦེ་འབད་མི་ཚུགས་ནི་མས། དེ་འབད་ནི་དེ་གིས་ཁོ་ད་རུང་རྒྱབ་སྐྱོར་འབད་ཧེ་ཤི་ལགས། དེ་ལས་ད་རུང་ཤུལ་ལས་ད་རུང་ཨ་ནི་བིག་སའི་ཁ་ཐུག་ལས་འབདཝ་ད་ལུ་ཨ་ནཱ་སངྒ་རེ་ལ་ཟེར་མི་འདི་གིས་མིཊ་པོརཀ་དང་ཅི་ཀེན་པོརོ་སེ་སིང་འབད་ནི་ཟེར་སླབ་སྦེ་ཁོ་ཐག་ཆོད་ཅི་ཨིན་ཟེར་འབད་གང་འདུག་ཟེར། ད་གནས་ཚུལ་ཨ་ནེམ་ཅིག་ཡོད་དོ་ཨ་ནི་མས་ད། དེ་འབདཝ་ད་ཨིན་ས་ས་རི་ཊརན་ནང་ང་བཅས་རྒེད་འོག་ལུ་འདི་ཡི་གུ་ཡོད་དེ་མེད། དེ་འབདཝ་ད་ང་ཁ་ཙ་ཁ་ཉིནམ་དྲག་ཤོས་དང་ཅིག་ད་ཁོ་གིས་འབད་ནི་ཟེར་སླབ་སྦེ་ད་ཅི་ལའིབ་སི་ཊོག་དང་ཨ་ནི་ང་བཅས་ཁར་གསུང་གྲོས་གནང་སྟེ་ཟེར་གསུངས་ཏེ་ལགས། ནཱ་རྩི་རང་རྫོང་ཁག་ནང་དུ་ད་ནཱ་སེམས་ལྗོངས་རྒེད་འོག་ལས་འདི་མི་ནང་ལུ་སྤྲོ་བ་བསྐྱེད་དེ་གིས་སྦེ་ལེན་མི་ཅིག་མ་ཐོནམ་འདྲས་ག་དེ་སྦེ་སྨོ་ལགས་ནི། ལགས་སོ། ཨ་ནི་འདི་ཧེ་མ་འབད་བ་ཅིན་ད་སེམས་ལྗོངས་རྒེད་འོག་ནང་ལས་མི་གཉིས་གསུམ་དེ་ཅིག་ཐོན་ཟེར་ཞུ་ནི་ལགས། འདི་ནང་ལུ་ཧེ་མ་གི་ལོ་རྒྱུས་ཐོནམ་ད་ལུ་དེ་འབདཝ་ད་ཧེ་མ་གི་ཕར་སི་ཊག་ཅར་འདི་ཨེས་པར་ད་ཀོ་ཊེཇ་ཨིན་ཌསི་ཊི་རི་གི་སི་ཊག་ཅར་ནང་ལུ་འདི་ཨ་ཙི་སི་ཊག་ཅར་སྦོམ་སྦེ་རྐྱབ་དགོཔ་ཐོན་ནི་འདི་གིས་ག་ར་ནཱ་གི་ཨ་ཙི་ཅིག་ཆུང་ཀུ་ཆུང་ཀུ་མི་སེར་ཨིན་ད་དུང་ད་མ་ད་རུང་ཕྱོགས་ལས་ཚུར་མ་འགྱོ་བ་ཅིན་ད་རུང་གི་ཕོག་ནི་མས་ཟེར། ཏེ་ད་མ་ལ་ང་བཅས་ལཱ་ཁག་བཏང་ནི་མས་ཟེར་མནོ་སྟེ་ཁོ་འདི་ཚུ་རྒྱབ་སྐྱོར་རྐྱབ་ཡི་ཟེར་ཞུ་ནི་ལགས། ཧེ་མ་མི་ནང་ས་གོ་ཨ་ནི་སྦེ་ཆགས་ནི་སྦེ་འབདཝ་ད་མི་སེར་དང་གཅིག་ཁར་བསྟུན་གྲོས་རྐྱབ་རྐྱབ་ནཱ་ས་གནས་ཀྱི་འགོ་ཁྲིདཔ་ཚུ་དང་གཅིག་ཁར་བསྟུན་གྲོས་རྐྱབ་ནཱ་རྒཔོ་གི་ཡིག་ཚང་མས་ས་གནས་གཞུང་གི་ཡིག་ཚང་ཚུ་དང་གཅིག་ཁར་བསྟུན་གྲོས་རྐྱབ་རྐྱབ་པའི་གི་དུས་ཚོད་རེ་ཤར་ཡི་ག་ལགས། གོ་སྐབས་ཨ་ནི་བཟུམ་བྱུང་བྱུངམ་ཡོད་ག་ལགས་ཧེ་མ། ཏེ་མི་སེར་གྱི་ཁ་ཐུག་ལས་མི་ནང་རྐྱབ་ཚུགས་པའི་རྐྱབ་ཆོག་པའི་གི་རྒྱབ་སྐྱོར་རྐྱབ་པ་ཅིན་འོས་འབབ་ཡོད་པའི་གི་རྒྱབ་སྐྱོར་རེ་གནང་གནངམ་ཡོད་ག་ལགས། ཨ་ནི་འདི་ཧེ་མ་འབད་བ་ཅིན་ལགས་ཁོ་གིས་མ་རྩ་ཧེ་མ་འདི་ཕྲང་ར་ཞུ་དགོ་པས། ད་ལྟོ་ནཱ་བི་བི་ཨེསི་ཨར་གྱིས་གསུང་དོ་བཟུམ་ར་ཨིན་ལགས། ཏེ་མི་སེར་ག་ར་རང་གི་ས་གོ་ནང་ལུ་གོང་འཕེལ་གྱི་ལས་སྣ་འདི་ཚུ་འོང་ནི་ཟེར་སླབ་ད་ལུ་ག་ར་སེམས་དགའ་སྟེ་ཡ་སེམས་དགའ་སྟེ་ཡ་ང་བཅས་ཁ་ཐུག་ལས་ཕུལ་གེ་ཟེར། ཨ་ནི་འབད་བ་ཅིན་ང་བཅས་ལུ་ལཱ་གི་གོ་སྐབས་ཅིག་ཐོབ་ནི་མས། འདི་མ་ཚད་ང་བཅས་ཀྱིས་ག་ཅི་འབད་རུང་ར་ལེགས་ཤོམ་འགྱོ་ནི་ཨིན་མས་ཟེར། ང་བཅས་ཀྱི་སེམས་ཅན་རྒེད་འོག་འདི་གོང་འཕེལ་འགྱོ་ནི་ཨིན་མས་ཟེར་མནོ་སྟེ་མི་སེར་འདི་ཁོ་གཅིག་ཁར་ཏེ་ཨ་ནི་གསུང་གྲོས་གནངམ་ད་ལུ་མི་སེར་ག་ར་གིས་བཏུབ་སྦེ་དེ་ལས་རྒེད་འོག་བདག་སྐྱོང་གིས་ར་བཏུབ། ཏེ་རང་གི་ས་གོ་ནང་ཨིན་མས། ཏེ་ང་བཅས་ཀྱི་ས་གོ་འདི་གོང་འཕེལ་བཏང་བ་ཅིན་ཏེ་ག་གིས་མ་དགའཝ་འདུག་ལགས། ག་ར་དགའ་སྟེ་ར་འདུག་ལགས། དེ་འབད་ནི་འདི་གིས་ང་བཅས་ག་ནི་བཏུབ་ཟེར་སླབ་སྦེ་ཧེ་མ་འདི་འབད་ཡི་ཟེར་ཞུ་ནི་ལགས། དེ་ལས་ད་ལྟོ་རྐྱབ་ཚརཝ་ད་འདི་རྐྱབ་ཚརཝ་ད་ཨ་ཙི་ཅིག་སྟབས་མ་བདེཝ་སྦེ་ཨ་ཙི་ལུས་ཏེ་ཡོད་ཟེར་ཞུ་ནི། མི་སེར་གྱི་རེ་བ་རེ་ཆེ་བསྐྱེད་མི་འདི་དང་མི་ནང་རྐྱབ་མི་གི་ཚུ་དུམ་གྲ་ཅིག་སྟབས་མ་མཐུནམ་སྦེ་ཡར་སོ་ནུག་སྨོ་ལགས། ལགས་སོ་ལགས་སོ། ཏེ་ག་ལས་ར་ཆ་རུང་ཨ་ནེམ་ཅིག་སྦེ་བཞག་དགོ་ནི་མས་ཟེར། ཅིག་ཨ་ནི་ཞུ་དགོ་པས་ཟེར། ད་རེས་རྒཔོ་ཚུ་གི་གནས་ཡུན་འདི་ཡོདཔ་ཅིག་ལོ་གཅིག་ཡང་མེད་པ་སྨོ་ལགས། ལོ་གཅིག་ཡང་འཆར་གཞི་13པ་འདི་ནཱ་ལས་ཕར་ལོ་གཉིས་གསུམ་དེ་ཅིག་ལག་ལེན་འཐབ་ནི་གི་གདོང་ཁ་གུ་ཨིན་པས། ཨིན་རུང་རྒཔོ་འདི་ཚུ་གི་གནས་ཡུན་འདི་ལོ་གཅིག་ཡང་མ་ལང་འབདཝ་ད་ད་ལྟོ་རྒཔོ་ཁྱོད་ར་གི་གནས་ཡུན་མཇུག་མ་བསྡུཝ་ཅིག་ཁར་ར་འཆར་གཞི་13པ་ལག་ལེན་འཐབ་སྟེ་གི་སྦེ་སྤྱི་འོག་གཞན་མི་ནང་ཨ་ནི་བཟུམ་མའི་གི་སྟབས་མ་བདེཝ་ཡོད་མི་ཚུ་སེལ་ཚུགསཔ་ཅིག་འོང་ནི་མས་ག་ཟེར། ལགས། ང་བཅས་ཀྱི་ཁ་ཐུག་ལས་འདི་ང་བཅས་ཀྱིས་ཁས་ལེན་འབད་ནི་འདི་ག་ར་ང་བཅས་ཀྱི་ཁ་ཐུག་ལས་ཆ་མཐུན་གྲུབ་ཅི་ལགས། འབད་མ་ཚུགས་ནི་ཙམ་ཅིག་ཨ་ནི་ཨིན་ཊི་གི་རེ་ཊེཌ་ཝ་ཊར་ཨ་ནི་བཏོན་དོ་མ་ནི་ཙམ་ཅིག་ལུས་ཟེར་ཞུ་ནི་ལགས། འདི་ནང་ལུ་ད་རུང་13 5 year plan ནང་འདི་བཅུག་སྟེ་འདུག། འདི་ནང་ལུ་འབད་ཚུགསཔ་གི་རེ་བ་བསྐྱེད་དོ། དེ་འབདཝ་ད་ཏི་རུ་ཨ་ཙི་ཅིག་གི་ལང་ནི་མེདཔ་སྦེ་ར་འདུག། ཏི་རུ་ཨ་ཙི་མོ་སྦོམ་དགོ་ནི་གི་ད་དོན་ལུ་ང་བཅས་ཁ་ཐུག་ལས་ཕར་ཚུར་ནང་ལས་ཕྱེ་སྟེ་ར་འདུག་ཟེར་ཞུ་ནི་ལགས། འདི་ནང་ལུ་ད་རུང་ང་བཅས་ཀྱིས་ལོ་གཅིག་གི་ནང་འཁོད་ནང་འབད་ཚུགས་པ་ཅིན་ང་བཅས་ཀྱིས་ཌོ་ནར་འདི་ཞུ་སྟེ་འབད་བ་ཅིན་ང་བཅས་ཀྱིས་འདི་ར་ང་བཅས་ཀྱིས་ལག་ལེན་འབད་འོང་ཟེར་ལག་ལེན་འཐབ་འོང་ཟེར་ཞུ་ནི་ལགས། ཏེ་འབད་མ་ཚུགས། དེ་ལས་མི་སེར་གྱིས་ད་ལྟོ་ཨ་ནི་འབད་མ་ཚུགས་འབད་བ་ཅིན་ལགས་ང་བཅས་ཀྱིས་ད་རུང་མ་འོངས་པ་གི་ནང་ལུ་ར་བཅའ་མར་གཏོགས་སྦེ་ད་རུང་ཐོབ་གནང་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། མི་སེར་གྱིས་རྒྱབ་སྐྱོར་གནང་པ་ཅིན་འཕྲོ་མཐུད་ཕྱག་ཞུ་ནི་གི་གོ་སྐབས་ལེན་ནི་ཨིན་ཟེར། གནམ་མེད་ས་མེད་བཀའ་དྲིན་ཆེ་ཟེར། ད་རྒེད་འོག་ཚུ་ནཱ་རྩི་རང་རྫོང་ཁག་ནང་རྐྱངམ་ཅིག་མེན་པས་ལགས། རྫོང་ཁག་20ནང་རྒེད་འོག་205 སྤྱི་འོག་ཐེམ་ཐད་ཁར་ལས་ཕར་གཡུས་སྒོ་ཐེམ་ཐད་ཁར་ལས་ཕར་གོང་འཕེལ་གྱི་འཆར་གཞི་དང་ལས་སྣ་ཚུ་འགོ་འདྲེན་འཐབ་འགོ་བཙུགས་སྦེ་སྦེ་སྟབས་མ་བདེཝ་སྦོམ་ཤོས་ཅིག་དུས་ཚོད་ཁར་མཇུག་བསྡུ་མ་ཚུགས་མི་ཅིག་འདུག་ཟེར། ཨ་ནི་འབདཝ་ད་རྒཔོ་རེ་རེ་ནི་ནང་ལུ་ཡང་ཞུ་ཡི། ནཱ་ད་སེམས་ལྗོངས་ཀྱི་རྒཔོ་ཁྱོད་ར་བཟུམ་ཅིག་འབད་བ་ཅིན་ཁྱོད་ཀྱིས་ཐུགས་བཞེད་ཅིག་ག་དེ་སྦེ་གནངམ་མས་ཟེར། ད་ལཱ་འདི་འགོ་བཙུགས་འགོ་འདི་དུས་ཚོད་ཁར་བཙུགས་མཇུག་འདི་དུས་ཚོད་ཁར་བསྡུ་ནི་མེད་མི་འདི་སྟབས་མ་བདེཝ་ག་ཅི་ལས་བརྟེན་ཏེ་གིས་སྦེ་ཐོན་དོ་ག་ཟེར། ཡང་ཅིན་ས་གནས་གཞུང་གིས་ར་ལྕོགས་གྲུབ་ཀྱིས་ར་མ་ལྕོགསཔ་ཨིན་ན་ཡང་ཅིན་གནད་དོན་གཞན་མི་ཡང་ཡོད་ག་ཟེར། ལགས་སོ་ལགས། མ་པ་དྲི་བ་ལེགས་ཤོམ་ཨིན་མས་པ་ལགས། ང་བཅས་ཀྱིས་ཕྲང་ར་ཞུ་སྦེ་ད་འབདན་ནཱ་ས་གནས་གཞུང་ལུ་སྟབས་མ་བདེཝ་འདི་གཅིག་འདི་མི་ཐོབ་པའི་དཀའ་ངལ་འདུག་ཟེར་ཞུ་ནི་ལགས། གཅིག་འདི་ང་བཅས་ཀྱི་རྒེད་འོག་གིས་རྐྱངམ་ཅིག་ཐག་བཅད་ནི་མི་བཏུབ་པས་ལགས། ཨ་ཅག་ཀོ་མི་ཊི་སྦེ་ཐག་བཅད་སྦེ་ལཱ་འབད་དགོཔ་འདུག་པ་ལགས། གཅིག་འདི་འབྱོར་རིག་འགོ་དཔོན་གྱིས་རྩིས་ཁྲ་སྟོན་དགོཔ་འདུག། ད་རུང་འདི་ནང་ལུ་ད་རུང་ནགས་ཚལ་གྱི་ཁ་ཐུག་ལས་ད་རུང་ནོ་ཤེས་འདི་ཚུ་ནོ་ཨོབ་ཇེག་ཤཱན་ཨ་ནི་འདི་ཚུ་ཧ་ལམ་ཅིག་ལེན་དགོཔ་འདུག་པ་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་ག་དེ་འདུག་སྨོ་ཟེར་བ་ཅིན་ལགས། ཨ་ནི་འདི་ཚུ་ག་ར་ཚང་ད་རུང་ཐད་རི་ཁབ་འདི་ང་བཅས་ཀྱི་འབྱོར་རིག་འགོ་དཔོན་ཐད་རི་ཁབ་འབྱོར་རིག་འགོ་དཔོན་གཅིག་གིས་རྒེད་འོག་གཉིས་གཉིས། འདི་མ་ཚད་ད་རུང་སེན་ཊར་གྱི་ལཱ་ཅིག་ཅིག་མེན་པ་ལགས། ཨ་ནི་འབདཝ་ད་ལུ་ད་རིས་ཤོག་ཟེར་སླབ་ད་ད་རིས་ང་ཨ་ཙི་མི་ཁོ་ནི་ཨིན་མས། ཁ་སོ་སོ་རྒེད་འོག་ནང་ཨིན་ཟེར། ཉིནམ་གཉིས་འདི་ཨ་ནཱ་ར་དགོ་ནི་ཨིན་མས་ཟེར་ལགས། ཨ་ནི་བཟུམ་འདུག་པ་ལགས་སྟབས་མ་བདེཝ། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་འདི་ཅིག་ནང་ད་མོ་ནི་ཊར་འབད་ནི་ལཱ་འདི་དེ་སྦེ་ར་ལུས་ནི་ཨིན་མས་པ་ལགས། དེ་ལས་གཅིག་འདི་པེ་ཤ་མ་ཐོན་ནི་གི་ལཱ་ཅིག་ར་ཨ་ནི་ནང་ལས་འགྱོ་དོ་མེན་ན་ཟེར་ང་གིས་དོགས་པ་ནི་བཞག་དོ་ཟེར་ཞུ་ནི་ལགས། ལགས། དེ་ལས་གཅིག་འདི་ཨ་ནི་འཕྲོ་མཐུད་དེ་གིས་སྦེ་ར་ཞུ་དགོ་པས་ཟེར། ད་ས་གོ་ནང་འོངམ་ད་ད་ས་གནས་གཞུང་གི་གནས་ཡུན་འདི་ཏེ་གཞུང་གི་གནས་ཡུན་འདི་གཅིག་ཁར་སྟབས་གཅིག་ཁར་སྦེ་བཙག་འཐུ་གི་རིམ་པ་མི་ཚུད་པས་པ་སྨོ་ལགས། སྟབས་གཅིག་ཁར་འགོ་མ་བཙུགསཔ་ལས་བརྟེན་ཏེ་གིས་སྦེ་ད་རེས་ནཱ་བཟུམ་ཅིག་འབད་བ་ཅིན་ལོ་ལྔ་འཆར་གཞི་12པའི་ལོ་གཉིས་དེ་ཅིག་ཕྱག་ཞུ་ནི་ཐོབ་ཅི། ད་རེས་ལོ་ལྔ་འཆར་གཞི་13པའི་ནང་ལུ་ལོ་གསུམ་སྤར་མ་ལངམ་ཅིག་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་འཆར་གཞི་གི་རིམ་པ་ཡང་ཡར་མར་འགྱོ་སྟེ་གིས་སྦེ་སྟབས་མ་བདེ་ཁག་ཁ་འདུག་ཟེར་ས་གནས་གཞུང་གི་འགོ་ཁྲིདཔ་ལ་ལུ་ཅིག་གིས་ཨ་ནི་སྦེ་བཤད་དེས་ཟེར། ནཱ་གིས་འབད་བ་ཅིན་ཨ་ནི་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། རང་གིས་སླབ་མི་དེ་འབད་མ་ཚརཝ་ལས་རང་གི་གནས་ཡུན་འདི་ཚང་། ཧེ་མ་འབད་གེ་ཟེར་སླབ་མི་དེ་དུས་ཚོད་ཕྱེད་ཀ་ཅིག་ལས་བརྒལ་མ་ཐོབ་འབདཝ་ད་ལུ་དེ་གིས་སྟབས་བདེ་ཏོག་ཏོ་ཅིག་མི་འབྱུང་དོ་འདྲས་ཟེར་གྱི་ས་ཆ་ཅིག་ཡང་ལང་ཡི་ལགས། དེ་ཅིག་ག་ཅི་ཞུ་ནི་ཡོད་ལགས། ལགས། ཨ་ནི་ཅིག་འདི་ཕྲང་ར་ཞུ་དགོ་པས། མ་པ་ང་བཅས་ཀྱི་གཞུང་བཟུམ་སྦེ་ར་ང་ས་གནས་གཞུང་འདི་ཚུ་གིས་ར་ལོ་ལྔ་གི་ང་བཅས་ཀྱི་དཔེར་ན་འབད་བ་ཅིན་13 5 year plan འདི་ཡང་ན་འགོ་བཙུགསཔ་ད་ར། འགོ་བཙུགསཔ་ད་ར་གཅིག་ཁར་འབད་བ་ཅིན་ལམ་ལུགས་ཅོག་ར་འཐདཔ་སྦེ་འོང་ནི་མས་པ་ལགས། དེ་ལུ་ང་བཅས་ལུ་སྟབས་བདེ་ཟེར་སླབ་འབདཝ་ད་ལུ། ད་རུང་ཅིག་ང་བཅས་ཀྱི་ལོ་གཉིས་དེ་ཅིག་ང་བཅས་ཀྱི་12 5 year plan གི་ལཱ་འབད། ད་རུང་ཨཕ་ཊར་ལོ་གསུམ་དེ་ཅིག་ད་རུང་13 5 year གི་ནང་ལུ་ལམ་ལུགས་ནང་འགྱོ་འབདཝ་ད་ང་བཅས་ར་མགུ་འཐོམ་མས་ཟེར་ཞུ་ནི་ལགས། འདི་ནང་ལུ་ད་རུང་ཅིག་འདི་ང་བཅས་ཀྱིས་ཕྲང་ར་ཞུ་དགོ་པས། ཨ་ནི་ཕའི་ནཱནསི་གི་ནོརམས་ནང་ལུ་དཔེ་ཅིག་ཞུ་གེ་ལགས། ད་མི་རྒེད་འོག་གི་ཁ་ཐུག་ནང་ལུ་མ་དངུལ་འོང་ནི་འདུག་པ་ལགས། མ་དངུལ་འདི་ རྒེད་འོག་གི་ཁ་ཐུག་ལུ་མ་འགེལ་འདི་ང་བཅས་ཀྱི་རྒེད་འོག་ཁ་ཐུག་ལུ་མ་འགེལ་ཡོདཔ་ད་ལུ་མེན་ཊེ་ནེནསི་ང་བཅས་ཀྱི་སྦོམ་སྦེ་ཐད་ཐད་སྐབས་འདི་འབུམ་གསུམ་ལས་ཡར་ལྟ་འགྱོ་དགོཔ་ཐོནམ་མས་པ་ལགས། ད་ལུ་འབུམ་གསུམ་ལས་ཡར་ལྟ་འགྱོ་བ་ཅིན་ཏེ་མ་འོངས་པ་གི་མ་འགེལ་ནང་ལུ་ཐོ་ཕོག་འོང་ཟེར། ཨ་ནི་འབདཝ་ད་ལུ་ལཱ་འབདཝ་ད་ལུ་ཨ་ཙི་ཅིག་སྟབས་མ་བདེ་ཁག་ཁ། ག་ཅི་སྨོ་དེ་འབདཝ་ད་ནཱ་གནས་སྟངས་ག་བཟུམ་འདུག་ག་དེ་ལས་ལམ་ལུགས་ཀྱིས་མི་ཤེས་པ་ལགས། དེ་ལས་ང་བཅས་ཀྱིས་མ་འབད་རུང་དམ་ཕྱི་ཁར་འབད་རུང་མི་བཏུབ་པ་ལགས། ཨ་ནི་འབདཝ་ད་ཨ་ཙི་ཅིག་ ཡར་ལས་བཟོ་གནང་མི་ལམ་ལུགས་འདི་ནཱ་ལྷོདཔ་ད་ས་གོ་ནང་ལག་ལེན་འཐབ་མ་བཏུབ་ཐལཝ་མས། ཅིག་འདུག་ཟེར་ཞུ་ནི་ལགས། ཨ་ནི་ལུ་ཨ་ཙི་ཅིག་དཀའ་ངལ་འདུག་ཟེར་ཞུ་ནི་ལགས། དཔེར་ན་འབད་བ་ཅིན་ད་པོ་ཀོ་མེན་འདི་ཚུ་ལེབ་ཊོབ་འདི་ཚུ་ནོར་རུང་ར་མི་ཅིག་ལུ་འདི་རུང་ང་གིས་མེདཔ་བཟོ་ཡི། ང་ལུ་འདི་ག་ཅི་སྦེ་རྒཔོ་གིས་མ་བྱིན་ནི་ན་ཟེར། ཨ་ནི་བཟུམ་སྟབས་མ་བདེ་འདུག་པ་ལགས། ཁོང་ལམ་ལུགས་ཨ་ནི་བཟུམ་བཟོཝ་ད་བསྟུན་གྲོས་རེ་འཚོལ་གྲོས་བསྟུན་རེ་འབད་ནི་མིན་འདུག་ག་ལགས། ཨ་ནི་མེད་ལགས། ཡར་ཕའི་ནེནསི་གི་འདི་ཕྲང་སྟེ་ར་འོང་མས་པ་ལགས། ཨ་ནི་འབདཝ་ད་ཨ་ཙི་ཅིག་སྟབས་མ་བདེ་འདུག་ཟེར་ཞུ་ནི་ལགས། འདི་ནང་ལུ། ད་རྒེད་འོག་ག་ཏེ་ར་འགྱོ་རུང་དྲི་བ་ཅིག་དམིགས་བསལ་གྱི་དྲི་བ་ཨིན། ད་ནཱ་སེམས་ལྗོངས་འབད་རུང་རོགས་སོ་ནམ་གྱི་ཐད་ཁར་སྒོ་ནོར་གྱི་ཐད་ཁར་དཔེ་ལྟ་བཏུབ་ཆ་བཞག་ཚུགསཔ་སྨོ་ལགས། ཡིད་ཆེས་ཚུགསཔ་ལེ་ཤ་འདུག་ཟེར། ད་མ་འོངས་པའི་ནང་ལུ་ང་བཅས་ཇི་ཨེམ་སི་ནཱ་རྩི་རང་གི་འཛུལ་སྒོ་ར་ནཱ་རྫོང་ཁག་རྩི་རང་བརྒྱུད་དེ་གི་སྦེ་འགྱོ་དགོ་པས་ཟེར། ཨ་ནི་འབདཝ་ད་རྒེད་འོག་ག་ཏེ་དྲི་རུང་དཔེ་འབད་རུང་ཕར་གསེར་གྱི་ཐང་བཟུམ་ཅིག་སྦེ་ང་བཅས་ཨེ་མ་འདི་ལོག་ཐབས་གསུམ་ཐབས་བཏོན་ཏེ་གི་སྦེ་ཇི་ཨེམ་སི་ཚོང་སྒྱུར་འཐབ་ནི་གི་གོ་སྐབས་ལེན་ནི་ཨིན་ཟེར་བཅའ་སྒྲིག་ཨ་ནི་སྦེ་རྐྱབ་དོ་ཟེར་ང་བཅས་ལུ་ཨ་ནི་སྦེ་བཤདཔ་མས་ལགས། ཏེ་ནཱ་ཁྲི་འཛིན་ཁྱོད་ར་བཟུམ་ཅིག་འབད་བ་ཅིན་སེམས་ལྗོངས་རྒེད་འོག་ནང་ཡང་ང་བཅས་ཀྱིས་འབད་ཚུགསཔ་ཨ་ནི་སྦེ་ཡོད། ཇི་ཨེམ་སི་གི་དོན་ལུ་ང་བཅས་ཚོང་སྒྱུར་ཨ་ནི་སྦེ་འཐབ་མི་སེར་གྱི་གོ་སྐབས་ང་བཅས་ར་རྒེད་འོག་གི་གནས་སྟངས་ཨ་ནི་སྦེ་སྒྲིང་སྒྲིང་བཟོ་ནི་ཡོད་ཟེར་བའི་གི་རེ་བ་རེ་ཆེ་ཅིག་བསྐྱེད་དོ་ག་ཟེར། ལགས། ང་བཅས་ཁ་ཐུག་ལས་ད་ཅི་ང་བཅས་ཀྱི་པོལ་ཊི་དང་པི་ཀ་རི་ཕཱམ་ལུ་ར་ཚར་ཅིག་ང་བཅས་ཤུགས་བཏོན་ཡི་ལགས། ཏེ་གུ་ནང་ལུ་མར་ཇི་ཨེམ་སི་ལུ་མིཊ་འབད་ན་ཟེར། ད་རུང་ནཱ་སངས་རྒྱས་ལགས་ར་མར་འོག་ལུ་ཨ་ཙང་ཅིག་ཀོ་ཊེཇ་ཨིན་ཌསི་ཊི་རི་ནང་འོང་ནི་ཨིན་མས་ཟེར། ཁོ་པེ་ཀེཇ་ཨ་ནི་པོརོ་སེ་སིང་ཡུ་ནིཊ་འབད་ནི་ཨིན་མས་ཟེར། ཏེ་ནཱ་སཔ་ལའི་འབད་རུང་འགྱོ་བཏུབ་མས་ཟེར། ད་རེས་ནངས་པ་འདི་ཨ་ཙི་ཅིག་ཁོ་འདི་ཚུ་ལུ་སྟབས་མ་བདེཝ་མར་ཀེ་ཊིང་གི་དཀའ་ངལ་འདུག་པ་ལགས། དེ་ལས་ཕོགས་སུ་ཅོག་ནང་འབད་མ་ཚུགས་པར་ལ་ལུ་འདི་ཚུ་ནཱ་ཀེ་ཇི་རེ་ལུ་300 ར་མི་བྱིན་མས་ཟེར་མས། དེ་ལས་ཕར་ཐིམ་ཕུག་ནང་འབད་བ་ཅིན་སྒོར་སྦོམ་འདུག་ཟེར་འདུག་པ་ལགས། དེ་ལས་ཨ་ནི་འབད་བ་ཅིན་ཁོ་འདི་ཚུ་མི་སེར་གྱིས་ར་རེ་རེ་བཀོད་བཀོད་ཀྱི་འདི་གོང་འདི་ཐོབ་ནི་ཨིན་མས་ཟེར་མནོ་ཡི་ལགས། རེ་ས་བཀོད་བཀོད་ཀྱི་གོང་འདི། འདི་ནང་ལུ་ད་རུང་ང་བཅས་ཁ་ཐུག་ལས་ཨ་ནི་ནང་ལུ་ཨ་ཙི་ཅིག་པོལ་ཊི་དང་ཌའི་རི་ཕཱམ་ནང་ཨ་ཙི་ཤུགས་བཏོན། དེ་ལས་མ་འོངས་པ་ལུ་ལེགས་ཤོམ་འགྱོ་ནི་གི་ང་བཅས་ཀྱི་ཁ་ཐུག་ལས་དེ་སྦེ་ཡོད་ཟེར་ཞུ་ནི་ལགས། འདི་ནང་ལུ་ད་རུང་ང་བཅས་རྒེད་འོག་གི་མ་འགེལ་ཨ་ཙི་བཞག་སྟེ་ལའིབ་སི་ཊོག་ནང་ལུ་ཕུལ་ཏེ་འདི་ནང་ལུ་ད་རུང་ཨེག་རི་ཀལ་ཅར་དང་ཕར་བདེ་སྲུང་པོ་ཇེཀ་གི་ལས་འགུལ་གྱི་ཁ་ཐུག་ལས་ཕར་སབ་སི་ཌི་འདི་ཚུ་གནམ་མེད་ས་མེད་བཏོན་ཏེ་འདུག་ཟེར་ཞུ་ནི་ལགས། འདི་ནང་ལུ་ཏེ་མ་འོངས་པ་གི་ལོ་ནང་ལུ་དེ་ལས་ང་བཅས་ཀྱིས་ཡར་མིཊ་འབད་ནི་འབད་བཅུག་ཅིག། དེ་ལས་ཤིང་འབྲས་ཀྱི་རིགས་ནང་འདི་ཚུ་ལུ་ང་བཅས་ཀྱིས་ཨ་བ་ཀ་ཌོ་དང་ཨ་ནི་འདི་ཚུ་ར་ཧ་ལམ་ཅིག་སྐྱེས་ཏེ་འདུག་ཟེར་མི་སེར་ལུ་ཕུལ་ཏེ་ཡོད་ཟེར་ཞུ་ནི་ལགས། འདི་ནང་ལུ་འདི་ར་འགྱོ་བཏུབ། དེ་ལས་འདི་ནང་ལུ་ད་རུང་ང་བཅས་ཀྱིས་ད་ལྟོ་ས་ལེནཌ་ཌིཝེ་ལོབ་མེནཊ་འབད་སྒང་འདུག་ལགས། ཨ་ནཱ་ནང་ལུ་ང་བཅས་ཀྱིས་ཆུ་བཏོན་ནི་ཙམ་ཅིག་དཀའ་ངལ་འདུག། ཨ་ནི་ར་ཆུ་བཏོན་འབད་བ་ཅིན་ང་བཅས་ཀྱིས་ཨེ་མ་འབད་རུང་དྲག་ལགས། ནཱ་འོ་མ་བཏུབ་ནི་ག་ཅི་ར་མེད་ཟེར་ཞུ་ནི་ལགས། སེམས་ལྗོངས་རྒེད་འོག་ནང་ལུ་ག་ཅི་སྐྱེ་རུང་འོ་བཏུབ་པས་ཟེར་ཞུ་ནི་ལགས། འགྱོ་བཏུབ་པས། ཨིན་མས་ལགས། དེ་འབད་ནི་འདི་གིས་ང་བཅས་ཁ་ཐུག་ལས་ག་དེ་དྲག་དྲག་ཏེ་མ་འོངས་པ་ལུ་ཨ་ནི་མར་དགེ་ལེགས་ཕུག་ནང་ལུ་ཇིན་ཇར་འབད་རུང་དྲག། བེ་ཇི་ཊེ་བཱལ་འབད་རུང་དྲག། ག་ཅི་འབད་རུང་ང་བཅས་ཁ་ཐུག་ལས་ཕར་བཏོན་ནི་གི་ང་བཅས་ཀྱི་འཆར་གཞི་དང་ལས་སྣ་ང་བཅས་ཁ་ཐུག་ག་དེ་དྲག་དྲག་ཏེ་མ་འོངས་ས་ལུ་མི་སེར་གྱི་འདི་ཧོངས་པ་འདི་ཚུ་ར་ལེགས་ཤོམ་ར་འགྱོ་ནི་གི་འཆར་གཞི་ཡོད་ཟེར་ཞུ་ནི། འདི་ནང་ལུ་ང་བཅས་ཀྱིས་ཨི་རི་གེ་ཤཱན་ར་ཨི་རི་གེ་ཤཱན་ཅེ་ནལ་འདི་ཚུ་ར་ང་བཅས་ཀྱིས་མེད་ནི་འདི་ཚུ་ལུ་ག་ར་ང་བཅས་ཀྱིས་this financial year ནང་ང་བཅས་ཀྱིས་ག་གི་གི་དགོཔ་འདུག་ག། ཨ་ནི་ག་ར་ང་བཅས་ཀྱིས་ཐོ་རྐྱབ་སྟེ་སྦེ་ག་ར་པའིཔ་འདི་ཚུ་ག་ར་ནཱ་རྒེད་འོག་ནང་ཡོད་དེ་འདུག། ག་ར་སྤྲོད་ནི་སྦེ་འདི་ཡོད་ཟེར་ཞུ་ནི་ལགས། ལགས། ད་ནཱ་ཁྲི་འཛིན་དང་གཅིག་ཁར་ལོག་ལོག་ཨ་ནི་སྦེ་ར་གོ་སྐབས་ཞུ་ནི་གི་དུས་ཚོད་མི་ཐོབ་འོང་ལགས། ཁྲི་འཛིན་དུས་ཚོད་མིན་འདུག། ང་བཅས་ལོག་ཅི་ལོག་ཅི་བཅར་མི་ཚུགས་པས་ཟེར། ཨ་ནི་འབདཝ་ད་ངེ་གི་དྲི་བ་ནང་མ་ཚུདཔ་མི་སེར་གྱི་དཀའ་ངལ་སྐྱིད་སྡུག་ཨ་ནི་ཡོད་ས་ཁོ་གིས་དྲི་ནི་མིན་འདུག་ཟེར། ངེ་གི་ཐབས་ཤེས་གནས་སྐབས་ཨ་ནི་ཡོད་ས་ཁོ་གིས་དྲི་ནི་མིན་འདུག་ཟེར་ལུས་ལུསཔ་རེ་ཡོད་པ་ཅིན་ང་མཇུག་གི་གོ་སྐབས་ཅིག་ཨ་ནི་ཕུལ་གེ། ལགས་ལགས། ང་བཅས་ཀྱིས་མ་པ་ད་ཅི་ང་བཅས་ཀྱིས་ར་ཧེཌ་ལའིན་ཅིག་འབད་ཡི་ལགས། གཅིག་འདི་ང་བཅས་ཀྱིས་ཨ་ནི་ཅེན་ལིངཀ་ཕེན་སིང་ཟེར་འདུག་པ་ལགས། ཨ་ནི་ཅིག་ར་ཅེན་ལིངཀ་ཕེན་སིང་ཅིག་ར་ང་བཅས་ཀྱིས་ཀ་བར་འབད་འདི་ནང་ལུ་ཨ་ཙི་ཅིག་ལེགས་ཤོམ་སྦེ་ར་འབད་དེ་འབད་བ་ཅིན་ད་མི་སེར་གྱི་འོང་འབབ་འདི་ཚུ་ཏེ་ལེགས་ཤོམ་སྦེ་མས་པ་ལགས། འདི་མ་ཚད་ང་བཅས་ཀྱིས་ད་ལྟོ་ཐོབ་སྟེ་ཡོད་ག་ལགས། རྒེད་འོག་ནང་ལས་འགུལ་ཅིག་འོང་ཡི་ག་ལགས། ཧེ་མ་འདི་ཐོབ་ཅི། ད་ལྟོ་བིག་ས་ནང་ལས་འདི་ད་ལྟོ་མ་ཐོབ་པས་ར་ཡོད་ལགས། དེ་ལས་མ་འོངས་པ་གི་ལོ་ནང་ང་བཅས་ཀྱིས་ཡར་འཆར་གཞི་ནང་འདི་བཙུགས་ཏེ་འདུག། དེ་ལས་ཨ་ནཱ་ནང་ལུ་ཐོབ་སྟེ་འབད་བ་ཅིན་འཆར་གཞི་བལྟ་གེ་ཟེར། ད་རེས་ཀྱི་འཆར་གཞི་ནང་མེན་ལགས། ལགས། ནེགསིཊ་ཕའི་ནེན་ཤལ་ཡར་ནང་བཙུགས་གེ་ཟེར། ད་ལྟོ་མ་འགེལ་ལྷོད་དེ་འདུག། ཨ་ནཱ་བཙུགས་གེ་ཟེར་སླབ་སྦེ་ང་བཅས་ཀྱིས་ད་ལྟོ་ཅོག་ནང་ལུ་ད་ཨ་ནི་ང་བཅས་ཀྱིས་ཕར་ལུ་ཅོག་འཛོམས་འདུ་འབད་འབད་ཨ་ནི་འདི་ཚུ་ཙམ་ཅིག་ལས་ཏེ་འདུག། དེ་ལས་རྒེད་འོག་ཚོགས་སྡེ་ཚོགས་སྡེ་སྦེ་ཨ་ནི་ནང་ལུ་ང་བཅས་ཀྱིས་ཤུགས་བཏོན་གེ་ཟེར། ཏེ་ཨ་ནི་འབད་བ་ཅིན་ཏེ་མི་སེར་ལུ་ལུ་ཨ་ཙི་ཅིག་འོང་འབབ་ལེགས་ཤོམ་འབག་ཚུགས་ནི་ཨིན་མས་ཟེར་མནོ་ཡི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་མ་བཏུབ་བཏུབ་སྦེ་གསུངས་ཏེ་ཟེར་མི་སེར་གྱི་དཀའ་ངལ་སྐྱིད་སྡུག་ཡང་ལེགས་ཤོམ་སྦེ་ར་མཁྱེན་པས། ཏེ་ ཏེ་ནཱ་ས་གོ་ནང་འབད་དགོཔ་བཅའ་དགོཔ་ཚུ་ཡང་ནཱ་གིས་ཐབས་ཤེས་གནས་སྐབས་སྦོམ་སྦེ་ར་འདུག་ཟེར་དེ་སྦེ་ར་མཛད་གནང་ཟེར་ཞུ་ནི་ཨིན་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཕྱག་དཔོན་འབད་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཕྱག་དཔོན་འབད་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། འབྲུག་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་ཡོད་ཀྱི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་24ལུ་སོ་ནམ་དང་སྒོ་ནོར་ལྷན་ཁག་གི་ཡོངས་འབྲེལ་ནང་ལུ་འཁོད་དེ་གི་སྦེ་ཡོད་པའི་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་གི་སྦེ་ཡོད་ཟེར་ཨིན་མས། རིན་བསྡུར་ཡིག་ཆ་གི་ཐུམ་ཚད་དང་པ་དང་གཉིས་པའི་གི་ནང་ལུ་བསྐྱར་ཞིབ་དུམ་གྲ་ཅིག་འབད་དེ་གི་སྦེ་ཡོདཔ་ལས་དེ་ཚུ་www.moel.gov.bt ནང་ལུ་གཟིགས་གནང་ཟེར་ཨིན་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱི་ལས་འགུལ་གྱི་ས་ཁོངས་ནང་ལུ་ཁྲལ་ར་དགོ་པའི་རྩིསཔ་བཟོཝ་300གི་ས་སྟོང་ཡོད་ཟེར་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིསཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696དང་77922491ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་སྤྱི་ཟླ་གསུམ་པའི་གི་སྤྱི་ཚེས་18ལུ་གེ་ལེག་སི་S26 སི་རིསི་སྒོ་འབྱེད་འབད་ནི་ཟེར་མས། ཚོང་འབྲེལ་པ་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་དེ་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྔོན་འགྲོའི་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གྲོས་བསྟུན་པ་ལས་སྡེ་ཚུ་གིས་དགེ་ལེགས་ཕུག་ཌའི་པོརཊ་བཟོ་སྐྲུན་གྱི་དོན་ལུ་བཟོ་བཀོད་དང་ས་ཁྲ་ཟད་རྩིས་སྟོན་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་26ཕྱི་རུ་ཆུ་ཚོད་5གི་ནང་འཁོད་འཛིན་སྐྱོང་མདོ་ཆེན་དང་ཡང་ན་ugyenp@gmc.bt ནང་ལུ་བཙུགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇེ་ནེ་རལ་ཀོན་སཱལ་ཊེནཊ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འོས་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་3པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་sherabg@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་skelzangwangmo@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་ཁུ་རུ་ཐང་ཁྲོམ་གྱི་ཉེ་འདབས་ལུ་ཡོད་པའི་འོག་མིན་རྔ་ཡབ་ཆོས་གླིང་དགེ་འདུན་སློབ་གྲྭ་ནང་ལུ་དགེ་སློང་གསརཔ་བཙུགས་ནི་གི་དོན་ལུ་ས་སྟོང་15ཡོདཔ་ལས་དང་འདོད་ཡོད་མི་ཚུ་གིས་བཙུགས་གནང་ཟེར་ཞུ་ནི་དང་དགེ་སློང་གི་ན་བཟའ་དང་གདན་མལ་ཆ་གི་མཐུན་རྐྱེན་ཚུ་དུས་རྒྱུན་དུ་སློབ་སྦྱོང་ཆ་ཚང་དང་གསོལ་ཚོགས་ཀྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་སློབ་གྲྭ་གི་ཁ་ཐུག་ལས་ཕུལ་ནི་ཨིནམ་ལས་ཕམ་དང་སྤུན་ཆ་ཡོངས་ཀྱིས་སློབ་གྲྭའི་སློབ་དཔོན་ཚེ་རིང་རྡོ་རྗེ་དང་གཅིག་ཁར་17857764དང་17734136གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེསི་ལའིན་སར་ཝེ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་གློག་འཕྲིན་ཡང་ན་ཡོངས་འབྲེལ་དེ་ལས་ངོ་རྐྱང་སྦེ་ཨིན་རུང་སྤྱི་ཟླ་3པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཤེས་རབ་རྒྱལ་མཚན་ལས་འགུལ་འཛིན་སྐྱོང་པ་དང་གཅིག་ཁར་sherabg@moal.gov.bt དང་སྐལ་བཟང་དབང་མོ་མཁོ་སྒྲུབ་མཁས་མཆོག་དང་གཅིག་ཁར་skelzangwangmo@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུཀ་ཨེར་M4དང་HP ཌེསི་ཊོབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་ གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo la, this is the English news segment of the BBS. I'm Pukem. In our main stories tonight, Energy and Natural Resources Ministry introduces manual to strengthen wildlife crime prosecution. OAG appeals Trashigang District Court's acquittal of doctor in minor rape case. And water resource inventory underway to map Bhutan's water sources. More than 6,500 wildlife-related offences have been settled by the Ministry of Energy and Natural Resources between 2020 and 2024, highlighting the scale of illegal activities affecting forests and biodiversity. Illegal timber extractions and aquatic and fishing offences account for the largest share of these cases. To strengthen investigations and ensure stronger prosecution, the ministry has introduced a new investigation and legal documentation manual. The highest wildlife-related offences were recorded in 2020, with about 1,900 registered cases, which declined to around 750 in 2024. Illegal timber extraction was the most common offence, with nearly 3,300 cases during that period, followed by aquatic and fishing offences with more than 1,250 cases. Other offences include forest fire, timber misuse, offences related to non-wood forest products and poaching. Officials say that when wildlife-related offences happen, it requires stronger investigation procedures and clearer legal documentation to ensure cases stand up in court. For now, the main outcome of this workshop, which we look forward, is to have more coordinated approach, and also, I think, streamlining the process is very important for us and also for judiciary la. If there is any gap, if there are any issues from our side, their side, we bring it on the table as a common ground and try to find a common solution to it. Until now, without a proper manual, forestry officers carried out investigation of the offences without a standard procedure, ultimately affecting the quality of evidence presented during prosecution. So the newly developed investigation and legal documentation manual will ensure that evidence collection and documentation follow the same standards nationwide. Officials said the manual was developed after reviewing internal procedures following the enactment of the Forest and Nature Conservation Act of Bhutan 2023. We have developed a document called Investigation and Legal Documentation Manual, where we have all the procedures which are in line with CCPC, what are the powers of the forestry officers, what are the required procedures under the purview of Civil and Criminal Procedure Code, and also the types of evidences we can submit before the court and what are the admissible evidence in line with Evidence Act of Bhutan. The manual was presented to the judges and legal professionals taking part in the judicial workshop and dialogue on wildlife crime and illegal trade in Paro to seek their feedback. For Karma Wangdi and Karma Samten Wangda in Paro, Devika Pradhan for BBS News. Schools across Bumthang will now be granting only one day holiday during local festivals. Local leaders decided this during the recent Dzongkhag Tshogdu to ensure that extended holidays during religious festivals do not hamper learning. Bumthang is blessed with several sacred sites and monasteries that host annual religious festivals, with schools not following a uniform practice when granting holidays for these festivals. Most places in Bumthang are culturally rich and spiritually significant. These sacred sites are believed to be where deities and supernatural powers reside. To ensure cultural continuity and strengthen the connection between believers and the divine, locals conduct festivals. However, the district education sector found that holidays granted for these festivals varied from place to place. Concerned about the inconsistency, the sector raised the need to standardize the number of holidays provided during local festivals, adding that excessive holidays can affect the overall quality of education. Even principals have expressed their concerns, and there are too many holidays for local festivals. Whenever approval comes from the relevant authority, schools have to send students on holiday. Frequent holidays disrupt the flow of teaching and learning. Therefore, we discussed whether it would be possible to minimize these holidays for students in the future. Local leaders voiced similar concerns, adding that sometimes schools decide on their own without consulting local authorities. So far, we have been issuing orders to grant only one day holiday as directed by the culture office. Sometimes, when festival falls on a Sunday, we do not even need to issue any order. In our gewog, the administration used to grant 2 days of holiday in the past. The main reason was to allow both civil servants and students to participate in the festivals and help preserve our culture. For schools in our gewog, we do not even have to issue an order. Sometimes the schools decide on their own and declare holidays. When we ask the students, they say they are on holiday for 3 days. So the issue does not come from the gewog administration, but from the school management. The district culture officer clarified that only one day official government holiday should be granted for local festivals according to the guideline issued by the Department of Culture and Dzongkha Development in June 2024. According to the guideline issued by the Department of Culture and Dzongkha Development, only one day of government holiday is permitted for local festivals. After extensive deliberation, the House unanimously agreed that all schools under their respective gewogs will observe only one day holiday during local festivals. The chairperson of the Dzongkhag Tshogdu directed that the guideline be circulated to all gewogs for strict implementation and reference. For Thinley Dorji in Bumthang, this is Singye Dema, BBS News. The Office of the Attorney General has appealed the Trashigang District Court's decision to acquit a doctor for rape of a minor. The district court acquitted the doctor, citing lack of conclusive evidence last month. According to the OAG, the 14-year-old girl's statements remained consistent throughout the investigation conducted by the police, the Pema Secretariat and a psychiatrist. The OAG argued that the girl had no clear motive to fabricate such allegations. The OAG also stated that the girl was initially diagnosed with acute stress disorder shortly after the alleged incident and was later diagnosed with post-traumatic stress disorder, suggesting that the trauma was linked to the alleged rape. The prosecution further argued that the court failed to adequately consider the psychiatric evidence and the severity of the girl's trauma. It also stated that the accused had a history of unethical conduct, including three prior complaints, which were not sufficiently weighed by the court. The OAG filed the appeal with the High Court today. Rural communities across the country are finding it challenging to preserve ancient monasteries using the limited budget allocated to Gewog activities for the preservation and promotion of cultural and religious heritage. One such example is Sacho Goenpa in Papaling village of Metakha Gewog in Chhukha, which today lies in a deteriorating condition. Sacho Goenpa, located about 15 kilometers from Bithika in Paro, quietly overlooks the village of Papaling. Locals regard it as a sacred monastery believed to be centuries old. For generations, people from nearby districts such as Paro and Haa have been visiting the monastery to make their annual offerings. Residents say hundreds of devotees visit the monastery every year to pay their respects and seek blessings. However, the condition of the monastery has worsened over time. The structure has aged, parts of it now requiring urgent restoration. The Gewog administration and local residents have made several attempts to renovate the monastery. Local leaders say reconstruction work began last year. The monastery is in dire need of maintenance and reconstruction. We have been trying to do as much as we can on our part. However, due to rules and regulations that limit the budget for such a cause, there's not much we can do. The Gewog has been reaching out to the government, Dratshang Lhentshog, and people as much as we could. However, the works are incomplete and halted with budget limitations. The condition of the monastery has deteriorated. We get worried when many people come here because there are chances of the structure collapsing any moment. When it rains, water leaks in and the wooden pillars are all worn out with cracked walls. According to Gewog officials, they were able to begin the initial woodwork using funds from the previous fiscal year. They say the budget is insufficient to carry out the reconstruction work. Officials say Gewogs can allocate only up to 10% of their annual grant for activities related to the preservation and promotion of cultural and religious heritage. They add this ceiling is too limited to support major restoration works such as old monasteries. Moreover, the same budget also has to cover other cultural activities in the Gewog. Local leaders and residents say that with such limitations, it becomes difficult for communities to properly safeguard and promote their cultural and religious heritage. In Chhukha, the challenges and disadvantages of this budget limitation have repeatedly been raised during the Dzongkhag Tshogdu meetings. Local leaders say unless the ceiling on funding for cultural and religious preservation is reviewed, communities will continue to struggle to protect centuries-old monasteries and sacred sites. For Kiladem in Chhukha, this is Kinzang Lhaden, BBS News. Lamps play a vital role in religious ceremonies, especially when someone in the village is ill or passes away. However, in some communities, people struggle to find a lam during emergencies and must rush elsewhere for help. One such community is Daga Gewog's Kamina Wagel Chiwog in Wangdue Phodrang. Residents say that although they have a community lhakhang, they do not have a dedicated lam to conduct important religious rituals. The issue was raised during the recent Dzongkhag Tshogdu. With more than 10 households, Kamina Wagel Chiwog is one of the most remote areas in the Gewog. The poor road conditions make it extremely difficult for the residents to find a lam from nearby places during emergencies. During the Dzongkhag Tshogdu, Daga Gab proposed appointing a lam from the Rabdey. This, the Gab added, would also benefit neighboring Chiwogs in the Gewog. We have one lhakhang in the Chiwog and many religious activities need to be carried out there. However, in the absence of a lam, our people have to request a lam from Wangdue Phodrang Dzong, which is about 45 kilometers from the Chiwog. Moreover, the road condition is not very good, so our people face extreme challenges. ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། However, an official from the Wangdue Phodrang Rabdey informed the House that they cannot deploy a lam without approval from the central monastic body. He added that other Chiwogs also face a shortage of lams and the issue will be prioritized after further discussions in the meeting. We have a process of holding a meeting at Wangdue Dratshang where all these issues will be discussed. A decision will be made during the meeting and then submitted to the central monastic body. Approval will be granted only after the central monastic body reviews and discusses the matter. ཐོབ་སོང་ཟེར་ཞུ་ནི་ལགས། The Dzongkhag Tshogdu decided to submit a proposal to the central monastic body through the Wangdue Phodrang Rabdey. While the proposal offers hope, the Chiwog may have to continue with the current situation until approval is granted. For Changa Dorji in Wangdue Phodrang, Sonam Yuden for BBS News. As concerns grow over drying streams and springs across the country, a nationwide water resource inventory is underway to document water sources. Officials say the study will help build proper records to study why many water sources are disappearing. In Shompangkha Gewog of Sarpang, Kamli River stands as a reminder of the growing concern over drying water sources. Once a key water source for Shompangkha village, the stream today has only a small amount of water flowing. It not only served as a source of drinking water but also for irrigating fields. 4 महिना, 5 महिनामा चाहिँ सम्म चाहिँ पानी। In the dry season, we face water shortage for about 4 to 5 months. During the monsoon, water supply is better with rainfall. But when there is no rain, there is hardly any water and it becomes difficult for the villagers. चाहिँ पुरै पानीकै एकदम समस्या भइरहेछ। Shompangkha is one of the 12 gewogs in Sarpang where the Department of Water under the Ministry of Energy and Natural Resources has conducted a water resource inventory. Officials from the department, along with the district forestry officials, visited water sources located in remote areas and deep forests to collect information. The teams assessed the condition of the sources, recorded their discharge levels, checked water quality, and documented how the water is being used for drinking, irrigation, and industries. ཆུ་གི་ཐོག་ཁར་འབད་མི་དེ་གིས་ངོ་མ་ར་ང་བཅས་ད་ལྟོ་ག་ཅི་ག་ཅི་ར་འབད་དོ་ཟེར་བ་ཅིན་འཐུང་ཆུ་དེ་ལས་ཞིང་ཆུ། We are documenting water sources used for drinking, irrigation, and industries. At the moment, Bhutan does not have a comprehensive record of its water sources. Through this study, we aim to identify the sources and assess their quality. ང་བཅས་ད་ལྟོ་ཆུ་གི་གནས་སྟངས་ཅིག་མིན་འདུག་པ་ལགས། ཆུ་རྐ་ག་ཏེ་ག་ཏེ་ར་ཡོདཔ་ཨིན་ན་ང་བཅས་རྒྱལ་ཁབ་ནང་ལུ། According to records, Sarpang has more than 300 water sources. Currently, the study is being carried out in Sarpang, Dagana, Tsirang, and Samtse. The water resource inventory will eventually cover all 20 districts by the end of the 13th Five-Year Plan. Once complete, the study is expected to produce a nationwide list and map of water sources, while also helping experts better understand the reasons behind the increasing number of drying streams and springs in the country. For Pasang Dorji in Gelephu, this is Kinley Bidha for BBS News. In international news, Nepal's rapper turned mayor Balendra Shah is set to become the youngest prime minister in the history of modern Nepal. He secured a landslide victory against the former prime minister KP Sharma Oli in his constituency. Prime Minister Tshering Tobgay personally congratulated the newly elected leader on X, expressing hopes to deepen ties between the two countries. Nepal headed to a general election starting last Thursday, following youth-led protests in September last year that demanded an end to corruption. According to Reuters, the youth-led protests, also known as Gen Z-led uprising, resulted in the deaths of 77 people and forced the government to resign. Before joining the Rashtriya Swatantra Party, 35-year-old Balendra Shah served as the mayor of Kathmandu for 3 years. According to Nepal's local media, the party had pledged to appoint him as the prime minister if it secured enough seats in the election. Likewise, the Rashtriya Swatantra Party surpassed expectations, securing 125 seats out of 165 direct seats and winning about 50% of the proportional representation votes. Responding to Prime Minister Tshering Tobgay's congratulatory post on X, Balendra Shah also expressed desire to strengthen relationship between Nepal and Bhutan. President Ram Chandra Paurel is soon expected to convene a meeting of the newly elected parliament to proceed with the election of a new prime minister. This is Devika Pradhan for BBS News. A recap of the main stories. Energy and Natural Resources Ministry introduces manual to strengthen wildlife crime prosecution. OAG appeals Trashigang District Court's acquittal of doctor in minor rape case. And water resource inventory underway to map Bhutan's water sources. In the weather forecast, cloudy weather with light rainfall is expected over the country, with moderate rainfall likely over eastern and southern regions tomorrow. And the weather over the weekend will remain mostly cloudy to cloudy with light to moderate rain over the country. Light snowfall is likely at high altitude areas with thunderstorm and wind gusts at isolated places during the next 3 days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The RNR Jobs Office under the Ministry of Agriculture and Livestock thereby invites expression of interest from the eligible national individual consultant to conduct audio-visual consultant. Expression of interest needs to be submitted either through email or in person or by mail within March 19, 2026 before 5 PM. For more details, please contact Sherab Gyaltshen, Project Manager, PMU, RNR Jobs Project at sherabg@moal.gov.bt or Gyaltshen Wangmo, Procurement Expert at gyaltsenwangmo@moal.gov.bt. The City Development Office under the Gelephu Mindfulness City invites expressions of interest from interested and eligible consultants and firms for the consultancy services, preparation of detailed design, drawings and bills of quantities for the Gelephu Dry Port construction in GMC. Details of the EOI can be obtained from www.gmc.bt. The EOI must be delivered in person or via email within 26th of March 2026 before 5 PM to the Managing Director, City Development Office, GMCA Office, Chubachu, or email at ugyenp@gmc.bt. The RNR Jobs Office under the Ministry of Agriculture and Livestock thereby invites expression of interest from the eligible national individual gender consultant. Expression of interest needs to be submitted either through email or in person or by mail within March 19, 2026 before 5 PM. For more details, please contact Sherab Gyaltshen, Project Manager, PMU RNR Jobs Project at sherabg@moal.gov.bt or Kezang Wangmo, Procurement Expert at kezangwangmo@moal.gov.bt. The Department of Industry, Ministry of Industry, Commerce and Employment invites project proposals for the foreign direct investment roadshows in Thailand and Singapore tentatively at the end of May 2026. The main objective of the roadshow is to attract FDI through networking, partnership and collaboration between local and foreign investors. Are you an entrepreneur, business owner, or an individual seeking foreign investment to scale your vision? Do you have a business idea or an innovative project with potential for impact and growth? This is your opportunity. Submit your application online to investbhutan@moice.gov.bt before 31st March 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. All submissions will be reviewed and selected proposals shall be invited to participate in the upcoming FDI roadshows, where an opportunity to connect with foreign investors shall be provided. The participation shall be on cost sharing modality. For further inquiries, please call 02 337 623 or 337 624. The R&R Jobs Office under the Ministry of Agriculture and Livestock thereby invites expression of interest from the eligible national individual consultant to conduct baseline survey. Expression of interest needs to be submitted either through email or in person or by mail within March 19, 2026 before 5 p.m. For more details, please contact Sherab Gyaltshen, Project Manager, PMU R&R Jobs Project at sherabg@moal.gov.bt or Kezang Wangmo, Procurement Expert at kezangwangmo@moal.gov.bt. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. The project management of Rigsar Vajra Joint Venture Private Limited Gelephu announces the immediate availability of 300 Bhutanese masons for gabion wall construction at the project site. Free accommodation and meals will be provided by the project. Interested skilled and experienced individuals are encouraged to apply. Walk-in applicants are also welcome at the RVJV Project Office, Bhur. For more details, please call 1764 3696 or 7792 2491. The R&R Jobs Project under the Ministry of Agriculture and Livestock issues addendum number 2 to the request of bids for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that the Section 1 and 3 Bill of Quantities and Technical Specifications is revised as uploaded on www.moal.gov.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Kuzangpo, as Bhutan prepares its next generations of leaders and thinkers, we speak with the Vice Chancellor of the Royal University of Bhutan, Tshewang Rinzin, and the President of the College of Language and Culture Studies in Taktse, Lungten Gyatso, about what's new and why it matters. Welcome to the program, sir. To begin with, the recently held faculty meet, why faculty meet and why 100 ideas? Let's firstly, thank you to BBS for having me and Local Body Lungten here. The annual faculty meet is something that we introduced this year. Given the federated system of the university, colleges are spread across the country, and it is not very often that we get to come together, particularly not in large numbers like this. So, at the end of the day, we are one university, the Royal University of Bhutan, irrespective of wherever you are located. And so that's why we really wanted to create this platform so that the entire faculty of the university can come together in one place, on one platform, and discuss important things for the future of our university la. And this time round, we chose the theme 100 Ideas Summit, yes, yes, with the hope that our distinguished faculty members, scholars, researchers, when given a platform, they will come up with bright ideas that could strengthen and transform our university. So that's the vision behind it la. Last la, so you also attended the faculty meet la. Yes. I mean, what was the idea that you discussed about or you gave la, contributed? Well, firstly, I think the idea of bringing all the faculty in one campus was very, very good because, for example, College of Language and Culture Studies, because of the nature of our discipline, our faculty members never get to interact with college like Science and Technology because of that diversity. So this time around, you know, when everybody gathered, we got to know each other and talk to each other, and, you know, so this, and then the other highlight was, What was the idea that you contributed or your group? I think people were Yeah, you know, my group talked about the inner fitness. About, you know, my topic was to initiate a 15 minutes, you know, exercise every day in each of the college campuses so that people get time to reflect on their own personal development. That was the idea. So now, all those discussions is to bring change in our colleges. And now Taktse College, the College of Language Culture Studies, is coming up with new courses, five new courses. Can you tell us more about those courses, like programs? Basically, I think what we really need to know is that the decision of the Royal University of Bhutan to, you know, launch five new undergrad programs, you know, while discontinuing the older programs, presents a, you know, rare and timely opportunity, not only for the college but also Bhutan as a whole, to intentionally, deliberately design education that is genuinely relevant to the era, to the age of artificial intelligence. At a time when artificial intelligence is rapidly transforming how knowledge is, you know, pursued and applied, this transition allows CLCS, you know, a window to reimagine our purpose and our programs, moving from this conventional function of transmitting information to forming wise, intelligent, culturally grounded human beings who, you know, cultivate critical thinking, mindfulness, and, you know, cultural intelligence and responsible, you know, agency. Moreover, you know, with AI coming in a big way, I think the future belongs not just to the most knowledgeable, but to the most grounded, ethical, resilient, you know, self-aware. So these programs that the college is offering position CLCS as a pioneer of not only post-AI education, but of education in the very present now, because AI is coming in a big way, and informing, or rather, telling us how university education can still be deeply human amidst these, you know, intelligent machines, and also establish Bhutan as a global leader in, you know, this, in transformational education. So with these, you know, ideas in mind, the college is now coming up with five different programs. And these five different programs are BA in Bhutan Studies and Global Perspectives. And the second one is Language and Heritage Studies. The third one is History and Global Affairs. Fourth one is BA in Psychology and Mindfulness. And the fifth one is BA in Cultural, you know, Innovation and Entrepreneurship. We, you know, we believe that in the age of AI, academic programs must, you know, double down on what machines cannot replace, while using AI as an intelligent assistant for learning rather than, yes, you know, an authority la. These programs, in the light of the digital advancement, the transformation taking place, how are these programs aligned as per those priorities la? These programs, you know, if you look at the content of Bhutan Studies la, we can see, you know, five different areas. One is on, you know, the matters concerning Bhutan. Yes. And then if we specifically get down, then we talk about language and culture, heritage studies. That's another area of studies, which is very much the hardcore of Bhutan. And the third is, you know, we can talk about history. And history not only about Bhutan, but about global affairs also, because now with AI and, you know, this internet, the world is shrinking, and, you know, Bhutan cannot exist in isolation. We need to also coexist with the rest of the world, and therefore the global affairs is also important. And then the third one is, again, you know, we are looking at disciplines that AI cannot, you know, take up. Yes. Something like, you know, psychology. And this psychology is combined with, modern psychology is combined with, you know, Buddhist philosophy, Buddhist mindfulness. And then the other one is, today we are talking about culture as an important aspect of our identity. But then unless we give culture a, you know, fresh impetus for people to buy, and unless we make it innovative, culture is not really attractive. Therefore, we are talking about cultural innovation and entrepreneurship. Yes. So these are the five programs that, you know, will attract the younger generation. And because these programs are offered for the first time and in the era of artificial intelligence, these programs makes a different place in the academic domain. Laslo, the programs open in July. Yes. July this year. Yes, coming July. So how many students are we enrolling? So we are keeping it small. We will take in 25 in each program, you know, 25 students, 25 to 30 in each of the programs. So a total of 150 max. Yes, yes. And that's simply because to ensure quality, because at the end of the day, we would like to see our graduates competent, you know, with the content, as well as that inner development, that inner fitness that AI will not be able to replace. So how are these programs going to attract our graduates who are living in hordes to Australia and other countries la? Of course, that is a big problem. We all are aware of that. In terms of attracting students, high school graduates into these new programs at Taktse, we are quite hopeful because firstly, as Lubi mentioned, we're just talking about to start with a maximum of 150 students in the five programs. And Overall, from class 12 graduates, we, the university, the Royal University of Bhutan is only able to absorb 25 to 30%. So we are very hopeful that amongst those 25 to 30% of high school graduates, there will be enough who will be interested to take up these new programs at Taktse. And of course, our job begins from there when they actually come to our college. And the new Taktse, the new programs that we are launching, the current batch of final year students, there are only 71 students on campus. Yes. They will graduate by June. So the incoming batch of 150 students, they are going to start afresh la. Yes. They have the opportunity to set the standard, a new standard for the future graduates of Taktse. And because, as Lube mentioned, the new programs, we have deliberated multiple times on these new programs, the new offerings. We have consulted stakeholders many times. We have consulted experts outside. So, firstly, our hope is that the graduates from Taktse henceforth, in a nutshell, we want them to be graduates who will be deeply grounded in Bhutanese values, culture, et cetera, what matters most to us as a country. Yes. And with a global outlook and global skill set la. So there, at least in our view, there will be tremendous employment opportunities, because now they are not confined only to Dzongkha. Firstly, our intention is to make the new programs totally bilingual. Secondly, we are also talking about skills, for example, cultural innovation and entrepreneurship. This is something that is trending in many countries. We look at France, we look at South Korea, we look at many other countries that are using culture as a strategic asset. Yes. And Bhutan being so rich in culture, heritage, et cetera, we see tremendous opportunities for the future Taktse graduates, whether it is in public service, whether it is in private sector, like, for example, the tourism industry. Future Taktse graduates should make the best of tourist guides, actually. Yes. Even the public service, we look at positions, for example, like an ambassador. Similarly, given the new skill set, the new outlook on the study of culture and heritage, keeping in mind what is going on around us, you know la, so putting it in a global context and global perspective, we see tremendous opportunities for the future graduates from studying these new programs, and yes, that gives us a lot of hope that we will find enough students who will come to Taktse. Why were previous programs removed? The previous programs, there were firstly not many programs. Yes. How many programs were there? Two, three programs. Three programs. And they were mostly focused on language and culture studies per se. Yes. But that having said, the previous programs, you know, they have in a way served their purpose. Some of the past graduates from the college, you know, starting from Simtokha, are doing very well and contributing very well to nation building. Maybe time to change, right? Yes la. Of course, now, as you are fully aware, the whole country is changing under His Majesty's vision. The world around us is changing. We were talking about technology and, you know, digitization. We can leverage technology and digitization to actually promote culture, to preserve culture, to really use, as I mentioned earlier, to really enable the study and use of culture, heritage, et cetera, as a strategic asset, not only for employment, but also at the larger national level, I think it will be something really useful for our country in the long run ལགས། So back to you, sir. I mean, the applications, when can students start applying? And what is the criteria ལགས? I mean, who all can apply ལགས? Yes, there, as Dasho was mentioning in the earlier session, anybody from science background, from commerce background, anybody from arts background, so long as they fulfill that baseline ལགས. We are saying so long as somebody has passed with 50%, they are eligible. But whether or not they get admission into the program will determine, number one, by the number of applicants. Number two, by the number of applicants who are above your ranking. So we have this ability rating. So we'll be just looking at the percentage ལགས. Then on top, we will also conduct a small written test to test the aptitude of the graduate. That's across the university ལགས. So a science student can join language and heritage studies program? Yes. That's very interesting ལགས. Yes ལགས. It's open ལགས. ལགས་ལགས། So when did the applications open ལགས? So it will now, the announcements have, we have uploaded in the website, and the formal one will Yeah, very soon. Admissions will start by 1st of March, I think. 1st of March. Yeah. And the courses starts from July. July, August. And so you also talk about all these programs ལགས. I mean, when you look at the career prospects ལགས, what do you expect them to, besides the tourist guide that you were suggesting, what career aspects do you see ལགས, after graduating from Taktse College ལགས? To me? Yes, sir. Okay. If you look at the programs, by the name of the programs itself, it's very suggestive that it talks about the Bhutanese context in the global, you know, scenario. And because now let me tell you why Taktse programs would matter. Down the line, in another couple of years with AI, now the knowledge that you get through the conventional method of, you know, transmitting information, people at the click of a button, they will get all this information. Tourists, for example, coming to Bhutan, at the click of a button, they would know what Taktsang is all about, what Bumthang Kurje is all about. Yes, sir. And what would these tourist guides, you know, tell the tourists or guests, which they already know in addition, you know, from their own Google search or internet search, whatever it is ལགས. So down the line, how Taktse will matter is now people from outside would be interested in knowing the science of what we are doing ལགས, not what we are doing. Yes. They would be interested in why this is being done, what's the philosophy behind, what's the implications behind. Unless you study these disciplines, you cannot be a guide down the line in 2 to 3 years ལགས. Yes. So, do you have, I mean, are you recruiting new, I mean, lecturers, or you have the same old set? No ལགས, no. Most of our old faculty have left. We are now left with, you know, adequate number of How many do you have right now ལགས? At the moment, we are 22 ལགས. So are you recruiting more? Yes ལགས, yes ལགས. But this 22 will be largely catering to foundational courses, which are, you know, common across all the programs. But specific to all these, you know, individual courses, we'll have to recruit people ལགས. So our idea is, for the first year, we have foundational course ལགས, which are common to all the programs across. So in the first year, we will recruit, we have a plan to recruit at least three international faculty ལགས. Yes. Two international faculty to teach English ལགས. We are looking for native English speakers who are trained to, you know, in teaching language as a second language ལགས. And then we are also looking at bringing in some international faculty to teach some other, you know, programs in the first year ལགས. Yes. Then in the second year onwards, we'll be recruiting more number of faculty ལགས. Yes ལགས. Back to you ལགས, sir. How are these programs ལགས aligned with national priorities like GNH and Gelephu Mindfulness City ལགས? Particularly GNH and GMC, in fact, They are our very inspiration in the development of these new programs ལགས། GMC, as you will know very well, I mean, if we look at GMC, it is, as the name itself suggests, of course, it is a city, it is an economic hub, but at the heart of it, at the root of it is mindfulness. Yes. It is, in a way, a physical manifestation of GNH values and principles. Yes. So, even while developing these programs, we kept GNH values and principles, which are, of course, very much our own Bhutanese values and principles, and what matters to us most as a country. So we kept those very much in mind. That's why in the programs there will be, in fact, modules or, you know, modules, sessions on GNH policy development. We will look at, for the first time, we will look at public policy in our new programs at Taktse through the lens of GNH. Yes. And what it is all about. Similarly, we are talking about establishing a GNH policy lab, which will not be a normal teaching learning classroom, but a space for public discourse and, you know, international workshops and seminars, et cetera, to discuss policy matters. So GNH, of course, will feature very strongly, particularly in the BA program on Bhutan Studies and Global Perspectives. Yes. Similarly, GMC, there will be tremendous opportunities in GMC. You know, global companies are going to set up shops, global institutions are going to come there. Millions of, you know, visitors are going to visit Bhutan, yes, through GMC. So from that global kind of lens, we see firstly, Taktse, you know, culture, heritage, et cetera are evolving. And for Bhutan, what matters not is not only to preserve them, but also to promote them, yes, not only in the country, but beyond. That is, in a way, one of, you know, our greatest assets as a country, one of our main soft powers. So GMC provides that space and platform, that conduit for, you know, to help us in that mission of taking our culture and our heritage to a global stage. Yes. Directly, of course, at GMC, there will be employment opportunities, maybe opportunities in these global institutions and companies for our students to intern, and lot of other possibilities for collaboration in research, you know, all manners of things ལགས། In essence, what I'm trying to say is, just like the vision behind GMC, we drew so much from that in developing these new programs. In not firstly, in firstly, you know, nurturing, cultivating graduates who will be deeply rooted with global outlook and 21st century skill sets. So besides the new programs in Taktse College, now we are also hearing that new programs are coming in other colleges as well, like Jigme Namgyal Engineering College, Sherubtse College. Can you briefly tell us about it? Sherubtse College has undergone transformation in recent years, so they have introduced four, five new programs, including courses such as data science, yes, political science and economics, et cetera. Jigme Namgyal mostly focused on engineering programs, but at, yes, the diploma level. Yes. Some degree programs are being phased out. We are continuing with the degree program in electrical engineering because of the sheer need in the market. One final question, sir. We are running out of time. Just briefly ལགས. One skill that every graduate should have ལགས. Very briefly ལགས. I think the programs that we are developing is in response to this narrative. When machines become intelligent, human education has to deeply become human ལགས. Yes. Now, intelligence alone is not what makes human beings valuable, but humanness itself ལགས. Yes. So, paradoxically, when machines become more knowledgeable and, you know, capable, the more essential and authentic human presence becomes ལགས། Yes, sir. So this is in, you know, we are trying to address this one to make students, you know, have this inner fitness ལགས། Yes, sir. So last 15 seconds ལགས། One skill that every graduate should have ལགས། I don't know if it is a skill set, but I think for the Royal University of Bhutan, I think we need truly grounded, rooted citizens coming out of our colleges with, as I mentioned earlier, 21st century mindset, 21st century outlook and skills, and most importantly, the skill to keep learning ལགས། Yes, ལགས། On that note, thank you so much ལགས། Thank you so much for joining us ལགས། Goodbye ལགས། The R&R Jobs Office under the Ministry of Agriculture and Livestock thereby invites expression of interest from the eligible national individual consultant to conduct audio-visual consultant. Expression of interest needs to be submitted either through email or in person or by mail within March 19, 2026 before 5 p.m. For more details, please contact Sherab Gyaltshen, Project Manager, PMU, R&R Jobs Project at sherabg@moal.gov.bt or Gyaltshen Wangmo, Procurement Expert at gyaltsenwangmo@moal.gov.bt. The City Development Office under the Gelephu Mindfulness City invites expressions of interest from interested and eligible consultants and firms for the consultancy services, preparation of detailed design, drawings and bills of quantities for the Gelephu Dry Port construction in GMC. Details of the EOI can be obtained from www.gmc.bt. The EOI must be delivered in person or via email within 26th of March 2026 before 5 p.m. to the Managing Director, City Development Office, GMCA Office, Chubachu, or email at ugyenp@gmc.bt. The R&R Jobs Office under the Ministry of Agriculture and Livestock thereby invites expression of interest from the eligible national individual gender consultant. Expression of interest needs to be submitted either through email or in person or by mail within March 19, 2026 before 5 p.m. For more details, please contact Sherab Gyaltshen, Project Manager, PMU R&R Jobs Project at sherabg@moal.gov.bt or Kezang Wangmo, Procurement Expert at kezangwangmo@moal.gov.bt. The Department of Industry, Ministry of Industry, Commerce and Employment invites project proposals for the foreign direct investment roadshows in Thailand and Singapore tentatively at the end of May 2026. The main objective of the roadshow is to attract FDI through networking, partnership and collaboration between local and foreign investors. Are you an entrepreneur, business owner, or an individual seeking foreign investment to scale your vision? Do you have a business idea or an innovative project with potential for impact and growth? This is your opportunity. Submit your application online to investbhutan@moice.gov.bt before 31st March 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. All submissions will be reviewed and selected proposals shall be invited to participate in the upcoming FDI roadshows, where an opportunity to connect with foreign investors shall be provided. The participation shall be on cost sharing modality. For further inquiries, please call 02 337 623 or 337 624. The R&R Jobs Office under the Ministry of Agriculture and Livestock thereby invites expression of interest from the eligible national individual consultant to conduct baseline survey. Expression of interest needs to be submitted either through email or in person or by mail within March 19, 2026 before 5 p.m. For more details, please contact Sherab Gyaltshen, Project Manager, PMU R&R Jobs Project at sherabg@moal.gov.bt or Kezang Wangmo, Procurement Expert at kezangwangmo@moal.gov.bt. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. The project management of Rigsar Vajra Joint Venture Private Limited Gelephu announces the immediate availability of 300 Bhutanese masons for gabion wall construction at the project site. Free accommodation and meals will be provided by the project. Interested skilled and experienced individuals are encouraged to apply. Walk-in applicants are also welcome at the RVJV project office, Bhur. For more details, please call 17643696 or 77922491. The R&R Jobs Project under the Ministry of Agriculture and Livestock issues addendum number 2 to the request of bids for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that the Section 1 and 3, Bill of Quantities and Technical Specifications, is revised as uploaded on www.moal.gov.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Kuzuzangpo la, this is the English news segment of the BBS. I'm Pukem. In our main stories tonight, Energy and Natural Resources Ministry introduces manual to strengthen wildlife crime prosecution. OAG appeals Trashigang District Court's acquittal of doctor in minor rape case. And water resource inventory underway to map Bhutan's water sources. More than 6,500 wildlife-related offences have been settled by the Ministry of Energy and Natural Resources between 2020 and 2024, highlighting the scale of illegal activities affecting forests and biodiversity. Illegal timber extractions and aquatic and fishing offences account for the largest share of these cases. To strengthen investigations and ensure stronger prosecution, the ministry has introduced a new investigation and legal documentation manual. The highest wildlife-related offences were recorded in 2020, with about 1,900 registered cases, which declined to around 750 in 2024. Illegal timber extraction was the most common offence, with nearly 3,300 cases during that period, followed by aquatic and fishing offences with more than 1,250 cases. Other offences include forest fire, timber misuse, offences related to non-wood forest products and poaching. Officials say that when wildlife-related offences happen, it requires stronger investigation procedures and clearer legal documentation to ensure cases stand up in court. For now, the main outcome of this workshop, which we look forward, is to have more coordinated approach, and also, I think, streamlining the process is very important for us and also for judiciary la. If there is any gap, if there are any issues from our side, their side, we bring it on the table as a common ground and try to find a common solution to it. Until now, without a proper manual, forestry officers carried out investigation of the offences without a standard procedure, ultimately affecting the quality of evidence presented during prosecution. So the newly developed investigation and legal documentation manual will ensure that evidence collection and documentation follow the same standards nationwide. Officials said the manual was developed after reviewing internal procedures following the enactment of the Forest and Nature Conservation Act of Bhutan 2023. We have developed a document called Investigation and Legal Documentation Manual, where we have all the procedures which are in line with CCPC, what are the powers of the forestry officers, what are the required procedures under the purview of Civil and Criminal Procedure Code, and also the types of evidences we can submit before the court, and what are the admissible evidence in line with Evidence Act of Bhutan. The manual was presented to the judges and legal professionals taking part in the judicial workshop and dialogue on wildlife crime and illegal trade in Paro to seek their feedback. For Karma Wangdi and Karma Samten Wangda in Paro, Devika Pradhan for BBS News. Schools across Bumthang will now be granting only one-day holiday during local festivals. Local leaders decided this during the recent Dzongkhag Tshogdu to ensure that extended holidays during religious festivals do not hamper learning. Bumthang is blessed with several sacred sites and monasteries that host annual religious festivals, with schools not following a uniform practice when granting holidays for these festivals. Most places in Bumthang are culturally rich and spiritually significant. These sacred sites are believed to be where deities and supernatural powers reside. To ensure cultural continuity and strengthen the connection between believers and the divine, locals conduct festivals. However, the district education sector found that holidays granted for these festivals varied from place to place. Concerned about the inconsistency, the sector raised the need to standardize the number of holidays provided during local festivals, adding that excessive holidays can affect the overall quality of education. Even principals have expressed their concerns, and there are too many holidays for local festivals. Whenever approval comes from the relevant authority, schools have to send students on holiday. Frequent holidays disrupt the flow of teaching and learning. Therefore, we discussed whether it would be possible to minimize these holidays for students in the future. Local leaders voiced similar concerns, adding that sometimes schools decide on their own without consulting local authorities. So far, we have been issuing orders to grant only one-day holiday as directed by the culture office. Sometimes, when festival falls on a Sunday, we do not even need to issue any order. In our gewog, the administration used to grant 2 days of holiday in the past. The main reason was to allow both civil servants and students to participate in the festivals and help preserve our culture. For schools in our gewog, we do not even have to issue an order. Sometimes the schools decide on their own and declare holidays. When we ask the students, they say they are on holiday for 3 days. So the issue does not come from the gewog administration, but from the school management. The district culture officer clarified that only one day official government holiday should be granted for local festivals, according to the guideline issued by the Department of Culture and Dzongkha Development in June 2024. According to the guideline issued by the Department of Culture and Dzongkha Development, only one day of government holiday is permitted for local festivals. After extensive deliberation, the House unanimously agreed that all schools under their respective gewogs will observe only one day holiday during local festivals. The chairperson of the Dzongkhag Tshogdu directed that the guideline be circulated to all gewogs for strict implementation and reference. For Thinley Dorji in Bumthang, this is Singye Dema, BBS News. The Office of the Attorney General has appealed the Trashigang District Court's decision to acquit a doctor for rape of a minor. The district court acquitted the doctor, citing lack of conclusive evidence last month. According to the OAG, the 14-year-old girl's statements remained consistent throughout the investigation conducted by the police, the Pema Secretariat and a psychiatrist. The OAG argued that the girl had no clear motive to fabricate such allegations. The OAG also stated that the girl was initially diagnosed with acute stress disorder shortly after the alleged incident and was later diagnosed with post-traumatic stress disorder, suggesting that the trauma was linked to the alleged rape. The prosecution further argued that the court failed to adequately consider the psychiatric evidence and the severity of the girl's trauma. It also stated that the accused had a history of unethical conduct, including three prior complaints, which were not sufficiently weighed by the court. The OAG filed the appeal with the High Court today. Rural communities across the country are finding it challenging to preserve ancient monasteries using the limited budget allocated to gewog activities for the preservation and promotion of cultural and religious heritage. One such example is Sacho Goenpa in Papaling village of Metakha Gewog in Chukha, which today lies in a deteriorating condition. Sacho Goenpa, located about 15 kilometers from Bithika in Paro, quietly overlooks the village of Papaling. Locals regard it as a sacred monastery believed to be centuries old. For generations, people from nearby districts such as Paro and Haa have been visiting the monastery to make their annual offerings. Residents say hundreds of devotees visit the monastery every year to pay their respects and seek blessings. However, the condition of the monastery has worsened over time. The structure has aged, parts of it now requiring urgent restoration. The Gewog administration and local residents have made several attempts to renovate the monastery. Local leaders say reconstruction work began last year. The monastery is in dire need of maintenance and reconstruction. We have been trying to do as much as we can on our part. However, due to rules and regulations that limit the budget for such a cause, there's not much we can do. The Gewog has been reaching out to the government, Dratshang Lhentshog, and people as much as we could. However, the works are incomplete and halted with budget limitations. The condition of the monastery has deteriorated. We get worried when many people come here because there are chances of the structure collapsing any moment. When it rains, water leaks in and the wooden pillars are all worn out with cracked walls. According to Gewog officials, they were able to begin the initial woodwork using funds from the previous fiscal year. They say the budget is insufficient to carry out the reconstruction work. Officials say Gewogs can allocate only up to 10% of their annual grant for activities related to the preservation and promotion of cultural and religious heritage. They add this ceiling is too limited to support major restoration works such as old monasteries. Moreover, the same budget also has to cover other cultural activities in the Gewog. Local leaders and residents say that with such limitations, it becomes difficult for communities to properly safeguard and promote their cultural and religious heritage. In Chukha, the challenges and disadvantages of this budget limitation have repeatedly been raised during the Dzongkhag Tshogdu meetings. Local leaders say unless the ceiling on funding for cultural and religious preservation is reviewed, communities will continue to struggle to protect centuries-old monasteries and sacred sites. For Kiladem in Chukha, this is Kinzang Lhaden, BBS News. Lamps play a vital role in religious ceremonies, especially when someone in the village is ill or passes away. However, in some communities, people struggle to find a lamp during emergencies and must rush elsewhere for help. One such community is Daga Gewog's Kamina Wogyal Chiwog in Wangdue Phodrang. Residents say that although they have a community lhakhang, they do not have a dedicated lamp to conduct important religious rituals. The issue was raised during the recent Dzongkhag Tshogdu. With more than 10 households, Kamina Wogyal Chiwog is one of the most remote areas in the Gewog. The poor road conditions make it extremely difficult for the residents to find a lamp from nearby places during emergencies. During the Dzongkhag Tshogdu, Daga Gup proposed appointing a lamp from the Rabdey. This, the Gup added, would also benefit neighboring Chiwogs in the Gewog. We have one lhakhang in the Chiwog and many religious activities need to be carried out there. However, in the absence of a lam, our people have to request a lam from Wangdue Phodrang Dzong, which is about 45 kilometers from the Chiwog. Moreover, the road condition is not very good, so our people face extreme challenges. ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། However, an official from the Wangdue Phodrang Rabdey informed the House that they cannot deploy a lam without approval from the central monastic body. He added that other Chiwogs also face a shortage of lams and the issue will be prioritized after further discussions in the meeting. We have a process of holding a meeting at Wangdue Dratshang where all these issues will be discussed. A decision will be made during the meeting and then submitted to the central monastic body. Approval will be granted only after the central monastic body reviews and discusses the matter. The Dzongkhag Tshogdu decided to submit a proposal to the central monastic body through the Wangdue Phodrang Rabdey. While the proposal offers hope, the Chiwog may have to continue with the current situation until approval is granted. For Changa Dorji in Wangdue Phodrang, Sonam Yuden for BBS News. As concerns grow over drying streams and springs across the country, a nationwide water resource inventory is underway to document water sources. Officials say the study will help build proper records to study why many water sources are disappearing. In Shompangkha Gewog of Sarpang, Kamli River stands as a reminder of the growing concern over drying water sources. Once a key water source for Shompangkha village, the stream today has only a small amount of water flowing. It not only served as a source of drinking water but also for irrigating fields. 4 महिना, 5 महिनामा चाहिँ सम्म चाहिँ पानी। In the dry season, we face water shortage for about 4 to 5 months. During the monsoon, water supply is better with rainfall. But when there is no rain, there is hardly any water and it becomes difficult for the villagers. चाहिँ पुरै पानीकै एकदम समस्या भइरहेछ। Shompangkha is one of the 12 gewogs in Sarpang where the Department of Water under the Ministry of Energy and Natural Resources has conducted a water resource inventory. Officials from the department, along with the district forestry officials, visited water sources located in remote areas and deep forests to collect information. The teams assessed the condition of the sources, recorded their discharge levels, checked water quality, and documented how the water is being used for drinking, irrigation, and industries. ཆུ་གི་ཐོག་ཁར་འབད་མི་དེ་གིས་ངོ་མ་ར་ང་བཅས་ཀྱིས་ད་ལྟོ་ག་ཅི་ག་ཅི་ར་འབད་དོ་ཟེར་བ་ཅིན་འཐུང་ཆུ་དེ་ལས་ཞིང་ཆུ། We are documenting water sources used for drinking, irrigation, and industries. At the moment, Bhutan does not have a comprehensive record of its water sources. Through this study, we aim to identify the sources and assess their quality. ང་བཅས་ད་ལྟོ་ཆུ་གི་གནས་སྟངས་ཅིག་མིན་འདུག་པ་ལགས། ཆུ་ག་ཏེ་ག་ཏེ་ར་ཡོདཔ་ཨིན་ན་ང་བཅས་རྒྱལ་ཁབ་ནང་ལུ། According to records, Sarpang has more than 300 water sources. Currently, the study is being carried out in Sarpang, Dagana, Tsirang, and Samtse. The water resource inventory will eventually cover all 20 districts by the end of the 13th Five-Year Plan. Once complete, the study is expected to produce a nationwide list and map of water sources, while also helping experts better understand the reasons behind the increasing number of drying streams and springs in the country. For Pasang Dorji in Gelephu, this is Kinley Bidha for BBS News. In international news, Nepal's rapper turned mayor Balendra Shah is set to become the youngest prime minister in the history of modern Nepal. He secured a landslide victory against the former prime minister KP Sharma Oli in his constituency. Prime Minister Tshering Tobgay personally congratulated the newly elected leader on X, expressing hopes to deepen ties between the two countries. Nepal headed to a general election starting last Thursday, following youth-led protests in September last year that demanded an end to corruption. According to Reuters, the youth-led protests, also known as Gen Z-led uprising, resulted in the deaths of 77 people and forced the government to resign. Before joining the Rashtriya Swatantra Party, 35-year-old Balendra Shah served as the mayor of Kathmandu for 3 years. According to Nepal's local media, the party had pledged to appoint him as the prime minister if it secured enough seats in the election. Likewise, the Rashtriya Swatantra Party surpassed expectations, securing 125 seats out of 165 direct seats and winning about 50% of the proportional representation votes. Responding to Prime Minister Tshering Tobgay's congratulatory post on X, Balendra Shah also expressed desire to strengthen relationship between Nepal and Bhutan. President Ram Chandra Paurel is soon expected to convene a meeting of the newly elected parliament to proceed with the election of a new prime minister. This is Devika Pradhan for BBS News. A recap of the main stories. Energy and Natural Resources Ministry introduces manual to strengthen wildlife crime prosecution. OAG appeals Trashigang District Court's acquittal of doctor in minor rape case. And water resource inventory underway to map Bhutan's water sources. In the weather forecast, cloudy weather with light rainfall is expected over the country, with moderate rainfall likely over eastern and southern regions tomorrow. And the weather over the weekend will remain mostly cloudy to cloudy with light to moderate rain over the country. Light snowfall is likely at high altitude areas with thunderstorm and wind gust at isolated places during the next 3 days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The R&R Jobs Office under the Ministry of Agriculture and Livestock thereby invites expression of interest from the eligible national individual consultant to conduct audio-visual consultant. Expression of interest needs to be submitted either through email or in person or by mail within March 19, 2026 before 5 p.m. For more details, please contact Sherab Gyaltshen, Project Manager, PMU, R&R Jobs Project at sherabg@moal.gov.bt or Gyaltshen Wangmo, Procurement Expert at gyaltsenwangmo@moal.gov.bt. The City Development Office under the Gelephu Mindfulness City invites expressions of interest from interested and eligible consultants and firms for the consultancy services, preparation of detailed design, drawings and bills of quantities for the Gelephu Dry Port construction in GMC. Details of the EOI can be obtained from www.gmc.bt. The EOI must be delivered in person or via email within 26th of March 2026 before 5 p.m. to the Managing Director, City Development Office, GMCA Office, Chubachu, or email at ugyenp@gmc.bt. DR&R Jobs Office under the Ministry of Agriculture and Livestock thereby invites expression of interest from the eligible national individual general consultant. Expression of interest needs to be submitted either through email or in person or by mail within March 19, 2026 before 5 PM. For more details, please contact Sherab Gyaltshen, Project Manager, PMU R&R Jobs Project at sherabg@moal.gov.bt or Kezang Wangmo, Procurement Expert at kezangwangmo@moal.gov.bt. The Department of Industry, Ministry of Industry, Commerce and Employment invites project proposals for the foreign direct investment roadshows in Thailand and Singapore tentatively at the end of May 2026. The main objective of the roadshow is to attract FDI through networking, partnership and collaboration between local and foreign investors. Are you an entrepreneur, business owner, or an individual seeking foreign investment to scale your vision? Do you have a business idea or an innovative project with potential for impact and growth? This is your opportunity. Submit your application online to investbhutan@moice.gov.bt before 31st March 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. All submissions will be reviewed and selected proposals shall be invited to participate in the upcoming FDI roadshows, where an opportunity to connect with foreign investors shall be provided. The participation shall be on cost sharing modality. For further inquiries, please call 02 337 623 or 337 624. DR&R Jobs Office under the Ministry of Agriculture and Livestock thereby invites expression of interest from the eligible national individual consultant to conduct baseline survey. Expression of interest needs to be submitted either through email or in person or by mail within March 19, 2026 before 5 PM. For more details, please contact Sherab Gyaltshen, Project Manager, PMU R&R Jobs Project at sherabg@moal.gov.bt or Kezang Wangmo, Procurement Expert at kezangwangmo@moal.gov.bt. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. The project management of Rigsar Vajra Joint Venture Private Limited Gelephu announces the immediate availability of 300 Bhutanese masons for gabion wall construction at the project site. Free accommodation and meals will be provided by the project. Interested skilled and experienced individuals are encouraged to apply. Walk-in applicants are also welcome at the RVJV project office, Bhur. For more details, please call 1764 3696 or 7792 2491. DR&R Jobs Project under the Ministry of Agriculture and Livestock issues addendum number 2 to the request of bids for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that the Section 1 and 3 Bill of Quantities and Technical Specifications is revised as uploaded on www.moal.gov.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Kuzuzangpo, as Bhutan prepares its next generations of leaders and thinkers, we speak with the Vice Chancellor of the Royal University of Bhutan, Tshewang Rinzin, and the President of the College of Language and Culture Studies in Taktse, Lungten Gyatso, about what's new and why it matters. Welcome to the program, sir. To begin with, the recently held faculty meet, why faculty meet and why 100 ideas? Let's firstly thank you to BBS for having me and Lube Lungten here. The annual faculty meet is something that we introduced this year. Given the federated system of the university, colleges are spread across the country, and it is not very often that we get to come together, particularly not in large numbers like this. So, at the end of the day, we are one university, the Royal University of Bhutan, irrespective of wherever you are located. And so that's why we really wanted to create this platform so that the entire faculty of the university can come together in one place, on one platform, and discuss important things for the future of our university la. And this time round, we chose the theme 100 Ideas Summit, yes, yes, with the hope that our distinguished faculty members, scholars, researchers, when given a platform, they will come up with bright ideas that could strengthen and transform our university. So that's the vision behind it la. Last, so you also attended the faculty meet la. Yes. I mean, what was the idea that you discussed about or you gave la, contributed? Well, firstly, I think the idea of bringing all the faculty in one campus was very, very good because, for example, College of Language and Culture Studies, because of the nature of our discipline, our faculty members never get to interact with college like Science and Technology because of that diversity. So this time around, you know, when everybody gathered, we got to know each other and talk to each other, and, you know, so this, and then the other highlight was, What was the idea that you contributed or your group? I think people were Yeah, you know, my group talked about the inner fitness. About, you know, my topic was to initiate a 15 minutes, you know, exercise every day in each of the college campuses so that people get time to reflect on their own personal development. That was the idea. So now, all those discussions is to bring change in our colleges. And now Taktse College, the College of Language Culture Studies, is coming up with new courses, five new courses. Can you tell us more about those courses, like, programs? Basically, I think what we really need to know is that the decision of the Royal University of Bhutan to, you know, launch five new undergrad programs, you know, while discontinuing the older programs, presents a, you know, rare and timely opportunity, not only for the college but also Bhutan as a whole, to intentionally, deliberately design education that is genuinely relevant to the era, to the age of artificial intelligence, at a time when artificial intelligence is rapidly transforming how knowledge is, you know, pursued and applied. This transition allows CLCS, you know, a window to reimagine our purpose and our programs, moving from this conventional function of transmitting information to forming wise, intelligent, culturally grounded human beings who, you know, cultivate critical thinking, mindfulness, and, you know, cultural intelligence and responsible, you know, agency. Moreover, you know, with AI coming in a big way, I think the future belongs not just to the most knowledgeable, but to the most grounded, ethical, resilient, you know, self-aware. So these programs that the college is offering position CLCS as a pioneer of not only post-AI education, but of education in the very present now, because AI is coming in a big way and informing, or rather telling us how university education can still be deeply human amidst this, you know, intelligent machines, and also establish Bhutan as a global leader in, you know, this, in transformational education. So with these, you know, ideas in mind, the college is now coming up with five different programs. And these five different programs are BA in Bhutan Studies and Global Perspectives. And the second one is Language and Heritage Studies. The third one is History and Global Affairs. Fourth one is BA in Psychology and Mindfulness. And the fifth one is BA in Cultural, you know, Innovation and Entrepreneurship. We, you know, we believe that in the age of AI, academic programs must, you know, double down on what machines cannot replace, while using AI as an intelligent assistant for learning rather than, you know, an authority la. These programs, in the light of the digital advancement, the transformation taking place, how are these programs aligned as per those priorities la? These programs, you know, if you look at the content of Bhutan Studies la, we can see, you know, five different areas. One is on, you know, the matters concerning Bhutan. Yes. And then if we specifically get down, then we talk about language and culture, heritage studies. That's another area of studies, which is very much the hardcore of Bhutan. And the third is, you know, we can talk about history. And history not only about Bhutan, but about global affairs also, because now with AI and, you know, this internet, the world is shrinking, and, you know, Bhutan cannot exist in isolation. We need to also coexist with the rest of the world, and therefore the global affairs is also important. And then the third one is, again, you know, we are looking at disciplines that AI cannot, you know, take up. Yes. Something like, you know, psychology. And this psychology is combined with, modern psychology is combined with, you know, Buddhist philosophy, Buddhist mindfulness. And then the other one is, today we are talking about culture as an important aspect of our identity. But then unless we give culture a, you know, fresh impetus for people to buy, and unless we make it innovative, culture is not really attractive. Therefore, we are talking about cultural innovation and entrepreneurship. Yes. So these are the five programs that, you know, will attract the younger generation. And because these programs are offered for the first time and in the era of artificial intelligence, these programs makes a different place in the academic domain. The programs open in July. Yes. July this year. Yes, coming July. So how many students are we enrolling? So we are keeping it small. We will take in 25 in each program, you know, 25 students, 25 to 30 in each of the programs. So a total of 150 max. Yes, yes. And that's simply because to ensure quality, because at the end of the day, we would like to see our graduates competent, you know, with the content, as well as that inner development, that inner fitness that AI will not be able to replace. So how are these programs going to attract our graduates who are living in hordes to Australia and other countries la? Of course, that is a big problem. We all are aware of that. In terms of attracting students, high school graduates into these new programs at Taktse, we are quite hopeful because firstly, as Luby mentioned, we're just talking about to start with a maximum of 150 students in the five programs. And overall, from class 12 graduates, the university, the Royal University of Bhutan is only able to absorb 25 to 30%. So we are very hopeful that amongst those 25 to 30% of high school graduates, there will be enough who will be interested to take up these new programs at Taktse la. And of course, our job begins from there when they actually come to our college. And the new Taktse, the new programs that we are launching, the current batch of final year students, there are only 71 students on campus. Yes. They will graduate by June. So the incoming batch of 150 students, they are going to start afresh la. Yes. They have the opportunity to set the standard, a new standard for the future graduates of Taktse. And because, as Luby mentioned, the new programs, we have deliberated multiple times on these new programs, the new offerings. We have consulted stakeholders many times. We have consulted experts outside. So, firstly, our hope is that the graduates from Taktse henceforth, in a nutshell, we want them to be graduates who will be deeply grounded in Bhutanese values, culture, et cetera, what matters most to us as a country. Yes. And with a global outlook and global skill set la. So there, at least in our view, there will be tremendous employment opportunities, because now they are not confined only to Dzongkha. Firstly, our intention is to make the new programs totally bilingual. Secondly, we are also talking about skills, for example, cultural innovation and entrepreneurship. This is something that is trending in many countries. We look at France, we look at South Korea, we look at many other countries that are using culture as a strategic asset. Yes. And Bhutan being so rich in culture, heritage, et cetera, we see tremendous opportunities for the future Taktse graduates, whether it is in public service, whether it is in private sector, like, for example, the tourism industry. Future Taktse graduates should make the best of tourist guides, actually. Yes. Even the public service, we look at positions, for example, like an ambassador. Similarly, given the new skill set, the new outlook on the study of culture and heritage, keeping in mind what is going on around us, you know la, so putting it in a global context and global perspective, we see tremendous opportunities for the future graduates from studying these new programs, and yes, that gives us a lot of hope that we will find enough students who will come to Taktse. Why were previous programs removed? The previous programs, there were firstly not many programs. Yes. How many programs were there? Two, three programs. 300 plus. And they were mostly focused on language and culture studies per se. Yes. But that having said, the previous programs, you know, they have in a way served their purpose. Some of the past graduates from the college, you know, starting from Simtokha, are doing very well and contributing very well to nation building. Maybe time to change, right? Yes la. Of course, now, as you are fully aware, The whole country is changing under His Majesty's vision. The world around us is changing. We were talking about technology and, you know, digitization. We can leverage technology and digitization to actually promote culture, to preserve culture, to really use, as I mentioned earlier, to really enable the study and use of culture, heritage, et cetera, as a strategic asset, not only for employment, but also at the larger national level. I think it will be something really useful for our country in the long run ལགས། So back to you, sir. I mean, the applications, when can students start applying? And what is the criteria ལགས? I mean, who all can apply ལགས? Yes, there, as Dasho was mentioning in the earlier session, anybody from science background, from commerce background, anybody from arts background, so long as they fulfill that baseline ལགས. We are saying so long as somebody has passed with 50%, they are eligible. But whether or not they get admission into the program will determine, number one, by the number of applicants. Number two, by the number of applicants who are above your ranking. So we have this ability rating. So we'll be just looking at the percentage ལགས. Then on top, we will also conduct a small written test to test the aptitude of the graduate. That's across the university ལགས. So a science student can join language and heritage studies program. Yes. That's very interesting ལགས. Yes ལགས. It's open ལགས. ལགས་ལགས། So when did the applications open ལགས? So it will now, the announcements have, we have uploaded in the website, and the formal one will Yeah, very soon. Admissions will start by 1st of March, I think. 1st of March. Yeah. And the courses starts from July. July, August. And sir, you also talk about all these programs ལགས. I mean, when you look at the career prospects ལགས, what do you expect them to, besides the tourist guide that you were suggesting, what career aspects do you see ལགས, after graduating from Taktse College ལགས? To me? Yes, sir. Okay. If you look at the programs, by the name of the programs itself, it's very suggestive that it talks about the Bhutanese context in the global, you know, scenario. And because now let me tell you why Taktse programs would matter. Down the line, in another couple of years with AI, now the knowledge that you get through the conventional method of, you know, transmitting information, people at the click of a button, they will get all this information. Tourists, for example, coming to Bhutan, at the click of a button, they would know what Taktsang is all about, what Bumthang Kurje is all about. Yes. And what would these tourist guides, you know, tell the tourists or guests, which they already know in addition, you know, from their own Google search or internet search, whatever it is ལགས. So down the line, how Taktse will matter is now people from outside would be interested in knowing the science of what we are doing ལགས, not what we are doing. Yes. They would be interested in why this is being done, what's the philosophy behind, what's the implications behind. Unless you study these disciplines, you cannot be a guide down the line in 2 to 3 years ལགས. Yes. So, do you have, I mean, are you recruiting new, I mean, lecturers, or you have the same old set? No ལགས, no. Most of our old faculty have left. We are now left with, you know, adequate number of How many do you have right now ལགས? At the moment, we are 22 ལགས. So are you recruiting more? Yes ལགས, yes ལགས. But this 22 will be largely catering to foundational courses, which are, you know, common across all the programs. But specific to all these, you know, individual courses, we'll have to recruit people ལགས. So our idea is, for the first year, we have foundational course ལགས, which are common to all the programs across. So in the first year, we will recruit, we have a plan to recruit at least three international faculty ལགས. Yes. Two international faculty to teach English ལགས. We are looking for native English speakers who are trained to, you know, in teaching language as a second language ལགས། And then we are also looking at bringing in some international faculty to teach some other, you know, programs in the first year ལགས། Yes. Then in the second year onwards, we'll be recruiting more number of faculty ལགས། ལགས་ལགས། Back to you ལགས, sir. How are these programs ལགས aligned with national priorities like GNH and Gelephu Mindfulness City ལགས? Particularly GNH and GMC, in fact, they are our very inspiration in the development of these new programs ལགས. Yes. GMC, as you will know very well, I mean, if we look at GMC, it is, as the name itself suggests, of course, it is a city, it is an economic hub, but at the heart of it, at the root of it is mindfulness. Yes. It is, in a way, a physical manifestation of GNH values and principles. Yes. So, even while developing these programs, we kept GNH values and principles, which are, of course, very much our own Bhutanese values and principles, and what matters to us most as a country. So we kept those very much in mind. That's why in the programs there will be, in fact, modules or, you know, modules, sessions on GNH policy development. We will look at, for the first time, we will look at public policy in our new programs at Taktse through the lens of GNH. Yes. And what it is all about. Similarly, we are talking about establishing a GNH policy lab, which will not be a normal teaching learning classroom, but a space for public discourse and, you know, international workshops and seminars, et cetera, to discuss policy matters. So GNH, of course, will feature very strongly, particularly in the BA program on Bhutan Studies and Global Perspectives. Yes. Similarly, GMC, there will be tremendous opportunities in GMC. You know, global companies are going to set up shops, global institutions are going to come there. Millions of, you know, visitors are going to visit Bhutan, yes, through GMC. So from that global kind of lens, we see firstly, Taktse, you know, culture, heritage, et cetera are evolving. And for Bhutan, what matters not is not only to preserve them, but also to promote them, yes, not only in the country, but beyond. That is, in a way, one of, you know, our greatest assets as a country, one of our main soft powers. So GMC provides that space and platform, that conduit for, you know, to help us in that mission of taking our culture and our heritage to a global stage. Yes. Directly, of course, at GMC, there will be employment opportunities, maybe opportunities in these global institutions and companies for our students to intern, and lot of other possibilities for collaboration in research, you know, all manners of things ལགས. In essence, what I'm trying to say is, just like the vision behind GMC, we drew so much from that in developing these new programs. In not firstly, in firstly, you know, nurturing, cultivating graduates who will be deeply rooted with global outlook and 21st century skill sets. So besides the new programs in Taktse College, now we are also hearing that new programs are coming in other colleges as well, like Jigme Namgyal Engineering College, Sherubtse College. Can you briefly tell us about it? Sherubtse College has undergone transformation in recent years, so they have introduced four, five new programs, including courses such as data science, yes, political science and economics, et cetera. Jigme Namgyal mostly focused on engineering programs, but at the diploma level. Yes. Some degree programs are being phased out. We are continuing with the degree program in electrical engineering because of the sheer need in the market. One final question, sir. We are running out of time. Just briefly ལགས. One skill that every graduate should have ལགས. Very briefly ལགས། The programs that we are developing is in response to this narrative. When machines become intelligent, human education has to deeply become human ལགས། Yes. Now, intelligence alone is not what makes human beings valuable, but humanness itself ལགས། Yes. So paradoxically, when machines become more knowledgeable and, you know, capable, the more essential and authentic human presence becomes ལགས། Yes, sir. So this is in, you know, we are trying to address this one to make students, you know, have this inner fitness ལགས། Yes, sir. So last 15 seconds ལགས. One skill that every graduate should have ལགས. I don't know if it is a skill set, but I think for the Royal University of Bhutan, I think we need truly grounded, rooted citizens coming out of our colleges with, as I mentioned earlier, 21st century mindset, 21st century outlook and skills, and most importantly, the skill to keep learning ལགས། Yes ལགས. On that note, thank you so much ལགས. Thank you so much for joining us ལགས. Goodbye ལགས. The R&R Jobs Office under the Ministry of Agriculture and Livestock thereby invites expression of interest from the eligible national individual consultant to conduct audio-visual consultant. Expression of interest needs to be submitted either through email or in person or by mail within March 19, 2026 before 5 p.m. For more details, please contact Sherab Gyaltshen, Project Manager, PMU, R&R Jobs Project at sherabg@moal.gov.bt or Gyaltshen Wangmo, Procurement Expert at gyaltsenwangmo@moal.gov.bt. The City Development Office under the Gelephu Mindfulness City invites expressions of interest from interested and eligible consultants and firms for the consultancy services, preparation of detailed design, drawings and bills of quantities for the Gelephu Dry Port construction in GMC. Details of the EOI can be obtained from www.gmc.bt. The EOI must be delivered in person or via email within 26th of March 2026 before 5 p.m. to the Managing Director, City Development Office, GMCA Office, Chubachu, or email at ugyenp@gmc.bt. The R&R Jobs Office under the Ministry of Agriculture and Livestock thereby invites expression of interest from the eligible national individual gender consultant. Expression of interest needs to be submitted either through email or in person or by mail within March 19, 2026 before 5 p.m. For more details, please contact Sherab Gyaltshen, Project Manager, PMU R&R Jobs Project at sherabg@moal.gov.bt or Kezang Wangmo, Procurement Expert at kezangwangmo@moal.gov.bt. The Department of Industry, Ministry of Industry, Commerce and Employment invites project proposals for the foreign direct investment roadshows in Thailand and Singapore tentatively at the end of May 2026. The main objective of the roadshow is to attract FDI through networking, partnership and collaboration between local and foreign investors. Are you an entrepreneur, business owner, or an individual seeking foreign investment to scale your vision? Do you have a business idea or an innovative project with potential for impact and growth? This is your opportunity. Submit your application online to investbhutan@moice.gov.bt before 31st March 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. All submissions will be reviewed and selected proposals shall be invited to participate in the upcoming FDI roadshows, where an opportunity to connect with foreign investors shall be provided. The participation shall be on cost sharing modality. For further inquiries, please call 02 337 623 or 337 624. The R&R Jobs Office under the Ministry of Agriculture and Livestock thereby invites expression of interest from the eligible national individual consultant to conduct baseline survey. Expression of interest needs to be submitted either through email or in person or by mail within March 19, 2026 before 5 p.m. For more details, please contact Sherab Gyaltshen, Project Manager, PMU R&R Jobs Project at sherabg@moal.gov.bt, or Kezang Wangmo, Procurement Expert at kezangwangmo@moal.gov.bt. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. The project management of Rigsar Vajra Joint Venture Private Limited Gelephu announces the immediate availability of 300 Bhutanese masons for gabion wall construction at the project site. Free accommodation and meals will be provided by the project. Interested skilled and experienced individuals are encouraged to apply. Walk-in applicants are also welcome at the RVJV Project Office, Bhur. For more details, please call 17643696 or 77922491. The R&R Jobs Project under the Ministry of Agriculture and Livestock issues addendum number 2 to the request of bids for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that the Section 1 and 3, Bill of Quantities and Technical Specifications, is revised as uploaded on www.moal.gov.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available.